ཙན་དན་བཀོད་པའི་རྒྱལ་ཁབ་ནང་། ལུགས་གཉིས་བསྟན་སྲིད་སྐྱོང་བའི་རྒྱལ། སྐྱོང་བའི་རྒྱལ། འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། བསམ་གྲུབ་ལྗོངས་མཁར་ལུ་ཁ་ཙ་སྐྱེས་ལོ་27དང་31ལང་མི་ཕོ་རྒས་གཉིས་ཉེ་རང་ཨ་མ་ཆུ་ནང་ཐིམ་པའི་གི་ཤུལ་ལུ་གྱོངས་སོཔ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་རྐྱེན་ངན་དེ་ཚེ་འདས་གཉིསཔོ་དེ་ཆ་རོགས་འདི་ཚུ་དང་གཅིག་ཁར་ལུ་གཙང་ཆུ་གི་མཐའ་མར་རྫ་ལྕུམ་ཟ་བར་སོང་བའི་གི་སྐབས་ལུ་བྱུང་ནུག་ཟེར་ཨིན་པས། དེ་སྒང་ཁོང་གཉིས་རྫ་ལྕུམ་ཟ་ས་གི་ས་གོ་ནང་ལས་ས་ཐག་རིང་ས་ཅིག་ཁར་སོང་ཡོདཔ་ཨིན་པས། ཏེ་ཚེ་འདས་ཀྱི་ཕུངམ་འདི་ཚུ་ཡང་ཆུ་མཇུག་ཁ་ཐུག་ལས་ཐོབ་པའི་གི་ཤུལ་ལུ་ཁོ་རའི་གི་བཟའ་ཚང་ལུ་རྩིས་སྤྲོད་ནུག། བཀྲ་ཤིས་གཡང་རྩེ་རྫོང་ཁག་བུམ་སྡིངས་གླིང་ལུ་ཧེ་མའི་ལོ་དག་པ་ཅིག་གི་རིང་ལུ་འཁྲུངས་འཁྲུངས་འོང་མི་གི་གྱངས་ཁ་འདི་མར་ཕབ་སོང་ཡོདཔ་ཨིན་པས། མ་གཞི་ཉམས་སྲུང་གི་ཐབས་ལམ་འདི་ཚུ་བཏོན་ཏེ་ར་ཡོདཔ་ཨིན་རུང་ཐོ་བཀོད་དང་འཁྲིལ་བ་ཅིན་སྤྱི་ལོ་2022ལས་ཚུར་འཁྲུངས་འཁྲུངས་དེ་ཅིག་ར་མ་འོང་ཟེར་ཨིན་པས། ཀྲོང་གསར་དཔོན་སློབ་ཤེས་ཡོན་ལས་རིམ་བརྒྱུད་དེ་སྦེ་སློབ་དཔོན་དང་སློབ་ཕྲུག་དག་པ་ཅིག་བདུན་ཕྲག་གཅིག་གི་རིང་ལུ་བེང་ཀོག་ལུ་ཤེས་ཡོན་ལྟ་སྐོར་ནང་འགྱོ་བའི་གི་ཤུལ་ལུ་ཁ་ཙ་ལོག་རྒྱལ་ཁབ་ནང་ལྷོད་ནུག། ཏེ་ལས་རིམ་དེ་མཐའ་ཟུར་གྱི་སློབ་གྲྭ་ཁག་དང་ཕམ་ཉམ་ཆུང་གི་སློབ་ཕྲུག་དེ་ཚུ་ལུ་རྒྱལ་སྤྱི་གི་ཤེས་ཡོན་གྱི་ཉམས་མྱོང་ཐོབ་ནི་གི་དོན་ལས་འབྲུག་མཁའ་འགྲུལ་ལས་འཛིན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན་པས། ལས་རིམ་འདི་ནང་སློབ་ཕྲུག་47དང་སློབ་དཔོན་བདུན་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ཀྱིས་ཡོན་ཏན་ལྷབ་བྱ་དང་ལམ་སྲོལ་བརྗེ་སོར་གྱི་ལས་རིམ་ཚུ་ནང་གྲལ་ཁར་གཏོགས་ནུག། ད་རུང་ཁོང་ཆ་ཁྱབ་ཀྱིས་སེམས་ཅན་བཞག་སའི་གླིང་ག་ཚུ་དང་ཆུ་དང་འབྲེལ་བའི་ཤེས་ཡོན་སྦྱང་སའི་ལྟེ་བ་ཚུ་ནང་ཡང་འགྱོ་ཡོདཔ་ཨིན་མས། དེ་དང་གཅིག་ཁར་ཁོང་སློབ་ཕྲུག་ཚུ་འབྲུག་ལུ་མཁའ་འགྲུལ་ལས་སྡེ་ནང་ལཱ་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་གི་སྐོར་ལས་ཡང་ལྟ་བར་འཁྱིད་ཡོདཔ་སྦེ་བཤད་ཅི། ཏེ་ད་རེས་ཁོང་སློབ་དཔོན་དང་སློབ་ཕྲུག་ཚུ་ལོག་རྒྱལ་ཁབ་ནང་ལྷོད་མི་དང་བསྟུན་ཁོང་རའི་བསམ་འཆར་ཚུ་བཤད་ཡོདཔ་ཨིན། གཙོ་བོ་ར་ང་བཅས་ར་ཕམ་ཉམ་ཆུང་གི་ཨ་ལུ་ཙང་ཙང་ཨིན་ཟེར་ཞུ་ནི་ལགས། ཏེ་ཁོང་འདི་ཚུ་དཔེ་ཆ་འདི་ག་དེ་དྲག་དྲག་རྩ་འགེངས་ཏེ་ལྷབ་པའི་གི་འབྲས་བུ་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ད་ང་བཅས་ད་ལྟོ་ཉམས་མྱོང་ཡོད་མི་ང་བཅས་འགྱོ་མི་གི་ཁ་ཐུག་ལས་ཞུ་ནི་ཟེར་རུང་ཏེ་ག་དེམ་ཅིག་སྦེ་ཏེ་ཨ་ལུ་འདི་ཚུ་དཔེ་ཆ་འདི་ར་རྩ་འགེངས་ཏེ་ལྷབ་པ་ཅིན་འདི་རང་གི་ཕམ་ཡོདཔ་དང་མེདཔ་གི་ཁྱད་པར་མེན་པས་ཟེར་ཞུ་ནི་ལགས། འདི་ག་ར་རང་གི་དཔེ་ཆ་འདི་ར་རྩ་འགེངས་ཏེ་ལྷབ་པ་ཅིན་འདི་རང་ལུ་རྒྱབ་སྐྱོར་འབད་མི་ཏེ་ལེ་ཤ་ར་འདུག་ཟེར་ཞུ་ནི་ལགས། མ་གཞི་ང་ར་འདི་འབད་བ་ཅིན་མཐའ་ཟུར་སློབ་གྲྭ་ཅིག་ལས་ཀྱི་མཐའ་ཟུར་སློབ་གྲྭ་ཅིག་ནང་ལས་འོངམ་ཨིན་ཟེར་ཞུ་ནི་ལགས། ས་འདི་ཏེ་ང་རའི་སེམས་ཁ་ལུ་འདི་ད་ང་ར་མཐའ་ཟུར་སློབ་གྲྭ་ཅིག་ནང་སྡོད་སྡོདཔ་གི་ཨ་ལུ་ཅིག་འབད་ནི་འདི་གིས་ད་མར་ལུ་འདི་ག་བཟུམ་ཅིག་ཡོད་ག་ང་གིས་མཐོང་ཡང་མ་མཐོང་མནོ་བསམ་ཡང་བཏང་མ་ཚུགས་ཟེར་ཞུ་ནི། ཏེ་མར་ལྷོད་པའི་སྒང་ལས་འདི་ཚར་གཅིག་འདི་ང་ར་གཞན་ཁམས་ནང་ལྷོད་དོ་བཟུམ་མའི་གི་ཚོར་སྣང་ཅིག་ཡང་བྱུང་ཡི་ཟེར་ཞུ་ནི། ནམ་ར་འབད་རུང་ར་མ་འདྲོག་པར་ར་མ་འཚེར་བར་མི་ཚེ་ནང་དཀའ་ངལ་ཅིག་ཐོན་ཡི་ཟེར་ཨ་ནི་མ་སྡོད་པར་རང་དཔེ་ཆ་འདི་རྩ་འགེངས་ལྷབ་སྟེ་འབད་བ་ཅིན་ལཱ་ག་ཅི་འབད་རུང་འབད་ཚུགས་ནི་མས་ཟེར། དེ་བཟུམ་མའི་གོ་སྐབས་ཐོབ་དགོ་པ་ཅིན་ང་བཅས་ན་གཞོན་འདི་ཚུ་ག་ཅི་མནོ་བསམ་བཏང་དགོ་པས་ཟེར་བ་ཅིན། Success is never end, then failure never exist ཟེར་མི་འདི་མནོ་བསམ་བཏང་དགོ་པས་ལགས། དེ་ར་ང་བཅས་འབད་ཚུགསཔ་གདོང་ཁར་ང་བཅས་འབད་ཚུགསཔ་གྲ་སྒྲིག་ཡོད་ཟེར་སྟོན་པ་ཅིན་དེ་བཟུམ་གྱི་ལས་རིམ་ནང་ལུ་ང་བཅས་བཅའ་མར་གཏོགས་ནི་ཐོབ་པས་ཟེར་ཞུ་ནི་ཨིན་ལགས། ཏེ་སློབ་དཔོན་དང་སློབ་ཕྲུག་ཚུ་ད་རེས་ལོག་རྒྱལ་ཁབ་ནང་ལྷོད་མི་དང་འབྲེལ་ཡོན་ཏན་གསརཔ་ལེ་ཤ་ཅིག་ར་ཐོབ་སྟེ་ཡོད་ཟེར་ཨིན་མས། སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཁ་གསལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅི་ག་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ནུབ་དང་བྱང་ཕྱོགས་ཀྱི་ས་གནས་དེ་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་དེ་སྦེ་འདུག། དེ་དང་གཅིག་ཁར་ལུ་དྲོད་ཤུགས་ཀྱི་ཚད་གཞི་དེ་མར་ཕབ་འགྱོ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་11་པའི་ཚེས་10་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་ཞག་དུས་ངན་པ་ཡང་ཕོག་མི་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསརཔ་བཀོད་ནི་རིག་གནས་ཡིག་ཚད་ལྷབ་ནི་ཡིག་ཚད་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11་པའི་ཚེས་11་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་ས་དང་དབུལ་པོ་ལ་གཏོང་ཡང་ཕོག་མི་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཕྱྭ་འགུགས་གཡང་ལེན་འབད་ནི་གོ་གནས་གསརཔ་བཀོད་ནི་རིག་གནས་ཡིག་ཚད་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཡིག་ཚད་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་ཞིང་ཁར་སོན་བཏབ་ནི་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། BDD་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15་ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16་གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100་ལུ་PTE་དང་IELTS་ཆོས་རྒྱུགས་ཀྱི་འཐུས་བརྒྱ་ཆ་50་མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500་ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12་པའི་སྤྱི་ཚེས་31་ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17600901་དང་7717275དེ་ལས་བསྟན་འཛིན་ECPF@gmail.com་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་ རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུ་བཀོད་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་གྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་2ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིལ་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་སྦེ་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཤི་ཤི་གི་ལོ་རྒྱུས་ལགས། ཡོད་ཅི་མི་60རེ་མ་དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤི་གི་ཨ་ནི་ཕར་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུ་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཟེར་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱུར་ནི་འདི་ཝེ་པིང་ནང་ཡང་འགྱུར་ནི་གི་ཉེན་ཁ་འདི་ནི་མེད་པ་ར་འདུག། དང་ཁོ་ན་ ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུ་རི་སི་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་འཛིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་རྣམ་རྒྱལ་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་བརྡ་ཁ་བསྒྱུར་མི་སློབ་དཔོན་ཚེ་རིང་དབང་མོ་གིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། ཐའི་ལེནཌ་གི་ཆུ་ལ་ལོང་ཀོན་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་མཁས་དབང་གི་ངོས་འཛིན་ཕུལ་ནུག། བཀོད་ཁྱབ་གཙོ་འཛིན་འགོ་དཔོན་མཉམ་འབྲེལ་པ་ཚུ་གིས་དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་སྣང་ཚུ་བཤད་དེ་ཡོདཔ་ཨིན། དུས་ཅི་སྤྱི་ཟླ་དྲུག་པ་ལས་དགུ་པ་ཚུན་རྒྱལ་ཁབ་ཀྱི་ནང་འཁོད་ཀྱི་བུ་ལོན་འདི་མར་ཕབ་ཡོདཔ་ལས་རྒྱལ་ཁབ་ཀྱི་མི་མང་བུ་ལོན་འདི་ཡང་མར་ཕབ་སོང་ཡོདཔ་ཨིན་མས། སྤྱི་ཟླ་འདི་གི་སྤྱི་ཚེས་22ལུ་ཐའི་ལེནཌ་ལུ་སྦེ་ཆུ་ལ་ལོང་ཀོན་གཙུག་ལག་སློབ་སྡེ་གིས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་ལུ་མཁས་དབང་གི་སྐུ་ཡོན་ཕུལ་ཡོདཔ་ད་མཛད་སྒོའི་རྟེན་འབྲེལ་འདི་ཡང་ཆུ་ལ་ལོང་ཀོན་གཙུག་ལག་སློབ་སྡེ་ནང་ལུ་སྦེ་བརྩི་གནང་ནུག། མི་དབང་མངའ་བདག་རིན་པོ་ཆེ་ལུ་རྒྱལ་སྤྱིའི་གོང་འཕེལ་ཞིབ་འཇུག་ནང་ནང་དོན་རིག་པའི་མཁས་དབང་ཤེས་ཡོན་གྱི་ངོས་འཛིན་ཕུལ་ཡོདཔ་ད་འདི་ཡང་མི་དབང་མཆོག་གིས་ཞི་བདེ་དང་གོང་འཕེལ་གཞུང་སྐྱོང་ལེགས་ལྡན་དང་ན་གཞོན་ཚུ་ལུ་དབང་ཆ་དེ་ལས་རྒྱལ་ཡོངས་ཀྱི་གསར་གཏོད་ཀྱི་ལས་རིམ་ཚུ་དང་རྒྱལ་སྤྱིའི་མཐུན་འབྲེལ་དེ་བཟུམ་སྦེ་འབྲུག་དང་ཐའི་ལེནཌ་གྱི་མཐུན་ལམ་སྒྲིང་སྒྲིང་བཟོ་ཡོད་པའི་དབུ་ཁྲིད་བཟང་པོའི་ངོས་འཛིན་ཕུལཝ་ཨིན་མས། དེ་ལས་མི་དབང་རྒྱལ་བཙུན་མཆོག་གིས་མི་སྡེའི་མཐའ་དོན་དང་མཐའ་འཁོར་ཉམས་སྲུང་མི་མང་གསོ་བ་དང་སེམས་ཁམས་ཞི་བདེ་དེ་བཟུམ་སྦེ་དབང་པོ་སྐྱོན་ཅན་ཚུ་ལུ་གྲལ་ཚུད་འབད་ནི་དང་དཔལ་འབྱོར་གོང་འཕེལ་ནང་ལུ་ཁྱད་དུ་འཕགས་པའི་ཞབས་ཏོག་ཞུ་ཡོད་པའི་ངོས་འཛིན་ལུ་དམངས་དབང་རིག་པ་དང་མི་རིགས་རིག་པའི་ནང་ནང་དོན་རིག་པའི་མཁས་དབང་གི་སྐུ་ཡོན་ཕུལ་ཡོདཔ་ཨིན། ཏེ་སྤྱི་ལོ་1917ལུ་གཞི་བཙུགས་འབད་མི་ཆུ་ལ་ལོང་ཀོན་གཙུག་ལག་སློབ་སྡེ་འདི་ཐའི་ལེནཌ་ལུ་མཐོ་རིམ་ཤེས་ཡོན་གྱི་སློབ་གྲྭ་རྙིང་ཤོས་ཅིག་ཨིནམ་མ་ཚད་འབྲུག་དང་གཅིག་ཁར་ཤེས་ཡོན་གྱི་མཐུན་ལམ་འདི་ཡང་ཡུན་རིངམོ་སྦེ་ར་སོང་ནུག། འདི་དང་གཅིག་ཁར་མི་དབང་རྒྱལ་བཙུན་རྣམ་གཉིས་ཀྱིས་གཟིགས་སྐོར་གྱི་སྐབས་ལུ་མཛད་སྒོའི་རྟེན་འབྲེལ་ནང་དབུ་བཞུགས་གནང་ཡོདཔ་མ་ཚད་ཤེས་ཡོན་དང་ལམ་སྲོལ་གྱི་ལས་རིམ་ཚུ་ནང་ཡང་དབུ་བཞུགས་གནང་ཡོདཔ་ཨིན་མས། འདི་གི་ཤུལ་ལས་ཆུ་ལ་ལོང་ཀོན་རྗེས་དྲན་སྨན་ཁང་ནང་གཟིགས་ཞིབ་གནང་མི་འདི་གིས་འབྲུག་དང་ཐའི་ལེནཌ་གྱི་བར་ན་མཐུན་ལམ་འདི་ཧེང་སྐལ་ར་གལ་ཆེན་ཅིག་སྦེ་བཟོ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྐྱིད་ཆུ་གིས་སྙན་ཞུ་ཕུལཝ་ཨིན། ད་རེས་ཟླཝ་གི་སྤྱི་ཚེས་19ལུ་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་དང་ཝིཡེཊ་ནམ་གྱི་ནང་པའི་ཆོས་སྡེ་གཉིས་ཀྱི་བར་ན་འབྲུག་དང་ཝིཡེཊ་ནམ་ཆོས་ཚོགས་ཀྱི་མཐུན་ཚོགས་གཞི་བཙུགས་འབད་ནི་གི་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་ནུག། དེ་འབདཝ་ལས་ད་ལས་ཕར་རྒྱལ་ཁབ་གཉིས་ཀྱི་ཆོས་དང་ལམ་སྲོལ་གྱི་མཐུན་ལམ་འདི་ཧེང་སྐལ་ར་རྩ་བརྟན་བཟོ་ཚུགས་པའི་རེ་བ་འདུག། དེ་བཟུམ་སྦེ་ད་རུང་ཆོས་སྡེ་གཉིས་ཀྱི་ཆོས་ཕྱོགས་ཀྱི་མཛད་རིམ་ཚུ་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་ནི་དང་ཞལ་འཛོམས་དང་གནས་སྐོར་དེ་ལས་ཤེས་ཡོན་བརྗེ་སོར་གྱི་ལས་རིམ་ཚུ་ཡང་མཉམ་འབྲེལ་འབད་ནི་ལུ་གཙོ་བོ་བཏོན་ནི་ཨིན་མས། རྒྱལ་ཁབ་གཉིས་ཀྱི་ནང་པའི་ཆོས་སྡེ་གཉིས་ཀྱི་ལས་རིམ་མཉམ་འབྲེལ་དང་འགོ་འདྲེན་འཐབ་ནི་གི་དོན་ལུ་ངོ་ཚབ་ཚུ་བཏོན་ནི་ཨིན་མས། དེ་ལས་ལས་རིམ་དང་ལས་འགུལ་ཚུ་གི་དོན་ལུ་མ་དངུལ་དང་གཞན་མི་ཞབས་ཏོག་ཚུ་ཕན་ཚུན་གྱི་གནད་དོན་ཚུ་དང་འཁྲིལ་ཏེ་ཐག་བཅད་ནི་ཨིན་མས། རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཕན་ཚུན་གྱི་ཏེ་མཐུན་འབྲེལ་འདི་ཚུ་ཡང་གནམ་མེད་ས་མེད་སྒྲིང་སྒྲིང་འགྱོ་བའི་ཁར་ལུ་ནཱ་ལས་ཕར་ཏེ་གཙུག་སྡེ་གཉིས་ཀྱིས་རྒྱལ་ཁབ་ཀྱི་རང་རང་སོ་སོའི་རྒྱལ་ཁབ་དང་མི་སྡེ་དེ་ལས་འདི་ནང་ལུ་ཆོས་དང་ལམ་སྲོལ་ཏེ་གོང་འཕེལ་དང་དེ་ལས་བརྗེ་སོར་འབད་ནི་ནང་ལུ་ཏེ་འབྲེལ་ཡོད་རང་རང་སོ་སོའི་གཞུང་དང་ཏེ་འབྲེལ་ཡོད་གཙུག་སྡེ་ནང་ལས་ཏེ་ངོས་ལེན་ཐོབ་ཚུགས་ནི་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས། ཁ་སྐད་སླབ་ནི་ཐད་ཀྱི་ཐད་ཁ་སྐད་སླབ་ནི་གི་སློབ་གཉེར་གྲོགས་རམ་ཟེར་སླབ་མི་ཨ་ནི་འདི་ཚུ་ཐོབ་ནི་འདི་ལས་ཁོང་གིས་ཁས་ལེན་ཁོང་གིས་ངོས་ལེན་ཡོད། དཔེ་འབད་བ་ཅིན་ཏེ་སྡེ་སྲིད་ཁམས་ཅིག་ཁར་ད་ཧ་ནེ་གཙུག་ལག་སློབ་སྡེ་གི་ཁ་ཐུག་ལས་ང་བཅས་གཙུག་ལག་དགེ་ལྡན་གཙུག་ལག་འདི་ཚུ་ནང་ལུ་ཏེ་སློབ་གཉེར་གྲོགས་རམ་ཁོང་དགེ་འདུན་པ་ཞལ་གྲངས་10ལུ་གནང་སྟེ་ཡོད་ལགས། དགེ་ལེགས་ཕུག་དྲན་ཤེས་ཁྲོམ་འདི་ལས་འགུལ་རྐྱངམ་ཅིག་མེན་པར་འབྲུག་གི་མ་འོངས་པའི་འཆར་སྣང་ཅིག་ཨིན་མས། དེ་གིས་སྦེ་དྲན་ཤེས་ཁྲོམ་ཚོགས་དབང་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་མཉམ་འབྲེལ་པ་ཚུ་གིས་ཁྲོམ་ཚོགས་འདི་ལས་བརྟེན་མི་ཚེའི་གནས་སྟངས་ཚུ་ག་དེ་སྦེ་འགྱུར་བཅོས་འགྱོ་འོང་ག་གི་སྐོར་ལས་བཤདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱིས་ཚོང་ལཱ་དང་སེམས་ཤུགས་མཐུན་རྐྱེན་ཚུ་ལུ་རྒྱབ་སྐྱོར་འབད་དེ་དཔལ་འབྱོར་གྱི་ལྟེ་བ་ཅིག་ལུ་འགྱུར་བཅོས་འབད་ནི་གི་དམིགས་གཏད་བསྐྱེདཔ་ཨིན་མས། དེ་ཡང་འབྲུག་གི་ཁྱད་ཆོས་ཐུན་མོང་མ་ཡིན་པ་ཅིག་ཨིན་མི་ནང་པའི་བརྩི་མཐོང་ལུ་གཞི་བཞག་སྟེ་ཡུན་བརྟན་དང་དྲང་བདེན་ཅན་གྱི་ཚོང་ལཱ་ཡར་དྲག་བཏང་ནི་ཨིན་མས། ཏེ་བཀོད་ཁྱབ་གཙོ་འཛིན་འགོ་དཔོན་མཉམ་འབྲེལ་གཉིས་ཀྱིས་དགེ་ལེགས་ཕུག་དྲན་ཤེས་ཁྲོམ་ནང་ཕྱག་ཞུ་ནི་གི་གོ་སྐབས་ཐོབ་མི་དང་བསྟུན་སེམས་ཤུགས་དང་སྤྲོ་བ་སྦོམ་སྦེ་ར་ཡོད་ཟེར་བཤད་ཅི། Love, Dedication, discipline. ཁྲོམ་ཚོགས་གོང་འཕེལ་གྱི་དོན་ལས་གཞི་འགྱམ་གཙོ་བོ་ར་བརྩེ་བ་དང་བརྩོན་ཤུགས་དེ་ལས་སྒྲིག་ཁམས་འདི་ཨིན་ཟེར་མནོཝ་མས། དེ་གིས་སྦེ་ཁྲོམ་ཚོགས་གཞི་བཙུགས་འབད་དགོ་པའི་དོན་དག་སྟོནམ་ཨིན། ཏེ་མི་དབང་མངའ་བདག་རིན་པོ་ཆེ་གིས་འབྲུག་པའི་མི་སེར་ཚུ་ལུ་བརྩེ་བ་སྦོམ་སྦེ་ར་ཡོདཔ་ལས་ཁྲོམ་ཚོགས་འདི་ད་རེས་ཀྱི་མི་རབས་ཚུ་གི་དོན་ལུ་རྐྱངམ་ཅིག་མེན་པར་མ་འོངས་པའི་མི་རབས་ཚུ་གི་དོན་ལུ་ཡང་ཨིན། He is for Bhutanese, not just for this generation, but for generations to come. When we look at GMC as a city, དགེ་ལེགས་ཕུག་དྲན་ཤེས་ཁྲོམ་འདི་ཡུན་བརྟན་ལས་ལྷག་སྟེ་དྲན་ཤེས་ཀྱི་སྐོར་ལས་ཨིན། འབྲུག་རྒྱལ་ཁབ་འདི་ནག་རླུང་དཀར་པོ་མེད་པའི་རྒྱལ་ཁབ་ཅིག་ཨིན་པའི་ཁར་དེ་བཟུམ་གྱི་ལས་འགུལ་འགོ་བཙུགས་མི་འདི་ཡ་མཚན་ཆེ་ཏོག་ཏོ་ཅིག་ཨིན་མས། Set apart from all the other projects that I have done. ཏེ་རྒྱལ་ཡོངས་དུས་ཆེན་བརྩི་སྲུང་ཞུ་ས་ལུ་མི་དབང་མངའ་བདག་རིན་པོ་ཆེ་གིས་རྒྱལ་སྤྱིའི་ལས་སྡེ་50ལྷགཔ་ཅིག་གིས་ཁྲོམ་ཚོགས་འདི་ལུ་དང་འདོད་བསྐྱེད་མི་དང་བསྟུན་ད་རེས་ཞུ་ཡིག་28ཆ་འཇོག་གནང་ཡོདཔ་མ་ཚད་ད་རུང་33འདི་བསྐྱར་ཞིབ་འབད་བའི་བསྒང་ར་ཡོད་ཟེར་གསུངས་གནང་ཡོདཔ་ཨིན། From data centers to logistics to even གནས་སྡུད་ལྟེ་བ་ལས་འགོ་བཙུགས་ཏེ་ཤེས་རིག་གི་ལས་རིམ་ཚུ་ནང་སྤྲོ་བ་བསྐྱེད་མི་ཡར་སེང་འགྱོཝ་མས། ང་ར་ཤེས་རིག་གི་གྲོས་བསྡུར་ནང་གྲལ་ཁར་གཏོགས་ས་ལས་འོང་མི་དང་བསྟུན་རྒྱལ་སྤྱིའི་མ་རྩ་གཞི་བཙུགས་འབད་མི་གཉིས་ཀྱིས་དགེ་ལེགས་ཕུག་ལུ་སློབ་གྲྭ་ཚུ་བཙུགས་ནི་ནང་སྤྲོ་བ་ཡོད་ཟེར་སླབ་དེས། ད་རུང་གོལཕ་གི་རྩེད་ཐང་དང་ལྟ་བཤལ་གྱི་ཟ་ཁང་ཚུ་བརྩིས་ཏེ་མ་རྩ་གཞི་བཙུགས་འབད་མི་ལེ་ཤ་ཐོན་དེས། Golf courses, the tourist hotels and so on. ད་རུང་ཁོ་གིས་སླབ་མིའི་ནང་གཙོ་རིམ་འདི་འབྲུག་པའི་ཚོང་ལཱ་འབད་མི་ཚུ་ལུ་བཟུང་དོ་ཡོདཔ་མ་ཚད་རྒྱལ་སྤྱིའི་མ་རྩ་གཞི་བཙུགས་འབད་མི་ཚུ་ལུ་ཡང་འདྲ་མཉམ་དང་ལྷན་ཐབས་ཀྱི་འགན་ཁུར་ཡོད་ཟེར་ཨིན་མས། དེ་མ་ཚད་ཁྲོམ་ཚོགས་དེ་ནང་ཁས་བླངས་ཞབས་ཏོག་ཐེངས་བཞི་པའི་དོན་ལུ་མི་སྟོང་ཕྲག་བརྒྱད་ལྷགཔ་ཅིག་གིས་ཐོ་བཀོད་འབད་དེ་ཡོདཔ་ཨིན་མས། Everybody picking up the wood, clearing up the vegetations, removing the ཤིང་ཚུ་འཐུ་ནི་དང་ཚལ་མ་སེལ་ནི་དེ་ལས་རྡོ་ཚུ་བརྐོ་ནི་དང་སོན་བཏབ་ནི་གི་ལཱ་ཚུ་ཁག་འབགཔ་ཚུ་གིས་འབད་དགོཔ་ཅིག་ཨིན་རུང་ཁས་བླངས་པ་ཚུ་གིས་འབད་མི་དེ་གིས་གནས་ཚད་ར་ཡར་དྲག་སོང་ཡི། དེ་ཡང་མི་ཚུ་གིས་ལྷག་བསམ་རྣམ་དག་གི་སྒོ་ལས་བརྩོན་ཤུགས་ཅིག་འབདཝ་ལས་ལས་འགུལ་གྱི་གནས་སྟངས་ར་མ་འདྲཝ་ཅིག་ལུ་འགྱུར་ཡར་སོང་ཡི། It's a next level. It's a commitment. It's a personal signature on the project. ད་རུང་ཁོ་གིས་འབད་བ་ཅིན་ཁས་བླངས་ཞབས་ཏོག་དེ་ནང་ཕྱི་རྒྱལ་ལས་ཕར་སྡོད་མི་འབྲུག་མི་ཚུ་གིས་མ་དོ་བར་ཕྱིའི་མི་ཁུངས་ཚུ་གིས་ཡང་དང་འདོད་བསྐྱེད་མི་ཐོན་ཡི་ཟེར་བཤད་ཅི། ཏེ་མི་དབང་མངའ་བདག་རིན་པོ་ཆེ་གིས་ཁྲོམ་ཚོགས་དེ་གི་ས་ཆ་བརྒྱ་ཆ་94ལྷགཔ་ཅིག་དེ་གཞུང་ས་ཨིན་རུང་ཡང་ཚ་གྱང་སྦོམ་ཤོས་དེ་ར་ས་ཆ་དེ་ཨིན་ཟེར་གསུངས་གནང་ཡི། That model that right now the HM, His Majesty has put together. མི་དབང་མངའ་བདག་རིན་པོ་ཆེ་གིས་མཁས་མཆོག་ཚུ་དང་གྲོས་བསྟུན་མཛད་དེ་དེ་སྦེ་གཅིག་ཁར་འབག་འོང་མི་དེ་བླ་ན་མེད་པའི་ཐུགས་ཀྱི་དགོངས་བཞེད་ཅིག་ཨིན་མས། དེ་ཡང་ས་ཆའི་བདག་དབང་དེ་འབྲུག་རྒྱལ་ཁབ་དང་མི་སེར་ཚུ་ལུ་ར་འོང་ནི་ཨིནམ་ལས་གནད་དོན་དེ་ཁག་ཆེ་ཤོས་ཅིག་ཨིན། དེ་གིས་སྦེ་ཁྲོམ་ཚོགས་གོང་འཕེལ་ལུ་ལྷན་ཐབས་སྦོམ་སྦེ་ར་འབྱུང་། Don't run ahead of development. Prices are controlled. ཏེ་དགེ་ལེགས་ཕུག་དྲན་ཤེས་ཁྲོམ་གྱིས་མ་འོངས་པའི་མི་རབས་ཚུ་གི་དོན་ལས་ཡུན་བརྟན་ཅན་གྱི་གོང་འཕེལ་དང་རྒྱལ་སྤྱིའི་མ་རྩ་གཞི་བཙུགས་ཚུ་འབྲུག་པའི་བརྩི་མཐོང་དང་མཐུནམ་སྦེ་བཟོ་ནི་དེ་ལས་མི་སྡེ་འབྲེལ་གཏོགས་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ཀྱི་དཔལ་འབྱོར་འདི་ཡར་དྲག་འགྱོ་སྟེ་ར་ཡོད་རུང་བཟོ་གྲྭ་ལས་སྡེ་ནང་གྲུབ་འབྲས་དེ་ཅིག་ར་མེད་མི་ལུ་བརྟེན་དཔལ་འབྱོར་ཡར་དྲག་གི་མགྱོགས་ཚད་འདི་དམའ་སུ་ཅིག་ཡོདཔ་ཨིན་མས། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་གྱིས་བཏོན་མི་སྤྱི་ཟླ་བདུན་པ་ལས་དགུ་པ་ཚུན་གྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་སྙན་ཞུ་དང་འཁྲིལ་བ་ཅིན་དུས་ཅི་ནང་འཁོད་ཐོན་སྐྱེད་ཡོངས་འབོར་བརྒྱ་ཆ་5ལྷགཔ་ཅིག་ཡར་སེང་འགྱོ་སྟེ་ན་ཧིང་གི་དུས་ཚོད་དང་ཕྱདཔ་ད་མར་ཕབ་སོང་སྟེ་ཡོདཔ་ཨིན་མས། དེ་དང་གཅིག་ཁར་དཔལ་འབྱོར་གྱི་གནས་ཚད་འདི་དངུལ་ཀྲམ་ཐེར་འབུམ་88ལྷགཔ་ཅིག་ཨིནམ་ད་དེ་ཡང་ན་ཧིང་དང་ཕྱདཔ་ད་དངུལ་ཀྲམ་ཐེར་འབུམ་བདུན་དང་ས་ཡ་600ལྷགཔ་ཅིག་གིས་ཡར་སེང་སོང་སྟེ་འདུག། སྙན་ཞུ་དང་འཁྲིལཝ་ད་ན་ཧིང་བཟོ་གྲྭ་ལས་སྡེ་ནང་ནང་འཁོད་ཐོན་སྐྱེད་ཡོངས་འབོར་འདི་བརྒྱ་ཆ་8ལྷགཔ་ཅིག་འབད་ས་ལས་དུས་ཅི་བརྒྱ་ཆ་3ལུ་མར་ཕབ་སོང་སྟེ་ཡོདཔ་ཨིན་མས། དེ་ཡང་བཟོ་གྲྭ་ལས་སྡེ་གི་ཡར་སེང་གནས་གོང་འདི་དངུལ་ཀྲམ་ཐེར་འབུམ་32ལྷགཔ་ཅིག་ཨིནམ་ལས་དཔལ་འབྱོར་ལྷན་ཐབས་ལུ་བརྒྱ་ཆ་37ལྷགཔ་ཅིག་གིས་མར་ཕབ་སོང་སྟེ་འདུག། ཏེ་རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་དེ་སྦེ་མར་ཕབ་སོང་མི་དེ་ཡང་བཟོ་གྲྭ་ལས་སྡེ་ནང་ཀ་ཆེན་གཙོ་བོ་ཅིག་ཨིན་མི་གློག་མེ་ལས་སྡེ་ནང་གྲུབ་འབྲས་དེ་ཅིག་ར་སྟོན་མ་ཚུགས་མི་དེ་གིས་ཨིན་ཟེར་བཤད་ཅི། ཨིན་རུང་སོ་ནམ་དང་སྒོ་ནོར་དེ་ལས་ནགས་ཚལ་ཚུ་ཚུད་མི་ལས་སྡེ་གཙོ་བོ་ཚུ་ནང་བརྒྱ་ཆ་5ལྷགཔ་ཅིག་ཡར་སེང་སོང་སྟེ་ཡོད་མི་དེ་ན་ཧིང་གི་ཚད་གཞི་དང་ཕྱདཔ་ད་ལོག་ལྟབ་ཀྱི་རྩིས་ཨིན་མས། ཏེ་ལས་སྡེ་དེ་གི་ཡར་སེང་གནས་གོང་དེ་དངུལ་ཀྲམ་ཐེར་འབུམ་12དང་ས་ཡ་500ལྷགཔ་ཅིག་ཨིནམ་ད་དེ་གིས་ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་14ལྷགཔ་ཅིག་ལྷན་ཐབས་འབདཝ་ཨིན་མས། དེ་དང་གཅིག་ཁར་ཞབས་ཏོག་ལས་སྡེ་དེ་དཔལ་འབྱོར་གོང་འཕེལ་ལུ་སྲོག་ཤིང་གཙོ་བོ་ཅིག་ཨིན་མི་དང་བསྟུན་ ནང་འཁོད་ཐོན་སྐྱེད་ཡོངས་འབོར་ལུ་བརྒྱ་ཆ་49མ་ལངམ་ཅིག་ལྷན་ཐབས་འབད་མི་འདི་མཐོ་ཤོས་ཅིག་ཨིན་མས། དེ་ཡང་ལས་སྡེ་དེ་ནང་གོང་འཕེལ་གྱི་ཚད་གཞི་འདི་བརྒྱ་ཆ་7དེ་ཅིག་ཨིན་མི་དང་བསྟུན་ཡར་སེང་གི་གནས་གོང་འདི་དངུལ་ཀྲམ་ཐེར་འབུམ་43ལྷགཔ་ཅིག་གི་རྩིས་ཨིན་མས། ཨིན་རུང་ལས་སྡེ་དེ་ནང་ཡང་ན་ཧིང་དང་ཕྱདཔ་ད་གོང་འཕེལ་གྱི་ཚད་གཞི་འདི་བརྒྱ་ཆ་3ལྷགཔ་ཅིག་གིས་མར་ཕབ་སོང་སྟེ་ཡོདཔ་ཨིན་མས། ཏེ་དུས་ཅི་སྤྱི་ཟླ་10པ་ལས་12པ་ཚུན་གྱི་ནང་འཁོད་ཐོན་སྐྱེད་ཡོངས་འབོར་གྱི་ཚད་གཞི་འདི་བཟོ་གྲྭ་ལས་སྡེ་དང་དེ་གི་ནང་ལས་ཡང་གློག་མེ་ལས་སྡེ་གི་གྲུབ་འབྲས་ལུ་རག་ལས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། དུས་ཅི་སྤྱི་ཟླ་9པ་ཚུན་རྒྱལ་ཁབ་ཀྱི་མི་མང་བུ་ལོན་འདི་དངུལ་ཀྲམ་ས་ཡ་303མ་ལངམ་ཅིག་གུ་ལྷོད་ཡོདཔ་ད་དེ་ཡང་དུས་ཅི་སྤྱི་ཟླ་6པ་དང་ཕྱདཔ་ད་དངུལ་ཀྲམ་ཐེར་འབུམ་གཅིག་ལྷགཔ་ཅིག་གིས་མར་བབས་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་གིས་མི་མང་བུ་ལོན་གྱི་གནས་སྟངས་སྙན་ཞུ་གསརཔ་དང་འཁྲིལཝ་ད་བུ་ལོན་མར་ཕབ་འགྱོ་མི་གཙོ་བོ་ར་ནང་འཁོད་བུ་ལོན་འདི་མར་བབས་ཡོད་ནི་དེ་གིས་ཨིནམ་སྦེ་བཀོད་ནུག། མི་མང་བུ་ལོན་ཡོངས་བསྡོམས་ལས་ཕྱིའི་བུ་ལོན་འདི་དངུལ་ཀྲམ་ཐེར་འབུམ་280ལྷགཔ་ཅིག་དང་ནང་འཁོད་བུ་ལོན་འདི་དངུལ་ཀྲམ་ཐེར་འབུམ་22མ་ལངམ་ཅིག་ཡོདཔ་ཨིན་མས། སྤྱི་ཟླ་9པའི་ནང་ནང་འཁོད་ཀྱི་བུ་ལོན་འདི་ཐེར་འབུམ་3མ་ལངམ་ཅིག་མར་བབས་སོང་སྟེ་ཡོདཔ་ད་དེ་ཡང་བརྒྱ་ཆ་11གི་རྩིས་ཨིན་མས། དེ་འབདཝ་ལས་ནང་འཁོད་ཀྱི་མི་མང་བུ་ལོན་འདི་བརྒྱ་ཆ་7ལས་བརྒལ་མེདཔ་ད་དེ་ནང་རྒྱལ་གཞུང་དངུལ་ལས་དབང་འཛིན་དང་གཞུང་གི་དུས་ཐུང་གི་སྐྱིན་འགྲུལ་ཚུ་ཚུད་དོ་ཡོདཔ་ཨིན་མས། ཨིན་རུང་ཕྱིའི་བུ་ལོན་འདི་བརྒྱ་ཆ་50.5དེ་ཅིག་གིས་ཡར་སེང་སོང་ཡོད་མི་འདི་དངུལ་ཀྲམ་ཐེར་འབུམ་52དེ་ཅིག་གི་རྩིས་ཡར་སེང་སོང་ནུག། ཏེ་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་95དེ་ཅིག་འདི་གཞུང་གི་བུ་ལོན་ཨིནམ་ད་དེ་ཡང་གློག་མེ་ལས་བརྟེན་པའི་སྐྱིན་འགྲུལ་རྩིས་འདི་དངུལ་ཀྲམ་ཐེར་འབུམ་265ལྷགཔ་ཅིག་གི་རྩིས་ཡོདཔ་ཨིན་མས། དེ་བཟུམ་སྦེ་ལས་འཛིན་ཚུ་གི་བུ་ལོན་བརྒྱ་ཆ་2དེ་ཅིག་ཡོདཔ་ད་དེ་ཡང་མི་མང་ལས་འཛིན་ཚུ་གིས་མ་དངུལ་ཐེར་འབུམ་5མ་ལངམ་ཅིག་བསྐྱིས་ཡོདཔ་ཨིན་མས། དེ་བཟུམ་སྦེ་ར་རྒྱ་གར་ལས་སྐྱིན་འགྲུལ་དངུལ་ཀྲམ་ཐེར་འབུམ་10ནམ་ར་འགོར་རུང་ལེན་ཆོགཔ་སྦེ་ཡོདཔ་ཨིན་མས། ཨིན་རུང་ཕྱིའི་བུ་ལོན་ཡོངས་བསྡོམས་ལས་བརྒྱ་ཆ་60ལྷགཔ་ཅིག་འདི་གློག་མེ་ལས་འགུལ་ཚུ་ཨིནམ་སྦེ་བཀོད་ནུག། ཏེ་མི་མང་བུ་ལོན་གྱི་གནས་ཚད་འདི་མཐོ་དྲགས་ཡོད་དེ་འབད་རུང་སྙན་ཞུ་དང་འཁྲིལ་བ་ཅིན་བུ་ལོན་འདི་ཚུ་བཏབ་ཚུགསཔ་སྦེ་ཡོད་ཟེར་ཨིན་མས། དེ་ཡང་གློག་མེ་དང་སྐྱེད་ཕབ་ཆ་གི་སྐྱིན་འགྲུལ་ལོག་བཏབ་ནི་གི་ཞག་དུས་འདི་དུས་ཡུན་རིངམོ་སྦེ་ཡོད་པའི་ཁར་སྐྱེད་ཀྱི་ཚད་གཞི་ཡང་ཧེ་མ་ལས་བརྟན་ཏེ་སྦེ་བཟོ་སྟེ་ཡོད་མི་དེ་བཟུམ་སྦེ་འོང་འབབ་ཚུ་བརྟན་ཏོག་ཏོ་སྦེ་ཐོབ་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། དངུལ་ཁང་དང་གཞུང་གི་བར་ན་སའི་གནས་གོང་རྩིས་ཐངས་ཀྱི་ལམ་ལུགས་སོ་སོ་སྦེ་ཡོད་ནི་དེ་གིས་གྲོང་གསེབ་ཀྱི་གཡུས་སྒོ་ནང་སྡོད་མི་ཚུ་ལུ་ས་གཏའ་མ་བཙུགས་པའི་སྐབས་སྐྱིན་འགྲུལ་དེ་ཅིག་ར་མི་ཐོབ་དོ་ཡོདཔ་ཨིན་མས། དེ་ཡང་གྲོང་གསེབ་ཀྱི་སའི་ཇོ་བདག་ཚུ་གིས་ས་ཁྲལ་ཚུ་གཞུང་གི་གནས་གོང་དང་འཁྲིལ་ཏེ་བཏབ་དོ་ཡོདཔ་ལས་དངུལ་ཁང་ཚུ་གིས་ཡང་གནས་གོང་འདི་ཅོག་ར་འཐདཔ་སྦེ་ལག་ལེན་འཐབ་དགོཔ་འདུག་ཟེར་ཨིན་མས། ཏེ་རྒྱལ་ཡོངས་ཚོགས་འདུ་ནང་དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་གནད་དོན་འདི་གུ་བསྐྱར་ཞིབ་སྙན་ཞུ་ཕུལ་བའི་སྐབས་འབྲུག་མི་ཚུ་ལུ་སྐྱིན་འགྲུལ་འདི་དྭངས་གསལ་དང་སྟབས་བདེ་ཏོག་ཏོ་སྦེ་ཐོབ་ནིའི་དོན་ལས་གཞུང་དང་དངུལ་ཁང་ཚུ་གི་བར་ན་སའི་གནས་གོང་གི་ལམ་ལུགས་འདི་གཅིག་སྦེ་བཟོ་དགོ་པའི་ཞུ་བ་ཕུལ་ནུག། དཔལ་འབྱོར་དང་དངུལ་རྩིས་ཚོགས་ཆུང་གིས་ཞུ་མི་ནང་དངུལ་རྩིས་ལྷན་ཁག་གི་པར་པ་ལམ་ལུགས་འདི་གཙོ་བོ་ར་བདག་སྐྱོང་དང་འབྲེལ་བའི་ལཱ་ཁྲལ་བཏབ་ནི་དང་རྒུད་འཐུས་ཀྱི་དོན་ལུ་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་དངུལ་ཁང་ཚུ་གིས་སའི་གནས་གོང་འདི་ཐོབ་ལམ་གྱི་གནས་ཚད་དང་འཁྲིལ་ཏེ་རྐྱབ་དོ་ཡོདཔ་ཨིན་མས། དེ་ཡང་གཏའམ་སྦེ་བཙུགས་མི་ས་འདི་དཀའ་ངལ་མེད་པར་བཙོང་ཚུགས་ནི་གི་འོས་འབབ་ཚུ་གུ་གཙོ་རིམ་བཟུང་དོ་ཡོདཔ་སྦེ་བཀོད་ནུག། ཏེ་གཞུང་དང་དངུལ་ཁང་གི་བར་ན་སའི་གནས་གོང་གི་ལམ་ལུགས་སོ་སོ་སྦེ་ཡོད་མི་དེ་གིས་གྲོང་གསེབ་ཀྱི་གཡུས་སྒོ་ཚུ་ནང་སའི་ཇོ་བདག་ཚུ་སྐྱིན་འགྲུལ་ཁོང་ར་གིས་མནོ་དོ་བཟུམ་ཅིག་ཐོབ་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ས་སའི་ཚོང་འབྲེལ་ཤུགས་མེདཔ་དང་བཙོང་མ་ཚུགས་པའི་དངུལ་འགྱུར་གྱི་གོང་ཚད་མཐོ་དྲགས་ཡོད་མི་ལུ་བརྟེན་འབྲུག་གོང་འཕེལ་དངུལ་ཁང་གིས་སྤྱི་ལོ་2017གྱི་སྤྱི་ཚོང་ཐབས་ལམ་འདི་འཕྲོ་མཐུད་དེ་ར་ལག་ལེན་འཐབ་སྟེ་ཡོདཔ་ཨིན་པས་ཞུ་ནི། པར་པ་གི་ཐབས་ལམ་འདི་ཁ་གསལ་སྦེ་ཡོད་རུང་ཉེན་ཁ་ལུ་གཞི་བཞག་སྟེ་སྐྱིན་འགྲུལ་གྱི་གོ་སྐབས་ཀྱི་དོན་ལུ་བཟོ་བཀོད་འབད་དེ་མེདཔ་ལས་གྲོང་གསེབ་སྐྱིན་འགྲུལ་གྱི་ལྕོགས་གྲུབ་ལུ་མ་མཐུན་པའི་བཀག་ཆ་འབདཝ་ཨིན་མས་ཞུ་ནི། འབྲུག་དངུལ་འབྲེལ་ལས་སྡེ་ཚོགས་པ་གིས་ཁྲོམ་སྡེ་སྦོམ་དང་ཆུང་ཀུ་ཚུ་གི་སའི་གནས་གོང་ལམ་ལུགས་འདི་གཅིག་སྦེ་བཟོ་ནིའི་དོན་ལས་ལམ་ལུགས་ཅིག་ངོ་སྤྲོད་འབད་ནུག། ཨིན་རུང་གྲོང་གསེབ་ཀྱི་ས་གོ་ཚུ་ནང་ས་བཙོང་ཚུགས་པར་ལཱ་ཁག་བཏང་དོ་ཡོདཔ་ལས་དངུལ་ཁང་ཚུ་གིས་གནས་གོང་ཉུང་སུ་སྦེ་རྐྱབ་དོ་ཡོདཔ་ལས་སའི་ཇོ་བདག་ཚུ་སྐྱིན་འགྲུལ་མནོ་དོ་བཟུམ་ཅིག་ཐོབ་ནི་ནང་དཀའ་ངལ་བྱུང་དོ་ཡོདཔ་ཨིན་མས། ཚོགས་ཆུང་གིས་ཞུ་མི་ནང་གནས་གོང་འདི་གཅིག་སྦེ་ཡོད་པ་ཅིན་ལམ་ལུགས་འདི་རིམ་མཐུན་སྦེ་འགྱོ་ནི་ལུ་ཕན་ཐོགས་ནི་ཨིན་རུང་དངུལ་ཁང་ཚུ་གིས་ཡང་ལམ་ལུགས་འདི་སའི་ཉེན་ཁ་དང་འཁྲིལ་ཏེ་འོང་དགོ་ཟེར་ཨིན་མས། ད་རུང་ཚོགས་ཆུང་གིས་ཁྲོམ་སྡེ་ནང་ཚོང་འབྲེལ་གྱི་སྐྱིན་འགྲུལ་དང་གྲོང་གསེབ་ཀྱི་སོ་ནམ་སྐྱིན་འགྲུལ་གྱི་དོན་ལས་དངུལ་ཁང་ཚུ་གི་བར་ན་སྐྱེད་ཀྱི་ཚད་གཞི་མ་འདྲཝ་སྦེ་འདུག་ཟེར་ཞུ་ཡི། དེ་གིས་སྦེ་སྐྱིན་འགྲུལ་བྱིན་ནི་གི་གྲོས་ཐག་བཅད་མི་ལམ་ལུགས་འདི་འདྲ་མཉམ་མེདཔ་འགྱོ་དོ་ཡོདཔ་ཨིན་མས། སྐྱིན་འགྲུལ་གྱི་ཚད་གཞི་དམའ་ཤོས་MLR་གི་གཞི་རྟེན་ཅིག་བྱིན་རུང་ཉེན་ཁ་གི་ཁྱད་པར་དཔེར་ན་ཁྲོམ་ཕྱོགས་ཀྱི་ཚོང་འབྲེལ་གྱི་སྐྱིན་འགྲུལ་དང་གྲོང་གསེབ་སོ་ནམ་གྱི་སྐྱིན་འགྲུལ་གྱི་བར་ན་སྐྱེད་ཚད་གཅིག་མཚུངས་མེད་པའི་གི་འཕྲོ་མཐུད་དེ་ར་གནས་ནི་ཨིནམ་ལས་གདོང་ལེན་འདི་སྐྱེད་ཚད་གཅིག་མཚུངས་མེད་མི་འདི་ཁུངས་ཐུབ་དང་དྭངས་གསལ་ཅན་དེ་ལས་དྲང་བདེན་མེད་པའི་ཚད་འཛིན་མར་ཕབ་འབདཝ་ཨིན་མས་ཟེར་ཞུ་ནི། ད་རེས་དངུལ་ཁང་ཚུ་གིས་སྐྱིན་འགྲུལ་འདི་ལཱ་གི་ཟད་འགྲོ་དང་བུ་ལོན་གྱི་ཉེན་ཁ་དེ་ལས་སྐྱིན་འགྲུལ་ལེན་མི་གི་ཆ་ཤས་མ་འདྲཝ་ཚུ་གི་ཐབས་ཇུས་གུ་གཞི་བཞག་སྟེ་བྱིན་དོ་ཡོདཔ་ཨིན་མས། མ་གཞི་རྒྱལ་གཞུང་དངུལ་ལས་དབང་འཛིན་གྱིས་སྐྱིན་འགྲུལ་གྱི་ཚད་གཞི་དམའ་ཤོས་འདི་བསྐྱར་ཞིབ་འབད་ཡོད་རུང་དངུལ་ཁང་ཚུ་གིས་སྐྱེད་ཀྱི་ཚད་གཞི་གི་གྲོས་ཐག་བཅད་ནི་ནང་མངོན་གསལ་ཡར་དྲག་གཏང་དགོ་པའི་གྲོས་འདེབས་ཕུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་དང་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོགས་སྡེ་གིས་འབྲུག་དང་ཐའི་ལེནཌ་རྒྱལ་ཁབ་གཉིས་ཀྱི་བར་ན་ཚོང་སྒྱུར་དགོངས་ཡངས་ཀྱི་འགན་འཛིན་འདི་ཆ་འཇོག་གནང་ཡོདཔ་ཨིན། ཏེ་འགན་འཛིན་འདི་གིས་ཅ་དམ་གྱི་ཁྲལ་མར་ཕབ་སྦེ་བཟོ་བའི་ཁར་འབྲུག་པའི་ཐོན་སྐྱེད་ཚུ་ཐའི་ལེནཌ་དང་ལྷོ་ཨེ་ཤི་ཡ་རྒྱལ་ཁབ་ཚུ་ནང་ཁྲལ་མར་ཕབ་སྦེ་ཚོང་འབྲེལ་འཐབ་ཚུགས་ནི་ཨིན་མས། དེ་བཟུམ་སྦེ་ཐའི་ལེནཌ་ལས་ནང་འདྲེན་འབད་མི་ཅ་ཆས་མང་ཤོས་ཅིག་ར་ཅ་དམ་གྱི་ཁྲལ་དགོངས་ཡངས་དང་ཡང་ཅིན་ད་རེས་ཡོད་པའི་ཁྲལ་བརྒྱ་ཆ་10་འདི་ཡང་མར་ཕབ་འགྱོ་ནི་ཨིན་མས། ད་རུང་འགན་འཛིན་འདི་གིས་ཚོང་འབྲེལ་གྱི་བྱ་རིམ་ཚུ་ཡར་དྲག་གཏང་ཚུགས་པའི་ཁར་ལཱ་གཡོག་གི་གོ་སྐབས་ཚུ་ཡང་བཟོ་ཚུགས་པའི་རེ་བ་བསྐྱེདཔ་ཨིན་མས། སློབ་དཔོན་དང་ཤེས་ཡོན་མཁས་མཆོག་ཚུ་གིས་ལག་ལེན་དངོས་བསྟར་གྱི་སློབ་སྟོན་མཁོ་ཆས་དང་ཐོན་ཁུངས་ཚུ་ལས་བརྟེན་སློབ་ཕྲུག་ཚུ་གིས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་འདི་ལེགས་ཤོམ་སྦེ་ཧ་གོ་ནི་ནང་ཕན་ཐོགས་ཡོད་ཟེར་ཨིན་མས། ཏེ་གནད་དོན་དེ་ཡང་ཐིམ་ཕུག་ལུ་སྦེ་ཉིནམ་གཉིས་ཀྱི་རིང་ཚོགས་མི་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་རྒྱལ་སྤྱིའི་གྲོས་འཛོམས་ནང་བཤད་ནུག། ཨ་ནི་ཚུ་རྩེདམོ་རྩེ་ནི་གི་རྩེད་ཆས་མེན་པར་ཤེས་ཡོན་སྦྱང་མི་ཚུ་གིས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་ཆོས་ཚན་འདི་ལེགས་ཤོམ་སྦེ་ཧ་གོ་ནི་ནང་ལྷན་ཐབས་འབད་ནི་གི་དོན་ལས་བཟོ་མི་སློབ་སྟོན་མཁོ་ཆས་ཚུ་ཨིན་མས། Here we have a simple disc. It's a simple CD which is connected to a fidget spinner. ཨ་ནི་ཅ་ཆས་ཆུང་ཀུ་འདི་ལག་ལེན་འཐབ་སྟེ་དངོས་ཁམས་རིག་པ་སྟོན་ཐངས་ཚུ་ལེགས་ཤོམ་སྦེ་ཧ་གོ་ཚུགས། དེ་ཡང་ཅ་ཆས་འདི་ཅོག་ཙེ་གུ་བཞག་ནི་དཔའ་བཅམ་པ་ཅིན་འགྱེལ་འགྱོ་འོང་། ཨིན་རུང་འགྱིར་ཆས་འདི་ལག་ལེན་འཐབ་པ་ཅིན་མ་པ་ལས་ར་འགྱེལ་མི་འགྱོ། And the reason this is happening is this is called the gyroscopic effect. ཏེ་རྒྱ་གར་ལུ་ཡོད་པའི་གསར་གཏོད་ལྷབ་སྦྱང་ལྟེ་བ་གིས་བཟོ་མི་ཨ་ནི་སློབ་སྟོན་མཁོ་ཆས་ཚུ་གིས་འཛམ་གླིང་གཅིག་གྱུར་གྱི་དུས་དང་བསྟུན་སློབ་ཕྲུག་ཚུ་ལུ་སློབ་སྟོན་འབད་ཐངས་ཀྱི་འགྱུར་བ་ཚུ་ཧ་གོ་ཚུགས་དོ་ཡོདཔ་ཨིན་མས། ད་རུང་གྲོས་འཛོམས་འདི་ནང་གསལ་བཤད་འབད་མི་ཚུ་གིས་བཤད་མི་ནང་སློབ་དཔོན་ཚུ་གིས་སློབ་སྟོན་གྱི་དོན་ལས་སློབ་དེབ་ཚུ་ལུ་རྐྱངམ་ཅིག་རེ་ནི་མེན་པར་གཞན་མི་ཐབས་ལམ་ཚུ་ཡང་བསྟེན་དགོཔ་ཁག་ཆེ་ཟེར་ཨིན་མས། Textbooks are the most read books by children. It should not be like that. ད་རེས་སློབ་ཕྲུག་ཚུ་གིས་སློབ་དེབ་ཚུ་མ་བཏུབ་བཏུབ་སྦེ་ར་ལྷབ་ཨིན་མས། སློབ་དེབ་ལྷག་ནི་འདི་སྦྱང་བ་གི་ཐབས་ལམ་ཅིག་མ་གཏོགས་འདི་ནང་དཔེ་དང་དྲི་བ་དེ་ལས་ལན་ཚུ་ཚད་ཅིག་ལས་བརྒལ་མི་འོང་པས། དེ་གིས་སྦེ་སློབ་ཕྲུག་ཚུ་གིས་སྤྲོ་བ་དང་བྲལ་དོ་དེ་ལས་ཧ་གོ་ཐངས་ཚུ་མི་ཤེས་པས། དེ་འབདཝ་ལས་སློབ་དེབ་ནང་ལྷབ་མི་ཚུ་དངོས་སུ་སྦེ་ར་ཚོར་བ་མྱོང་དགོཔ་ཁག་ཆེ། Engaged and also understand is get completely missed. མ་གཞི་སློབ་གྲྭ་ཚུ་ནང་འཕྲུལ་རིག་ལག་ལེན་འཐབ་ནི་འདི་ཡར་སེང་འགྱོ་སྟེ་ཡོད་རུང་རྩེད་ཆས་ཚུ་ལག་ལེན་འཐབ་སྟེ་སློབ་སྟོན་འབད་ནི་གི་སྲོལ་འདི་ཡོངས་གྲགས་དེ་ཅིག་ར་མིན་འདུག་ཟེར་བཤད་ཅི། མངམ་ར་ང་གིས་ཨ་ནི་སློབ་སྟོན་འདི་ང་བཅས་ཕྱི་ཁ་ནང་སྦེ་བི་ཀོསི་ང་བཅས་འབྲུག་རྒྱལ་ཁབ་ནང་འདི་ང་བཅས་ག་ར་ཨ་ནི་ཕྱི་ཁ་ལུ་ཚལ་མ་དང་ཨ་ནི་ཤིང་དང་ཨ་ནི་ཚུ་ཡོད་ནི་འདི་གིས་ཨ་ནི་ལྟདམོ་ད་ལུ་བུཀ་ནང་ལས་མེན་པར་ཨ་ནཱ་ངོ་མ་ནང་འགྱོ་སྦེ་ལྟདམོ་ད་ཨ་ལུ་ཚུ་གི་རུང་སྤྲོ་བ་ཡང་མངམ་སྦེ་བྱུང་མས། དེ་ལས་ཁོང་གིས་ཨ་ནི་སླབ་ནི་འདུག་ཁོང་གིས་ཤེས་ཡང་མངམ་སྦེ་ཤེསཔ་མས་ཟེར། དཔེ་ཆ་ལྟདམོ་ད་ལུ་ཊི་ཅིང་ལར་ནིང་མེ་ཊི་རི་ཡལསི་འདི་ཨ་ནི་ང་བཅས་མཐའ་འཁོར་ནང་ག་ཅི་ཡོད་ཨ་ནི་འདི་ཚུ་ལག་ལེན་འཐབ་འོང་ལགས། ཨ་ནི་དེ་ལས་ཨ་ནི་འདི་ཨ་ཙི་ཁོང་ར་གི་རེ་ལི་ཝེནཊ་བཟོ། ཏེ་རེས་སྐབས་ཨ་ལུ་འདི་ཚུ་ཁོང་ར་ག་ཅི་ལོ་ཨ་ནི་ཀི་དེབ་ནང་ཡོད་མི་འདི་ཚུ་ག་དེ་སྦེ་ཁོང་ཚུ་གིས་ཊི་ཅིང་ལར་ནིང་མེ་ཊི་རི་ཡལསི་བཟོ་ཚུགས། མཐའ་འཁོར་ནང་ཡོད་མི་ཅ་ལ་འདི་ཚུ་ལས། གྲོས་འཛོམས་འདི་ནང་མཐོ་རིམ་སློབ་གྲྭ་ཚུ་ནང་ལས་སློབ་ཕྲུག་ཚུ་དང་བསམ་རྩེ་ཤེས་རིག་མཐོ་རིམ་སློབ་གྲྭ་ནང་ལས་ཚན་རིག་འཕྲུལ་རིག་དང་བཟོ་རིག་རྩིས་ཀྱི་སློབ་ཚོགས། དེ་ལས་ཞིབ་འཚོལ་པ་དང་ཤེས་ཡོན་མཁས་མཆོག་ཚུ་བརྩིས་ཏེ་རྒྱལ་ཡོངས་དང་རྒྱལ་སྤྱིའི་ལས་སྡེ་ཚུ་ནང་ལས་ངོ་ཚབ་ཚུ་འཛོམས་ནུག། ད་རུང་མཁས་མཆོག་ཚུ་དང་འཁྲིལཝ་ད་ཤེས་རིག་གི་འགྱུར་བ་དང་བསྟུན་སློབ་དེབ་ཚུ་ལག་ལེན་དངོས་བསྟར་གྱི་སློབ་སྟོན་མཁོ་ཆས་ཚུ་དང་མཉམ་སྡེབ་འབད་མི་དེ་གིས་ཤེས་ཡོན་སྤེལ་ནི་ནང་ཕན་ཐོགས་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཁག་ཚུ་ནང་ལས་སློབ་ཕྲུག་47་ ཀྲོང་གསར་དཔོན་སློབ་ཀྱི་སེམས་ཤུགས་ལས་རིམ་གྱི་ཤོ་ཐེངས་གསུམ་པའི་ཆ་ཤས་ཅིག་སྦེ་སྤྱི་ཟླ་འདི་གི་སྤྱི་ཚེས་23ལུ་བེང་ཀོག་ལུ་སོང་ཡོདཔ་ཨིན་མས། ཏེ་ལས་རིམ་འདི་ཡང་ཤེས་ཡོན་གྱི་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་མི་ཕམ་ཉམ་ཆུང་གི་ཨ་ལུ་ཚུ་ཕྱི་རྒྱལ་གྱི་ཤེས་ཡོན་ཉམས་མྱོང་བརྒྱུད་དེ་སེམས་ཤུགས་བྱིན་ནི་གི་ལས་རིམ་ཅིག་ཨིན་མས། ཨ་ནི་སློབ་རིམ་བརྒྱད་པའི་སློབ་ཕྲུག་མང་ཤོས་ཅིག་གི་དོན་ལས་ཁོང་རའི་རྫོང་ཁག་ནང་ལས་གཞན་མི་ས་གོ་ནང་འགྱོ་ནི་དང་གནམ་གྲུ་ནང་འཕུར་ནི་དེ་ལས་ཕྱིའི་རྒྱལ་ཁབ་ནང་འགྱོ་ནི་འདི་ད་རེས་འགོ་དང་པ་ཨིན་མས། ཏེ་སྡེ་ཚན་འདི་ནང་ཕམ་ཉམ་ཆུང་གི་ཨ་ལུ་དང་ཤེས་ཡོན་གྱི་གྲུབ་འབྲས་ཚུ་ལེགས་ཤོམ་སྦེ་སྟོན་མི་ཚུ་ཡོདཔ་ཨིན་མས། ད་རུང་འབྲུག་མཁའ་འགྲུལ་ལས་འཛིན་གྱི་དུས་ཅི་གི་སྡེ་ཚན་ནང་དབང་པོ་སྐྱོན་ཅན་གྱི་ཨ་ལུ་རྒྱབ་སྐྱོར་འབད་མི་དབང་གསལ་སྤེལ་ཁང་དང་ཧེ་པི་ཧོམས་ཟེར་མི་སྤེལ་ཁང་ཚུ་ནང་ལས་ཡང་གདམ་འཐུ་འབད་དེ་འདུག། ཏེ་སྐྱེས་ལོ་15ལང་མི་རྟ་མགྲིན་ཀརྨ་ལྷ་འཛིན་ལུ་ལས་རིམ་འདི་ལྟ་རྒྱ་མཐོང་རྒྱ་གི་ཉམས་མྱོང་གསརཔ་ཅིག་སྦེ་ཐོན་ཏེ་འདུག། ང་ཕར་འགྱོ་བའི་ཉིནམ་འདི་ལུ་དེ་ལས་ཆ་རོགས་མ་འདྲཝ་ལེ་ཤ་དང་གཅིག་ཁར་ཕྱད་ཚུགས་ནི་གོ་སྐབས་ཐོབ་ནི་མས་ཟེར་ཞུ་ནི་ལགས། དེ་ལས་ཕར་ས་གནས་གནམ་མེད་ས་མེད་སྦོམ་ཨིན་པའི་ཁར་ལུ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ལོག་ཁྱེར་ཏེ་གིས་སྦེ་ང་གིས་ད་ལྟོ་ང་ར་བཟུམ་ཅིག་གི་ན་གཞོན་ཚུ་ལུ་ང་གིས་ཏེ་ཕར་གྱི་གནས་སྟངས་དང་འབྲུག་རྒྱལ་ཁབ་ནང་གི་གནས་སྟངས་འདི་ཏེ་ཁྱད་པར་དཔྱད་དེ་གིས་སྦེ་ང་གིས་ཁོང་ལུ་ཏེ་གོ་བ་བརྡ་སྤྲོད་འདི་ཚུ་སྤྲོད་ཚུགས་ནི་གི་ཏེ་ཉམས་མྱོང་ཅིག་ཐོབ་ཚུགས་ནི་མས་ཟེར་ཞུ་ནི་ཨིན་ལགས། ཏེ་སློབ་ཕྲུག་ཚུ་དང་གཅིག་ཁར་སློབ་དཔོན་བདུན་དང་མཁའ་འགྲུལ་ལས་འཛིན་གྱི་ལས་བྱེདཔ་ཚུ་ཡོདཔ་ད་ཁོང་ཆ་ཁྱབ་ཀྱིས་བེང་ཀོག་ལུ་སྡོད་པའི་རིང་རང་ལུགས་ཀྱི་ལས་རིམ་དང་ཤེས་ཡོན་གྱི་ལྟ་སྐོར་ཚུ་ནང་གྲལ་ཁར་གཏོགས་ནི་ཨིན་མས། ད་ལྟོ་གོ་སྐབས་ཅིག་ཐོབ་ཅི་ཟེར་མནོ་སྦེ་ད་ང་གིས་མར་ཐའི་ལེནཌ་ལུ་འགྱོ་མར་གྱི་སློབ་གྲྭ་ཚུ་ནང་ཕར་གཟིགས་སྐོར་གནང་བའི་སྐབས་སུ་ལུ་མར་སློབ་གྲྭ་ནང་ཁྱད་ཆོས་དང་དེ་ལས་རིག་རྩལ་སློབ་སྟོན་གྱི་ཨ་ནི་འདི་ཚུ་ག་ཅི་ར་ལག་ལེན་འཐབ་དོ་ག་ཨ་ནི་འདི་ཚུ་འབག་འོང་ཞིནམ་ད་ནཱ་གི་སློབ་གྲྭ་ང་ར་གི་སློབ་གྲྭ་ལགས་ལྷག་པར་དུ་ཨ་ནཱ་ལུ་ལག་ལེན་འཐབ་ནི་ཟེར་མནོ་སྟེ་ཨིན་ལགས། ཏེ་སློབ་ཕྲུག་འདི་ཚུ་གི་རྒྱུད་ལུ་ཡོན་ཏན་འདི་ད་ལྟོ་ལྷག་སྦེ་ཡར་རྒྱས་ག་དེ་སྦེ་བཏང་ནི་ཨིན་ན་གི་ཐབས་ལམ་འདི་ཚུ་ལག་ལེན་འཐབ་ནི་ལགས། ག་གིས་མར་སྡོད་པའི་གི་ནམ་དུས་ནང་ལུ་ཏེ་ཉམས་མྱོང་འདི་ཚུ་ག་དེ་སྦེ་ར་ཐོབ་ཅི་ག་ཨ་ནི་འདི་ཚུ་སྐོར་ལས་ཏེ་ང་གིས་ལེགས་ཤོམ་སྦེ་ཤེས་ཚུགས་ནི་མས་ཟེར་ཞུ་ནི་ལགས། ཏེ་ང་ར་གི་ཕམ་གཉིས་ཡང་མར་མ་ལྷོད་མི་ང་གིས་ལྷོདཔ་འབདཝ་ད་ལུ་ཏེ་ང་ར་ལུ་དཔའ་ཉམས་ཅིག་འོངམ་གིས་མ་ཚད་ཏེ་ཁོང་གི་རེ་བ་དང་རེ་འདུན་འདི་ཚུ་ཡང་ཏེ་ང་གིས་སྒྲུབ་ཚུགསཔ་ལས་བརྟེན་ཏེ་གིས་སྦེ་ང་ར་གནམ་མེད་ས་མེད་ཏེ་སེམས་དགའ་བ་གིས་མ་ཚད་གནམ་མེད་ས་མེད་དཔའ་ཉམས་སྐྱེས་ཏེ་འོངམ་མས་ཟེར་ཞུ་ནི་ལགས། ང་དང་ངེའི་ཆ་རོགས་ཚུ་དང་མར་འགྱོ་ནི་གི་དོན་ལུ་གནམ་མེད་ས་མེད་ས་ལངས་ཡོད་ལགས། དེ་ལས་ང་གིས་མར་འགྱོ་སྦེ་ཁོང་གི་ལམ་ལུགས་སྲོལ་ཚུ་ལེགས་ཤོམ་སྦེ་ལྷབ་ཞིནམ་ལས་ལོག་ནཱ་ལྷོད་སྦེ་ང་ར་གི་ལུགས་པ་བ་ཧག་སྟེ་བྱ་སྐྱེལ་བཏང་ནི་ཨིན་ལགས། དེ་ལས་ཨ་ནི་བཟུམ་གོ་སྐབས་བཟང་པོ་ནང་ང་བཅའ་མར་གཏོགས་ནི་ཐོབ་སྦེ་གནམ་མེད་ས་མེད་སྐལ་བ་བཟང་ནུག་ལགས། ཏེ་ཀྲོང་གསར་དཔོན་སློབ་ཀྱི་སེམས་ཤུགས་ལས་རིམ་འདི་འབྲུག་མཁའ་འགྲུལ་ལས་འཛིན་གྱིས་ཀྲོང་གསར་དཔོན་སློབ་ཀྱི་ལོ་ལྟར་གཱོལཕ་འགྲན་བསྡུར་བརྒྱུད་དེ་སྤྱི་ལོ་2018ལུ་འགོ་བཙུགས་ནུག། ག་ར་ལུ་འབད་མ་ཚུགས་རུང་ཏེ་ང་བཅས་རྫོང་ཁག་20གི་ཏེ་སློབ་གྲྭ་ཆ་ཁྱབ་ག་ར་ནང་ལས་ཏེ་ད་རྫོང་ཁག་རེ་རེ་ནང་ལས་ཁོང་ཡིད་ཐུབ་སློབ་ཕྲུག་ཏེ་གཉིས་གཉིས་ད་རེ་རྫོང་ཁག་20སྦེ་ག་ར་ཏེ་སློབ་ཕྲུག་40ཐམ་པ་ནང་འགྱོཝ་མས། ཏེ་ག་ར་རྫོང་ཁག་ག་ར་ཁྱབ་སྦེ་ཏེ་རྫོང་ཁག་རེ་ནང་སློབ་ཕྲུག་གཉིས་གཉིས་གཅིག་བུ་གཅིག་བུམོ་སྦེ། ད་རུང་ཁོ་གིས་སླབ་མི་ནང་ལས་རིམ་འདི་ལྟ་སྐོར་ལས་རིམ་སྦེ་མེན་པར་འབྲུག་གི་མ་འོངས་པའི་དོན་ལུ་མ་རྩ་གཞི་བཙུགས་བཟུམ་ཅིག་ཨིན་ཟེར་བཤད་ཅི། ཏེ་མར་ཁྲོམ་སྦོམ་ས་ལུ་ཨ་ཙི་བཤལ་ལྟ་ག་ར་འབད། ད་ཨ་ནི་འབད་བའི་གི་མཐའ་མ་ལུ་ང་བཅས་ཀྱི་རེ་བ་འདི་ད་ཁོང་གི་ཨ་ལུ་ཆ་ཁྱབ་ཀྱི་ཚོར་སྣང་འདི་ལྕོགས་གྲུབ་འདི་ཏེ་མི་ཚེ་ནང་ལུ་ག་དེ་སྦེ་ནཱ་ལས་ཕར་ག་དེ་སྦེ་ཏེ་གཞན་ཁར་ཨ་ནི་སྦེ་འདུག། ང་བཅས་ར་རྩ་འགེངས་པ་ཅིན་ཏེ་འདི་ཨ་ནི་སྦེ་འགྱོ་ནི་གི་གོ་སྐབས་ཅིག་འདུག་ཟེར་ཏེ་ཁོང་ཨ་ནི་གི་ལེགས་ཤོམ་འགྱོ་བའི་གི་རེ་བ་ཡོད་ཟེར་ཞུ་ནི། ཏེ་སློབ་ཕྲུག་ཚུ་བེང་ཀོག་ལུ་འགྱོ་ནི་གི་གོ་སྐབས་ཐོབ་སྟེ་གིས་མི་ཚེ་ནང་ནམ་ཡང་བརྗེད་མ་ཚུགས་པའི་ཡོན་ཏན་དང་ཉམས་མྱོང་ཚུ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་མུ་ཏིག་ཐང་ལུ་ཡོད་པའི་རྒྱལ་ཡོངས་སྒོ་ནོར་སྨན་ཁང་གིས་མི་ཚུ་ལུ་གཤག་བཅོས་འབད་དོ་བཟུམ་གྱི་ཞབས་ཏོག་ཚུ་སེམས་ཅན་ཚུ་ལུ་ཡང་བྱིན་དོ་ཡོདཔ་ཨིན་མས། དེ་གིས་སྦེ་སེམས་ཅན་གྱི་ཇོ་བདག་ཚུ་གིས་ཁོང་རའི་སེམས་ཅན་ཚུ་སྨན་བཅོས་ཀྱི་ཞབས་ཏོག་དང་འབྲེལ་བའི་སྟབས་མ་བདེཝ་ཚུ་ཐོན་མི་ལུ་བརྟེན་ཤི་རྐྱེན་འབྱུང་ནི་མས་ཟེར་བའི་ཚ་གྱང་ལང་མི་དགོ་ནི་ཨིན་མས། མ་གཞི་ཞབས་ཏོག་འདི་ལོ་ཧབ་ཅིག་གི་ཧེ་མ་ལས་འགོ་བཙུགས་ཡོད་རུང་སྒོ་ནོར་སྨན་ཁང་དང་འཁྲིལཝ་ད་མི་མང་ཤོས་ཅིག་གིས་ར་ཞབས་ཏོག་འདི་གི་སྐོར་ལས་ཧ་མ་གོ་བར་འདུག་ཟེར་བཤད་ཅི། སྒོ་ནོར་དྲུང་འཚོ་ཚུ་གིས་མིག་ཏོ་དང་རུ་ཏོ་དེ་ལས་ཕོཝ་དང་འབྲེལ་བའི་གཤག་བཅོས་ཚུ་འབད་དོ་ཡོདཔ་ད་ཁོང་ཆ་ཁྱབ་ཀྱིས་སླབ་མི་ནང་དེ་སྦེ་གཤག་བཅོས་འབད་ཚུགས་མི་འདི་ཡང་དྲུང་འཚོ་གཉིས་ཀྱིས་མཁས་མཆོག་གི་སྦྱོང་བརྡར་ཐོབ་པའི་ཤུལ་ལུ་ཨིན་ཟེར་བཤད་ཅི། ཏེ་སྨན་ཁང་འདི་གིས་ལོ་གཅིག་གི་ནང་འཁོད་གཤག་བཅོས་མ་འདྲཝ་100དེ་ཅིག་འབད་ས་ལས་མཐོ་ཤོས་ར་མིག་ཏོ་དང་རུ་ཏོ་གི་གཤག་བཅོས་འབད་མི་འདི་ཨིན་མས། དེ་བཟུམ་སྦེ་ལྷོད་མི་བདུན་ཕྲག་ནང་སྨན་ཁང་དེ་གིས་རྐངམ་བཅག་ཡོད་མི་བྱི་ལི་ཅིག་ལུ་རུ་ཏོ་གི་གཤག་བཅོས་ཡང་འབད་ནུག། དེ་སྒང་བྱི་ལི་དེ་ལུ་གཤག་བཅོས་དེ་མི་ཚུ་ལུ་གཤག་བཅོས་འབད་ཐངས་བཟུམ་སྦེ་ར་འགོ་འདྲེན་འཐབ་ཡོདཔ་ཨིན་མས། ད་གཤག་བཅོས་ཀྱི་སེམས་ཅན་གྱི་མང་ཤོས་ཅིག་འབདཝ་ད་ད་ནཱ་ལས་བྱི་ལི་དང་རོ་ཁྱི་ར་འོང་མས་ལགས། ཨ་ནི་སྦེ་འབདཝ་ད་ལུ་དེ་ཁར་ལུ་ད་གཤག་བཅོས་ཀྱི་ལས་རིམ་འདི་ཚུ་ད་ག་ཅི་ར་ཕན་ཡོད་ཟེར་བ་ཅིན་ཏེ་ད་མང་ཤོས་ཅིག་ང་བཅས་ནཱ་ཏེ་ཁྲོམ་ཁར་འབད་བའི་སྒང་ལས་ད་རོ་ཁྱི་དང་བྱི་ལི་འབད་རུང་འདྲ་རོ་ཁྱི་འབད་རུང་འདྲ་མང་ཤོས་ཅིག་པུ་ར་ག་ར་གིས་ཏེ་ཐུགས་ཁུར་དེ་སྦེ་རུ་ཏོ་ལུ་བསྐྱོན་སྨོ་ལགས། ཏེ་རུ་ཏོ་ཆ་ཁྱབ་སྐེདཔ་ཆ་ཁྱབ། ད་ཨ་ནི་བཟུམ་སྦེ་འབདཝ་ད་ལུ་ཏེ་ད་ཨ་ནི་ཁར་འབད་བ་ཅིན་ཏེ་ད་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཏེ་ད་ཨིན་ཊར་མེ་ཌུ་ལ་རི་བོན་པི་ནིང་ཟེར་ཅིག། དེ་ལས་བོན་པི་ལེ་ཊིང་ཟེར་གཉིས། ཏེ་ཨ་ནི་གི་ཞབས་ཏོག་ཕུལ་དོ་ཟེར་ལགས། ད་རུང་ཁོ་གིས་སླབ་མི་ནང་སྨན་ཁང་དེ་གིས་མཁལ་རྡོག་དང་འབྲེལ་བའི་གཤག་བཅོས་ཚུ་ཡང་འབད་ནི་ཡོད་ཟེར་ཨིན་མས། དེ་དང་འདྲཝ་སྦེ་ཏེ་དེ་ལས་ང་བཅས་ར་ཆུ་བཏང་ས་གི་ཆུ་གི་ལྒང་ཕུག་གི་ཏེ་གཤག་བཅོས། ཏེ་དེ་དང་འབྲེལ་ཏེ་སྦེ་ཏེ་དེ་ལས་ད་ང་བཅས་ར་ཨ་ནི་ཀེན་སར་ཟེར་ཞུ་མི་སྨོ་ལགས། ཏེ་ཨ་ནི་ཀེན་སར་འདི་མང་ཤོས་ཅིག་ཏེ་ཨ་ནི་ཕྱིའི་པགས་ཀོ་དང་འབྲེལ་བ་ཡོད་པའི་གི་ཀེན་སར་ཙང་ཙང་ར་འོང་མི་ལགས། རོ་ཁྱི་དང་བྱི་ལི་ནང་འབདཝ་ད་ལུ་ད་ཨ་ནི་འདི་ཚུ་གི་ཏེ་ད་ཞབས་ཏོག་ཡང་ཕུལ་དོ་ཟེར་ལགས། ད་རུང་ཁོ་གིས་བཤད་མི་ནང་ག་དེམ་ཅིག་སྦེ་གཤག་བཅོས་འདི་མཐར་འཁྱོལ་མ་བྱུང་པ་ཅིན་གཞན་མི་སྨན་བཅོས་ཀྱི་ཐབས་ལམ་ཚུ་ལག་ལེན་འཐབ་དོ་ཟེར་ཨིན་མས། འདི་དང་གཅིག་ཁར་མི་ཚུ་གིས་ཞབས་ཏོག་འདི་གི་སྐོར་ལས་ཧ་མ་གོ་བར་ཡོད་མི་ལུ་བརྟེན་སེམས་ཅན་ཚུ་དཀའཝ་སྤྱད་བཅུག་དོ་ཡོདཔ་མ་ཚད་སེམས་ཅན་ཚུ་ལུ་ཤི་རྐྱེན་ཡང་བྱུངམ་མས་ཟེར་བཤད་ཅི། ཏེ་སྨན་ཁང་འདི་གིས་དུས་ཅི་སྤྱི་ཟླ་གསུམ་པའི་ནང་ལས་ཞབས་ཏོག་འདི་ཉིན་ནུབ་ཟླ་བརྒྱད་དེ་བྱིན་ནི་འགོ་བཙུགས་ནུག། ད་རེས་སྨན་ཁང་འདི་ནང་ལས་བྱེདཔ་38དང་དྲུང་འཚོ་ལྔ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བྱིན་རླབས་དང་འབྲེལ་བའི་ཉམས་མྱོང་ཡར་དྲག་གཏང་ནི་དང་ཁྲིམས་མཐུན་ལག་ལེན་གྱི་སྲིད་བྱུས་ཡར་དྲག་གཏང་ནི་གི་དོན་ལུ་ད་ལྟོ་ཡོད་པའི་འཆར་གཞི་རྙིངམ་ཡོངས་འབྲེལ་སླར་སྦྱར་གྱི་ཐིག་ཁྲམ་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཡོངས་འབྲེལ་སླར་སྦྱར་གྱི་ཐིག་ཁྲམ་གསརཔ་ལུ་ཡར་དྲག་གཏང་ནི་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་འབྲེལ་སྡེ་ནང་ལུ་འགྱོ་ཞིནམ་ལས་རང་སོའི་གདམ་ཁ་ཅན་གྱི་ཐིག་ཁྲམ་གསརཔ་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ཡར་སེང་འབད་གནང་ཟེར་ཨིན་མས། ཨིན་རུང་ཚོང་མགྲོན་འབྲེལ་སྡེ་ནང་ལུ་འགྱོ་མ་ཚུགས་མི་ཚོང་མགྲོན་པ་ཚུ་གི་དོན་ལུ་འབད་བ་ཅིན་གོང་གི་ཚེས་གྲངས་ལས་འགོ་བཙུགས་ཏེ་རང་སོའི་ཧེ་མའི་ཟླ་རིམ་ཐིག་དང་འཁྲིལ་ཏེ་རང་བཞིན་གྱིས་ཡར་དྲག་འགྱོ་འོང་ཟེར་ཨིན་མས། འཆར་གཞི་གསརཔ་དང་འབྲེལ་བའི་ཁ་གསལ་ཚུ་www.tashicell.com ནང་ལུ་གཟིགས་ཚུགས་ཟེར་ཨིནམ་ད་གཞན་ཁ་གསལ་གྱི་དོན་ལུ་7700ནང་ལུ་འབྲེལ་བ་འཐབ་ནི་དང་ཡང་ན་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་འབྲེལ་སྟེགས་ཚུ་ནང་ལུ་བྱོན་གནང་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་འདི་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུ་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནི་མེད་པའི་ནད་གཞི་ཐོབ་ནི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་གཉིས་པ་ལས་ང་གི་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུར་བཟུམ་ཅིག་ཐོནམ་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཨིན་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད། ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཁར་ཡར་སྨན་ཁང་གོང་མ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་བཟའ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་བཟའ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་ཡང་ཅིན་ཨ་ལུ་འདི་ཚུ་གིས་མ་འཐུང་དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་རེ་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། དེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནས། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོཀ་ཐོབ་ནི་གི་ཅཱནས་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་བུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་རེསི་པི་རེ་ཊ་རི་ཌི་ཟིས་bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་བསྐྱེད་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་སྨོ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་གང་ཨ་ནི་བཟུམ་འདི་འབྱུང་ནི་མས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་ཚུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གིས་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི་ལགས། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདའ་ཟུན་པ་ཅིན་ཨར་ལི་སི་ཊེཇ་ནང་ར་བདའ་ཟུན་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་སྦེ་ག་ཅི་སྨོ་ཟེར་བ་ཅིན་ཏེ་ཧིང་སངས་ས་སྦེ་དྲག་ཚུགས་ཀིའུར་འབད་ཚུགས་ཟེར་ཞུ་ནི། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་གཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176009001དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་འདི་ཡོངས་གྲགས་ཅན་ཅིག་སྦེ་གྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་འདི་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་ཀིལ་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་གནས་ཧ་ལམ་ཆེ་ཤོས་ཀྱི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤོས་ཀྱི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་ལུ་གནོད་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཟེར། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊོ་རི་སིམ་ཊེ་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཐིག་དངུལ་ཀྲམ་སྟོང་ཕྲག་25སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཐིག་དངུལ་ཀྲམ་སྟོང་ཕྲག་20སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་རྒྱུན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོརབུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3་དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13་ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་དགྲ་ཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692་ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། དར་དཀར་ན་རྫོང་འདི་སྤྱི་ལོ་1647་ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651་ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་སྲིང་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་དཔལ་འབྱོར་སྒྲིང་སྒྲིང་བཟོ་ནི་གི་དོན་ལས་Fourth Sector Group ཟེར་མི་གི་ལས་སྡེ་དང་གཅིག་ཁར་ལུ་མཉམ་འབྲེལ་འབད་ནི་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བུམ་སྡེ་གླིང་ལུ་ཁྲུང་ཁྲུང་འོང་མི་གི་གྱངས་ཁ་འདི་སྤྱི་ལོ་2022ལས་ཚུར་མར་ཕབ་སོང་ཡོདཔ་ཨིན་པས། ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་སཱཕ་ཕུཊ་སཱལ་གྱི་རྐང་རྩེད་འགྲན་བསྡུར་ནང་ལུ་འབྲུག་རྒྱལ་ཁབ་ཀྱིས་གྲལ་ཁར་གཏོགས་ནི་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་དཔལ་འབྱོར་སྒྲིང་སྒྲིང་བཟོ་ནི་གི་དོན་ལས་Fourth Sector Group ཟེར་མི་ལས་སྡེ་དང་གཅིག་ཁར་ལུ་མཉམ་འབྲེལ་འབད་ནི་ཨིན་མས། The Fourth Sector Group ཟེར་མི་གི་ལས་སྡེ་དེ་འཛམ་གླིང་གི་གནས་ཚད་ཁར་ཡུན་བརྟན་དཔལ་འབྱོར་གོང་འཕེལ་གྱི་དོན་ལས་མི་སྟོབས་དང་སྐྱེ་ལྡན་གནས་སྟངས་ལུ་གཙོ་རིམ་བཟུང་མི་གི་ལས་སྡེ་ཅིག་ཨིན་པས། མཉམ་འབྲེལ་གྱི་དོན་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་The Fourth Sector Group ལས་སྡེ་གཉིས་ཀྱི་བར་ན་ལོ་གསུམ་གྱི་གོ་བརྡའི་ཆིངས་ཡིག་གུ་ལུ་ད་རིས་མཚན་རྟགས་བཀོད་ནུག། ཏེ་ཆིངས་ཡིག་འདི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཁར་དཔལ་འབྱོར་གནས་སྟངས་ཀྱི་བཟོ་བཀོད་སྒྲིག་ནིའི་དོན་ལུ་ལས་སྡེ་འདི་གིས་ཁྱད་རིག་དང་ཐབས་བྱུས་ལམ་སྟོན་གྱི་རྒྱབ་སྐྱོར་འབད་ནི་སྦེ་བཀོད་དེ་འདུག། ད་རུང་ལས་སྡེ་འདི་གིས་གསར་གཏོད་ཀྱི་ལཱ་དང་དངུལ་འབྲེལ་འཛིན་སྐྱོང་གི་ཐབས་ལམ་དེ་ལས་ལྕོགས་གྲུབ་གོང་འཕེལ་དང་འགོ་ཁྲིད་འབད་ཐངས་ཀྱི་ཁྱད་རིག་ལམ་སྟོན་ཚུ་ཡང་བྱིན་ནི་སྦེ་ཨིན་མས། འདི་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཁར་སྲིད་བྱུས་དང་སྒྲིག་གཞི་བཟོ་ནི་ནང་ཡང་གྲོགས་རམ་འབད་ནི་ཨིན་མས། G&H over five decades ago sort of ལོ་ངོ་50་དེ་ཅིག་གི་ཧེ་མ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་བརྟེན་གོང་འཕེལ་གྱི་ལཱ་འབད་ཐངས་ཀྱི་ཐབས་ཤེས་གཞན་དང་མ་འདྲཝ་ཅིག་བཏོན་ནུག། ད་རེས་དགེ་ལེགས་ཕུག་དྲན་ཤེས་ཁྲོམ་འདི་ཡང་ལྟ་བ་འདི་དང་མཐུནམ་སྦེ་འདུག། དེ་འབདཝ་ལས་ང་གིས་འབད་བ་ཅིན་ལྟ་བ་འདི་ད་རེས་གཡོག་བཀོལ་ནི་གི་དོན་ལས་གོ་སྐབས་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་མནོཝ་མས། All the way down to implementation on the ground in every aspect of how the ད་རུང་ཁོ་གིས་སླབ་མི་ནང་མཉམ་འབྲེལ་དེ་ལས་བརྟེན་ཚོང་ལཱ་འབད་མི་ཚུ་གི་གནས་སྟངས་སྟབས་བདེ་ཏོག་ཏོ་བཟོ་འོང་ཟེར་ཨིན་མས། ཏེ་ལས་སྡེ་འདི་གིས་ཡིག་ཚང་ཅིག་འབྲུག་ལུ་གཞི་བཙུགས་འབད་ནི་ཨིནམ་ད་དེ་ནང་འབྲུག་ལས་ཡང་ལཱ་འབད་མི་ཚུ་ལེན་ནི་ཨིན་མས། Well, it's starting immediately. ང་བཅས་ཀྱིས་ལཱ་ཚུ་མགྱོགས་པ་ར་འབད་ནི་གི་མནོ་བསམ་བཏང་དོ། ཏེ་འབྲུག་ལུ་སྡེ་ཚན་ཅིག་བཟོ་ཞིནམ་ལས་ཐིམ་ཕུག་དང་དགེ་ལེགས་ཕུག་ལུ་ཡིག་ཚང་སྒོ་ཕྱེ་ནི་གི་ལཱ་འགོ་སྒྲིག་པའི་བསྒང་ར་ཡོད། Initiatives that sort of fit within that framework. མཉམ་འབྲེལ་དེ་ལས་བརྟེན་དགེ་ལེགས་ཕུག་དྲན་ཤེས་ཁྲོམ་འདི་ཡུན་བརྟན་དཔལ་འབྱོར་གྱི་ལྟེ་བ་དཔེ་ལྟ་བཏུབ་ཅིག་སྦེ་བཟོ་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་དང་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་འབྲུག་ལུ་ཧེ་མའི་ལོ་འདི་ཚུ་དང་ཕྱདཔ་ད་ལུ་དུས་ཅི་གི་གནམ་དགུན་འདི་ཚ་དྲོད་རན་ཏོག་ཏོ་འོང་ནི་བཟུམ་ཅིག་འདུག་ཟེར་ཨིན་པས། ཏེ་གནམ་དགུན་གྱི་གནམ་གཤིས་སྔོན་བརྡ་དང་འཁྲིལཝ་ད་ལུ་གནམ་ཉིན་མ་འབད་བ་ཅིན་ཚ་དྲོད་རན་ཏོག་ཏོ་འོང་ནི་ཨིནམ་མ་ཚད་ཕྱི་རུ་ཡང་དྲོད་ཤུགས་ཀྱི་ཚད་གཞི་འདི་མར་མི་འབབ་ནི་མས་ཟེར་ཨིན་པས། ཨིན་རུང་སྔོན་བརྡ་དེ་སྦེ་འབད་བའི་གི་སྐབས་ལུ་གནམ་དགུན་ལུ་མ་པ་ལས་ར་མི་བྱང་ཟེར་བའི་གི་ལོ་རྒྱུས་མེན་ཟེར་བཤད་ཅི། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ཧེ་མའི་བདུན་ཕྲག་ནང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ཕར་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་སི་ཡཱསི་6་དང་26་གི་བར་ན་ཡོདཔ་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་འབད་བ་ཅིན་ཧེ་མའི་བདུན་ཕྲག་དང་ཕྱདཔ་ད་ཤུལ་མའི་བདུན་ཕྲག་ནང་དྲོད་ཤུགས་ཀྱི་ཚད་གཞི་འདི་དུམ་གྲ་ཅིག་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་བཤད་ཅི། འདི་དང་གཅིག་ཁར་འཛམ་གླིང་གནམ་གཤིས་ལས་ཚོགས་དང་རྒྱལ་སྤྱིའི་གནམ་གཤིས་ཞིབ་འཚོལ་སྤེལ་ཁང་དེ་ལས་ཀོ་པར་ནི་ཀཱས་ཀྱི་གནམ་གཤིས་ཞབས་ཏོག་ཚུ་གིས་ཡང་འབྲུག་ལུ་གནམ་དགུན་འདི་ཚ་དྲོད་རན་ཏོག་ཏོ་སྦེ་འོང་ནི་མས་ཟེར་བའི་སྔོན་བརྡ་འབད་དེ་འདུག། ལ་ནི་ཉ་ཟེར་མི་འདི་ས་གོ་དག་པ་ཅིག་ནང་གནམ་བསིལ་དྲགས་ཐོན་ནི་དང་བ་མོ་ཆགས་ནི་བཟུམ་ཅིག་ཡོད་པའི་རང་བཞིན་གྱི་གནམ་གཤིས་འགྱུར་བ་ཅིག་ཨིན་མས། ཨིན་རུང་གནམ་གཤིས་འགྱུར་བ་འདི་ཤུགས་མེད་པ་ཅིན་གནམ་དེ་ཅིག་བསིལ་དྲགས་ཐོན་མི་ཚུགས་ནི་ཨིན་མས། ཨིན་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་གནམ་དགུན་ལུ་དེ་ཅིག་ར་མི་བྱང་ནི་ཨིན་རུང་བྱང་ར་མི་བྱང་ཟེར་བའི་ལོ་རྒྱུས་མེན་ཟེར་བཤད་ཅི། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་དགུན་ལུ་གནམ་བསིལ་དྲགས་མི་ཐོན་ནི་མས་ཟེརཝ་ད་མ་པ་ལས་ར་མ་བྱང་པར་མི་སྡོད་ཟེར་ཨིན་མས། དེ་ཡང་འབྲུག་ལུ་ལ་དང་ལུང་ལེ་ཤ་ཡོད་མི་ལུ་བརྟེན་ཧང་སྟོང་མ་གནམ་བསིལ་དྲགས་ཐོན་སྲིད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་ཁ་ཙ་སྐྱེས་ལོ་27་དང་31་ལང་མི་ཕོ་སྐྱེས་གཉིས་ཉེ་རང་ཨ་མ་ཆུ་ནང་ཐིམ་པའི་གི་ཤུལ་ལུ་གྱོངས་སོཔ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་རྐྱེན་ངན་དེ་ཚེ་འདས་གཉིསཔོ་དེ་ཆ་རོགས་དེ་ཚུ་དང་གཅིག་ཁར་ལུ་གཙང་ཆུ་གི་མཐའ་མར་རྫ་ཆུམ་ཟ་བར་སོང་བའི་གི་སྐབས་ལུ་བྱུང་ནུག་ཟེར་ཨིན་པས། དེ་སྒང་ཁོང་གཉིས་ཆ་ར་རྫ་ཆུམ་ཟ་ས་གི་ས་གོ་ནང་ལས་ཐག་རིང་ས་ཅིག་ཁར་སོང་སྟེ་སྦེ་རྩེད་རྐྱབ་པར་སོང་ནུག་ཟེར་ཨིན་པས། ཏེ་ཚེ་འདས་གཉིས་ཀྱི་ཕུངམ་དེ་ཚུ་ཆུ་མཇུག་ལས་ཐོབ་པའི་གི་ཤུལ་ལུ་ཁོང་རའི་གི་བཟའ་ཚང་ལུ་རྩིས་སྤྲོད་ནུག། བཀྲ་ཤིས་གཡང་རྩེ་རྫོང་ཁག་བུམ་སྡེ་གླིང་ལུ་ཧེ་མའི་གི་ལོ་དག་པ་ཅིག་གི་རིང་ལུ་འཁྲུང་འཁྲུ་འོང་མི་གི་གྱངས་ཁ་དེ་མར་ཕབ་སོང་ཡོདཔ་ཨིན་པས། མ་གཞི་ཉམས་སྲུང་གི་ཐབས་ལམ་དེ་ཚུ་བཏོན་ཏེ་ར་ཡོདཔ་ཨིན་རུང་ཐོ་བཀོད་དང་འཁྲིལ་བ་ཅིན་སྤྱི་ལོ་2022་ལས་ཚུར་འཁྲུང་འཁྲུ་དེ་ཅིག་ར་མ་འོང་ཟེར་ཨིན་མས། བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱི་ཐོ་དང་འཁྲིལ་བ་ཅིན་སྤྱི་ལོ་2022་ལུ་འཁྲུང་འཁྲུ་70་འོང་ཡོདཔ་སྦེ་བཀོད་ནུག། དེ་ལས་སྤྱི་ལོ་2023་ལུ་62་དང་ན་ཧིང་59། དེ་ལས་དུས་ཅི་འབད་བའི་སྒང་ལས་49་ལུ་མར་ཕབ་སོང་ཡོདཔ་སྦེ་བཀོད་ནུག། ཏེ་འཁྲུང་འཁྲུ་ཚུ་འོང་མ་རནམ་ཅིག་ལས་མི་སྡེ་དང་གླིང་ག་འགོ་དཔོན་ཚུ་གིས་འཁྲུང་འཁྲུ་འཁྱམ་སའི་ས་གོ་དེ་བསལ་ཏེ་ཉེན་སྲུང་ཡོདཔ་སྦེ་བཟོ་དོ་ཟེར་བཤད་ཅི། ཉམས་སྲུང་གི་ལཱ་དེ་འབད་ནིའི་དོན་ལུ་བུམ་སྡེ་གླིང་ལས་ཁྱིམ་གུང་པ་130་དེ་ཅིག་འབད་མི་འཁྲུང་འཁྲུ་སྐྱེལ་ན་ཉམས་སྲུང་སྡེ་ཚན་ཟེར་མི་ཅིག་སྤྱི་ལོ་2015་ལུ་བཟོ་ནུག། ད་རུང་ཁོང་ཆ་ཁྱབ་ཀྱིས་འཁྲུང་འཁྲུ་འཁྱམ་སའི་ས་གོ་ནང་སེམས་ཚུ་ཡང་བཏོག་བཞག་དོ་ཡོདཔ་སྦེ་ཨིན་མས། ཏེ་ཁྲུང་ཁྲུང་ཚུ་མང་ཤོས་ཅིག་ར་འབུམ་སྡེ་གླིང་ལུ་སྤྱི་ཟླ་10པ་མཇུག་བསྡུ་ཁམས་ལུ་འོང་སྟེ་ལོག་བོད་ལུ་སྤྱི་ཟླ་2པའི་ནང་འགྱོ་དོ་ཡོདཔ་སྦེ་བཤད་ཅི། ཞིང་ཨ་ནི་ལོ་ལྔ་གི་ནང་ལས་ཚུར་ད་ད་ལྟོ་ཚུན་ཚོད་འདི་ཏེ་ད་ང་བཅས་ཁྲུང་ཁྲུང་སྡེ་ཚན་གྱིས་སྦེ་ད་ལོ་རེ་ཁོ་ནཱ་ལས་ནཱ་སྡོད་པའི་རིང་ལུ་འདི་ཏེ་ད་བྲེ་གསུམ་གསུམ་རེ་བསྡུ་ནི་གི་སྦེ་ང་བཅས་ར་ཨ་ནི་ཟུར་ཁྲིམས་ཅིག་ཡང་འཁྱེར་ཡི་ལགས། ཟུར་ཁྲིམས་ང་བཅས་ཀྱི་སྡེ་ཚན་ཁ་ཐུག་ལུ་ད་མི་གོང་པ་རེ་རེ་ལས་ང་བཅས་འཐུས་མི་རེ་རེ་ལས་ད་རེ་རེ་གསུམ་གསུམ་བསྡུ་སྟེ་གི་སྦེ་ད་ནཱ་འཇའ་ཞིང་ད་ཁོ་ར་ག་ཟེམ་ཟ་ས་ལུ་གཏོར་ནི་སྦེ་ས་གོ་ལུ་གཏོར་ཏེ་གི་སྦེ་ཡོད་ཟེར་ཞུ་དོ་ལགས། ཨའི་སོང་ང་ལེང་ཐེང་ནུ་ཕི་བི་ལུ་མན་ཆ་ནི་ཐུར་ག་རི་ག་ཏན་ཨོ། ཁྲུང་ཁྲུང་འཁྱམ་སའི་ས་གོ་ནང་མི་ཚུ་ག་དགའཝ་སྦེ་འགྱོ་མི་ཆོག་པའི་ཁར་སྣུམ་འཁོར་འདི་མ་པ་ལས་འགྱོ་མི་ཆོག། ང་བཅས་ཀྱིས་སྣུམ་འཁོར་ཚུ་མ་ཐལཝ་སྦེ་ལམ་ཁར་རྡོ་བཀལ་ཏེ་ཡོད་པའི་ཁར་མདའ་རྒྱང་ཚུ་ཡང་བཙུགས་ཏེ་ཡོད། སོང་ངེ་བྲེག་ནི་ག་རི་མ་ཐར་བའི་ར་ཨོ་ད་ནི་ཆོད་པ་ཆོག་ལགས། འབུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱི་འགོ་དཔོན་ཚུ་དང་འཁྲིལཝ་ད་ཁྲུང་ཁྲུང་གི་གྱངས་ཁ་མར་ཕབ་འགྱོ་མི་འདི་ཡང་གཙོ་བོ་ར་ཧེ་མ་དང་ཕྱདཔ་ད་ད་རེས་ནངས་པ་ཟེམ་ཟ་སའི་ས་གོ་ཚུ་མར་ཕབ་འགྱོ་ནི་འདི་གིས་ཨིན་ཟེར་བཤད་ཅི། དེ་དང་གཅིག་ཁར་གོང་འཕེལ་གྱི་ལཱ་ཚུ་དང་གནམ་གཤིས་འགྱུར་བ་ལས་བརྟེན་ཏེ་ཡང་གྱངས་ཁ་འདི་མར་ཕབ་འགྱོ་ཡོདཔ་སྦེ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ཕོབ་སྦྱིས་ཁ་ལུ་རང་བཞིན་གྱིས་ཆུ་རྩྭ་འདམ་རྩྭ་འབད་མི་ས་གོ་ཚུ་ཡོདཔ་ལས་ཁྲུང་ཁྲུང་ཚུ་མང་ཤོས་ར་ཕོབ་སྦྱིས་ཁ་ལུ་འགྱོཝ་མས་ཟེར་བཤད་ཅི། ཨིན་རུང་ད་རེས་གནམ་དགུན་ལུ་ད་རུང་ཁྲུང་ཁྲུང་དག་པ་ཅིག་ཐོན་ག་ཡང་མི་ཤེས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་འཛིན་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ལུང་ཕྱོགས་གོང་འཕེལ་བཏང་ནི་དང་དཔལ་འབྱོར་ལུ་ལྷན་ཐབས་འབད་ནི་གི་དོན་ལས་ད་རེས་བསམ་རྩེ་རྫོང་ཁག་ནང་ལུ་གནམ་དགུན་གྱི་ཚོང་འབྲེལ་དུས་སྟོན་འགོ་དང་པ་འདི་འགོ་འདྲེན་འཐབ་པའི་བསྒང་ར་འདུག། དེ་ཧེ་མའི་གི་ཉིནམ་ལྔ་གི་རིང་ལུ་དུས་སྟོན་འདི་ནང་ལུ་མི་སྟོང་ཕྲག་ལས་བཅད་དེ་འོང་ཡོདཔ་ཨིན་པས། ཏེ་འདི་ནང་ལུ་འབྲུག་དང་རྒྱ་གར་ལས་ཚོང་པ་60མ་ལངམ་ཅིག་གིས་ནང་འཁོད་དང་ཕྱིའི་ཐོན་སྐྱེད་མ་འདྲཝ་འདི་ཚུ་གསལ་སྟོན་འབད་དོ་ཡོདཔ་ཨིན་པས། དུས་སྟོན་འདི་ནང་ཚོང་ཁྱིམ་ཅིག་Aggregators Network of Chhukha ཟེར་མི་འདི་ཡོདཔ་ཨིན་མས། ཏེ་ཚོང་ཁྱིམ་འདི་ནང་ནང་འཁོད་ཀྱི་ཐོན་སྐྱེད་ཆང་དང་རྒྱ་ཐུག་གི་རིགས་ཕྱེ་དང་ཨེ་ཟས་དེ་ལས་གཞན་ཐོན་སྐྱེད་མ་འདྲཝ་ཚུ་བཙོང་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་པའི་ཚོང་ཁྱིམ་དག་པ་ཅིག་ནང་ཤིང་དང་སྦ་གི་ཐོན་སྐྱེད་ཚུ་དང་ས་རྫམ་དེ་ལས་རྒྱུ་ཆ་ཚུ་ལོག་ལག་ལེན་འཐབ་སྟེ་བཟོ་ཡོད་མི་ཐོན་སྐྱེད་ཚུ་ཡང་བཙོང་ས་མཐོངམ་ཨིན་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་དང་འཁྲིལཝ་ད་དུས་སྟོན་འདི་གི་དམིགས་ཡུལ་དང་དེ་ལས་བརྟེན་པའི་ཕན་ཐོགས་ལེ་ཤ་ཅིག་ར་ཡོད་ཟེར་བཤད་ཅི། ངོ་མ་ཚོང་གི་འགྲེམས་སྟོན་ཟེར་མི་འདི་ང་བཅས་ར་དང་པ་ར་ཏེ་ཕྱི་རྒྱལ་གྱི་ཚོང་པ་དང་ང་བཅས་ར་ནང་པ་གི་ཚོང་པ་ཚུ་གཅིག་གིས་གཅིག་ལུ་འབྲེལ་མཐུན་མཐུན་ལམ་ལེགས་ཤོམ་སྦེ་བཟོ་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་ཨིན། གཉིས་པ་ཟེརཝ་ད་ལུ་ཏེ་ང་བཅས་ར་ནང་འཁོད་ཀྱི་ནང་ལས་བཟོ་སྐྲུན་འབད་དེ་ཡོད་མི་ཅ་ཆས་འདི་ཚུ་ཡང་མི་མང་གིས་ཤེས་ཐབས་ཀྱི་དོན་ལུ་མར་ཀེ་ཊིང་པི་ལེཊ་ཕོམ་ཟེར་ད་ཨ་ནི་བཟུམ་གྱི་དོན་ལས་ཨིན། གསུམ་པ་ཟེརཝ་ད་ལུ་ཏེ་ང་བཅས་ར་བསམ་རྩེ་རྫོང་ཁག་བཟུམ་ཅིག་འབད་བ་ཅིན་ཝའི་བྲེན་སི་ཟེར་ང་བཅས་ར་གི་ད་དུས་དང་འཁྲིལ་འཁྲིལ་བའི་གི་ང་བཅས་ར་ཨི་ཀོ་ནོ་མིག་གི་ཧབ་ཨེག་ཊི་བི་ཊི་ཅིག་བཙུགས་ད་པ་ཅིན་ཏེ་ད་རྫོང་ཁག་ཨེསི་ཨ་ཧོལ་ང་བཅས་ར་ཨི་ཀོ་ནོ་མིག་ཨེག་ཊི་བི་ཊི་ནང་ལུ་ཏེ་ཕན་ཐོགས་ནི་མས་ཟེར། བསམ་རྩེ་རྫོང་ཁག་ནང་ལུ་ད་རིས་ང་བཅས་ཀྱི་ཨ་ནི་ཝིན་ཊར་ཊེ་ཌི་ཕེར་འདི་འགོ་དང་པ་ཨིན་མས། ཧེ་མ་འབད་འབདཝ་མིན་འདུག། ཏེ་མ་འབད་མི་འདི་ཡང་ད་ང་བཅས་ཀྱི་ཚོང་འདི་བཙོང་ནི་གི་དོན་ལུ་ཉོ་མི་ཅིག་དགོ་པས། ཏེ་ད་རིས་བཟུམ་ཅིག་འབད་བ་ཅིན་བསམ་རྩེ་ལུ་ཏེ་ང་བཅས་ར་ནཱ་པད་གླིང་ཆོས་འཁོར་གྱི་ལས་རིམ་འདི་ཡང་འགོ་བཙུགས་འབདཝ་ད་ལུ་ཏེ་མི་རྫོང་ཁག་ཐེམ་ཐེ་ཁ་ལས་ཕར་མི་འདི་ཚུ་ག་ར་འཛོམས། ད་རུང་དུས་སྟོན་འདི་ལས་བརྟེན་ས་མཚམས་བརྒྱུད་དེ་ཚོང་འབྲེལ་གྱི་མཐུན་ལམ་ཡར་དྲག་བཏང་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གྲོང་གསེབ་བེལ་ནུབ་ཤེས་ཡོན་ལས་རིམ་བརྒྱུད་དེ་སྦེ་སློབ་དཔོན་དང་སློབ་ཕྲུག་དག་པ་ཅིག་བདུན་ཕྲག་གཅིག་གི་རིང་ལུ་བེང་ཀོག་ལུ་ཤེས་ཡོན་ལྟ་སྐོར་ནང་འགྱོ་བའི་གི་ཤུལ་ལུ་ཁ་ཙ་རྒྱལ་ཁབ་ནང་ལོག་ལྷོད་ནུག། ཏེ་ལས་རིམ་དེ་མཐའ་ཟུར་གྱི་སློབ་གྲྭ་ཁག་དང་ཕམ་ཉམ་ཆུང་གི་སློབ་ཕྲུག་དེ་ཚུ་ལུ་རྒྱལ་སྤྱི་གི་ཤེས་ཡོན་གྱི་ཉམས་མྱོང་ཐོབ་ནི་གི་དོན་ལས་འབྲུག་མཁའ་འགྲུལ་ལས་འཛིན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན་པས། ལས་རིམ་འདི་ནང་སློབ་ཕྲུག་47དང་སློབ་དཔོན་བདུན་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ཀྱིས་ཡོན་ཏན་བསླབ་བྱ་དང་ལམ་སྲོལ་བརྗེ་སོར་གྱི་ལས་རིམ་ཚུ་ནང་གྲལ་ཁར་གཏོགས་ནུག། ད་རུང་ཁོང་ཆ་ཁྱབ་ཀྱིས་སེམས་ཅན་བཞག་སའི་གླིང་ག་ཚུ་དང་ཆུ་དང་འབྲེལ་བའི་ཤེས་ཡོན་སྦྱང་སའི་ལྟེ་བ་ཚུ་ནང་ཡང་འགྱོ་ དེ་དང་གཅིག་ཁར་ཁོང་སློབ་ཕྲུག་ཚུ་འབྲུག་ལུ་མཁའ་འགྲུལ་ལས་སྡེ་ནང་ལཱ་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་གི་སྐོར་ལས་ཡང་ལྟ་བར་འཁྱིད་ཡོདཔ་སྦེ་བཤད་ཅི། ཏེ་ད་རེས་ཁོང་སློབ་དཔོན་དང་སློབ་ཕྲུག་ཚུ་ལོག་རྒྱལ་ཁབ་ནང་ལྷོད་མི་དང་བསྟུན་ཁོང་རའི་བསམ་འཆར་ཚུ་བཤད་ཡོདཔ་ཨིན། གཙོ་བོ་ར་ང་བཅས་ར་ཕམ་ཉམ་ཆུང་གི་ཨ་ལུ་ཙང་ཙང་ཨིན་ཟེར་ཞུ་ནི་ལགས། ཏེ་ཁོང་འདི་ཚུ་དཔེ་ཆ་འདི་ག་དེ་དྲག་དྲག་རྩ་འགེངས་ཏེ་ལྷབ་པའི་གི་འབྲས་བུ་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ད་ང་བཅས་ད་ལྟོ་ཉམས་མྱོང་ཡོད་མི་ང་བཅས་འགྱོ་མི་གི་ཁ་ཐུག་ལས་ཞུ་ནི་ཟེར་རུང་ཏེ་ག་དེམ་ཅིག་སྦེ་ཏེ་ཨ་ལུ་འདི་ཚུ་དཔེ་ཆ་འདི་ར་རྩ་འགེངས་ཏེ་ལྷབ་པ་ཅིན་འདི་རང་གི་ཕམ་ཡོདཔ་དང་མེདཔ་ཀྱི་ཁྱད་པར་མེན་པས་ཟེར་ཞུ་ནི་ལགས། འདི་ག་ར་རང་གི་དཔེ་ཆ་འདི་ར་རྩ་འགེངས་ཏེ་ལྷབ་པ་ཅིན་འདི་རང་ལུ་རྒྱབ་སྐྱོར་འབད་མི་ཏེ་ལེ་ཤ་ར་འདུག་ཟེར་ཞུ་ནི་ལགས། མ་གཞི་ང་ར་འདི་འབད་བ་ཅིན་མཐའ་ཟུར་སློབ་གྲྭ་ཅིག་ནང་ལས་འོངམ་ཨིན་ཟེར་ཞུ་ནི་ལགས། ས་འདི་ཏེ་ང་རའི་སེམས་ཁ་ལུ་འདི་ད་ང་ར་མཐའ་ཟུར་སློབ་གྲྭ་ཅིག་ནང་སྡོད་སྡོདཔ་གི་ཨ་ལུ་ཅིག་འབད་ནི་འདི་གིས་ད་མར་ལུ་འདི་ག་བཟུམ་ཅིག་ཡོད་ག་ང་གིས་མཐོང་ཡང་མ་མཐོང་མནོ་བསམ་ཡང་བཏང་མ་ཚུགས་ཟེར་ཞུ་ནི། ཏེ་མར་ལྷོད་པའི་སྒང་ལས་འདི་ཚར་གཅིག་འདི་ང་ར་ཞིང་ཁམས་ནང་ལྷོད་དོ་བཟུམ་མའི་གི་ཚོར་སྣང་ཅིག་ཡང་བྱུང་ཡི་ཟེར་ཞུ་ནི། ནམ་ར་འབད་རུང་ར་མ་འདྲོག་པར་ར་མ་འཚེར་བར་མི་ཚེ་ནང་དཀའ་ངལ་ཅིག་ཐོན་ཡི་ཟེར་ཨ་ནི་མ་སྡོད་པར་རང་དཔེ་ཆ་འདི་རྩ་འགེངས་ལྷབ་སྟེ་འབད་བ་ཅིན་ལཱ་ག་ཅི་འབད་རུང་འབད་ཚུགས་ནི་མས་ཟེར། དེ་བཟུམ་མའི་གོ་སྐབས་ཐོབ་དགོ་པ་ཅིན་ང་བཅས་ན་གཞོན་འདི་ཚུ་ག་ཅི་མནོ་བསམ་བཏང་དགོ་པས་ཟེར་བ་ཅིན་Success is never end, then failure never exist ཟེར་མི་འདི་མནོ་བསམ་བཏང་དགོ་པས་ལགས། དེ་ར་ང་བཅས་འབད་ཚུགསཔ་གདོང་ཁར་ང་བཅས་འབད་ཚུགསཔ་གྲ་སྒྲིག་ཡོད་ཟེར་ཐོན་པ་ཅིན་དེ་བཟུམ་གྱི་ལས་རིམ་ནང་ལུ་ང་བཅས་བཅའ་མར་གཏོགས་ནི་ཐོབ་པས་ཟེར་ཞུ་ནི་ཨིན་ལགས། ཏེ་སློབ་དཔོན་དང་སློབ་ཕྲུག་ཚུ་ད་རེས་ལོག་རྒྱལ་ཁབ་ནང་ལྷོད་མི་དང་འབྲེལ་ཡོན་ཏན་གསརཔ་ལེ་ཤ་ཅིག་ར་ཐོབ་སྟེ་ཡོད་ཟེར་ཨིན་མས། སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་སྦེ་ད་རེས་འགོ་དང་པ་འགོ་འདྲེན་འཐབ་མི་སཱཕ་ཕུཊ་སཱལ་གྱི་རྐང་རྩེད་འགྲན་བསྡུར་ནང་ལུ་འབྲུག་རྒྱལ་ཁབ་ཀྱིས་གྲལ་ཁར་གཏོགས་ནི་ཨིན་པས། དེ་ཤུལ་མའི་ཟླཝ་གི་སྤྱི་ཚེས་14ལས་26ཚུན་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་དེ་ནང་ལུ་འབྲུག་གི་ཧོངས་ལས་ཕོ་སྐྱེས་14དང་ཨམ་སྲུ་14གིས་དོ་འགྲན་འབད་ནི་སྦེ་འདུག། ཏེ་དེ་གི་དོན་ལུ་ད་རེས་རྩེད་འགྲན་པ་དེ་ཚུ་གི་སྦྱོང་བརྡར་དེ་ཚུ་ཡང་མ་བཏུབ་བཏུབ་སྦེ་ར་འབད་བའི་སྒང་འདུག། འགྲན་བསྡུར་འདི་རན་དོ་ཡོད་མི་དང་བསྟུན་འབྲུག་པའི་རྩེད་འགྲན་པ་ཚུ་གྲ་སྒྲིག་ཚུ་ཚུད་དེ་ཡོདཔ་མ་ཚད་བློ་སྟོབས་ཡང་ཐོབ་སྟེ་ཡོདཔ་ལས་སང་ལང་སྟེ་ར་ཡོད་ཟེར་ཨིན་མས། ཏེ་ཨ་ནི་ཊོར་ན་མེནཊ་འདི་ང་བཅས་ཀྱི་དོན་ལུ་གནམ་མེད་ས་མེད་ཨིམ་པོར་ཊེནཊ་ཨིན་ལགས། ཏེ་ཕིའུ་ཅར་གྱི་དོན་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ཚུན་ཚོད་པི་པ་རེ་ཤཱན་འདི་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་2 weeks, 2 to 3 weeks ཨ་ཙི་ལགས་ཊེ་ནིང་འབད་འབད་under new coach ལགས། ཏེ་ང་བཅས་པི་པེར་ཡང་གནམ་མེད་ས་མེད་ལེགས་ཤོམ་འབད་ཡི་ཟེར་ཞུ་ནི་ལགས། ཏེ་ཨེགསི་པེག་ཊེ་ཤཱན་ཡང་ཡོད་ཟེར་ཞུ་ནི་ལགས། ཏེ་ང་བཅས་མར་100%བྱིན་ནི་གི་རེ་བ་ཡོད་ཟེར་ཞུ་ནི། ང་བཅས་ག་ར་ཕུཊ་བོལ་གཅིག་ཁར་སྦེ་རྩེད་ནི་འདི་གིས་it's easy for us to communicate དེ་ལས་ལརན་མགྱོགས་པ་འབད་ཚུགས་པས། བི་ཀོཛ་གཅིག་གིས་གཅིག་ཀེ་མིསི་ཊི་ཤེས་ནི་འདི་གིས་པི་པ་རེ་ཤཱན་གནམ་མེད་ས་མེད་ལེགས་ཤོམ་འགྱོ་སྟེ་ར་ཡོད། ཨ་ནི་འདི་first international futsal tournament ཨིན་མས་ལགས། ཏེ་and then we are the first batch of it. So ང་བཅས་ག་ར་པོ་ཟི་ཊིབ་སྦེ་ར་རི་ཛལཊ་ཨེགསི་པེཀཊ་འབད་དོ། བི་ཀོཛ་ང་བཅས་ག་ར་ཕུཊ་སཱལ་comparing to football ང་བཅས་ག་ར་ཕུཊ་སཱལ་གྱི་ནང་འདི་འབད་ཚུགས་ཟེར་མནོཝ་མས། Because everyone is capable of it. And then expectation སླབ་རུང་ང་བཅས་ག་ར་ཊོ་ཕི་འབག་སྦེ་ཁྱིམ་ནང་འོང་ནི་སྦེ་ཨིན། ཏེ་ང་བཅས་སཱཕ་ཡང་ཕརསཊ་ཊའིམ་རྩེད་དོ། སོ་ཨ་ནི་འབདཝ་ད་ལུ་ང་བཅས་ཨ་ནི་སཱཕ་མེཆ་གི་ནང་འདི་ང་བཅས་ཨེགསི་པེག་ཊེ་ཤཱན་པོ་ཟི་ཊིབ་རི་ཛལཊ་ཨེགསི་པེཀཊ་འབད་དོ་ལགས། ཏེ་ཊེ་ནིང་འདི་ཚུ་ཡང་ཀོཆ་གསརཔ་ཨིན། དེ་ལས་ཁོང་རྣམས་འཁྲིལ་སྦེ་ར་ཊེ་ནིང་ཚུ་འབད་ད་ལྟོ་འདི་ལེགས་ཤོམ་སྦེ་འགྱོ་དོ། དེ་བཟུམ་སྦེ་སྡེ་ཚན་གྱི་སློབ་སྟོན་པ་ཚུ་གིས་ར་འབད་རུང་འགྲན་བསྡུར་འདི་གི་དོན་ལས་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། And now I really happy go to the རྩེད་འགྲན་པ་ཚུ་ག་ར་ལྕོགས་གྲུབ་དང་རིག་རྩལ་ཡོད་མི་ཙང་ཙ་འབདཝ་ལས་འབྲུག་པའི་སྡེ་ཚན་གྱི་བསླབ་སྟོན་པ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་མི་ལུ་སེམས་དགའ་ཡི། ཏེ་སྡེ་ཚན་འདི་གིས་འགྲན་བསྡུར་གྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་སྟེ་ཡོདཔ་ལས་མ་འོངས་པའི་ནང་ཡང་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད། The future is a good team for in tournament. ཨ་ནི་ང་བཅས་ཕུཊ་སཱལ་དང་ཕུཊ་བོལ་སྐོར་ལས་ཞུ་བ་ཅིན་ཁྱད་པར་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཨ་ནི་རྩེད་ཐངས་འདི་མ་པ་ག་ར་ཅོག་ར་གཅིག་ཟེར་ཞུ་ནི་ལགས། པཱསི་བྱིན་ཐངས་ཌིབ་ལིང་རྐྱབ་ཐངས་དེ་ལས་ཕར་པོསཊ་ནང་ཤུཊ་རྐྱབ་ཐངས་འདི་ཚུ་ག་ར་ཅོག་ར་གཅིག་ནི་འདི་གིས་ད་དུས་ཅི་ང་བཅས་ཀྱིས་འགོ་དང་པ་འབད་ནི་འདི་གིས་ད་ང་བཅས་ཀྱིས་ཨོ་པཱན་སེ་ལེག་ཤཱན་ཅིག་མ་བཞག་པར་ང་བཅས་ཕུཊ་བོ་ལར་འདི་ཚུ་ལགས། ད་ད་ལྟོ་རུང་ནཱ་བུམོ་ནཱ་ཀ་ལབ་ནང་ལས་ཕར་རྩེད་སྡོད་མི་འདི་ཚུ་ཨ་ནི་བཟུམ་ནང་ལས་སེ་ལེཀཊ་འབད་འབད་ཡོད་ཟེར་ཞུ་ནི་ལགས། ད་མ་པ་ང་བཅས་ད་ལྟོ་ནཱ་ཕུཊ་སཱལ་འདི་ནང་རྒྱལ་ཁབ་བདུན་གྱིས་བཅའ་མར་གཏོགས་དོ་བ་ལགས། ད་རྒྱལ་ཁབ་བདུན་ནང་ལས་ད་ང་བཅས་ཀྱིས་ག་དེམ་ཅིག་མེད་ཟེར་རུང་ཨང་གསུམ་པ་འདི་ཅིག་ནང་འདི་ཐོན་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་ཀྱིས་ཤྲི་ལང་ཀ་དང་པ་ཀི་སི་ཏཱན་རྒྱ་གར་དང་བང་ལ་དེཤ་དེ་ལས་བལ་པོ་དང་མཱལ་དིབསི་གི་སྡེ་ཚན་ཚུ་དང་གཅིག་ཁར་དོ་འགྲན་འབད་ནི་ཨིན་མས། དེ་ཡང་ཕོ་སྐྱེས་སྡེ་ཚན་གྱིས་རྩེད་འགྲན་འགོ་དང་པ་ར་ཤྲི་ལང་ཀ་དང་ཕྱག་འབད་ནི་ཨིནམ་ད་དེ་གི་ཤུལ་ལས་པ་ཀི་སི་ཏཱན་དང་བང་ལ་དེཤ་དེ་ལས་རྒྱ་གར་དང་མཱལ་དིབསི་དེ་བཟུམ་སྦེ་བལ་པོ་དང་གཅིག་ཁར་རྩེད་ནི་གི་ལས་རིམ་འདུག། ཏེ་ཨམ་སྲུའི་སྡེ་ཚན་གྱིས་རྩེད་འགྲན་དང་པ་དེ་ར་པ་ཀི་སི་ཏཱན་དང་འབད་བའི་ཤུལ་མ་བང་ལ་དེཤ་དང་ཤྲི་ལང་ཀ་དེ་ལས་མཱལ་དིབསི་དང་རྒྱ་གར་དེ་བཟུམ་སྦེ་བལ་པོ་དང་གཅིག་ཁར་རྩེད་འགྲན་འབད་ནི་ཨིན་མས། དེ་སྒང་སྡེ་ཚན་རེ་གིས་སྡེ་ཚན་སོ་སོ་དང་གཅིག་ཁར་ཚར་རེ་རྩེད་འགྲན་འབད་ནི་ཨིནམ་ལས་སྐུགས་མཐོ་ཤོས་ཐོབ་མི་སྡེ་ཚན་གྱིས་རྒྱལ་ཁ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་དཔལ་འབྱོར་སྒྲིང་སྒྲིང་བཟོ་ནི་གི་དོན་ལས་ཕོརཐ་སེཀ་ཊར་གུ་རུབ་ཟེར་མི་ལས་སྡེ་དང་གཅིག་ཁར་ལུ་མཉམ་འབྲེལ་འབད་ནི་ཨིན་པས། བཀྲ་ཤིས་གཡང་རྩེ་རྫོང་ཁག་བུམ་སྡེ་གླིང་ལུ་ཁྲུང་ཁྲུང་འོང་མི་གི་གྱངས་ཁ་འདི་སྤྱི་ལོ་2022ལས་ཚུར་མར་ཕབ་སོང་ཡོདཔ་ཨིན་པས། ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་སཱཕ་ཕུཊ་སཱལ་གྱི་རྐང་རྩེད་འགྲན་བསྡུར་ནང་ལུ་འབྲུག་རྒྱལ་ཁབ་ཀྱིས་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ནུབ་དང་བྱང་ཕྱོགས་ཀྱི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་དྲོད་ཤུགས་ཀྱི་ཚད་གཞི་འདི་འབད་བ་ཅིན་མར་ཕབ་འགྱོ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ཞག་དུས་ངན་པ་ཕོག་མི་ལུ་བསྟུན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་ཚད་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ས་བདག་ངན་པ་དབུལ་པོ་ལ་སྟོང་ཕོག་མི་ལུ་བསྟུན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཕྱྭ་འགུགས་གཡང་ལེན་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་ཚད་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་ཞིང་ཁར་སོན་བཏབ་ནི་དང་ལེགས་པའི་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། BDD ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱས་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡནམ་སྦེ་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་77172757དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུད་བསྐྱལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་གྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷགཔ་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངེའི་མིང་སྐྱིད་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། དེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་21གི་བར་ན་ཡོད་ཅི་མི་ཧ་ལམ་ཤི་ཤི་ཡོད་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འབྲེལ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་རུ་ནང་ཚུ་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ནང་སྐྱོན་རྐྱབ་ཞིནམ་ལས་གློ་མེདཔ་ཅིག་འགྱོ་གི་འདུག་ཅེས། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ཉེན་ཁ་འདི་ནི་མེད་པ་ར་འདུག། ཏམ་ཁུ་ནང་ཡང་མེད་པ་ར་འདུག། ཨ་ནི་འབད་ནི་འདི་གཉིས་ཀྱི་བར་ན་ཟེར་མི་ཁྱད་པར་མིན་འདུག་ཟེར་ཨ་ནི་སྦེ་ཚོརཝ་མས་ལགས། ཏེ་ཏམ་ཁུ་དང་ཕྱདཔ་ད་འདི་མ་པ་ཨི་ཕེཀཊ་མངམ་ཨ་ནི་ཨིན་རུང་རྩེདམོ་རྩེ་ནི་ལག་ལེན་འཐབ་སྦེ་ཨ་ཙི་རིམ་འགྱོ་ད་མཇུག་ནང་ལྷོདཔ་ད་ང་བཅས་ར་གིས་ཨ་ནི་ཚུ་གནོདཔ་མེད་ཟེར་ཞུ་ནི་སྦེ་ཨིན་ལགས། ད་ད་ལས་ཕར་ན་གཞོན་དང་ན་ཆུང་གཞན་མི་ག་ར་ཨ་ནི་བཟུམ་ལག་ལེན་མ་འཐབ་ཟེར་ཞུ་ནི། འདི་གིས་རང་ལུ་མཇུག་ལུ་རང་ལུ་གནོདཔ་མེད་ཟེར་ཞུ་ནི་སྦེ་ཨིན་ལགས། ཝེབ་འདི་ལག་ལེན་འཐབ་མ་གནང་། ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཕོ་ཆུ་མོ་ཆུ་ཊུར་སི་ཨེན་ཊི་རེཀ་གིས་སྤྱི་ཟླ་12པའི་གི་སྤྱི་ཚེས་28ལས་ཉིན་གྲངས་12ཀྱི་རིང་ཏི་རུ་དངུལ་ཀྲམ་25000སྦེ་ནེ་པཱལ་གྱི་གནས་ཆེན་ཚུ་ནང་ལུ་དང་ཉིན་གྲངས་18ཀྱི་རིང་ལུ་ཏི་རུ་དངུལ་ཀྲམ་20000སྦེ་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ད་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་18ལས་ནེ་པཱལ་གྱི་གནས་ཆེན་དང་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་གི་ལས་རིམ་ཡང་ཡོད་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཁང་ཚན་རེ་ལུ་མི་ངོམ་གཉིས་རེ་སྡོད་ནི་ཡོད་པའི་ཞབས་ཏོག་ཕུལ་དོ་ཡོདཔ་མ་ཚད་སྐྱེལ་འདྲེན་ཞབས་ཏོག་ཚུ་ཡང་བཱས་ཆུང་བ་ཚུ་གི་ཐོག་ལས་འཁྱིད་དོ་ཡོདཔ་ད་གཞན་ཡང་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་ཡང་ཆེད་དུ་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་བཀྲམ་སྤེལ་པ་ཚུ་གིས་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་ཡིག་ཚང་གི་སྣུམ་འཁོར་འཛིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་དང་པའི་སྤྱི་ཚེས་1་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་དང་གཅིག་ཁར་2023226000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་IBS ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་Educare Skill ཟེར་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་ཏེ་མོ་བཱའིལ་ཨེཔས་ཀྱི་རིམ་ལུགས་དང་དེ་ལས་ང་བཅས་ར་ཡོངས་འབྲེལ་གྱི་ཏེ་ཝེབ་སའིཊ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་འདི་ནང་ལུ་ལྷབ་སྦྱང་འབད་ཚུགས་ནི་ཨིན་པའི་གི་སྐོར་ལས་འདི་ནང་ལུ་ཁོང་གི་ཁ་ཐུག་ལས་ཏེ་རིམ་ལུགས་ཅིག་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་Educare Skill གི་སྐོར་ལས་ང་བཅས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་Educare Skill ཟེརཝ་ད་ལུ་འདི་ག་ཅི་བཟུམ་ཅིག་ལུ་ད་ང་བཅས་ཀྱིས་ད་འདི་བརྩམ་པའི་གི་སྐབས་ལུ་འབད་དེ་འབད་ཞུ་ནཱ་བུ་གི་ཁ་ཐུག་ལས་ད་Educare Skill ཟེར་མི་འདི་བཟོ་དགོ་པས་ཟེར་ད་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་བཟོ་ཡི་ག། Educare Skill གིས་ད་རིས་ངོ་མ་ཅིག་ག་ཅི་སྟོནམ་ཨིན་ན་དང་པ་ར་ཨ་ནི་གསུང་གནང་ཟེར་ཞུ་གེ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་Educare Skill འདི་ག་བཟུམ་ཅིག་མནོ་བསམ་བཏངམ་སྨོ་ཟེར་བ་ཅིན་ལགས། ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཡར་ཤེས་ཚད་མཐོ་རིམ་ཤེས་ཚད་ལྷག་མི་དེ་ལས་ང་བཅས་ར་ལོ་རིམ་12པ་ཚུན་ཚོད་ཀྱི་ནང་ལུ་ཟེར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ང་བཅས་ཀྱི་ཆ་རོགས་བཟུམ་ཅིག་སྦེ་ད་ལྷན་ཐབས་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ཐད་ལུ་འབད་བ་ཅིན་ང་བཅས་ར་གི་Educare Skill འདི་ད་ང་བཅས་ཡོངས་འབྲེལ་ཝེབ་སའིཊ་གི་ནང་ལས་ང་བཅས་ཀྱིས་སྤྱོད་ཚུགས་ཟེར་ཞུ་ནི་སྦེ། དེ་གིས་མ་ཚད་ང་བཅས་མོ་བཱའིལ་གྱི་ཨེཔ་མོ་བཱའིལ་རིམ་ལུགས་ཀྱི་ནང་ལས་སྦེ་སྤྱོད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་རིས་ད་ངོ་མ་ད་རིས་Educare Skill བཟོ་བའི་གི་སྐབས་ལུ་ད་ང་བཅས་ར་གི་ནང་ན་ང་བཅས་ར་གི་ཤེས་ཡོན་ག་ཅི་བཟུམ་ཅིག་ཡོདཔ་ཨིན་ན། ད་ཀོན་ཊེནཊ་འདི་ཨིན་མས་པ་ལགས། ད་འདི་འབད་བ་ཅིན་ག་ཅི་ག་ཅི་བཟུམ་ཅིག་ར་ཡོད་ག་ཟེར་མི་ཅིག། ཏེ་ད་ཅི་གི་གོང་ལུ་ནཱ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ང་བཅས་Educare གི་སི་ཀིལ་གྱི་ད་ཨ་ནི་བཟུམ་མའི་གི་ད་ང་བཅས་ཀྱི་ཤེས་ཡོན་ལྷབ་ནི་གི་དོན་ལས་ལྷན་ཐབས་བཟུམ་ཅིག་སྦེ་ད་ལཱ་འབད་དགོ་པས་ཟེར་མི་འདི་ང་བཅས་ལོ་6གི་ཧེ་མ་ལས་ར་ང་བཅས་ཀྱིས་མནོ་བསམ་ཨ་ནི་བཟུམ་ཅིག་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་བསམ་བཏང་པ་གིས་མ་ཚད་ང་བཅས་ཀྱིས་འདི་ནང་ལུ་ད་ལཱ་ཅིག་འབད་དགོ་པས། ལཱ་ཅིག་འགོ་བཙུགས་ར་བཙུགས་དགོ་པས་ཟེར་ད་ཨ་ནི་བཟུམ་ཅིག་ང་བཅས་ཀྱིས་སེམས་ཤུགས་ཅིག་ཡང་ཐོབ་ཅི། དེ་ལས་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་མཉམ་ལུང་དོན་ཁལ་གཅིག་བཞི་གི་ནང་ལུ་ཏེ་གསུང་བཤད་གནང་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་གཞན་དང་མ་འདྲཝ་སྦེ་སྤྱི་དང་མ་འདྲཝ་སྦེ་ཡར་རྒྱས་འགྱོ་དགོ་པ་ཅིན་ང་བཅས་གཙོ་བོ་གཙོ་མི་གཙོ་ང་བཅས་ཀྱི་འབྲུག་པའི་མི་ང་བཅས་ར་འབྲུག་པའི་ན་གཞོན་གྱི་ནང་ལུ་ལྕོགས་གྲུབ་ལུ་ར་རག་ལས་དགོ་པས་ལགས། ཏེ་ང་བཅས་ལྕོགས་གྲུབ་འདི་ཡར་རྒྱས་བཏང་དགོ་པ་ཅིན་ཡར་སེང་བཏང་དགོ་པ་ཅིན་ང་བཅས་འབྲུག་པའི་མི་ག་ར་ལྕོགས་གྲུབ་ཅན་ཅིག་བཟོ་དགོ་པ་ཅིན་ད་ང་བཅས་གཙོ་མི་གཙོ་འདི་ང་བཅས་ར་གི་ཤེས་རིག་ལྷན་ཁག་གིས་ད་གནང་མི་གི་ཡོན་ཏན་ཚུ་མས། ཏེ་དེ་གིས་མ་ཚད་ད་ང་བཅས་ར་གི་ད་སྤྱིར་བཏང་ང་བཅས་ར་གི་ཕམ་དང་སློབ་དཔོན་རྒན་ཤོས་ཚུ་གིས་ད་ང་བཅས་ར་བསླབ་བྱ་དང་ཁག་ཁྱེར་གནང་མི་གི་ཏེ་ང་བཅས་དེ་བཟུམ་གྱི་ནང་ལས་ང་བཅས་ཨ་ལུ་གི་ལྕོགས་གྲུབ་འདི་ཡར་རྒྱས་བཏང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ངོ་མ་འདི་ད་ང་བཅས་Educare Skill གི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྤྱི་འདི་ང་བཅས་ར་གི་རིག་རྩལ་དང་ཡོན་ཏན་ཏེ་ཡར་རྒྱས་བཏང་ཚུགས་པའི་གི་ང་བཅས་ལམ་ལུགས་ཅིག་ར་ཨིན་ཟེར་ཞུ་ནི་སྦེ། དེའི་ནང་དོན་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་སྤྱིར་བཏང་ད་དཀའ་ངལ་འདི་ག་བཟུམ་ཅིག་ཐོན་ཏེ་ཡོདཔ་སྨོ་ཟེར་བ་ཅིན་ལགས། ང་བཅས་འབྲུག་པའི་མི་སེར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གི་ཡིག་ཚང་ནང་ལས་ཕྱག་ལཱ་གནང་མི་གི་འགོ་དཔོན་དང་ང་བཅས་སྤྱིར་བཏང་འབྲུག་པའི་མི་སེར་མང་ཤོས་མང་ཤོས་ཅིག་ད་ང་བཅས་རྫོང་ཁ་གི་སླབ་ནི་གི་ནང་ལུ་དང་ཏེ་འབྲི་ནི་ལྷག་ནི་གི་ནང་ལུ་ཨ་ཙི་ཙི་དཀའ་ངལ་ཅིག་ཐོན་ཏེ་འདུག་ཟེར་ཞུ་ནི་སྦེ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་Educare གི་ད་རིམ་ལུགས་དང་ཡོངས་འབྲེལ་གྱི་ཐོག་ལས་ད་ག་ཅི་གུ་ལུ་གཙོ་བོ་བཏོནམ་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁ་ཡར་རྒྱས་བཏང་ནི་གི་དོན་ལས་ཏེ་ང་བཅས་རྫོང་ཁ་གི་འབྲི་ལྷག་དང་དེ་ལས་ཨ་ནི་ཚུ་གི་ཡར་རྒྱས་གོང་འཕེལ་བཏང་ནི་གི་དོན་ལས་ཏེ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱིས་ད་ང་བཅས་མི་ངོམ་འབད་བ་ཅིན་ག་བཟུམ་ཅིག་ལུ་ང་བཅས་ཀྱིས་ད་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ན་གཞོན་འབད་བ་ཅིན་ད་ལོ་3ལས་ཡར་ཆེ་ཏེ་ང་བཅས་ལོ་རིམ་6པ་དང་8པ་ལོ་རིམ་10ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ནང་དོན་ག་ཅི་ར་བཟོ་སྟེ་གིས་འབད་རུང་ཡང་ག་ར་ང་བཅས་ཀྱི་ཨ་ལུ་ཚུ་ལུ་ཕན་ཐོགས་པའི་གི་ བཅས་ར་ཤེས་རིག་ཡོན་ཏན་ལུ་ར་ཁག་ཆེ་ནི་མས། དེ་གིས་མ་ཚད་ང་བཅས་ར་གི་རྫོང་ཁ་འདི་ང་བཅས་ར་རྒྱལ་ཡོངས་ཀྱི་ཁ་སྐད་ཅིག་འབད་ནི་དེ་གིས་ད་དེ་ང་བཅས་ཀྱིས་ད་ཡར་རྒྱས་གོང་འཕེལ་བཏང་ནི་དེ་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་རིན་མེད་སྟོང་པ་གི་རྒྱབ་སྐྱོར་ར་ཡོད། ད་ཨ་ནི་འབདཝ་ད་ང་བཅས་འབྲུག་པའི་མི་སེར་ག་ར་གིས་ད་ཨ་ནི་སྦེ་ད་རྒྱབ་སྐྱོར་ཨ་ནི་བཟུམ་ཅིག་ཡོདཔ་ད་ལུ་ད་ང་བཅས་ཨེ་ཌུ་ཀེར་གྱི་ནང་དོན་ཚུ་ང་བཅས་ར་ཨ་ལོ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ད་ན་གཞོན་སློབ་ཕྲུག་ཚུ་ག་ར་གིས་ད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ར་ད་ལག་ལེན་ཅིག་ད་ཨ་ནི་སྦེ་སྤྱོད་གནང་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ཏེ། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ཏེ་ཁོང་གིས་ཏེ་ལཱ་འབད་མི་གུ་ཏེ་ད་ལྟོ་3D་ཏེ་ཨེ་ནི་མེ་ཤཱན་ལགས། ད་འགུལ་བརྙན་འབད་ས་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ཏེ་ཨ་ལོ་མ་ཧེ་ཟེབ་ཅིག་འདི་ནང་ལུ་ཏེ་3D་གི་ཨེ་ནི་མེ་ཤཱན་འདི་ཚུ་འབད་བའི་སྒང་ལས་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་གློག་བརྙན་འདི་ཚུ་ཁོང་གི་ཁ་ཐུག་ལས་བཟོ་ཚར་མི་3D་ཨེ་ནི་མེ་ཤཱན་བཟོ་ཚར་མི་བལྟ་བ་ཅིན་ཏེ་ལཱ་འདི་འཇམ་ཏོང་ཏོ་སྦེ་མཐོངམ་ཨིན་མས་ལགས། ད་དེ་སྦེ་འབདཝ་ད་ལུ་ནཱ་འོང་སྟེ་ངོ་མ་སྦེ་བལྟ་བའི་སྒང་ལས་འདི་ནང་ལུ་རིག་རྩལ་འདི་ཚུ་ཡང་གནམ་མེད་ས་མེད་ཅིག་དགོཔ་སྦེ་ཏེ་དེ་ལས་འདི་ཚུ་ཡང་གནམ་མེད་ས་མེད་དགོཔ་སྦེ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་དུར་ག་ར་ཡོད་ལགས། ཁོ་ར་ནཱ་ད་རེས་ལཱ་འབད་དེ་གིས་སྦེ་ལོ་ངོ་དྲུག་དེ་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་3D་གི་འགུལ་བརྙན་གུ་ཏེ་ཨེ་ནི་མེ་ཤཱན་གུ་ལཱ་འདི་ཚུ་ཏེ་ག་དེ་སྦེ་ར་འབད་དོ་ག་ཏེ་ཚར་ཅིག་ང་བཅས་ནཱ་ལས་མར་སྟོན་གེ། ཏེ་3D་ཨེ་ནི་མེ་ཤཱན་ཟེར་ཏེ་འགོ་བཙུགས་ཏེ་ག་དེ་སྦེ་འགོ་བཙུགས་ཡི་ཟེར་སླབ་འདྲཝ་ཅིག་འབད་བ་ཅིན་སློབ་རིམ་12པ་ལྷབ་ཚརཝ་ཅིག་ཏེ་ནཱ་ང་གིས་ཨའི་བི་ཨེསི་ལས་སྡེ་གི་ནང་ལས་ཏེ་འདི་བཟུམ་སྦེ་3D་ཨེ་ནི་མེ་ཤཱན་ནང་སྦྱོང་བརྡར་འབད་ནི་གི་གོ་སྐབས་ཅིག་ཏེ་ང་གིས་ཐོབ་ཅི་ཟེར་ཞུ་ནི། 3D་ཟེརཝ་ད་ལུ་ཏེ་མི་གིས་ང་བཅས་ཀྱི་ཏེ་འགུལ་བརྙན་ཨེ་ནི་མེ་ཤཱན་ག་ར་བཟོ་ཚར་མི་འདི་གྲུབ་འབྲས་འདི་བལྟཝ་ད་ལུ་ང་བཅས་ཀྱིས་འཇམ་ཏོང་ཏོ་ནང་བཟོ་དོ་བཟུམ་མཐོང་སྟེ་འབད་རུང་སྨོ་ཟེར། ད་ཨ་ནཱ་ལུ་ཏེ་འབད་བའི་ཞོར་ཁར་ལུ་ཏེ་ཨ་ནི་སི་ཊེབ་པོརོ་སེསི་འདི་ཚུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་པོརོ་སེསི་འདི་འབད་བ་ཅིན་ཏེ་ང་བཅས་ཀྱིས་སི་ཀིརིཔ་ཟེར་ཏེ་ཨ་ནཱ་ལུ་སྲུང་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཀེ་རེག་ཊར་ཟེར་ཌེ་བེ་ལོབ་འབད་དགོ་པས་ལགས། སོ་ཨ་ནི་ཀེ་རེག་ཊར་འདི་ང་བཅས་ཀྱིས་ཏེ་པར་འབྲི་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱི་3D་སོཕ་ཝེར་ནང་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་བཟོ་རྣམ་འདི་ཚུ་འདི་ནང་ག་དེ་སྦེ་འོང་དགོཔ་ཨིན་ན་ཏེ་མིག་ཏོ་ཁ་ལགཔ་འདི་ཚུ་ག་ར་ཏེ་དཔག་བཏུབ་པའི་ཨ་ནི་འདི་ཚུ་བཟོ་ནི་གི་གོ་རིམ་རིམ་པ་ལེ་ཤ་ཡོད་ལགས། སོ་ཨ་ནི་འདི་བཟོ་ཚར་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཟེར་ཏེ་ཨ་ནི་བཟོ་ནི་གི་རེ་ཌི་འགྱོ་འོང་ལགས། ད་སྲུང་འབྲི་ཚར་ཞིནམ་ལས་ཏེ་རིམ་པ་འདི་ད་འདི་གི་ཤུལ་ལས་ང་བཅས་ཀྱིས་ཌའི་ལོག་ཏེ་ཨ་ནི་འདི་ཚུ་རེ་ཀོཌ་འབད་སྦེ་ཏེ་ང་བཅས་འབད་སར་ལྷོདཔ་ཨིན་ལགས། སོ་ཨ་ནི་འདི་ཏེ་ང་བཅས་ནཱ་སོཕ་ཝེར་ནང་ལུ་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ནང་ཨེ་ནི་མེ་ཤཱན་འབད་དགོ་ཟེར་ཞུ་ནི་ཨིན་ལགས། སོ་ཨེ་ནི་མེ་ཤཱན་འདི་ བྱ་ཚིག་རྐྱངམ་ཅིག་ཨིན་མི་འདི་བརྗོད་པ་རྐྱང་པའི་དབྱེ་བ་གསུམ་པ་འདི། ཨ་ནི་ཌའི་ལོག་ནང་ཏེ་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཏེ་ལགཔ་འདི་འབད་བ་ཅིན་ཏེ་ཨ་ནི་ཀོན་ཊོལ་ང་བཅས་ཊེཀ་ནི་ཀ་ལི་འབད་བ་ཅིན་ཏེ་ཀོན་ཊོ་ལར་ཟེར་སླབ་ཨིན་ལགས། སོ་ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྤར་སྨོ་ཟེར་བ་ཅིན་ཏེ་ལགཔ་ཡར་འཐུ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཀོན་ཊོ་ལར་འདི་བཟུང་སྦེ་ཨ་ནི་སྦེ་སྤར་བ་ཅིན་འདི་དང་གཅིག་ཁར་ད་རུང་ལགཔ་རྐྱངམ་ཅིག་མེན་པར་མགུ་ཏོ་ཡང་སྤར་དགོ་ལགས། སོ་མགུ་ཏོ་འདི་ཡང་ཨ་ནི་སྦེ་གཡོ་ག་དེ་སྦེ་གཡོཝ་ཨིན་ན། ཟེར་ཨ་ནི། ཁྱོད་ཀྱིས་ལས་དང་བྱ་ཚིག་རྐྱངམ་ཅིག་ཨིན་མི་གི་དཔེ་བརྗོད་དག་པ་ཅིག་སླབ་ཚུགས་ག། འདི་ཨེ་ནི་མེ་ཤཱན་འབད་བའི་སྐབས་སུ་ལུ་ང་བཅས་མི་ངོ་མ་བཟུམ་སྦེ་གཟུགས་འདི་ཚུ་ག་དེ་སྤརཝ་ཨིན་ན་འདི་ཚུ་ག་ར་སེམས་ཁར་བཞག་སྟེ་གིས་ཏེ་ཨ་ནི་ཨེ་ནི་མེ་ཤཱན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་ཏེ་2D་ཌི་པཱརཊ་མེནཊ་ནང་འབདཝ་ཨིན་ལགས། ཏེ་ང་ནཱ་ཨའི་བི་ཨེསི་ནང་ལཱ་འབད་འབད་ལོ་བདུན་དེམ་ཅིག་ཡར་སོ་ཡི་ལགས། རིག་རྩལ་འདི་ད་འགོ་དང་པ་འགོ་བཙུགས་ད་འདི་ད་རིག་རྩལ་ཟེར་ག་ནི་ཡང་མ་འདི་ལགས། ཏེ་ལཱ་འདི་འབད་ཡི་འབད་ཡི་ར་རྐྱངམ་ཅིག་རིག་རྩལ་ཐོབ་པས། ད་ད་ལྟོ་འབད་བ་ཅིན་འདི་ད་ཧེ་མ་བ་འབད་དེ་ཧ་ལམ་དྲག་པས། ལཱ་མ་འབད་ཧེ་མ་ང་བཅས་ཀྱིས་ལའིཀ་ཨ་ནི་པོརོ་སེསི་ཟེར་ཅིག་ཡོད་པ་ལགས། ཨ་ནི་ཅིག་ཞུ་གེ་ལགས། ཧེ་མ་ར་ང་བཅས་ཀྱིས་ལའིཀ་ད་ལཱ་མ་འབད་ཧེ་མ་ཀོན་སེཔཊ་ཟེར་ཅིག་འབད་བ་ལགས། ཐུརུ་ཀོན་སེཔཊ་དེ་ལས་རྐྱངམ་ཅིག་ལའིཀ་ཨ་ནི་ང་བཅས་ཀྱི་སི་ཊོ་རི་ད་སྲུང་ཟེར་ཡོད་པ་ཨ་ནི་འདི་འབདཝ་ལགས། དེ་ལས་སྲུང་འབད་སྦེ་དེ་ལས་སྲུང་འདི་ག་ཅི་གི་སྐོར་ལས་ཨིན་ན་ད་ཨ་ནི་དང་འཁྲིལ་འཁྲིལཝ་གིས་ད་ང་བཅས་ཀྱིས་འཁྲབ་ཚིག་དགོ་པས། འཁྲབ་ཚིག་འདི་ད་ང་བཅས་ཀྱི་ནང་འབད་བ་ཅིན་ཀེ་རེག་ཊར་ཟེར་ཞུ་ཨིན་ལགས། ད་ཨ་ནི་ཀེ་རེག་ཊར་འདི་ཚུ་ཌི་ཛའིན་འབདཝ་ལགས། ཨ་ནི་སྲུང་དང་འཁྲིལ་སྦེ་ཏེ་ཀེ་རེག་ཊར་ཌི་ཛའིན་འབད་ཚར་སྦེ་དེ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་སི་ཊོ་རི་བོཌ་ཟེར་ཅིག་འབད་ནི་ལགས། སི་ཊོ་རི་བོཌ་འདི་ག་ཅི་བཟུམ་ཨིན་ལབ་པ་ཅིན་ང་བཅས་ཀྱི་དོན་ལས་ད་ཕི་ལིམ་འདི་ཚུ་ད་མུ་བི་འདི་ཚུ་ཨ་ནི་གློག་བརྙན་འདི་ཚུ་བཟོཝ་ད་ལུ་འདི་ཁོང་གི་དོན་ལས་ལའིཀ་བུ་ལུ་པི་རིནཊ་ཟེར་ཁོང་ར་གི་ལའིཀ་ཨ་ནི་ སི་ཀི་རིན་པི་ལེ་སྦེ་འབདཝ་མས། དེ་འབདཝ་ད་ང་བཅས་ཀྱིས་དེ་ལས་ཏེ་སི་ཊོ་རི་བོཌ་ཨིན་ལགས། སི་ཊོ་རི་བོཌ་ནང་ལུ་ཏེ་ལའིཀ་ང་བཅས་ཀྱིས་དེ་ལས་སིན་འདི་ག་དེ་སྦེ་ཧེ་པེན་འབདཝ་ཨིན་ན་ག་དེ་སྦེ་བྱུངམ་ཨིན་ན་ཨ་ནི་འདི་ཚུ་སྟོནམ་ཨིན་ལགས། སོ་ཨ་ནི་སི་ཊོ་རི་བོཌ་འདི་འབད་ཚར་ཞིནམ་ལས་དེ་ལས་རྐྱངམ་ཅིག་ལའིཀ་ང་བཅས་ཀྱིས་ད་ཨ་ནི་བོའིསི་རི་ཀོར་ཌིང་ཟེར་ཅིག་ཡོད་ལགས། ཨ་ནི་ད་ཀེ་རེག་ཊར་གྱིས་བློ་སླབ་དགོ་པས། བློ་སླབ་ད་ལུ་ཁོང་གི་ཨ་ནི་བོའིསི་འདི་ཚུ་ཏེ་རི་ཀོརཌ་འབད་སྦེ་དེ་ལས་ཨ་ནི་འདི་ང་བཅས་ཨེ་ནི་མེ་ཤཱན་ནང་འབག་དེ་ལས་ང་བཅས་འདི་ཚུ་ཨ་ནི་འབད་ཚར་ཞིནམ་རྐྱངམ་ཅིག་དེ་ལས་ང་བཅས་འདི་ཚུ་ཨ་ནི་ང་བཅས་ནང་དོན་རི་བིའུ་འདི་ཚུ་ག་ར་འབད་སྦེ་དེ་ལས་སི་ཊོ་རི་བོཌ་འདི་ཌི་ཝའིཌ་འབད་སྦེ་དེ་ལས་རྐྱངམ་ཅིག་བགོ་བཤའ་རྐྱབ་སྦེ་དེ་ལས་ང་བཅས་ཨ་ནི་འབད་འོང་ལགས། དེ་ལས་ཨེ་ནི་མེ་ཤཱན་འབད་འགོ་བཙུགས་འོང་ལགས། དེ་ལས་ད་ལྟོ་འདི་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་འབདཝ་ཨིན་ལགས། ཏེ་ཨེ་ཌུ་ཀེར་སི་ཀིལ་ནང་ལུ་ད་ང་བཅས་ཀྱིས་ད་ལྟོ་འབད་མི་འདི་དགའ་སྐྱིད་སློབ་གྲྭ་ཟེར་མཐོང་གནང་ཅི་ལགས། ཏེ་ཨ་ནི་དགའ་སྐྱིད་སློབ་གྲྭ་གི་ནང་ལུ་ཨ་ནི་འདི་ཀུན་ལྡན་ཟེར་མི་གི་ཨིན་ལགས། ཏེ་ཀུན་ལྡན་འདི་ད་ཨེ་ནི་མེ་ཤཱན་འབད་བ་ཅིན་ཁོ་གིས་ཏེ་ད་ལྟོ་ག་ཅི་ལྟད་མོ་སླབ་པ་ཅིན་ད་ཨིང་ལིཤ་ནང་ལས་ཟེར་བ་ཅིན་བའོལ་ཟེར་སླབ་མས་པ། ཏེ་རྫོང་ཁ་ནང་ལས་འབད་བ་ཅིན་གི་གུ་ཞབས་ཀྱུ་འགྲེང་བུ་ན་རོ་གི་སྐོར་ལས་སྟོན་མི་གི་མཐོང་སྣང་ཅིག་ཨིན་ལགས་ཨ་ནི་འདི། དེ་ལས་ཨ་ནི་འདི་ཀམ་པོ་ཟི་ཤཱན་ནང་ཨིན་ད། ཀམ་པོ་ཟི་ཤཱན་ནང་འདི་ད་ད་ཅི་ཀེ་རེག་ཊར་ཨེ་ནི་མེ་ཤཱན་དང་དེ་ལས་བི་ཇི་འདི་གཅིག་ཁར་འབག་སྦེ་གཉིས་སྦེ་མཐོང་སྣང་ཅིག་ནང་བཙུགས་སྦེ་དེ་ལས་ཨ་ནཱ་ལུ་ད་ཨི་ཕེཀཊསི་ག་ཅི་བཙུགས་ནི་ཡོད་རུང་ཨ་ནཱ་བཙུགས་སྦེ་དེ་ལས་ཀམ་པོ་ཟི་ཤཱན་འདི་ཨ་ནཱ་འབདཝ་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ཁོ་ར་ད་རིས་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ནང་ལུ་ཏེ་ནང་དོན་རྩོམ་སྒྲིག་པ་ཅིག་སྦེ་ཏེ་འདི་ནང་ལུ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་རྩོམ་སྒྲིག་པ་ལུ་ད་དྲི་བ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཨེ་ཌུ་ཀེར་གྱི་ད་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ག་དེམ་ཅིག་ལེགས་ཤོམ་བཟོ་ཚུགས་ཚུགས་ད་དེ་གཙོ་བོ་ང་བཅས་ར་གི་ཏེ་ནང་དོན་འདི་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནང་དོན་གྱི་ཐད་ཁར་འབད་བ་ཅིན་དེ་ཚུ་ག་དེ་སྦེ་ཟེར་མི་ཅིག་ཏེ་ཟེར་དོ་ག་ཟེར་མི་ཅིག་ལགས། དང་པ་ར་ནང་དོན་འདི་ཨིན་པས་ལགས། ག་ཅི་ར་བཟོ་དགོ་དེ་འབད་རུང་གཅིག་འདི་ང་བཅས་ར་ནང་དོན་གྱི་སྐོར་ལུ་ང་བཅས་འཆར་གཞི་བརྩམ་ཨ་བཟུམ་ཅིག་འབད་དགོ་པས་ལགས། དེ་འབདཝ་ལས་ང་བཅས་ནང་དོན་འདི་ང་བཅས་ཕྲང་ཕྲང་ར་ང་བཅས་མར་ཨེ་ནི་མེ་ཤཱན་ཚུ་ནང་ལུ་ཕར་བཙུགས་ཏེ་ཨ་ནི་སྦེ་ང་བཅས་བཟོ་ནི་མེན་པས་ལགས། དང་པ་ར་ང་བཅས་ནང་དོན་ཚུ་ག་དེ་སྦེ་བཟོ་ནི་ཨིན་ན་དེའི་སྐོར་ལས་འཆར་གཞི་བརྩམ། འཆར་གཞི་འདི་ག་དེ་སྦེ་འདུག་ག་དེའི་ཐོག་ཁར་ལུ་ང་བཅས་ཀྱིས་གྲོས་བསྡུར་མ་ཧེ་ཟིབ་ཅིག་འབད། གྲོས་བསྡུར་མ་ཧེ་ཟིབ་ཅིག་འབད་འབད་བའི་གི་མཐའ་མ་ལུ་ཏེ་གཅིག་འདི་ང་བཅས་ནང་དོན་རྩོམ་སྒྲིག་མ་བཏུབ་བཏུབ་སྦེ་འབད། དེ་ལས་དེའི་ཤུལ་ལས་ང་བཅས་ཚུ་གིས་འཁྲབ་སྲུང་ཚུ་སྒྲིག། འཁྲབ་སྲུང་དང་འབྲེལ་བའི་སྐོར་ལས་དེ་ནང་ལུ་ག་ཅི་ར་འབད་དགོཔ་འདུག་ག་དེ་ཚུ་འབད་ཞིནམ་ལས་དེ་ལས་ཏེ་དེ་འབདཝ་ད་ལོག་ཅི་ལོག་ཅི་མ་བཏུབ་ཚུན་ཚོད་ང་བཅས་ཚུ་གིས་བཅའ་གཞི་འབད། དེ་ལས་ང་བཅས་བཅའ་གཞི་འབད་ཚརཝ་ཅིག་དེ་ལས་ཏེ་ང་བཅས་ཕར་སི་ཊོ་རི་བོཌ་ཨར་ཊིསཊ་ཟེར་མི་ལགས་ཁོང་པར་འབྲི་ནི་དང་དེ་ལས་ཨ་ནི་སི་ཊོ་རི་ཚུ་ག་དེ་སྦེ་ང་བཅས་ཕར་ལྟ་བའི་སྐབས་སུ་ལུ་ག་དེ་སྦེ་མཐོང་ནི་མས་ག་ཁོང་ཚུ་ལུ་ཏེ་དེ་ལས་ཁོང་ཚུ་གིས་སྦེ་ཕར་ག་ར་འབྲི་ཚརཝ་ཅིག་དེ་ལས་ཏེ་ཨེ་ནི་མེ་ཤཱན་འགུལ་བརྙན་ཨིན་མས་སྨོ་ལགས། འགུལ་བརྙན་ལུ་བཙུགས་དགོ་པ་ཅིན་འགུལ་བརྙན་ལུ་བཏང་། དེ་མ་ཡིན་པའི་གི་ད་རུང་སོ་སོ་ཚུ་ང་བཅས་ཀྱི་འགུལ་བརྙན་ཚུ་མེན་པར་དངོས་མཐོང་གི་སྦེ་ཨ་ནི་བཟུམ་ཅིག་སྦེ་ང་བཅས་པར་ཆས་ཚུ་ལག་ལེན་འཐབ་དགོ་པ་ཅིན་དེ་དང་འབྲེལ་བའི་ང་བཅས་ཀྱི་འཁྲབ་སྲུང་ཡང་སོ་སོ་སྦེ་འབྲི་སྟེ་ར་ང་བཅས་དེ་སྦེ་འབད་དོ་ཟེར་ཞུ་དོ་ལགས། དེ་ལས་མཐའ་མཇུག་ལུ་འབད་བའི་སྐབས་སུ་ལུ་ང་བཅས་ག་ར་འབྲི་ཚར་བའི་གི་མཐའ་མ་ལུ་ད་རུང་ང་བཅས་ཀྱིས་དེ་ལས་ང་བཅས་ར་འདི་ནང་ལུ་ཨིན་པས་ལགས། མིའུ་ཟིག་ཅིག་མེན་སྙན་ཆ་ཅིག་བཙུགས། འདི་དང་འབྲེལ་བའི་ད་རུང་སྒྲ་རེ་བཙུགས། དེ་སྦེ་འབད་ཚར་བའི་མཐའ་མ་ལུ་ད་རུང་ང་བཅས་བསྐྱར་ཞིབ་འབད། དེ་ལས་རྐྱངམ་ཅིག་ང་བཅས་ནང་འཁོད་ནང་ལུ་ག་ར་བསྐྱར་ཞིབ་ཚུ་རིམ་པ་ཁག་མ་འདྲཝ་ལེ་ཤ་ཅིག་ར་འབད་ནི་ཡོད་ལགས། མཐའ་མཇུག་ལུ་ཨ་ནི་འདི་སྤུས་ཚད་འདི་ཨ་ནི་སྦེ་སྟོན་ནི་ཅིག་རྐྱངམ་ཅིག་དེ་ལས་ང་བཅས་ནང་དོན་ཚུ་ག་ར་ང་བཅས་གློག་ཀླད་འདི་ནང་ལུ་བཙུགས་པས་ཟེར་ཞུ་དོ་ལགས། ད་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ནང་དོན་གུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ལཱ་འབད་དེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་སྲིད་བྱུས་དང་སྦེ་འཁྲིལ་ཏེ་གིས་སྦེ་འགྱོ་དགོཔ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་རྫོང་ཁག་མཁས་མཆོག་འདི་ཚུ་ཏེ་ལྷན་ཁག་ནང་ལས་ཕར་ཡོད་མི་འདི་ཚུ་གིས་ཏེ་རྫོང་ཁག་མཁས་མཆོག་འདི་ཚུ་གཅིག་ཁར་ཡང་གྲོས་བསྟུན་རེ་མཛད་དོ་ག་ཟེར་མི་ཅིག་ལགས། ད་ལྟོ་ཚུན་ཚོད་འདི་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ལགས། དང་པ་ཟེརཝ་ད་ལུ་ང་བཅས་ཀྱིས་ཨ་ནི་ག་ཅི་ལོ་ད་དོན་ཚན་ག་ཅི་ཐོག་ཁར་ལུ་བཟོ་ནི་ཨིན་ན་ང་བཅས་ཚུ་གིས་ག་ར་ལེགས་ཤོམ་སྦེ་དེ་ལས་ཞིབ་འཚོལ་ཅིག་འབད། དེའི་ཐོག་ཁར་ལུ་ང་བཅས་ལཱ་ཅིག་འབད་ནི་འགོ་བཙུགས། དེ་དང་གཅིག་ཁར་ལུ་ད་ལྟོ་འབད་བ་ཅིན་རྫོང་ཁག་ལུ་སྦེ་ལེ་ཤ་ཅིག་ར་ཡོད་པས་ལགས། སློབ་གྲྭ་ཁག་ཚུ་ནང་ལས་ཕར་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་རེ་གནང་། ང་བཅས་ཞུ་བཞིན་དུ་ཁོང་ཚུ་གིས་རྒྱབ་སྐྱོར་གནང་བཞིན་དུ་དེ་ལས་ཏེ་ང་བཅས་ནང་དོན་ཚུ་ག་ར་བཟོ་ཚར་བའི་གི་མཐའ་མ་ད་རུང་རྫོང་ཁག་དང་སྲོལ་རྒྱུན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཁོང་ཚུ་གིས་བསྐྱར་ཞིབ་མ་བཏུབ་བཏུབ་སྦེ་མཛད། དེ་བཟུམ་སྦེ་ར་ཤེས་རིག་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་ཤེས་རིག་དང་རྩ་གཞུང་གི་ཨིན་པས་ལགས། ཁོང་གི་འོག་ལས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་སྟེ་དེ་ལས་བསྐྱར་ཞིབ་ཚུ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཨེ་ཌུ་ཀེར་ད་ལས་འགུལ་ནང་ལུ་ཏེ་ཕྱག་ལཱ་མཛད་མི་གི་གྲལ་ཁ་ལས་ད་རིས་ཏེ་ང་བཅས་ར་ནཱ་འཕྲུལ་རིག་གི་སྡེ་ཚན་ནང་ལུ་ཡོད་ཟེར་ཞུ་ནི་ལགས། ཁོང་ན་གཞོན་མ་ཧེ་ཟེབ་ཅིག་ད་ལྟོ་ཏེ་འཕྲུལ་རིག་ནང་ལུ་ཏེ་ལཱ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ང་བཅས་ར་ནཱ་ཏེ་འཕྲུལ་རིག་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གིས་སྦེ་དེ་ནང་ལུ་ ཏེ་ད་རེས་ང་བཅས་ར་གི་གོང་འཕེལ་དང་བསྟུན་ཏེ་གིས་སྦེ་འཕྲུལ་རིག་འདི་ཚུ་ཡང་ཏེ་ག་དེ་སྦེ་འདི་ནང་ལུ་ཁོང་གི་ཁ་ཐུག་ལས་ཏེ་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། ད་ལྟོ་བཟུམ་ཅིག་འབད་བ་ཅིན་ད་འཕྲུལ་རིག་གི་ཏེ་གནས་སྟངས་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་འདི་ནང་ལུ་ཏེ་ཕྱག་ལཱ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རེས་ང་བཅས་ར་འཕྲུལ་རིག་ཟེར་ཞུ་བའི་བར་ད་ལུ་ཏེ་ད་རེས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ག་ཅི་བཟུམ་ཅིག་ར་ད་འཕྲུལ་རིག་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། དང་པ་ར་ཨ་ནི་ཅིག་སླབ་གནང་མས་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་ཟེར་སླབ་རུང་ཡང་ང་བཅས་ད་ལྟོ་ང་བཅས་གཙོ་བོ་འདི་ད་ཡོངས་འབྲེལ་འཆར་སྒོ་ཟེར་སླབ་མི་སྨོ་ལགས། ཝེབ་སའིཊ། ད་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཝེབ་སའིཊ་དང་དེ་ལས་མོ་བཱའིལ་ཨེཔ། ད་མོ་བཱའིལ་ཨེཔ་འབད་བ་ཅིན་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ད་ཨེན་ཌོ་རོའིཌ་ཨེཔ་འདི་ང་བཅས་མང་ཤོས་ཅིག་ད་ཨ་ནི་ལག་ལེན་འཐབ་མི་འབདཝ་ལགས། ཨ་ནི་ཨེན་ཌོ་རོའིཌ་ཨེཔ་དང་དེ་ལས་གཅིག་འདི་ང་བཅས་ད་ཨའི་ཨོ་ཨེསི་ཨེཔ། ད་ཨའི་ཕོན་འདི་ཚུ་ལག་ལེན་འཐབ་མི་གི་དོན་ལུ་སྦེ་ཏེ་ཨའི་ཨོ་ཨེསི་ཨེཔ་སྦེ་དབྱེ་ཁག་གསུམ་སྦེ་ང་བཅས་ནཱ་ལུ་ཨ་ནི་བཟོ་དོ་ཟེར་ཞུ་ནི། ལགས། ད་ད་རེས་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་རེས་ནཱ་ད་ཨེ་ཌུ་ཀེར་ནང་ལུ་ལཱ་འབད་བའི་སྐབས་ལུ་ད་འཕྲུལ་རིག་འདི་ད་རེས་ནཱ་ལུ་ཏེ་འགོ་དང་པ་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་འདི་ནང་ལུ་ཕྱག་ལཱ་མཛད་དེ་གིས་སྦེ་ཏེ་ལག་ལེན་འཐབ་དོ་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། ད་མ་པ་ད་འཛམ་གླིང་ནང་འབད་བ་ཅིན་འདི་ད་རུང་ཧེ་མ་ལས་ད་ང་བཅས་ནཱ་ལུ་བཟོ་དོ་བཟུམ་སྦེ་ཧེ་མ་ལས་བཟོ་སྟེ་འདུག་ལགས། ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་ཨ་ལོ་ཚུ་ལུ་ཕན་ཐོགས་པའི་གི་ད་ལར་ནིང་ཨེཔ་ཟེར་སླབ་མས་པ་ལགས། ད་འདི་ནང་ལུ་ད་ང་བཅས་ཀྱི་ད་ངོ་མ་འདི་ད་ཨ་ལོ་ཚུ་ལུ་རྫོང་ཁ་གི་ལྷབ་སྦྱང་འབད་ས་གི་ས་གོ་ཅིག་ད་གནམ་མེད་ས་མེད་རྒྱ་ཆེཝ་ཅིག་ད་ཨིན་ཊར་ནེཊ་ཐོག་ལུ་ཡོངས་འབྲེལ་ཐོག་ལུ་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ཨའི་བེསི་ཊེཀ་ནོ་ལོ་ཇི་གི་ཁ་ཐུག་ལས་སྦེ་ད་འདི་ཨ་ལོ་ཚུ་ལུ་ད་རྫོང་ཁ་ལྷབ་སྦྱང་འབད་ནི་གི་ཏེ་ས་གོ་ཅིག་སྦེ་ད་ཨ་ནི་གཙོ་བོ་རྫོང་ཁ་ལུ་བརྟེན་ས་ཅིག་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་ཨ་ལོ་ཚུ་གི་ད་ནར་སི་རི་རའིམ་ཟེར་སླབ་མས་པ་ལགས། སྤྲོ་གླུ་སྨོ་ལགས། ཨ་ནི་ད་སྤྲོ་གླུ་གི་ཐོག་ཁ་ལུ་དེ་ལས་ད་སི་ཊོ་རིསི་ཁོང་གི་གཏམ་དང་ཏེ་ཧེ་མ་གི་ཨ་ནི་གཏམ་དང་ལོ་རྒྱུས་འདི་ཚུ་འདི་ཐོག་ཁ་ལུ་སྦེ་ཏེ་ད་ཨ་ནི་ཨེཔ་དང་ཝེབ་སའིཊ་གཉིས་ཆ་ར་གི་ནང་ལུ་ད་བལྟ་བཏུབ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་ནཱ་ལས་བཟོ་དོ་ཟེར་ཞུ་ནི། ད་ཅི་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ད་རེས་ནཱ་ཏེ་ཨའི་བི་ཨེསི་གི་ཁ་ཐུག་ལས་ད་ཨེ་ཌུ་ཀེར་གྱི་ལས་འགུལ་འདི་ཏེ་འབད་བའི་གི་ནམ་དུས་ལུ་ད་ང་བཅས་ར་ཅིག་འདི་ནང་ལུ་ཏེ་ཨེཔསི་བཟུམ་སྦེ་ར་རིམ་ལུགས་བཟུམ་སྦེ་ར་འདི་ནང་ལུ་ང་བཅས་ར་ད་རྩེདམོ་གི་རིགས་འདི་ཚུ་ང་བཅས་ར་རྫོང་ཁ་གི་ཐོག་ལས་སྦེ་འདི་ནང་ལུ་ཏེ་བཟོ་སྟེ་གི་སྦེ་ད་ང་བཅས་ར་གིས་རྩེདམོ་རྩེ་སྟེ་གི་སྦེ་དེ་དང་ཞོར་ཁ་ལུ་ང་བཅས་ར་གིས་ད་རྫོང་ཁ་ཡང་ལྷབ་ཚུགས་པའི་གི་ད་མོ་བཱའིལ་གེམ་ཟེར་ཏེ་དེ་སྦེ་ཞུ་ཨིན་མས་ལགས། དེ་ཚུ་ཡང་ཏེ་བཟོ་བའི་གི་ཏེ་ལོ་རྒྱུས་ཚུ་མས་ལགས། ད་ཨ་ནི་དེ་ཚུ་ཡང་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་ད་ཅི་བཟོ་དོ་མེན་མས་ལགས། ད་རྩེདམོ་གི་ཐད་ཁར་ལྷོདཔ་ད་ཡང་ཏེ་ད་ཨིང་སྐད་ཀྱི་ནང་ལུ་འབད་བ་ཅིན་ཏེ་རྩེདམོ་མ་འདྲཝ་མ་འདྲཝ་ཨ་ལུ་ཚུ་ལྷབ་སྦྱང་འབད་ས་གི་ས་གོ་གེམ་ལེ་ཤ་བཟོ་བཞག་སྟེ་འདུག་ལགས། ཏེ་ང་བཅས་ར་གི་འབྲུག་པའི་གི་ད་རྫོང་ཁ་དང་དེ་ལས་རྫོང་ཁ་གི་ཨང་གྲངས་ཀྱི་ཐོག་ཁ་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མིན་འདུག་ལགས། མ་པ་གནམ་མེད་ས་མེད་ཅིག་ཟེར་རུང་ཡང་ཏེ་ང་གིས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་མ་མཐོང་ཟེར་ཞུ་ནི་ལགས། ཨ་ནི་ང་བཅས་འཛམ་གླིང་གི་ཨ་ནི་ཡོངས་འབྲེལ་གྱི་ནང་ལས་ཕར་འབདཝ་ད་ཏེ་ང་བཅས་ད་གཙོ་བོ་རྫོང་ཁ་ལུ་བརྟེན་ཏེ་འབད་ནི་གི་ང་བཅས་རྫོང་ཁ་གི་ད་དཔྱེ་འབད་བ་ཅིན་ལེ་ཊར་ཊེ་སིང་ཟེར་སླབ་མས་པ་ལགས་སྨོ་ལགས། རྫོང་ཁ་གི་ད་ཡི་གུ་འདི་ཚུ་ད་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ཐངས་ཀྱི་ནང་ལས་འགོ་བཙུགས་ཏེ་དེ་ལས་ཨང་གྲངས་འདི་ཚུ་འབྲི་བ་ཅིན་འབྲི་ཐངས་ག་དེ་སྦེ་ཨིན་ན། ཨ་ནི་ཚུ་གི་ཐོག་ཁ་ལུ་གཞི་བཞག་ཞིནམ་ལས་ཏེ་ང་བཅས་མོ་བཱའིལ་གེམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་ལྟོ་ད་གེམ་དབྱེ་ཁག་གསུམ་དེ་ཅིག་ང་བཅས་ཀྱིས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ལགས། གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ད་རྫོང་ཁ་གི་ཡི་གུ་ད་ཀ་ཁ་ག་ང་འདི་ཚུ་ད་ཨ་ལུ་ཚུ་གིས་འབྲི་བ་ཅིན་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ནི་ལྷབ་སྦྱང་འབད་ནི་གི་དེ་ལས་གེམ་གཅིག་དང་དེ་ལས་གཅིག་འདི་ད་ཨང་གྲངས་ད་ཅི་བཟུམ་སྦེ་ཨང་གྲངས་འདི་ད་ཨ་ནི་ཡང་ག་དེ་སྦེ་འབྲི་ནི་ཨིན་ན་ཨ་ནི་གི་འབྲི་ཐངས་ཀྱི་གཅིག། དེ་ལས་གཅིག་འདི་ཁོང་གི་ད་ཚད་གཞི་སྨོ་ལགས། ད་དཀར་སེར་དམར་ལྗང་འདི་ཚུ་ད་ཨ་ནི་ངོས་འཛིན་འབད་ནི་གི་ཨ་ནི་གི་ཐོག་ཁ་ལུ་སྦེ་ང་བཅས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་སྨོ་ལགས། ད་ད་རེས་ཏེ་ང་བཅས་ར་གི་ད་དུས་དང་བསྟུན་ཏེ་གི་སྦེ་ང་བཅས་ར་གི་འཕྲུལ་རིག་གི་དུས་ཚོད་འདི་ཏེ་འགྱུར་ཡི་འགྱུར་ཡི་ར་འགྱོཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གི་སྦེ་ཏེ་མ་འོངས་པ་ནང་ལུ་འབད་བ་ཅིན་ནཱ་བུ་གི་ཁ་ཐུག་ལས་ད་འཕྲུལ་རིག་གི་ནང་ལུ་ག་དེ་སྦེ་ར་མཛད་ནི་ཨིན་ན་ཟེར་མི་ཅིག་ལགས། ད་དཔྱེ་བཟུམ་ཅིག་ཞུ་བ་ཅིན་ད་ང་བཅས་ར་ནཱ་ལས་ཕར་ད་ཨེ་ཨའི་སྨོ་ལགས། ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་འདི་ང་བཅས་ར་ད་མི་བཟུམ་སྦེ་ར་འདི་ནང་ལུ་ཏེ་འཕྲུལ་ཆས་ཀྱི་ཐོག་ལས་འབད་ཚུགས། དེ་ལས་མེ་ཤིན་ལར་ནིང་ཟེར་འདི་ཚུ་ལེ་ཤ་ཅིག་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གི་སྦེ་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་དང་འཁྲིལ་ཏེ་གི་སྦེ་ར་འདི་ཚུ་ག་དེ་སྦེ་ཅིག་མཛད་ནི་གི་འཆར་གཞི་རེ་ཡོད་ག་ཟེར་མི་ཅིག་ལགས། ང་བཅས་ནཱ་ཨེ་ཌུ་ཀེར་སི་ཀིལ་ནང་བཟུམ་ཅིག་འབད་བ་ཅིན་འདི་ད་ལྟོ་འདི་ང་བཅས་གནམ་མེད་ས་མེད་ཁྱབ་ཆེཝ་ཅིག་སྦེ་འདི་ལག་ལེན་འཐབ་སྟེ་མེད་ཟེར་ཨིན་ལགས། ད་ཨིན་རུང་ད་ང་བཅས་མ་འོངས་པ་ནང་ལུ་འདི་ད་ ཅིག་འབད་བ་ཅིན་ང་བཅས་ཀྱིས་ད་ཨ་ལུ་ཚུ་ལུ་ད་ཅིག་ཁོང་གི་ད་སི་ཊོ་རིས་ཀྱི་ཨ་ནི་ཁོང་གི་སྲུང་གི་གཞི་ཅིག་བཞག་པ་ཅིན་ད་ཁོང་གི་སྲུང་འདི་ད་ག་འདི་མངམ་བལྟཝ་ཨིན་ན་ཨ་ནི་ཚུ་ཡང་ཏེ་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཌི་ཊེཀཊ་འབད་ད་ཁོང་ལུ་ཨོ་ཊོ་རེ་ཀོ་མེན་ཌེ་ཤཱན་ཁོང་གི་སྲུང་འདི་ཨ་ནི་བཟུམ་ཅིག་དགའ་དོ་ཨིན་པས་ཟེར། ད་ནེ་ང་བཅས་ཀྱིས་ད་ཤུལ་མ་གི་སྲུང་འདི་ཨ་ལུ་ལུ་ད་ཨ་ནི་སྲུང་འདི་དགའ་བ་ཅིན་ད་ཤུལ་མ་གི་སྲུང་འདི་ཨ་ནི་འབད་བ་ཅིན་ཨ་ལུ་གིས་བལྟ་ནི་མས་ཟེར། ཏེ་ཨ་ནི་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་བཟུམ་གྱི་ད་ང་བཅས་ད་ཨིང་སྐད་ནང་ལས་འབད་བ་ཅིན་འདི་རེ་ཀོ་མེན་ཌེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཡང་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཁོང་ལུ་ད་རེ་ཀོ་མེནཌ་འབད་ད་ཨ་ནི་འདི་བལྟ་བ་ཅིན་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་ཚུ་གི་ཊེཀ་ནོ་ལོ་ཇི་ཚུ་ཡང་ང་བཅས་ཀྱིས་ནཱ་ལུ་ད་ལྟོ་བཟོ་བའི་གི་སྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་ཨེ་ཨའི་གི་ཐོག་ཁ་ལུ་ད་རུང་ད་ང་བཅས་ད་ལྟོ་གེམ་གྱི་ཐད་ཁར་ནང་ང་བཅས་འདི་ཨེ་ཨའི་འདི་ལག་ལེན་འཐབ་སྦེ་ད་ད་ལྟོ་ཨ་ནི་གེམ་འདི་ད་མོར་ཨིན་ཊར་ཨེག་ཊིབ་སླབ་མས་པ་སྨོ་ལགས། ཨ་ལུ་ཚུ་གིས་ད་གེམ་དང་གཅིག་ཁར་ག་དེ་སྦེ་འབྲེལ་གཏོགས་མངམ་སྦེ་འབད་ཚུགས་ག་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ང་བཅས་རི་སརཆ་འབད་ར་ཏེ་ཨ་ནི་འདི་ད་བཟོ་བའི་སྒང་ར་ཡོད་ཟེར་ཞུ་དོ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨའི་བེསི་གི་ཁ་ཐུག་ལས་སྦེ་ད་འདི་ནང་ལུ་ཁོང་གི་ལས་འགུལ་སྦོམ་ཤོས་ཅིག་ཏེ་ད་རིས་ཨེ་ཌུ་ཀེར་ཟེར་འདི་ནང་ལུ་དེ་སྦེ་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨེ་ཌུ་ཀེར་གྱི་འདི་ནང་ལུ་ལས་འགུལ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ན་ཆུང་ཏེ་ཨ་ལུ་འདི་ཚུ་གི་དོན་ལས་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ཏེ་མོ་བཱའིལ་ཨེཔསི་དང་དེ་ལས་ང་བཅས་ར་ཏེ་ཡོངས་འབྲེལ་ཨིན་ཊར་ནེཊ་གི་འདི་ནང་ལུ་ཏེ་ཝེབ་སའིཊ་གི་ཐོག་ལས་སྦེ་ཏེ་ལྷབ་སྦྱང་འབད་ཚུགས་པའི་གི་ད་ས་གོ་ཅིག་ཨིན་མས་ཟེར་ཞུ་ནི་ལགས། ད་ད་རིས་ཨའི་བེསི་གི་ཁ་ཐུག་ལས་ཅིག་ག་ཅི་གུ་ཤུགས་བཏོནམ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་གྷ་ར་ཕིཀསི་དང་དེ་ལས་ཌི་ཛའིན་ཏེ་དེ་བཟུམ་སྦེ་ཏེ་ཨེ་ནི་མེ་ཤཱན་དང་ཏེ་ཊེཀ་ནོ་ལོ་ཇི་ནང་ལུ་ཏེ་ཤུགས་བཏོནམ་ཨིན་མས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་དང་པ་བཟོ་བཀོད་འབད་ནི་འདི་ཨིན་མས། དེ་ལས་རི་མོ་འབྲི་ནི་ཨིན་མས། དེ་ལས་པར་རིས་འབྲི་ནི་འདི་ཚུ་ཨིན་མས། དེ་ལས་ང་བཅས་ར་ཏེ་འགུལ་བརྙན་འབད་ནི་དང་ཏེ་འཕྲུལ་རིག་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་གུ་ཤུགས་བཏོན་ཏེ་གིས་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་མགྲོན་པ་ཚུ་གི་དོན་ལུ་བཀྲ་ཤིས་བྱིན་རླབས་དང་འབྲེལ་བའི་ཉམས་མྱོང་ཡར་དྲག་གཏང་ནི་དང་ཁྲིམས་མཐུན་ལག་ལེན་གྱི་སྲིད་བྱུས་ཡར་དྲག་གཏང་ནི་གི་དོན་ལུ་ད་ལྟོ་ཡོད་པའི་འཆར་གཞི་རྙིངམ་ཡོངས་འབྲེལ་སླར་སྦྱར་གྱི་ཐིག་ཁྲམ་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཡོངས་འབྲེལ་སླར་སྦྱར་གྱི་ཐིག་ཁྲམ་གསརཔ་ལུ་ཡར་དྲག་གཏང་ནི་ཟེར་ཨིན་མས། དེ་འབདཝ་ལས་ཚོང་མགྲོན་པ་ཚུ་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་འགྱོ་ཞིནམ་ལས་རང་སོའི་གདམ་ཁ་ཅན་གྱི་ཐིག་ཁྲམ་གསརཔ་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ཡར་སེང་འབད་གནང་ཟེར་ཨིན་མས། ཨིན་རུང་ཚོང་མགྲོན་འབྲེལ་གཏོགས་ནང་ལུ་འགྱོ་མ་ཚུགས་མི་ཚོང་མགྲོན་པ་ཚུ་གི་དོན་ལུ་འབད་བ་ཅིན་གོང་འཁོད་ཚེས་གྲངས་ལས་འགོ་བཙུགས་ཏེ་རང་སོའི་ཧེ་མའི་ཟླ་རིམ་ཐིག་དང་འཁྲིལ་ཏེ་རང་བཞིན་གྱིས་ཡར་དྲག་འགྱོ་འོང་ཟེར་ཨིན་མས། འཆར་གཞི་གསརཔ་དང་འབྲེལ་བའི་ཁ་གསལ་ཚུ་www.tashicell.com ནང་ལུ་གཟིགས་ཚུགས་ཟེར་ཨིནམ་ད་གཞན་ཁ་གསལ་གྱི་དོན་ལུ་7700ནང་ལུ་འབྲེལ་བ་འཐབ་ནི་དང་ཡང་ན་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ཚུ་ནང་ལུ་བྱོན་གནང་ཟེར་ཨིན་མས། ཀུན་འཇོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་འདི་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུ་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནི་མེད་པའི་ནད་གཞི་ཐོབ་ནི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་ད་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་2པ་ལས་ང་གི་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུར་བཟུམ་ཅིག་ཐོན་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཨིན་ཅི་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད། ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཡར་སྨན་ཁང་གོངམ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་ཟ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་ཟ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་ཡང་ཅིན་ཨ་ལུ་འདི་ཚུ་གིས་ཡང་མ་འཐུང་དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་ར་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། དེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནསི། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོཀ་ཐོབ་ནི་གི་ཅཱནསི་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་ལྦུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་ respiratory disease, bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་བསྐྱེད་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་སྨོ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་ཏེ་མ་ཤི་ག་ཨ་ནི་བཟུམ་འདི་འབྱུང་ནི་ཨིན་པས་ཟེར་ཞུ་ནི་ལགས། ཏེ་སྲོག་གི་ཚབ་བྱེད་མ་ཚུགས་པ་ཅིན་བློ་ཡང་འཐེན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ཏེ་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གི་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི་ལགས། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདག་འཛིན་པ་ཅིན་ཨར་ལི་སི་ཊེཇ་ནང་ར་བདག་འཛིན་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་འདི་ཧིང་སངས་ས་སྦེ་དྲག་ཚུགས་ཀིའུར་འབད་ཚུགས་ཟེར་ཞུ་ནི། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་ཉན་གསན་བཞུགས་མི་ག་ར་ལུ་ད་རིས་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར། ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་སྲིང་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་དཔལ་འབྱོར་སྒྲིང་སྒྲིང་བཟོ་ནི་གི་དོན་ལས་ཕོརཐ་སེག་ཊར་གུ་རུབ་ཟེར་མི་གི་ལས་སྡེ་དང་གཅིག་ཁར་ལུ་མཉམ་འབྲེལ་འབད་ནི་ཨིན་མས། བཀྲ་ཤིས་གཡང་རྩེ་རྫོང་ཁག་བུམ་སྡེ་གླིང་ལུ་ཁྲུང་ཁྲུང་འོང་མི་གི་གྱངས་ཁ་འདི་སྤྱི་ལོ་2022ལས་ཚུར་མར་ཕབ་སོང་ཡོདཔ་ཨིན་པས། ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་སཱཕ་ཕུཊ་སཱལ་གྱི་རྐང་རྩེད་འགྲན་བསྡུར་ནང་ལུ་འབྲུག་རྒྱལ་ཁབ་ཀྱིས་གྲལ་ཁར་གཏོགས་ནི་ཨིན་མས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་དཔལ་འབྱོར་སྒྲིང་སྒྲིང་བཟོ་ནི་གི་དོན་ལས་ཕོརཐ་སེག་ཊར་གུ་རུབ་ཟེར་མི་ལས་སྡེ་དང་གཅིག་ཁར་ལུ་མཉམ་འབྲེལ་འབད་ནི་ཨིན་མས། ཏེ་ཕོརཐ་སེཀ་ཊར་གུ་རུབ་ཟེར་མི་གི་ལས་སྡེ་དེ་འཛམ་གླིང་གི་གནས་ཚད་ཁར་ཡུན་བརྟན་དཔལ་འབྱོར་གོང་འཕེལ་གྱི་དོན་ལས་མི་སྟོབས་དང་སྐྱེ་ལྡན་གནས་སྟངས་ལུ་གཙོ་རིམ་བཟུང་མི་གི་ལས་སྡེ་ཅིག་ཨིན་པས། མཉམ་འབྲེལ་གྱི་དོན་ལུ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དང་The Fourth Sector Group ལས་སྡེ་གཉིས་ཀྱི་བར་ན་ལོ་གསུམ་གྱི་གོ་བརྡའི་ཆིངས་ཡིག་གུ་ལུ་ད་རིས་མཚན་རྟགས་བཀོད་ནུག། ཏེ་ཆིངས་ཡིག་འདི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཁར་དཔལ་འབྱོར་གནས་སྟངས་ཀྱི་བཟོ་བཀོད་སྒྲིག་ནིའི་དོན་ལུ་ལས་སྡེ་འདི་གིས་ཁྱད་རིག་དང་ཐབས་བྱུས་ལམ་སྟོན་གྱི་རྒྱབ་སྐྱོར་འབད་ནི་སྦེ་བཀོད་དེ་འདུག། ད་རུང་ལས་སྡེ་འདི་གིས་གསར་གཏོད་ཀྱི་ལཱ་དང་དངུལ་འབྲེལ་འཛིན་སྐྱོང་གི་ཐབས་ལམ་དེ་ལས་ལྕོགས་གྲུབ་གོང་འཕེལ་དང་འགོ་ཁྲིད་འབད་ཐངས་ཀྱི་ཁྱད་རིག་ལམ་སྟོན་ཚུ་ཡང་བྱིན་ནི་སྦེ་ཨིན་མས། འདི་དང་གཅིག་ཁར་དགེ་ལེགས་ཕུག་དྲན་ཤེས་ཁྲོམ་ཁར་སྲིད་བྱུས་དང་སྒྲིག་གཞི་བཟོ་ནི་ནང་ཡང་གྲོགས་རམ་འབད་ནི་ཨིན་མས། G&H over five decades ago, sort of, ལོ་ངོ་50་དེ་ཅིག་གི་ཧེ་མ་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ལས་བརྟེན་གོང་འཕེལ་གྱི་ལཱ་འབད་ཐངས་ཀྱི་ཐབས་ཤེས་གཞན་དང་མ་འདྲཝ་ཅིག་བཏོན་ནུག། ད་རེས་དགེ་ལེགས་ཕུག་དྲན་ཤེས་ཁྲོམ་འདི་ཡང་ལྟ་བ་འདི་དང་མཐུནམ་སྦེ་འདུག། དེ་འབདཝ་ལས་ང་གིས་འབད་བ་ཅིན་ལྟ་བ་འདི་ད་རེས་གཡོག་བཀོལ་ནི་གི་དོན་ལས་གོ་སྐབས་ཁག་ཆེ་ཏོག་ཏོ་ཅིག་ཨིན་མས་ཟེར་མནོཝ་མས། All the way down to implementation on the ground in every aspect of how the ད་རུང་ཁོ་གིས་སླབ་མི་ནང་མཉམ་འབྲེལ་དེ་ལས་བརྟེན་ཚོང་ལཱ་འབད་མི་ཚུ་གི་གནས་སྟངས་སྟབས་བདེ་ཏོག་ཏོ་བཟོ་འོང་ཟེར་ཨིན་མས། ཏེ་ལས་སྡེ་འདི་གིས་ཡིག་ཚང་ཅིག་འབྲུག་ལུ་གཞི་བཙུགས་འབད་ནི་ཨིནམ་ད་དེ་ནང་འབྲུག་ལས་ཡང་ལཱ་འབད་མི་ཚུ་ལེན་ནི་ཨིན་མས། Well, it's starting immediately. ང་བཅས་ཀྱིས་ལཱ་ཚུ་མགྱོགས་པ་ར་འབད་ནི་གི་མནོ་བསམ་བཏང་དོ། ཏེ་འབྲུག་ལུ་སྡེ་ཚན་ཅིག་བཟོ་ཞིནམ་ལས་ཐིམ་ཕུག་དང་དགེ་ལེགས་ཕུག་ལུ་ཡིག་ཚང་སྒོ་ཕྱེ་ནི་གི་ལཱ་འགོ་སྒྲིག་པའི་བསྒང་ར་ཡོད། Initiatives that sort of fit within that framework. མཉམ་འབྲེལ་དེ་ལས་བརྟེན་དགེ་ལེགས་ཕུག་དྲན་ཤེས་ཁྲོམ་འདི་ཡུན་བརྟན་དཔལ་འབྱོར་གྱི་ལྟེ་བ་དཔེ་ལྟ་བཏུབ་ཅིག་སྦེ་བཟོ་ནི་ནང་ཕན་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་དེ་བི་ཀ་པྲ་དཱན་དང་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་འབྲུག་ལུ་ཧེ་མའི་ལོ་འདི་ཚུ་དང་ཕྱདཔ་ད་ལུ་དུས་ཅི་གི་གནམ་དགུན་འདི་ཚ་དྲོད་རན་ཏོག་ཏོ་འོང་ནི་བཟུམ་ཅིག་འདུག་ཟེར་ཨིན་པས། ཏེ་གནམ་དགུན་གྱི་གནམ་གཤིས་སྔོན་བརྡ་དང་འཁྲིལཝ་ད་ལུ་གནམ་ཉིནམ་འབད་བ་ཅིན་ཚ་དྲོད་རན་ཏོག་ཏོ་འོང་ནི་ཨིནམ་མ་ཚད་ཕྱི་རུ་ཡང་དྲོད་ཤུགས་ཀྱི་ཚད་གཞི་འདི་མར་མི་འབབ་ནི་མས་ཟེར་ཨིན་པས། ཨིན་རུང་སྔོན་བརྡ་དེ་སྦེ་འབད་བའི་གི་སྐབས་ལུ་གནམ་དགུན་ལུ་མ་པ་ལས་ར་མི་བྱང་ཟེར་བའི་གི་ལོ་རྒྱུས་མེན་ཟེར་བཤད་ཅི། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ཧེ་མའི་བདུན་ཕྲག་ནང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ཕར་དྲོད་ཤུགས་ཀྱི་ཚད་གཞི་འདི་ཌིག་རི་སེལ་སི་ཡཱསི་6་དང་26་གི་བར་ན་ཡོདཔ་ཨིན་མས། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་འབད་བ་ཅིན་ཧེ་མའི་བདུན་ཕྲག་དང་ཕྱདཔ་ད་ཤུལ་མའི་བདུན་ཕྲག་ནང་དྲོད་ཤུགས་ཀྱི་ཚད་གཞི་འདི་དུམ་གྲ་ཅིག་མར་ཕབ་འགྱོ་ནི་བཟུམ་ཅིག་འདུག་ཟེར་བཤད་ཅི། འདི་དང་གཅིག་ཁར་འཛམ་གླིང་གནམ་གཤིས་ལས་ཚོགས་དང་རྒྱལ་སྤྱིའི་གནམ་གཤིས་ཞིབ་འཚོལ་སྤེལ་ཁང་དེ་ལས་ཀོ་པར་ནི་ཀཱས་ཀྱི་གནམ་གཤིས་ཞབས་ཏོག་ཚུ་གིས་ཡང་འབྲུག་ལུ་གནམ་དགུན་འདི་ཚ་དྲོད་རན་ཏོག་ཏོ་སྦེ་འོང་ནི་མས་ཟེར་བའི་སྔོན་བརྡ་འབད་དེ་འདུག། ལ་ནི་ཉ་ཟེར་མི་འདི་ས་གོ་དག་པ་ཅིག་ནང་གནམ་བསིལ་དྲགས་ཐོན་ནི་དང་བ་མོ་ཆགས་ནི་བཟུམ་ཅིག་ཡོད་པའི་རང་བཞིན་གྱི་གནམ་གཤིས་འགྱུར་བ་ཅིག་ཨིན་མས། ཨིན་རུང་གནམ་གཤིས་འགྱུར་བ་འདི་ཤུགས་མེད་པ་ཅིན་གནམ་དེ་ཅིག་བསིལ་དྲགས་ཐོན་མི་ཚུགས་ནི་ཨིན་མས། ཨིན་རུང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་གནམ་དགུན་ལུ་དེ་ཅིག་ར་མི་བྱང་ནི་ཨིན་རུང་བྱང་ར་མི་བྱང་ཟེར་བའི་ལོ་རྒྱུས་མེན་ཟེར་བཤད་ཅི། ཏེ་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་དགུན་ལུ་གནམ་བསིལ་དྲགས་མི་ཐོན་ནི་མས་ཟེརཝ་ད་མ་པ་ལས་ར་མ་བྱང་པར་མི་སྡོད་ཟེར་ཨིན་མས། དེ་ཡང་འབྲུག་ལུ་ལ་དང་ལུང་ལེ་ཤ་ཡོད་མི་ལུ་བརྟེན་ཧང་སྟོང་མ་གནམ་བསིལ་དྲགས་ཐོན་སྲིད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པར་བཏབ་མི་འཆི་མེད་རིག་འཛིན་དང་གཅིག་ཁར་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། བསམ་གྲུབ་ལྗོངས་མཁར་ལུ་ཁ་ཙ་སྐྱེས་ལོ་27་དང་31་ལང་མི་ཕོ་སྐྱེས་གཉིས་ཉེ་རང་ཨ་མ་ཆུ་ནང་ཐིམ་པའི་གི་ཤུལ་ལུ་གྱོངས་སོཔ་ཨིན་པས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་རྐྱེན་ངན་དེ་ཚེ་འདས་གཉིསཔོ་དེ་ཆ་རོགས་དེ་ཚུ་དང་གཅིག་ཁར་ལུ་གཙང་ཆུ་གི་མཐའ་མར་རྫ་ཆུམ་ཟ་བར་སོང་བའི་གི་སྐབས་ལུ་བྱུང་ནུག་ཟེར་ཨིན་པས། དེ་སྒང་ཁོང་གཉིས་ཆ་ར་རྫ་ཆུམ་ཟ་ས་གི་ས་གོ་ནང་ལས་ཐག་རིང་ས་ཅིག་ཁར་སོང་སྟེ་སྦེ་རྩེད་རྐྱབ་པར་སོང་ནུག་ཟེར་ཨིན་པས། ཏེ་ཚེ་འདས་གཉིས་ཀྱི་ཕུངམ་དེ་ཚུ་ཆུ་མཇུག་ལས་ཐོབ་པའི་གི་ཤུལ་ལུ་ཁོང་རའི་གི་བཟའ་ཚང་ལུ་རྩིས་སྤྲོད་ནུག། བཀྲ་ཤིས་གཡང་རྩེ་རྫོང་ཁག་བུམ་སྡེ་གླིང་ལུ་ཧེ་མའི་གི་ལོ་དག་པ་ཅིག་གི་རིང་ལུ་ཁྲུང་ཁྲུང་འོང་མི་གི་གྱངས་ཁ་དེ་མར་ཕབ་སོང་ཡོདཔ་ཨིན་པས། མ་གཞི་ཉམས་སྲུང་གི་ཐབས་ལམ་དེ་ཚུ་བཏོན་ཏེ་ར་ཡོདཔ་ཨིན་རུང་ཐོ་བཀོད་དང་འཁྲིལ་བ་ཅིན་སྤྱི་ལོ་2022་ལས་ཚུར་ཁྲུང་ཁྲུང་དེ་ཅིག་ར་མ་འོང་ཟེར་ཨིན་མས། བུམ་སྡེ་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱི་ཐོ་དང་འཁྲིལ་བ་ཅིན་སྤྱི་ལོ་2022་ལུ་ཁྲུང་ཁྲུང་70་འོང་ཡོདཔ་སྦེ་བཀོད་ནུག། དེ་ལས་སྤྱི་ལོ་2023་ལུ་62་དང་ན་ཧིང་59། དེ་ལས་དུས་ཅི་འབད་བའི་སྒང་ལས་49་ལུ་མར་ཕབ་སོང་ཡོདཔ་སྦེ་བཀོད་ནུག། ཏེ་ཁྲུང་ཁྲུང་ཚུ་འོང་མ་རནམ་ཅིག་ལས་མི་སྡེ་དང་གླིང་ག་འགོ་དཔོན་ཚུ་གིས་ཁྲུང་ཁྲུང་འཁྱམ་སའི་ས་གོ་དེ་བསལ་ཏེ་ཉེན་སྲུང་ཡོདཔ་སྦེ་བཟོ་དོ་ཟེར་བཤད་ཅི། ཉམས་སྲུང་གི་ལཱ་དེ་འབད་ནིའི་དོན་ལུ་བུམ་སྡེ་གླིང་ལས་ཁྱིམ་གུང་པ་130་དེ་ཅིག་འབད་མི་ཁྲུང་ཁྲུང་སྐེ་ནག་ཉམས་སྲུང་སྡེ་ཚན་ཟེར་མི་ཅིག་སྤྱི་ལོ་2015་ལུ་བཟོ་ནུག། ད་རུང་ཁོང་ཆ་ཁྱབ་ཀྱིས་ཁྲུང་ཁྲུང་འཁྱམ་སའི་ས་གོ་ནང་ཟེམ་ཚུ་ཡང་བཏོག་བཞག་དོ་ཡོདཔ་ཨིན་མས། ཏེ་ཁྲུང་ཁྲུང་ཚུ་མང་ཤོས་ཅིག་ར་འབུམ་ལྡན་གླིང་ལུ་སྤྱི་ཟླ་10པ་མཇུག་བསྡུ་ཁམས་ལུ་འོང་སྟེ་ལོག་བོད་ལུ་སྤྱི་ཟླ་2པའི་ནང་འགྱོ་དོ་ཡོདཔ་སྦེ་བཤད་ཅི། ཞིང་ཨ་ནི་ལོ་ལྔ་གི་ནང་ལས་ཚུར་ད་དུས་ཚོད་ཟིན་ཏེ་ད་ང་བཅས་ཁྲུང་ཁྲུང་སྡེ་ཚན་གྱིས་སྦེ་ད་ལོ་རེ་ཁོ་ནཱ་ལས་ནཱ་སྡོད་པའི་རིང་ལུ་ཏེ་ད་བྲེ་གསུམ་གསུམ་རེ་བསྡུ་ནི་གི་སྦེ་ང་བཅས་ར་ཨ་ནི་ཚུལ་ཁྲིམས་ཅིག་ཡང་འཁྱེར་ཡི་ལགས། ཚུལ་ཁྲིམས་ང་བཅས་ཀྱི་སྡེ་ཚན་ཁ་ཐུག་ལུ་ད་མི་དགོན་པ་རེ་རེ་ལས་ང་བཅས་འཐུས་མི་རེ་རེ་ལས་ད་བྲེ་གསུམ་གསུམ་བསྡུ་སྟེ་གི་སྦེ་ད་ནཱ་འཇའ་ཞིང་ད་ཁོ་ར་ག་ཟེམ་བཟའ་ས་ལུ་བཏོག་ནི་སྦེ་ས་གོ་ལུ་བཏོག་སྟེ་གི་སྦེ་ཡོད་ཟེར་ཞུ་དོ་ལགས། ཨའི་སོང་ང་ལེང་ཐེང་ནུ་ཕི་བི་ལུ་མན་ཆ་ནི་ཐུར་ག་རི་ག་ཏན་ཨོ། ཁྲུང་ཁྲུང་འཁྱམ་སའི་ས་གོ་ནང་མི་ཚུ་ག་དགའཝ་སྦེ་འགྱོ་མི་ཆོག་པའི་ཁར་སྣུམ་འཁོར་འདི་མ་པ་ལས་འགྱོ་མི་ཆོག། ང་བཅས་ཀྱིས་སྣུམ་འཁོར་ཚུ་མ་ཐལཝ་སྦེ་ལམ་ཁར་རྡོ་བཀལ་ཏེ་ཡོད་པའི་ཁར་མདའ་ལྗང་ཚུ་ཡང་བཙུགས་ཏེ་ཡོད། སོང་ཡང་བྲེག་ནི་ག་རི་མ་ཐར་བའི་ཁར་ཨོ་ད་ནི་ཆོད་པ་ཆོག་ལགས། འབུམ་ལྡན་གླིང་རི་དྭགས་སྲུང་སྐྱོབ་ས་ཁོངས་ཀྱི་འགོ་དཔོན་ཚུ་དང་འཁྲིལཝ་ད་ཁྲུང་ཁྲུང་གི་གྱངས་ཁ་མར་ཕབ་འགྱོ་མི་འདི་ཡང་གཙོ་བོ་ར་ཧེ་མ་དང་ཕྱདཔ་ད་ད་རིས་ནངས་པ་ཟེམ་ཟ་སའི་ས་གོ་ཚུ་མར་ཕབ་འགྱོ་ནི་འདི་གིས་ཨིན་ཟེར་བཤད་ཅི། དེ་དང་གཅིག་ཁར་གོང་འཕེལ་གྱི་ལཱ་ཚུ་དང་གནམ་གཤིས་འགྱུར་བ་ལས་བརྟེན་ཏེ་ཡང་གྱངས་ཁ་འདི་མར་ཕབ་འགྱོ་ཡོདཔ་སྦེ་ཨིན་མས། ད་རུང་འགོ་དཔོན་ཚུ་གིས་སླབ་མི་ནང་ཕོབ་སྦྱིས་ཁ་ལུ་རང་བཞིན་གྱིས་ཆུ་རྩྭ་འདམ་རྩྭ་འབད་མི་ས་གོ་ཚུ་ཡོདཔ་ལས་ཁྲུང་ཁྲུང་ཚུ་མང་ཤོས་ར་ཕོབ་སྦྱིས་ཁ་ལུ་འགྱོཝ་མས་ཟེར་བཤད་ཅི། ཨིན་རུང་ད་རེས་གནམ་དགུན་ལུ་ད་རུང་ཁྲུང་ཁྲུང་དག་པ་ཅིག་ཐོན་ག་ཡང་མི་ཤེས་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། ལུང་ཕྱོགས་གོང་འཕེལ་བཏང་ནི་དང་དཔལ་འབྱོར་ལུ་ལྷན་ཐབས་འབད་ནི་གི་དོན་ལས་ད་རེས་བསམ་རྩེ་རྫོང་ཁག་ནང་ལུ་གནམ་དགུན་གྱི་ཚོང་འབྲེལ་དུས་སྟོན་འགོ་དང་པ་འདི་འགོ་འདྲེན་འཐབ་པའི་བསྒང་ར་འདུག། དེ་ཧེ་མའི་གི་ཉིནམ་ལྔ་གི་རིང་ལུ་དུས་སྟོན་འདི་ནང་ལུ་མི་སྟོང་ཕྲག་ལས་བཅད་དེ་འོང་ཡོདཔ་ཨིན་པས། ཏེ་འདི་ནང་ལུ་འབྲུག་དང་རྒྱ་གར་ལས་ཚོང་པ་60མ་ལངམ་ཅིག་གིས་ནང་འཁོད་དང་ཕྱིའི་ཐོན་སྐྱེད་མ་འདྲཝ་འདི་ཚུ་གསལ་སྟོན་འབད་དོ་ཡོདཔ་ཨིན་པས། དུས་སྟོན་འདི་ནང་ཚོང་ཁྱིམ་ཅིག་Aggregators Network of Chhukha ཟེར་མི་འདི་ཡོདཔ་ཨིན་མས། ཏེ་ཚོང་ཁྱིམ་འདི་ནང་ནང་འཁོད་ཀྱི་ཐོན་སྐྱེད་ཆང་དང་རྒྱ་ཐུག་གི་རིགས་ཕྱེ་དང་ཨེ་ཟས་དེ་ལས་གཞན་ཐོན་སྐྱེད་མ་འདྲཝ་ཚུ་བཙོང་དོ་ཡོདཔ་ཨིན་མས། དེ་དང་གཅིག་ཁར་འབྲུག་པའི་ཚོང་ཁྱིམ་དག་པ་ཅིག་ནང་ཤིང་དང་བ་གི་ཐོན་སྐྱེད་ཚུ་དང་ས་རྫམ་དེ་ལས་རྒྱུ་ཆ་ཚུ་ལོག་ལག་ལེན་འཐབ་སྟེ་བཟོ་ཡོད་མི་ཐོན་སྐྱེད་ཚུ་ཡང་བཙོང་ས་མཐོངམ་ཨིན་མས། འབྲུག་ཚོང་དང་བཟོ་གྲྭའི་ཚོགས་སྡེ་དང་འཁྲིལཝ་ད་དུས་སྟོན་འདི་གི་དམིགས་ཡུལ་དང་དེ་ལས་བརྟེན་པའི་ཕན་ཐོགས་ལེ་ཤ་ཅིག་ར་ཡོད་ཟེར་བཤད་ཅི། ངོ་མ་ཚོང་གི་འགྲེམས་སྟོན་ཟེར་མི་འདི་ང་བཅས་ར་དང་པ་ར་ཏེ་ཕྱི་རྒྱལ་གྱི་ཚོང་པ་དང་ང་བཅས་ར་ནང་མི་གི་ཚོང་པ་ཚུ་གཅིག་གིས་གཅིག་ལུ་འབྲེལ་མཐུན་མཐུན་ལམ་ལེགས་ཤོམ་སྦེ་བཟོ་ཐབས་ཀྱི་དོན་ལུ་ཨིན་ཟེར་ཞུ་ནི་ཨིན། གཉིས་པ་ཟེརཝ་ད་ལུ་ཏེ་ང་བཅས་ར་ནང་འཁོད་ཀྱི་ནང་ལས་བཟོ་སྐྲུན་འབད་དེ་ཡོད་མི་ཅ་ཆས་འདི་ཚུ་ཡང་མི་མང་གིས་ཤེས་ཐབས་ཀྱི་དོན་ལུ་མར་ཀེ་ཊིང་པ་ལེཊ་ཕོམ་ཟེར་ད་ཨ་ནི་བཟུམ་གྱི་དོན་ལས་ཨིན། གསུམ་པ་ཟེརཝ་ད་ལུ་ཏེ་ང་བཅས་ར་བསམ་རྩེ་རྫོང་ཁག་བཟུམ་ཅིག་འབད་བ་ཅིན་ཝའི་བྲེན་སི་ཟེར་ང་བཅས་ར་གི་ད་དུས་དང་འཁྲིལ་འཁྲིལ་བའི་གི་ང་བཅས་ར་ཨི་ཀོ་ནོ་མིག་གི་ཧབ་ཨེག་ཊི་བི་ཊི་ཅིག་བཙུགས་ད་པ་ཅིན་ཏེ་ད་རྫོང་ཁག་ཨེསི་ཨ་ཧོལ་ང་བཅས་ར་ཨི་ཀོ་ནོ་མིག་ཨེག་ཊི་བི་ཊི་ནང་ལུ་ཏེ་ཕན་ཐོགས་ནི་མས་ཟེར། བསམ་རྩེ་རྫོང་ཁག་ནང་ལུ་ད་རིས་ང་བཅས་ཀྱི་ཨ་ནི་ཝིན་ཊར་ཊེ་ཌི་ཕེར་འདི་འགོ་དང་པ་ཨིན་མས། ཧེ་མ་འབད་འབདཝ་མིན་འདུག། ཏེ་མ་འབད་མི་འདི་ཡང་ད་ང་བཅས་ཀྱི་ཚོང་འདི་བཙོང་ནི་གི་དོན་ལུ་ཉོ་མི་ཅིག་དགོ་པས། ཏེ་ད་རིས་བཟུམ་ཅིག་འབད་བ་ཅིན་བསམ་རྩེ་ལུ་ཏེ་ང་བཅས་ར་ནཱ་པད་གླིང་ཆོས་འཁོར་གྱི་ལས་རིམ་འདི་ཡང་འགོ་བཙུགས་འབདཝ་ད་ལུ་ཏེ་མི་རྫོང་ཁག་ཐེམ་ཐེ་ཁ་ལས་ཕར་མི་འདི་ཚུ་ག་ར་འཛོམས། ད་རུང་དུས་སྟོན་འདི་ལས་བརྟེན་ས་མཚམས་བརྒྱུད་དེ་ཚོང་འབྲེལ་གྱི་མཐུན་ལམ་ཡར་དྲག་བཏང་ཚུགས་པའི་དམིགས་ཡུལ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་རྩེ་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གྲོང་གསེབ་འབད་ནུབ་ཤེས་ཡོན་ལས་རིམ་བརྒྱུད་དེ་སྦེ་སློབ་དཔོན་དང་སློབ་ཕྲུག་དག་པ་ཅིག་བདུན་ཕྲག་གཅིག་གི་རིང་ལུ་བེང་ཀོག་ལུ་ཤེས་ཡོན་ལྟ་སྐོར་ནང་འགྱོ་བའི་གི་ཤུལ་ལུ་ཁ་ཙ་རྒྱལ་ཁབ་ནང་ལོག་ལྷོད་ནུག། ཏེ་ལས་རིམ་དེ་མཐའ་ཟུར་གྱི་སློབ་གྲྭ་ཁག་དང་ཕམ་ཉམ་ཆུང་གི་སློབ་ཕྲུག་དེ་ཚུ་ལུ་རྒྱལ་སྤྱི་གི་ཤེས་ཡོན་གྱི་ཉམས་མྱོང་ཐོབ་ནི་གི་དོན་ལས་འབྲུག་མཁའ་འགྲུལ་ལས་འཛིན་གྱིས་སྦེ་འགོ་འདྲེན་འཐབ་དོ་ཡོདཔ་ཨིན་པས། ལས་རིམ་འདི་ནང་སློབ་ཕྲུག་47དང་སློབ་དཔོན་བདུན་ཡོདཔ་ཨིན་མས། དེ་སྒང་ཁོང་ཆ་ཁྱབ་ཀྱིས་ཡོན་ཏན་ལྷབ་བྱ་དང་ལམ་སྲོལ་བརྗེ་སོར་གྱི་ལས་རིམ་ཚུ་ནང་གྲལ་ཁར་གཏོགས་ནུག། ད་རུང་ཁོང་ཆ་ཁྱབ་ཀྱིས་སེམས་ཅན་བཞག་སའི་གླིང་ག་ཚུ་དང་ཆུ་དང་འབྲེལ་བའི་ཤེས་ཡོན་སྦྱང་སའི་ལྟེ་བ་ཚུ་ནང་ཡང་འགྱོ་ཡོདཔ་ཨིན་མས། ད་ཅི་ཁར་ཁོང་སློབ་ཕྲུག་ཚུ་འབྲུག་ལུ་མཁའ་འགྲུལ་ལས་སྡེ་ནང་ལཱ་ཚུ་ག་དེ་སྦེ་ར་འབད་དོ་ཡོདཔ་ཨིན་ན་གི་སྐོར་ལས་ཡང་ལྟ་བར་འཁྱིད་ཡོདཔ་སྦེ་བཤད་ཅི། ཏེ་ད་རེས་ཁོང་སློབ་དཔོན་དང་སློབ་ཕྲུག་ཚུ་ལོག་རྒྱལ་ཁབ་ནང་ལྷོད་མི་དང་བསྟུན་ཁོང་རའི་བསམ་འཆར་ཚུ་བཤད་ཡོདཔ་ཨིན། གཙོ་བོ་ར་ང་བཅས་ར་ཕམ་ཉམ་ཆུང་གི་ཨ་ལུ་ཙང་ཙང་ཨིན་ཟེར་ཞུ་ནི་ལགས། ཏེ་ཁོང་འདི་ཚུ་དཔེ་ཆ་འདི་ག་དེ་དྲག་དྲག་རྩ་འགེངས་ཏེ་ལྷབ་པའི་གི་འབྲས་བུ་འདི་ཨ་ནི་ཨིན་མས་ཟེར་ཞུ་ནི་ལགས། ད་ང་བཅས་ད་ལྟོ་ཉམས་མྱོང་ཨིན་མི་ང་བཅས་འགྱོ་མི་གི་ཁ་ཐུག་ལས་ཞུ་ནི་ཟེར་རུང་ཏེ་ག་དེམ་ཅིག་སྦེ་ཏེ་ཨ་ལུ་འདི་ཚུ་དཔེ་ཆ་འདི་ར་རྩ་འགེངས་ཏེ་ལྷབ་པ་ཅིན་འདི་རང་གི་ཕམ་ཡོདཔ་དང་མེདཔ་ཀྱི་ཁྱད་པར་མེན་པས་ཟེར་ཞུ་ནི་ལགས། འདི་ག་ར་རང་གི་དཔེ་ཆ་འདི་ར་རྩ་འགེངས་ཏེ་ལྷབ་པ་ཅིན་འདི་རང་ལུ་རྒྱབ་སྐྱོར་འབད་མི་ཏེ་ལེ་ཤ་ར་འདུག་ཟེར་ཞུ་ནི་ལགས། མ་གཞི་ང་ར་འདི་འབད་བ་ཅིན་མཐའ་ཟུར་སློབ་གྲྭ་ཅིག་ནང་ལས་འོངམ་ཨིན་ཟེར་ཞུ་ནི་ལགས། ས་འདི་ཏེ་ང་རའི་སེམས་ཁ་ལུ་འདི་ད་ང་ར་མཐའ་ཟུར་སློབ་གྲྭ་ཅིག་ནང་སྡོད་སྡོདཔ་གི་ཨ་ལུ་ཅིག་འབད་ནི་འདི་གིས་ད་མར་ལུ་འདི་ག་བཟུམ་ཅིག་ཡོད་ག་ང་གིས་མཐོང་ཡང་མ་མཐོང་མནོ་བསམ་ཡང་བཏང་མ་ཚུགས་ཟེར་ཞུ་ནི། ཏེ་མར་ལྷོད་པའི་སྒང་ལས་འདི་ཚར་གཅིག་འདི་ང་ར་གཞན་ཁམས་ནང་ལྷོད་དོ་བཟུམ་མའི་གི་ཚོར་སྣང་ཅིག་ཡང་བྱུང་ཡི་ཟེར་ཞུ་ནི། ནམ་ར་འབད་རུང་ར་མ་འདྲོག་པར་ར་མ་འཚེར་བར་མི་ཚེ་ནང་དཀའ་ངལ་ཅིག་ཐོན་ཡི་ཟེར་ཨ་ནི་མ་སྡོད་པར་རང་དཔེ་ཆ་འདི་རྩ་འགེངས་ལྷབ་སྟེ་འབད་བ་ཅིན་ལཱ་ག་ཅི་འབད་རུང་འབད་ཚུགས་ནི་མས་ཟེར། དེ་བཟུམ་མའི་གོ་སྐབས་ཐོབ་དགོ་པ་ཅིན་ང་བཅས་ན་གཞོན་འདི་ཚུ་ག་ཅི་མནོ་བསམ་བཏང་དགོ་པས་ཟེར་བ་ཅིན། Success is never end, then failure never exist ཟེར་མི་འདི་མནོ་བསམ་བཏང་དགོ་པས་ལགས། དེ་ར་ང་བཅས་འབད་ཚུགསཔ་གདོང་ཁར་ང་བཅས་འབད་ཚུགསཔ་གྲ་སྒྲིག་ཡོད་ཟེར་སྟོན་པ་ཅིན་དེ་བཟུམ་གྱི་ལས་རིམ་ནང་ལུ་ང་བཅས་བཅའ་མར་གཏོགས་ནི་ཐོབ་པས་ཟེར་ཞུ་ནི་ཨིན་ལགས། ཏེ་སློབ་དཔོན་དང་སློབ་ཕྲུག་ཚུ་ད་རེས་ལོག་རྒྱལ་ཁབ་ནང་ལྷོད་མི་དང་འབྲེལ་ཡོན་ཏན་གསརཔ་ལེ་ཤ་ཅིག་ར་ཐོབ་སྟེ་ཡོད་ཟེར་ཨིན་མས། སྤ་རོ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཐའི་ལེནཌ་ལུ་སྦེ་ད་རེས་འགོ་དང་པ་འགོ་འདྲེན་འཐབ་མི་སཱཕ་ཕུཊ་སཱལ་གྱི་རྐང་རྩེད་འགྲན་བསྡུར་ནང་ལུ་འབྲུག་རྒྱལ་ཁབ་ཀྱིས་གྲལ་ཁར་གཏོགས་ནི་ཨིན་པས། དེ་ཤུལ་མའི་ཟླཝ་གི་སྤྱི་ཚེས་14ལས་26ཚུན་འགོ་འདྲེན་འཐབ་ནི་ཨིན་མི་འགྲན་བསྡུར་དེ་ནང་ལུ་འབྲུག་གི་ཧོངས་ལས་ཕོ་སྐྱེས་14དང་ཨམ་སྲུ་14གིས་དོ་འགྲན་འབད་ནི་སྦེ་འདུག། ཏེ་དེ་གི་དོན་ལུ་ད་རེས་རྩེད་འགྲན་པ་དེ་ཚུ་གིས་སྦྱོང་བརྡར་དེ་ཚུ་ཡང་མ་བཏུབ་བཏུབ་སྦེ་ར་འབད་བའི་བསྒང་འདུག། འགྲན་བསྡུར་འདི་རན་དོ་ཡོད་མི་དང་བསྟུན་འབྲུག་པའི་རྩེད་འགྲན་པ་ཚུ་གྲ་སྒྲིག་ཚུ་ཚུད་དེ་ཡོདཔ་མ་ཚད་བློ་སྟོབས་ཡང་ཐོབ་སྟེ་ཡོདཔ་ལས་སང་ལང་སྟེ་ར་ཡོད་ཟེར་ཨིན་མས། ཏེ་ཨ་ནི་ཊོར་ན་མེནཊ་འདི་ང་བཅས་ཀྱི་དོན་ལུ་གནམ་མེད་ས་མེད་ཨིམ་པོར་ཊེནཊ་ཨིན་ལགས། ཏེ་ཕིའུ་ཅར་གྱི་དོན་ལུ་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ད་ཚུན་ཚོད་པི་པ་རེ་ཤཱན་འདི་གནམ་མེད་ས་མེད་ལེགས་ཤོམ་སྦེ་ར་འགྱོ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་2 to 3 weeks ཨ་ཙི་ལགས་ཊེ་ནིང་འབད་སྦེ་under new coach ལགས། ཏེ་ང་བཅས་པི་པེར་ཡང་གནམ་མེད་ས་མེད་ལེགས་ཤོམ་སྦེ་ཟེར་ཞུ་ནི་ལགས། ཏེ་ཨེགསི་པེག་ཊེ་ཤཱན་ཡང་ཡོད་ཟེར་ཞུ་ནི་ལགས། ཏེ་ང་བཅས་མར་100%བྱིན་ནི་གི་རེ་བ་ཡོད་ཟེར་ཞུ་ནི། ང་བཅས་ག་ར་ཕུཊ་བོལ་གཅིག་ཁར་སྦེ་རྩེད་ནི་འདི་གིས། It's easy for us to communicate དེ་ལས་ལརན་མགྱོགས་པ་འབད་ཚུགས་པས། Because གཅིག་གིས་གཅིག་ཀེ་མིསི་ཊི་ཤེས་ནི་འདི་གིས་པི་པ་རེ་ཤཱན་གནམ་མེད་ས་མེད་ལེགས་ཤོམ་འགྱོ་སྟེ་ར་ཡོད། ཨ་ནི་འདི་ first international futsal tournament ཨིན་སྨོ་ལགས། ཏེ་and then we are the first batch of it. So ང་བཅས་ག་ར་པོ་ཟི་ཊིབ་སྦེ་ར་རི་ཟལཊ་ཨེགསི་པེཀཊ་འབད་དོ། Because ང་བཅས་ག་ར་ཕུཊ་སཱལ, comparing to football ང་བཅས་ག་ར་ཕུཊ་སཱལ་གྱི་ནང་འདི་འབད་ཚུགས་ཟེར་མནོཝ་མས། Because everyone is capable of it. And then expectation སླབ་རུང་ང་བཅས་ག་ར་ཊོ་ཕི་འབག་སྦེ་ཁྱིམ་ནང་འོང་ནི་སྦེ་ཨིན། ཏེ་ང་བཅས་སཱཕ་ཡང་ཕརསཊ་ཊའིམ་རྩེད་དོ། སོ་ཨ་ནི་འབདཝ་ད་ལུ་ང་བཅས་ཨ་ནི་སཱཕ་མེཆ་གི་ནང་འདི་ང་བཅས་ཨེགསི་པེག་ཊེ་ཤཱན་པོ་ཟི་ཊིབ་རི་ཟལཊ་ཨེགསི་པེཀཊ་འབད་དོ་ལགས། ཏེ་ཊེ་ནིང་འདི་ཚུ་ཡང་ཀོཆ་གསརཔ་ཨིན། དེ་ལས་ཁོང་རྣམས་འཁྲིལ་སྦེ་ར་ཊེ་ནིང་ཚུ་འབད་ད་ལྟོ་འདི་ལེགས་ཤོམ་སྦེ་ར་འགྱོ་དོ། དེ་བཟུམ་སྦེ་སྡེ་ཚན་གྱི་སློབ་སྟོན་པ་ཚུ་གིས་ར་འབད་རུང་འགྲན་བསྡུར་འདི་གི་དོན་ལས་གྲ་སྒྲིག་ཚུད་དེ་ཡོད་ཟེར་བཤད་ཅི། And now I really happy go to the རྩེད་འགྲན་པ་ཚུ་ག་ར་ལྕོགས་གྲུབ་དང་རིག་རྩལ་ཡོད་མི་ཙང་ཙ་འབདཝ་ལས་འབྲུག་པའི་སྡེ་ཚན་གྱི་བསླབ་སྟོན་པ་སྦེ་ཕྱག་ཞུ་ནི་གི་གོ་སྐབས་ཐོབ་མི་ལུ་སེམས་དགའ་ཡི། ཏེ་སྡེ་ཚན་འདི་གིས་འགྲན་བསྡུར་གྱི་སྐོར་ལས་ལེགས་ཤོམ་སྦེ་ར་ཧ་གོ་སྟེ་ཡོདཔ་ལས་མ་འོངས་པའི་ནང་ཡང་ལེགས་ཤོམ་སྦེ་ར་དོ་འགྲན་འབད་ཚུགས་པའི་རེ་བ་ཡོད། The future is a good team for in tournament. ཨ་ནི་ང་བཅས་ཕུཊ་སཱལ་དང་ཕུཊ་བོལ་སྐོར་ལས་ཞུ་བ་ཅིན་ནི་ཁྱད་པར་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ཨ་ནི་རྩེད་ཐངས་འདི་མ་པ་ག་ར་ཅོག་ར་གཅིག་ཟེར་ཞུ་ནི་ལགས། པཱསི་བྱིན་ཐངས་ཌི་བི་ལིང་རྐྱབ་ཐངས་དེ་ལས་ཕར་པོསཊ་ནང་ཤུཊ་རྐྱབ་ཐངས་འདི་ཚུ་ག་ར་ཅོག་ར་གཅིག་ནི་འདི་གིས་ད་དུས་ཅི་ང་བཅས་ཀྱིས་འགོ་དང་པ་འབད་ནི་འདི་གིས་ད་ང་བཅས་ཀྱིས་ཨོ་པཱན་སི་ལེག་ཤཱན་ཅིག་མ་བཞག་པར་ང་བཅས་ཕུཊ་བོ་ལར་འདི་ཚུ་ལགས། ད་ད་ལྟོ་རུང་ནཱ་བུམ་ནང་ཀ་ལབ་ནང་ལས་ཕར་རྩེད་སྡོད་མི་འདི་ཚུ་ཨ་ནི་བཟུམ་ནང་ལས་སི་ལེཀཊ་འབད་འབད་ཡོད་ཟེར་ཞུ་ནི་ལགས། ད་མ་པ་ང་བཅས་ད་ལྟོ་ནཱ་ཕུཊ་སཱལ་འདི་ནང་རྒྱལ་ཁབ་བདུན་གྱིས་བཅའ་མར་གཏོགས་དོ་བ་ལགས། ད་རྒྱལ་ཁབ་བདུན་ནང་ལས་ད་ང་བཅས་ཀྱིས་ག་དེམ་ཅིག་མེད་ཟེར་རུང་ཨང་གསུམ་པ་འདི་ཅིག་ནང་འདི་ཐོན་པའི་གི་རེ་བ་ཡོད་ཟེར་ཞུ་ནི་ལགས། ཏེ་འབྲུག་རྒྱལ་ཁབ་ཀྱིས་ཤྲི་ལང་ཀ་དང་པ་ཀི་སི་ཏཱན་རྒྱ་གར་དང་བང་ལ་དེཤ་དེ་ལས་བལ་པོ་དང་མཱལ་དིབསི་གི་སྡེ་ཚན་ཚུ་དང་གཅིག་ཁར་དོ་འགྲན་འབད་ནི་ཨིན་མས། དེ་ཡང་ཕོ་སྐྱེས་སྡེ་ཚན་གྱིས་རྩེད་འགྲན་འགོ་དང་པ་ར་ཤྲི་ལང་ཀ་དང་ཕྱག་འབད་ནི་ཨིནམ་ད་དེ་གི་ཤུལ་ལས་པ་ཀི་སི་ཏཱན་དང་བང་ལ་དེཤ་དེ་ལས་རྒྱ་གར་དང་མཱལ་དིབསི་དེ་བཟུམ་སྦེ་བལ་པོ་དང་གཅིག་ཁར་རྩེད་ནི་གི་ལས་རིམ་འདུག། ཏེ་ཨམ་སྲུའི་སྡེ་ཚན་གྱིས་རྩེད་འགྲན་དང་པ་དེ་ར་པ་ཀི་སི་ཏཱན་དང་འབད་བའི་ཤུལ་མ་བང་ལ་དེཤ་དང་ཤྲི་ལང་ཀ་དེ་ལས་མཱལ་དིབསི་དང་རྒྱ་གར་དེ་བཟུམ་སྦེ་བལ་པོ་དང་གཅིག་ཁར་རྩེད་འགྲན་འབད་ནི་ཨིན་མས། དེ་སྒང་སྡེ་ཚན་རེ་གིས་སྡེ་ཚན་སོ་སོ་དང་གཅིག་ཁར་ཚར་རེ་རྩེད་འགྲན་འབད་ནི་ཨིནམ་ལས་སྐུགས་མཐོ་ཤོས་ཐོབ་མི་སྡེ་ཚན་གྱིས་རྒྱལ་ཁ་ཐོབ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱི་གནས་ཚུལ་འདི་ཀུན་ལེགས་བི་ཏ་གིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་ཁྲུས་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་དཔལ་འབྱོར་སྒྲིང་སྒྲིང་བཟོ་ནི་གི་དོན་ལས་ཕོརཐ་སེཀ་ཊར་གུ་རུབ་ཟེར་མི་ལས་སྡེ་དང་གཅིག་ཁར་ལུ་མཉམ་འབྲེལ་འབད་ནི་ཨིན་པས། བཀྲ་ཤིས་གཡང་རྩེ་རྫོང་ཁག་བུམ་སྡེ་གླིང་ལུ་ཁྲུང་ཁྲུང་འོང་མི་གི་གྱངས་ཁ་དེ་སྤྱི་ལོ་2022ལས་ཚུར་མར་ཕབ་སོང་ཡོདཔ་ཨིན་པས། ཐའི་ལེནཌ་ལུ་སྦེ་འགོ་འདྲེན་འཐབ་ནི་ཨིན་མི་སཱཕ་ཕུཊ་སཱལ་གྱི་རྐང་རྩེད་འགྲན་བསྡུར་ནང་ལུ་འབྲུག་རྒྱལ་ཁབ་ཀྱིས་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་ཁྲུས་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ས་ཁ་མཐོ་ས་ལས་ཕར་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ནུབ་དང་བྱང་ཕྱོགས་ཀྱི་ས་གནས་འདི་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་དང་གཅིག་ཁར་དྲོད་ཤུགས་ཀྱི་ཚད་གཞི་འདི་འབད་བ་ཅིན་མར་ཕབ་འགྱོ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་11པའི་ཚེས་10གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ཞག་དུས་ངན་པ་ཕོག་མི་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་རིག་གནས་ཡིག་ཚད་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་11པའི་ཚེས་11གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ས་བདག་ངན་པ་དབུལ་པོ་ལ་དོང་ཕོག་མི་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་གསོལ་གསོལ་ནི་ཕྱྭ་འགུགས་གཡང་ལེན་འབད་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་ཚད་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་ལ་གསརཔ་གྱོན་ནི་ཞིང་ཁར་སོན་བཏབ་ནི་དང་ལས་བྱེད་བསྟུན་གྲོས་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དར་འཕྱར་ནི་དང་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་ཁྲུས་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། བཀྲ་ཤིས་ཀྱི་དྲིན་ཚད་ཀྱིས་གསལ་བསྒྲགས་འབད་མི་ནང་ཚོང་འདྲེན་པ་ཚུ་གི་དོན་ལུ་བཀྲ་ཤིས་བྱིན་ལམ་དང་འབྲེལ་བའི་ཉམས་མྱོང་ཡར་དྲག་གཏང་ནི་དང་ཁྲིམས་མཐུན་ལག་ལེན་གྱི་སྲིད་བྱུས་ཡར་དྲག་གཏང་ནི་གི་དོན་ལུ་ད་ལྟོ་ཡོད་པའི་འཆར་གཞི་རྙིངམ་ཡོངས་འབྲེལ་སླར་སྦྱར་གྱི་ཐིག་ཁྲམ་འདི་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་འགོ་བཙུགས་ཏེ་ཡོངས་འབྲེལ་སླར་སྦྱར་གྱི་ཐིག་ཁྲམ་གསརཔ་ལུ་ཡར་དྲག་གཏང་ནི་ཟེར་ཨིན་མས། དེ་འབདཝ་ལས་ཚོང་འདྲེན་པ་ཚུ་གིས་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་གྱི་ཚོང་འདྲེན་འབྲེལ་གཏོགས་ནང་ལུ་འགྱོ་ཞིནམ་ལས་རང་སོའི་གདམ་ཁ་ཅན་གྱི་ཐིག་ཁྲམ་གསརཔ་ཚུ་སྤྱི་ཟླ་12པའི་གི་སྤྱི་ཚེས་31གི་ནང་འཁོད་ཡར་སེང་འབད་གནང་ཟེར་ཨིན་མས། ཨིན་རུང་ཚོང་འདྲེན་འབྲེལ་གཏོགས་ནང་ལུ་འགྱོ་མ་ཚུགས་མི་ཚོང་འདྲེན་པ་ཚུ་གི་དོན་ལུ་འབད་བ་ཅིན་གོང་ཁེ་ཚེས་གྲངས་ལས་འགོ་བཙུགས་ཏེ་རང་སོའི་ཧེ་མའི་ཟླ་རིམ་ཐིག་དང་འཁྲིལ་ཏེ་རང་བཞིན་གྱིས་ཡར་དྲག་འགྱོ་འོང་ཟེར་ཨིན་མས། འཆར་གཞི་གསརཔ་དང་འབྲེལ་བའི་ཁ་གསལ་ཚུ་www.tashicell.com ནང་ལུ་གཟིགས་ཚུགས་ཟེར་ཨིནམ་ད་གཞན་ཁ་གསལ་གྱི་དོན་ལུ་7700ནང་ལུ་འབྲེལ་བ་འཐབ་ནི་དང་ཡང་ན་རང་སོའི་ཉེ་འདབས་ཀྱི་བཀྲ་ཤིས་བརྒྱུད་འཕྲིན་གྱི་ཚོང་འདྲེན་འབྲེལ་གཏོགས་ཚུ་ནང་ལུ་བྱོན་གནང་ཟེར་ཨིན་མས། ཀུན་འཛོམས་ལྟ་བཤལ་ལས་སྡེ་གིས་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་11ལས་ཉིན་གྲངས་18ཀྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་19ལས་ཉིན་གྲངས་11གི་རིང་ལུ་སངས་རྒྱས་ཀྱི་གནས་ཆེན་བརྒྱད་ཚུ་ནང་ལུ་གནས་སྐོར་འཁྱིད་ནི་དང་དེ་གི་སྐབས་ལུ་ཉིན་གྲངས་གསུམ་གྱི་རིང་རྙིང་མའི་སྨོན་ལམ་ཆེན་མོ་ནང་ལུ་ཡང་འབྲེལ་གཏོགས་འབད་ཚུགས་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77779938ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ནང་ཏམ་ཁུ་གི་རིགས་འདི་ཚུ་གསོ་བའི་འཕྲོད་བསྟེན་ལུ་ཉེན་ཁ་ཅན་ཅིག་སྦེ་ཐོན་ཏེ་ཡོདཔ་ཨིན། རྒྱལ་ཁབ་ནང་ལོ་ལྟར་བཞིན་དུ་ཏམ་ཁུ་ལས་བརྟེན་མི་400ལྷགཔ་ཅིག་ལུ་ཤི་རྐྱེན་བྱུངམ་ཨིནམ་ད་དེ་གི་ནང་ལས་ཕྱེད་ཀ་དེ་ཅིག་ར་སྐྱེས་ལོ་70་མ་ལང་པའི་ཧེ་མ་ཤི་དོ་ཨིན་མས། དེ་མ་ཚད་ཤི་རྐྱེན་བྱུང་མི་ཚུ་གི་གྲས་ལས་བརྒྱ་ཆ་16་དེ་ཅིག་གཞན་ཏམ་ཁུ་འཐུང་མི་ཚུ་གིས་ཏམ་ཁུའི་དུག་པ་ལས་བརྟེན་ཤི་དོ་ཡོདཔ་ཨིན་མས། ཏམ་ཁུ་འཐུང་མི་གི་གྱངས་ཁ་འདི་ཡར་སེང་འགྱོ་སྟེ་ར་ཡོདཔ་ད་ཚ་གྱང་ཆེ་ཤོས་ཅིག་ན་གཞོན་ཚུ་གིས་ལོ་18་དེ་ཅིག་ལས་ཏམ་ཁུ་འཐུང་ནི་འགོ་བཙུགས་དོ་ཡོདཔ་ཨིན་མས། ཏམ་ཁུ་ལག་ལེན་འཐབ་མི་ལས་བརྟེན་འབུ་ནད་མེད་པའི་ནད་གཞི་ཐོབ་ནི་ཉེན་ཁ་ཡང་ལོ་ལྟར་བཞིན་དུ་ཡར་སེང་འགྱོ་སྟེ་ར་ཡོདཔ་ཨིན། ནད་གཞི་གི་སྐོར་ལས་ཏེ་མི་སེར་ཡོངས་ལུ་ཞུ་བ་ཅིན་གནམ་ལོ་2025ལས་དབྱིན་ཟླ་གཉིས་པ་ལས་ང་གིས་ཨ་ནི་ཁ་ནང་ལས་ཨ་ཙི་ཅིག་ཆུ་བུ་བཟུམ་ཅིག་ཐོནམ་སྦེ་སྦེ། ཏེ་ཨ་ནི་ཐོནམ་ད་ཡང་གནམ་མེད་ས་མེད་ན་ནི་ཡང་མེད་ཚ་ནི་ཡང་མེད། ཏེ་དེ་སྦེ་ཡོདཔ་ཅིག་ཟླཝ་གཉིས་དེ་ཅིག་ང་གིས་ནཱ་ར་སྡོད་ད། ཁ་ལས་དེམ་ཐོན་ཞིནམ་ལས་ཟླཝ་གསུམ་དེ་ཅིག་ཁར་ཡར་སྨན་ཁང་གོངམ་ལུ་བཅར་ཅི་ཟེར་ཞུ་ནི། དྲུང་འཚོ་གིས་དྲིཝ་ཨིན་མས། ཏེ་ཁྱོད་ཆང་འཐུང་དོ་ག་ཟེར་དྲིས་ཏེ་ཆང་འཐུང་ནི་མེད་ཟེར་ཞུ་ཡི། ཏེ་རྡོག་མ་སྤང་ཟ་དོ་ག་ཟེར་གསུངས་ཏེ་རྡོག་མ་སྤང་ཡང་ཟ་ནི་མེད་ཟེར་ཞུ་ཡི། ཏེ་ཏམ་ཁུ་འཐུང་དོ་ག་ཟེར་གསུངས་ཏེ་ཏམ་ཁུ་འབདན་འཐུང་དོ་ལགས་ཟེར་ཞུ་ཡི། ད་ཏམ་ཁུ་དང་དེ་ལས་ང་བཅས་ཀྱི་སེ་ཀེནཌ་ཧེནཌ་སི་མོ་ཀིང་ཟེར་མི་འདི་ཏེ་དཔེ་འབད་བ་ཅིན་ང་འཐུང་ནི་མེད། དེ་འབདཝ་ད་ངེའི་ཆ་རོགས་ཀྱིས་འཐུང་སྟེ་ཡོད་པ་ཅིན་ཡང་ཅིན་བཟའ་ཚང་ནང་ལུ་ད་རྨགཔ་གིས་འཐུང་ཨམ་སྲུ་གིས་མ་འཐུང་། ཡང་ཅིན་ཨ་ལུ་འདི་ཚུ་གིས་མ་འཐུང་། དེ་འབདཝ་ད་ཨ་པ་གིས་འཐུང་འབད་བ་ཅིན་ཨ་ནི་གི་གནོད་པ་ག་ཅི་རེ་ཡོད་ག། ཨ་ནི་གི་སྐོར་ལས་ཅིག་འབད་བ་ཅིན་དང་པ་དང་པ་འདི་ར་ང་བཅས་ཀྱི་ཀེན་སར་ཐོབ་ནི་གི་ཉེན་ཁ་འདི་ལགས། གློ་གི་ཀེན་སར། ཁ་གི་ཀེན་སར། དེ་བཟུམ་སྦེ་ར་ང་བཅས་ཀྱི་ལྐོདམ་གི་ཀེན་སར་དང་དེ་ལས་ཨེ་སོ་ཕེ་གཱས་ཀིཌ་ནི་འདི་ཚུ་གི་ཀེན་སར་ཐོབ་ནི་གི་ཉེན་ཁ་ཡོད་ཨིན་ན། དང་པ་འདི། ཏེ་གནོད་པ་ཟེརཝ་ད་ལུ་ང་བཅས་ཀྱི་དོན་ཧིང་གི་ན་ཚ་ཀར་ཌི་ཡོ་ཝཱས་ཀུ་ལར་ཌི་ཟིས་ཟེར་སླབ་སྦེ་དོན་ཧིང་གི་ན་ཚ་ཐོབ་ནི་གི་ཅཱནས། ཏེ་ཨ་ནི་ནང་ལུ་ང་བཅས་ཀྱི་དོན་ཧིང་གི་ཨ་ནི་ཨར་ཊ་རི་འདི་ཚུ་འདི་ཐུང་ཀུ་འགྱོ་ནི་གི་ཀོན་སི་ཊིཀ་འགྱོ་སྦེ་ཆུང་ཀུ་འགྱོ་ནི་གི་ཅིག། དེ་ལས་ཧཱརཊ་ཨེ་ཊེཀ་འདི་ཚུ་ཐོབ་ནི་གི་ཉེན་ཁ་འདི་ཚུ་ཡོད་པས། དེ་ལས་ཧཱརཊ་ཨེ་ཊེཀ་སི་ཊོཀ་ཟེར་སླབ་སྦེ་ཀར་ཌི་ཡེཀ་སི་ཊོཀ་ཐོབ་ནི་གི་ཅཱནས་ལགས། ཏེ་གསུམ་པ་ཟེརཝ་ད་ལུ་ང་བཅས་ཀྱི་རེསི་པི་རེ་ཊ་རི་བུ་ལེན་མ་ཚུགས་པར་ཏེ་ཨ་ནི་སྦེ་འཐུང་མི་ཡོད་པ་ཅིན་ང་བཅས་ཀྱི་གློ་གི་ན་ཚ་ respiratory disease, bronchitis or bronchiectasis སླབ་སྦེ་ཨ་ནི་བཟུམ་ཐོབ་ནི་གི་ཡོད་ཟེར་དེ་སྦེ་ཞུ་ནི་ལགས། ཏེ་ཕེ་མི་ལི་གི་སྦོ་ལོགས་ཁར་ཡང་འཐུང་ཡི། ད་ཤུལ་ལས་ང་གི་བཟའ་ཚང་ནང་ལུ་ཡང་ཨ་ནི་བཟུམ་མི་འབྱུང་ག་ཟེར་ད་ལྟོ་བློ་གིས་གནམ་མེད་ས་མེད་སྦོམ་སྐྱེ་དོ་ལགས། ཏེ་ང་གིས་ཨ་ནི་གཤག་བཅོས་འབད་ཚར་ཞིནམ་ལས་ཨ་རྟག་ཧ་ལམ་བཟུམ་ཅིག་ག་དེ་སྦེ་འོངམ་ལགས། ནད་གཞི་ཟིན་ཚར་མི་འདི་ཨིན་ཅི་མིན་ཅི་རོགས་དྲུང་འཚོ་འདི་ཚུ་གིས་སྐོར་ར་བསྐོར་དགོ་པས། ལྟོ་ཟ་རུང་ཆུ་འཐུང་རུང་ཏེ་སྟབས་མ་བདེ་ཁག་ཁ་འདི་ཏེ་མ་ཤི་ག་ཨ་ནི་བཟུམ་འདི་འབྱུང་ནི་ཨིན་པས་ཟེར་ཞུ་ནི་ལགས། ཏེ་སྲོག་གི་ཚབ་ཅིག་མ་བཙུགས་པ་ཅིན་བློ་ཡང་འཐོན་མི་ཚུགས་པས་ལགས། དཀའ་ངལ་ལས་ཨ་ནི་བཟུམ་འདུག་ཟེར་ཞུ་ནི་ལགས། ཨོ་པ་རེ་ཤཱན་རྐྱབ་ནི་གི་དུས་ལས་འགོ་བཟུང་སྟེ་སྦེ་ང་ཨ་ནཱ་ལུ་དྲན་པ་བཏང་ཡི་ཟེར་མནོ་ཡི་ལགས། ཏམ་ཁུ་འདི་བཞག་དགོ་པས། ད་འདི་མ་པ་ལས་མི་བཏུབ་པས། ཏམ་ཁུ་གི་དོན་ལས་རང་གི་དབང་པོ་འདི་ཚུ་ག་ར་བཏོག་དགོ་པས། ཨ་ནི་བཏོགཔ་ད་ལུ་ཕྱེད་ཀ་འདི་ཤི་ནི་གི་གདོང་ཁར་འདུག། ཕྱེད་ཀ་འདི་རང་ལོག་དྲག་ནི་གི་གདོང་ཁར་འདུག། ཏེ་ང་གིས་འདི་ཨ་ནཱ་ལས་ཕར་ཚུར་འབདན་ཏམ་ཁུ་ཟེར་མི་འདི་ ད་ནམ་རྒྱུན་ར་མ་དགོ་པའི་བཀོ་བཞག་ད་ཡི་ཟེར་ཞུ་ནི་ལགས། ཏེ་ཏམ་ཁུ་འདི་འཐུངམ་ད་ལུ་ལོ་ཨ་ནེམ་ཅིག་འགྱོ་རུང་ང་ག་ནི་ཡང་མི་འབད་ཟེར་ཐུགས་བསམ་མ་བཞེས་པར་འབད་ཞིནམ་ལས་མཚམས་ཚིག་འདི་རང་གི་སེམས་ཁར་བཞག་དགོ་པས། ང་ཨ་ནེམ་ཅིག་གིས་བཏུབ་པས། ད་ང་ལུ་ནད་གཞི་ཅིག་ཕོག་འོང་ག་མི་ཤེས་ཟེར་མནོ་བསམ་བཏང་སྟེ་གི་སྦེ་རང་གིས་བཞག་ཚུགས་པ་ཅིན་འདི་གནམ་མེད་ས་མེད་ལེགས་ཤོམ་ཨིན་མས། ཨ་ནི་བཞག་ཚུགས་མི་འདི་མི་ཡང་ར་མི་ཡང་ཏེ་འབད་རུང་འདི་གནམ་མེད་ས་མེད་སྐལ་བ་བཟངམ་ཨིན་པས་ཟེར་ཞུ་ནི། ཀེན་སར་འདི་ག་ཅི་གི་ཀེན་སར་འབད་རུང་ང་བཅས་ཀྱིས་འགོ་དང་འགོ་ལས་ར་ཐོབ་ཚརཝ་ཅིག་ང་བཅས་ཀྱིས་བདག་འཛིན་པ་ཅིན་ཨར་ལི་སི་ཊེཇ་ནང་ར་བདག་འཛིན་པ་ཅིན་ཏེ་ང་བཅས་ཀྱིས་ལེགས་ཤོམ་སྦེ་སྨན་བཅོས་འབད་ཚུགས། ཏེ་པེ་ཤེནཊ་ནདཔ་ཁོ་ར་གི་ལུ་འབད་རུང་ར་ལེགས་ཤོམ་ཨིན། ག་ཅི་སྨོ་ཟེར་བ་ཅིན་འདི་ཧིང་སངས་ས་སྦེ་དྲག་ཚུགས་ཀིའུར་འབད་ཚུགས་ཟེར་ཞུ་ནི། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲལ་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་བཙག་འཐུ་སྦེ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ས་དུས་ཟབ་ས་ཡོད་དེ་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་གི་རྒྱལ་ཁབ་ནང་ལུ་དཀའ་ངལ་ཅིག་དཔལ་འབྱོར་གྱི་དཀའ་ངལ་འདི་ཡོད་ཟེར། ད་དཔལ་འབྱོར་གྱི་དཀའ་ངལ་འདི་སེལ་དགོ་པ་ཅིན་དཔལ་འབྱོར་གྱི་དཀའ་ངལ་ལྷོང་ནི་གི་དོན་ལུ་ཁག་ཆེ་ཤོས་ཅིག་ལས་སྡེ་སྒེར་སྡེ་འདི་ཨིན་ཟེར། ཏེ་གཞན་ལས་ག་ར་གིས་དེ་སྦེ་ར་གསུངམ་ཨིན་པས་ཟེར་ཞུ་ནི། དེ་འབདཝ་ལས་བརྟེན་འཕྲལ་འཕྲལ་ར་ང་བཅས་སྒེར་སྡེ་དང་འབྲེལ་བ་ཡོད་པའི་གི་གཙུག་སྡེ་ཚུ་ལུ་གོ་སྐབས་བྱིན་ཏེ་གི་སྦེ་སྒེར་སྡེ་གི་གནས་སྟངས་ཅིག་ག་དེ་སྦེ་འགྱོ་དོ་ག་ཟེར་མི་ཚུ་ནཱ་ལས་ཕར་དྲི་ལན་འབད་དེ་གི་སྦེ་ཕུལ་དོ་ཟེར། ཏེ་ད་རིས་བཟུམ་ཅིག་ར་འབད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་སྲིད་འཛིན་ནཱ་བཞུགས་ཏེ་གི་སྦེ་ཡོད་ཟེར། ད་འཕྲལ་འཕྲལ་ར་ནཱ་ལུ་གདན་འདྲེན་ཞུ་མི་འདི་ཏེ་ནཱ་ལུ་མ་རངམ་དང་མ་བཅའཝ་ཡང་ག་ནི་ཡང་མེད་ལགས། ཏེ་སྒེར་སྡེ་གི་གནས་སྟངས་ཅིག་ཨེབ་དགོ་པ་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་དེ་གི་ཀ་ཆེན་བཟུམ་ཅིག་སྦེ་མཐོངམ་ལས་བརྟེན་ཏེ་གི་སྦེ་ནཱ་ལུ་གོ་སྐབས་ཕུལ་མི་འདི་དེ་ཨིན་ཟེར། ད་གཞེས་ཧིང་གཞུང་དབུ་བརྙེསཔ་ཅིག་ར་གཞུང་གི་ཁ་ཐུག་ལས་ཏེ་སྒེར་སྡེ་ལུ་སྟབས་མ་བདེཝ་ཅིག་སྒྲིག་གཞི་དང་ལམ་ལུགས་ཏེ་ཁྲིམས་དང་སྲིད་བྱུས་ཚུ་བདེ་སྒྲིག་འབད་མ་ཚུགས་པའི་གི་སྟབས་མ་བདེཝ་འདི་ཨིན་པས་མནོ་སྟེ་གི་སྦེ་ཏེ་འཛིན་སྐྱོང་གི་བཀའ་རྒྱ་ཅིག་གནང་། འཛིན་སྐྱོང་གི་བཀའ་རྒྱ་ནང་ལུ་གཅིག་འདི་སྒྲིག་གཞི་དང་ལམ་ལུགས་བདེ་སྒྲིག་འབད་ནི་གི་དོན་ལུ་སྒེར་སྡེ་ལུ་ཡང་གོ་སྐབས་གནང་ཡི་པ་ལགས། གནང་འབདཝ་ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཕྱག་འགན་བསྣམས་ཏེ་གི་སྦེ་སྒྲིག་གཞི་དང་ལམ་ལུགས་སྟབས་མ་བདེཝ་ཡོདཔ་ཅིག་235་དེ་ཅིག་ཏེ་གཞུང་ལུ་ཕུལ། གཞུང་གི་ཁ་ཐུག་ལས་དེ་ཚུ་ལོག་བཅོ་ཁ་གནང་སྟེ་གི་སྦེ་བདེ་སྒྲིག་འབད་བའི་ཤུལ་118་དེ་ཅིག་གནང་ཡི་པ་ལགས། ཏེ་ཟླ་ངོ་བཞི་དེ་ཅིག་གི་ཧེ་མ་ནཱ་དང་གཅིག་ཁར་དྲི་ལན་ཅིག་ཞུ་འབདཝ་ད་ནཱ་གིས་དེ་ཚུ་གིས་ཕན་ཐོགས་དོ་ཟེར་ང་ལུ་ཨ་ནི་སྦེ་བཀའ་གནང་ཡི་ལགས། བཀའ་དེ་སྦེ་གནང་འབདཝ་ད་ད་རིས་འདི་གི་གྲུབ་འབྲས་ཅིག་ཐོན་དོ་འོང་ཟེར་ངེ་གི་རེ་བ་རེ་ཆེ་ཆེ་ཨ་ནི་བསྐྱེད་དོ་ཟེར། ང་ར་རྐྱངམ་ཅིག་མེན་པར་ལས་རིམ་གཟིགས་མི་ཚུ་གིས་ད་སྒེར་སྡེ་ལུ་ཨ་ནི་བཟུམ་མའི་གི་ལམ་སྟོན་དང་སྒྲིག་གཞི་ཚུ་བཅོ་ཁ་གནངམ་ལས་བརྟེན་ཏེ་གི་སྦེ་སྒེར་སྡེ་ལུ་འདི་གིས་ཕན་ཅིག་ཐོགས། འདི་དང་བསྟུན་ཐུབ་པའི་གི་གྲུབ་འབྲས་ཅིག་ཐོན་དོ་འོང་མནོ་བའི་གི་རེ་བ་རེ་ཆེ་ཅིག་བསྐྱེད་མི་འོང་། དེ་གིས་ཕན་ཐོགས་ཅིག་ག་ཅི་ར་བྱུང་སྟེ་ཡོད་ག་ཟེར་མི་ཅིག་ཞུ་དགོ་ནི་མས་ཟེར། ལགས། ད་ལུ་ཕན་ཚུན་གནམ་མེད་ས་མེད་བཀའ་དྲིན་ཆེ་ལགས། ད་འབྲུག་རྒྱང་བསྒྲགས་ཀྱིས་ཏེ་རུང་ལོ་གཅིག་ལོ་གཅིག་ར་ང་བཅས་ར་རྒྱལ་ཁབ་ཀྱི་ཏེ་དཔལ་འབྱོར་ལུ་ཐུགས་ཚ་གྱང་བཞེས་ཏེ་སྦེ་ཏེ་ང་བཅས་ལུ་ཨ་ནི་བཟུམ་གོ་སྐབས་གནང་། ཏེ་ང་བཅས་ཧུར་ཐུག་ལས་ཏེ་ནཱ་བུ་གི་དྲི་བ་དང་འཁྲིལ་ཏེ་སྦེ་ལན་ཞུ་ནི་གི་གོ་སྐབས་ཐོབ་ད་ལུ་ཏེ་ད་ང་བཅས་ཀྱིས་ཏེ་བསམ་པ་རྫོགས་པས་ཟེར་ལགས། ཏེ་ནཱ་གི་དྲི་བ་གི་གསུང་དོ་བཟུམ་སྦེ་ཏེ་ད་རིས་གཞུང་གིས་ལགས། ལོ་གཉིས་ཀྱི་ཧེ་མ་ལུ་ཏེ་ད་གཞུང་མཛདཔ་ཅིག་ར་ཏེ་ང་བཅས་ལུ་ཏེ་རུང་ང་བཅས་ར་ཚོང་གི་ལཱ་འབདཝ་ད་ལུ་ཨིང་སྐད་ནང་འབད་བ་ཅིན་རེ་གུ་ལེ་ཊོ་རི་པོརོ་སེསི་ཟེར་ཞུཝ་ཨིན་པས་ལགས། ཏེ་ཨ་ནི་འདི་ཏེ་ཚར་གཅིག་ཆ་ར་ཚར་གཅིག་བལྟ་ད་ཟེར་ཏེ་མི་རྗེ་བློན་ཆེན་གྱིས་ཏེ་བཀའ་གནང་སྦེ་ཏེ་ང་བཅས་ར་གི་སྒེར་སྡེ་ཐེམ་ཚོགས་24་དེ་ཅིག་ཡོད་ལགས། དེ་ལས་རྫོང་ཁག་20་གི་ཌི་བི་ཌི་སི་གི་ཅེར་དང་གཅིག་ཁར་ཏེ་ཁ་སླབ་སྟེ་སྦེ་ཏེ་ང་བཅས་ལུ་སྟབས་མ་བདེཝ་ག་ཅི་འདུག་སླབ་ད་ཐད་ཀར་དུ་ང་བཅས་མནོ་བསམ་སྦོམ་སྦེ་ཏེ་བཏང་མ་ཚུགས་ལགས། ཏེ་ང་བཅས་ཀྱིས་ཞིབ་འཚོལ་འབད་འབདཝ་ད་ལུ་235་དེ་ཅིག་ཏེ་གཞུང་ལུ་ཕུལ་ཡི་ཟེར་ལགས། ཏེ་ཨ་ནཱ་ལས་ཏེ་ང་བཅས་ཀྱིས་ད་རུང་ལྷན་ཁག་དང་དེ་ལས་ཌི་པཱརཊ་མེནཊ་འདི་ཚུ་དང་གཅིག་ཁར་ལུ་ཏེ་རེ་རེ་བཞིན་དུ་སྦེ་ར་ང་བཅས་ཀྱིས་ཏེ་རུང་ཨོ་ཀཱསི་ཡང་ཀེ་བི་ནེཊ་ཀྱི་ཨོ་ཕིསི་ནང་ལས་ཨོ་ཀཱསི་འོང་སྦེ་སྦེ་བར་ན་འཛུལ་ཏེ་སྦེ་ཏེ་ང་བཅས་ཀྱིས་ལཱ་འབད་བའི་ནམ་དུས་ལུ་ཏེ་118་ནཱ་གིས་གསུང་དོ་བཟུམ་སྦེ་ཏེ་118་དེ་ཅིག་སེལ་ཚུགས་སེལ་ཡི་ལགས། 28་འབད་མི་འདི་ཏེ་ལྷན་ཁག་ལུ་ཡང་དབང་ཚད་མིན་ནུག་ལགས། ཏེ་ཨ་ནི་འདི་ཏེ་ཡང་ང་བཅས་ཀྱི་ལྷན་རྒྱས་ནང་ལུ་ལགས་ཀེ་བི་ནེཊ་ནང་ལུ་ཕུལ། ཏེ་ད་ལྟོ་ཡར་ལས་མ་ཐོན་ཟེར་ལགས། ཏེ་118་ནང་ལས་ད་དཔེ་སྦེ་ཅིག་ཞུ་བ་ཅིན་ལགས། ཧེ་མ་འབད་བ་ཅིན་ཨིན་ཌསི་ཊིསི་འདི་ཚུ་ཏེ་ང་བཅས་ར་ཨིམ་པོརཊ་རེ་འབད་ཨ་ནི་བཟུམ་འབདཝ་ད་ལུ་ལའི་སེནསི་ཧམ་པ་ཧམ་ཚོ་སྦེ་ལའི་སེནསི་བཞི་བཞི་ལྔ་ལྔ་དགོ་ལགས། ད་ད་རིས་འབདཝ་ད་ལའི་སེནསི་ཨིན་ཌསི་ཊིསི་ལའི་སེནསི་ཅིག་ཡོད་པ་ཅིན་ཏེ་ཨ་ནི་ད་རིས་118ཀྱི་ནང་ན་གསལ་མི་ཅིག་འདི་ལའི་སེནསི་ཅིག་གིས་སྦེ་ཏེ་ཁོང་ར་ནང་འདྲེན་འདི་ཚུ་ཡང་འབད་ཆོགཔ་སྦེ་ཅིག་ཨ་ནི་ཡོད་ཟེར་ལགས། དེ་ལས་ECCD ཟེར་ཨ་ལུ་གི་ གཅེས་སྐྱོང་ལྟེ་བ། གཅེས་སྐྱོང་ལྟེ་བ་འདི་ཨ་ལུ་ཆུང་ཀུ་གི་གཅེས་སྐྱོང་ལྟེ་བ་འདི་ཏེ་ཧེ་མ་ཨིན་བེསི་མེནཊ་ལགས་ཕྱི་ཁ་གི་མ་དངུལ་གཞི་བཙུགས་འབྲུག་ལུ་འབད་མི་ཆོགཔ་སྦེ་ཡོད་ལགས། ཏེ་ད་རེས་ཨ་ནི་ང་བཅས་གཞུང་ལུ་ཞུ་འབད་ཞིན་ན་ཏེ་རོགས་ཅིག་ཨ་ནི་འབད་ཚུགས་ཅི་ཟེར་ལགས། ང་བཅས་ཀྱི་ཧོངས་ལས་སྒྲུབ་སྟེ་ཅིག་ཨ་ནི། གསུམ་པ་འདི་ཏེ་ད་ང་བཅས་ར་ཕྱི་ཁ་གི་གེམ་ང་བཅས་ར་གི་སྒེར་དང་འབྲེལ་བ་གི་གེམ་འདི་ཚུ་ནང་ལུ་ཨིན་བེསི་ཊར་འདི་ཚུ་ནང་བྱོན་འབདཝ་ད་ལུ་ཏེ་ཁོང་ཨ་ཙི་རེ་སྤུ་ན་ཁ་ཕར་ཚུར་སི་པེ་ཤལ་རུཊ་པར་མིཊ་ཟེར་ང་བཅས་ཀྱིས་ཞུཝ་ཨིན་པས། ཏེ་ཨ་ནི་འདི་ཚུ་རོགས་ཏེ་ང་བཅས་ཀྱི་ཨི་མི་གི་རེ་ཤཱན་དང་ཁ་སླབ་ཞིན་ན་སྦེ་ཏེ་24/7སྦེ་ཏེ་ད་ཐོབ་སྦེ་ཏེ་ཨ་ནི་སྦེ་བཟོ་ཡི་ཟེར། ཨ་ནི་118ཀྱི་ནང་ན་ལས་དཔེ་སྦེ་ད་ལྟོ་གསུམ་དེ་ཅིག་ཞུ་ཡི་ལགས། ལགས། 118དེ་ཅིག་ང་བཅས་ཀྱིས་སེལ་ཚུགས་ཅི་ཟེར་ལགས། ལགས། ད་གསུམ་གྱིས་ར་ཕན་ཐོགས་བསམ་གྱིས་མ་ཁྱབ་པའི་བྱུང་སྟེ་ཡོདཔ་སྦེ་ནཱ་ལས་བཀའ་དེ་སྦེ་གནངམ་ཨིན་པས་ཟེར། ད་ཨ་ནི་འབདཝ་ད་118ཟེརཝ་ད་ཏེ་གསུམ་འབད་བ་ཅིན་115དེ་ཅིག་ཏེ་དེ་སྦེ་ར་ལུས་སོ་པ་ལགས། ཏེ་ཨ་ནེམ་ཅིག་ལེགས་བཅོས་གནང་མི་ལས་བརྟེན་ཏེ་གིས་སྦེ་སྒེར་སྡེ་ལུ་ཕྱག་ལཱ་གནང་ནི་སྟབས་བདེ་ཏོག་ཏོ་ཡར་སོང་པ་ཅིན་གྲུབ་འབྲས་འདི་དེ་བ་མེནམ་ཅིག་སྦེ་ཐོན་དགོཔ་འོང་ཟེར། ཨ་ནི་འབདཝ་ད་ད་ECCDགི་ཐད་ཁར་ཨིན་པས། ཨ་ལུ་གཅེས་སྐྱོང་གི་ཐད་ཁར་ཨིན་པས། དེ་ལས་ཕར་ང་བཅས་ར་ཆོག་ཐམ་ལེན་ནི་གི་རིམ་པ་ཚུ་ནང་ཨིན་པས། དེ་ཚུ་སྟབས་བདེ་ཏོག་ཏོ་ཡོདཔ་ལས་བརྟེན་ཏེ་གིས་སྦེ་ད་ཅི་ང་ད་རེས་ང་བཅས་ར་གི་མིག་མཐོང་ལག་བཟུང་ལུ་ཨ་ནི་བཟུམ་མའི་གི་གྲུབ་འབྲས་ཡོད། ཨ་ནི་ཚུ་སྲིད་བྱུས་དང་ལམ་ལུགས་ཨ་ནི་ཚུ་བདེ་སྒྲིག་གནང་གནང་བའི་གི་ཤུལ་ཨིན་ཟེར་མི་ཅིག་ཡོད་ག་ལགས། དཔེ་བཞག་བཏུབ་སྦེ་ཡོད་ག་ཟེར། ཡང་ཅིན་དེ་ཚུ་ད་ལྟོ་ཐོན་པའི་སྒང་སྦེ་ཡོད་ག་ག་དེ་སྦེ་ཡོད་ག་ཅིག། ཨ་ནི་118འདི་ང་བཅས་ཀྱིས་ད་ལྟོ་གསུང་གྲོས་གཞུང་དང་གཅིག་ཁར་གསུང་གྲོས་གནང་སྟེ་ཏ་རིག་26ལུ་གི་ནོ་བེམ་བར་གྱི་ཏ་རིག་26ལུ་གི་མཐའ་མ་གཏོགས་ཟེར་ཨ་ནི་ཞུ་ནི་ལགས། ལགས། ཏེ་ དུས་ཅི། དུས་ཅི་གི་ལགས། ལགས། དུས་ཅི་གི་ཏ་རིག་20ནོ་བེམ་བར་ལགས། དབྱིན་ཟླ་11པའི་གི་ཏ་རིག་26ལུ་གི་ཏེ་ད་ང་བཅས་ར་གི་ཏེ་ངེའི་ལྷན་ཁོངས་ཀྱི་བློན་པོ་དེ་ལས་དྲུང་ཆེ་འདི་ཚུ་ག་ར་བྱོན། དེ་ལས་ང་བཅས་ར་སི་ཊེཀ་ཧོལ་ཌར་གཞོན་ཁག་གི་མདོ་ཆེན་འདི་ཚུ་ཡང་ག་ར་བྱོན་སྦེ་སྦེ་ཏེ་ང་བཅས་ཀྱིས་ཏ་རིག་20ལུ་མཐའ་གཏོགས་གཏོགསཔ་ཨིན་ལགས། དེ་འབདཝ་ད་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་ཨ་ནི་གི་འདི་མ་འོངས་པ་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཚོང་གི་ལཱ་འབད་མི་འདི་ཚུ་ལུ་གནམ་མེད་ས་མེད་སྟབས་བདེ་ཏོག་ཏོ་འགྱོ་འོང་ཟེར་ལགས། ཨིན་རུང་ར་ད་ལྟ་མ་ནཱ་གི་དྲི་བ་དང་འཁྲིལ་ཏེ་སྦེ་ཏེ་ཨ་ནི་འཕྲོ་མཐུད་དེ་ང་གིས་ཞུ་གེ་ལགས། ལགས་སོ། ཅིག་ད་ཡོདཔ་ཅིག་118དེ་ཅིག་ལེགས་བཅོས་སྦེ་བདེ་སྒྲིག་འབད་མི་འདི་ཨོ་ཀསི་དང་གཅིག་ཁར་ཨིན་ཟེར་ལྷན་རྒྱས་གཞུང་ཚོགས་ཡིག་ཚང་ཨིན་པས་ཟེར། ཨིན་ལགས། ཨ་ནི་ཚུ་དང་གཅིག་ཁར་བདེ་སྒྲིག་གནང་གནངམ་ཨིན་པས་པ་ལགས། འདི་ཚུ་ལྷན་རྒྱས་གཞུང་ཚོགས་ཡིག་ཚང་དང་འབྲུག་ཚོང་དང་བཟོ་གྲྭ་གཉིས་ཕྱག་མཐུད་དེ་གིས་སྦེ་སེལ་མ་ཚུགས་པའི་གི་གནད་དོན་ཡོདཔ་ཅིག་28དེ་ཅིག་ད་ལྟོ་ལྷན་རྒྱས་གཞུང་ཚོགས་ནང་ཡོད་པའི་གི་ལོ་རྒྱུས་སྦེ་གསུངས་དེས་ཟེར། ཨ་ནི་ལྷན་རྒྱས་གཞུང་ཚོགས་ནང་ཡོད་མི་འདི་ཡང་ཅིན་མཐའ་གཏུགས་ནི་ལུ་དཀའ་ངལ་ཡོད་དེ་གིས་སྦེ་ལུས་སོཔ་ཨིན་ན། ཡང་ཅིན་འབྲུག་ཚོང་དང་བཟོ་གྲྭ་ཚོགས་སྡེ་དང་ལྷན་རྒྱས་གཞུང་ཚོགས་ཡིག་ཚང་གཉིས་མཉམ་འབྲེལ་འབད་དེ་གིས་སྦེ་འགྱོ་མ་བཏུབ་ཨིན་ན། ཏེ་འདི་ཚུ་གཅིག་གཉིས་ཅིག་མི་ཚུ་གིས་མཁྱེན་དགོ་ནི་མས་པ་ལགས། ལས་རིམ་གཟིགས་མི་ཚུ་གིས་མཁྱེན་དགོ་ནི་མས། གནད་དོན་ཨ་ནི་ཨ་ནི་བཟུམ་ཚུ་ད་ལྟོ་ཡར་ཡོད། ཡར་ལས་འོང་པ་ཅིན་འདི་ཚུ་གིས་ང་བཅས་ལུ་ཨ་ནི་སྦེ་ཕན་ཐོགས་ཟེར་མི་ཅིག་ག་ཅི་ཡོད་ག་ཟེར། ལགས། མ་པ་ནཱ་གིས་ལེགས་ཤོམ་སྦེ་ར་ཨ་ནི་ང་བཅས་ཀྱིས་ཡར་ཀེ་བི་ནེཊ་ནང་ཕུལ་མི་འདི་ནཱ་གིས་མཁྱེན་མས་ལགས། 28ཨིན་ཟེར་ཞུ་དོ། ཏེ་ད་དྲི་བ་དང་འཁྲིལ་ཏེ་སྦེ་ཏེ་གསུམ་དེ་ཅིག་ང་ཞུ་གེ་ལགས། ཨ་ནི་ང་བཅས་བིག་མ་ཟེར་ཡིག་ཚང་ཅིག་ཡོད་ལགས། གསུངས་ཏེ། ཨ་ནི་བིག་མ་ནང་ལུ་ཏེ་ད་ང་བཅས་ལུ་སྟབས་མ་བདེཝ་འདི་ཨ་ནི་རེ་གུ་ལེཊ་ཨ་ནི་མར་ལག་ལེན་འཐབ་སྟེ་ཁོང་གིས་འཐབ་ཨིན་པས་ལགས། ལའི་སེནསི་ཁོང་ར་གིས་བྱིནམ་ཨིན་པས་ལགས། སོ་ཨ་ནི་འབདཝ་ད་ཁེ་ཕན་བཏགས་ཏེ་ཀོན་ཕི་ལིཀཊ་ཨོཕ་ཨིན་ཊེསཊ་ཅིག་འདུག་ལགས། ལགས། ཏེ་ང་བཅས་འབད་བ་ཅིན་ལའི་སེནསི་འདི་རུང་ཊེཌ་ཀྱི་ཧོངས་ལས་མོའིསི་ནང་ར་བྱིན་ད་ཁྱོད་ར་རེ་གུ་ལེཊ་འབད་ད་ཟེར། ཏེ་ཅིག་སྟབས་མ་བདེཝ་ཅིག་ཨ་ནི་གིས་སྦེ་ཅིག་ཨ་ནི་ཨིན་ཟེར་ལགས། གཉིས་པ་འདི་ང་བཅས་ཀྱི་ཐིམ་ཕུག་གི་ཝརཀ་ཤོབ་ཀྱི་འདི་ད་ནཱ་བུ་གིས་ག་དེམ་ཅིག་གསན་གསནམ་སྨོ། ཡ་སུ་པྲིམ་ཀོརཊ་ཚུན་ཚོད་ར་སྟབས་མ་བདེཝ་ཐོན་ཡི་ལགས། གསུངས་ཏེ། ཏེ་ཨ་ནི་གི་རི་ལོ་ཀེ་ཤཱན་ད་ས་གོ་གསརཔ་ཅིག་ནང་ལུ་ཏེ་གཞུང་ལུ་ཞུ་བ་ཕུལ་ཏེ་སྦེ་ད་ཨ་ནི་ད་ང་བཅས་ར་གི་མཱསི་ཊར་པི་ལཱན་ཐིམ་ཕུག་ལས་སྤ་རོ་ཐོན་ནི་ཨིན་མས་པ་ལགས། ཏེ་ཨ་ནི་ཐོནམ་ད་ལུ་ཨ་ནི་ས་གོ་ཅིག་ནང་ངེ་གི་ཝརཀ་ཤོབ་འདི་ཚུ་ལུ་ཏེ་གཞུང་གི་ཧོངས་ལས་ས་ཅིག་གནང་ད་ཟེར། རྐྱབ་མི་འདི་རུང་ཁོང་ར་སྦྱིན་བདག་འདི་ཚུ་གིས་རྐྱབ་སྟེ་ཨིན་ཕ་ར་སི་ཊག་ཅར་ཟེར་ང་བཅས་དེ་སྦེ་ཞུཝ་ཨིན་པས། ཨ་ནི་ག་ར་ད་དེ་ལས་རུང་ཨ་ནི་མོ་བིལ་འདི་ཚུ་མར་ཁུ་འདི་ཚུ་འཛག་ད་ཨ་ནི་གི་རི་སའི་ཀལ་འདི་ཚུ་ག་ར་སྦྱིན་བདག་འདི་ཚུ་གི་ཧོངས་ལས་ཏེ་ཡི་གུ་མ་བཏུབ་བཏུབ་སྦེ་ཏེ་གཞུང་ལུ་ཕུལ་ཏེ་ཡོད་ལགས། གཅིག་ཨ་ནི་ཨིན་ཟེར། གསུམ་པ་འདི་ཏེ་ང་བཅས་ར་གློག་བརྙན་ཕི་ལིམ་ཨིན་ཌསི་ཊིསི་སླབ་ཨིན་ལགས། ང་བཅས་ཀྱི་ཨེ་སོ་སི་ཨེ་ཤཱན་ཟེར། ཏེ་ཁོང་ཕི་ལིམ་རྩེདཔ་འབདཝ་ད་ཨ་ནི་ཌོརོན་ཟེར་སླབ་མས་ལགས་ད་ནཱ་བ། ཨ་ནི་ཌོརོན་འདི་ད་ཁག་ཆེ་ཏོག་ཏོ་ས་གོ་ནང་ལུ་འགྱོ། དེ་ལས་ཨ་ནི་ཌོརོན་གྱིས་སྦེ་པར་བཏབ་སྦེ་འབག་འོངམ་ད་ལུ་གནམ་མེད་ས་མེད་ལེགས་ཤོམ་ཐོནམ་ཨིན་མས་པ་ལགས། དེ་འབདཝ་ད་ད་ལྟོ་ཨ་ནི་ཨ་ཙི་ཅིག་རིསི་ཊིཀ་ཤཱན་སྟབས་མ་བདེཝ་སྦོམ་སྦེ་ཡོད་པའི་ནི་འདི་གིས་ཏེ་ཨ་ནི་འདི་ཚུ་འདི་རུང་ཡར་ལས་ལྷན་རྒྱས་འདི་ཚུ་གིས་སྦེ་ཏེ་ཀེ་བི་ནེཊ་ནང་ལས་གཞུང་གི་ལྷན་ཚོགས་ནང་ལས་སྦེ་ཏེ་ད་ཁོང་ཌི་པཱརཊ་མེནཊ་དང་མི་ནིསི་ཊི་འདི་ཚུ་ལུ་དབང་ཚད་མིན་ནུག་ལགས། ཏེ་ཨ་ནི་རུང་ཡང་ལྷན་རྒྱས་ཀྱིས་སྦེ་མཛད་དགོ་པའི་གི་ཏེ་ལོ་རྒྱུས་འདི་ཚུ་དེ་སྦེ་གསུངས་འབདཝ་ད་ཏེ་དེ་ང་བཅས་ཀྱིས་ཡར་ཕུལ་ཏེ་ཡོད་ཟེར་ཨ་ནི་ཞུ་ནི་ལགས། ཏེ་འདི་ཚུ་ག་དེམ་ཅིག་སྦེ་ཡར་ལས་མཐར་གཏུགས་ཏེ་འོང་པ་ཅིན་ད་རུང་སྒེར་སྡེ་གི་ཕྱག་ལཱ་གནང་ཐངས་ནང་འདི་ཚུ་གིས་ཕན་ཐོགས་ཟེར་བཅུད་འདི་ཨ་ནི་ཨིན་པས་སྨོ་ལགས། ད་གཅིག་འདི་ཨ་ནི་ཞུ་དགོ་པས་ཟེར། ད་སྒེར་སྡེ་ནང་ལུ་མ་པ་ལེགས་བཅོས་དང་འགྱུར་བ་དུས་ཚོད་དང་བསྟུན་ལེ་ཤ་འོང་དོ་ཟེར། འོང་པའི་ནང་ལས་ད་རུང་འཕྲལ་ཁམས་ཅིག་ཁར་ལུ་གཞུང་གི་ཁ་ཐུག་ལས་གཞུང་གི་བཅའ་ཁྲིམས་སྒྲིག་གཞི་སྲིད་བྱུས་ལམ་སྟོན་བཀའ་རྒྱ་སྟབས་མ་བདེ་བའི་གི་གནད་དོན་ཡོདཔ་ཅིག་955་དེ་ཅིག་གི་རྩིས་ཨིན་པས་ཟེར་ང་ར་གིས་ཐོབ་མི་གི་གནས་བསྡུས་དང་འཁྲིལ་བ་ཅིན། ཏེ་ཨ་ནི་ཚུ་ལོག་སྟེ་ར་ད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་བསྐྱར་ཞིབ་འབད་དགོ་པའི་གི་ཏེ་བཀའ་རྒྱ་ཅིག་དེ་སྦེ་གནང་སྟེ་གི་སྦེ་འདུག་ཟེར། ཏེ་ཨ་ནི་ཚུ་ད་རུང་འབྲུག་ཚོང་དང་བཟོ་གྲྭ་ཚོགས་སྡེ་འདི་དང་སྒེར་སྡེ་དང་གཞུང་གི་བར་ན་ལུ་ཏེ་ཨ་ནི་བཟུམ་མའི་གི་སྲིད་བྱུས་དང་ལམ་ལུགས་ཨ་ནི་ཚུ་བདེ་སྒྲིག་འབད་ནི་གི་ནང་ལུ་ཏེ་མཉམ་འབྲེལ་འབད་མི་གི་གཙུག་སྡེ་ཅིག་བཟུམ་སྦེ་ར་ལུས་དོ་བཟུམ་སྦེ་ཚོར་ཡི་ཟེར། ལོགས་ཅིག་ཁ་ལས་ལོགས་ཅིག་ཁ་ལས་ཏེ་གོ་སྐབས་ཨ་ནི་སྦེ་གནང་འབདཝ་ད་རང་གི་ས་གོ་ནང་གི་སྟབས་མ་བདེཝ་འདི་ཧིང་སངས་ས་སྦེ་ཞུ་ནི་གི་གོ་སྐབས་ཅིག་ཨིན་པས་ཟེར། ཨིནམ་ད་ལུ་ད་ཨ་ནི་གི་རིམ་པ་ཅིག་ནཱ་ཏེ་ར་ཉན་དགོ་མནོ་ཡི་ཟེར་ལགས། ག་དེ་སྦེ་འགྱོ་དོ་ག་ཟེར་མི་ཅིག། ཨ་ནི་ལགས་མ་པ་ང་བཅས་རའི་ཚོང་པ་འདི་ཚུ་ཏེ་ང་དང་ཕྱད་འབདཝ་ད་ལུ་གཞུང་གི་ཁྲིམས་དྲག་པས་ཟེར་ལགས། ལཱ་འབདཝ་ད་སྟབས་མི་བདེ་ཟེར། ཁྲིམས་ཨ་ནི་གནམ་མེད་ས་མེད་མང་མས་ཟེར། ང་བཅས་ལུ་ཨ་ནི་བཟུམ་གྱི་ལོ་རྒྱུས་འདི་ཚུ་ཏེ་ཞུ་བ་འདི་ཚུ་དེ་སྦེ་ཕུལཝ་ཨིན་པས་ཟེར། ད་དང་དེ་སྦེ་ཏེ་ཡར་ལས་རུང་ཏེ་ང་བཅས་ར་གོ་སྐབས་ཐོབ་འབདཝ་ད་ལུ་རྒྱལ་ཁབ་ནང་ལུ་ཏེ་ཁྲིམས་དྲག་ར་དྲག་པས་ཟེར་རུང་ཡར་ལས་ར་དེ་སྦེ་བཀའ་གནང་དེས་ཟེར། ཏེ་ང་བཅས་ར་གཞུང་གི་ཧོངས་ལས་ད་རེས་མི་རྗེ་བློན་ཆེན་ཚེ་རིང་སྟོབས་རྒྱས་ཀྱི་ཧོངས་ལས་ཏེ་ད་དཔལ་འབྱོར་འདི་ག་དེམ་ཅིག་ཁག་ཆེ་ཨིན་ན་ཏེ་ཁོ་ར་གིས་ག་དེམ་ཅིག་མཁྱེན་མས་ལགས། ཨ་ནི་བཟུམ་སྦེ་ཏེ་ད་ང་བཅས་ཀྱིས་235་ཕུལ་མི་འདི་ནང་ལས་118་ཏེ་ཧིང་སངས་ས་གཞུང་གིས་ཏེ་སྐྱིད་སྡུག་གཟིགས་གནང་ཡི་ཟེར། ལགས། ཨ་ནི་འབད་ནི་འདི་གིས་ཁོང་གི་ཧོངས་ལས་ང་བཅས་ལུ་ཐུགས་གཏད་དེ་སྦེ་ད་རེས་ནཱ་གིས་གསུང་དོ་བཟུམ་སྦེ་955་ཨིན་ལགས། 955 policy, act, rules, regulation, guidelines, SOP, executive order. ཏེ་ཨ་ནི་འདི་ཚུ་ད་ང་བཅས་ཀྱིས་རི་བིའུ་འབད་དགོ་པས་ལགས། བསྐྱར་ཞིབ་འབད་དགོ་པས། དེ་ལས་བཀའ་རྒྱ་ལྷོད་དེ་ཡོད། ཏེ་ཨ་ནི་ང་གིས་ཁ་ཙ་ཁ་ཉིནམ་ཏེ་ང་བཅས་ར་སྒེར་སྡེ་གི་ནང་ན་ར་ད་ང་བཅས་ར་ཚོང་པ་ཧོངས་ལས་གནམ་མེད་ས་མེད་མི་མཁས་མཆོག་རྒྱགས་ས་ཡོད་ལགས། བྱོན་གནང་ཟེར། ད་ཨ་ནི་གཞུང་གིས་ང་བཅས་ལུ་གོ་སྐབས་བཟུམ་ཅིག་སྦེ་མ་འོངས་པ་ནང་ང་བཅས་ར་གི་ཏེ་རང་ལུ་མ་ཕན་རུང་མ་འོངས་པ་ནང་རང་གི་ན་གཞོན་ལུ་ཕན་མི་ག་ར་བྱོན་གནང་ཟེར་མི་200་གི་ཐོ་བཀོད་བཀོད་ཡི་ལགས། ཏེ་ད་ཏེ་ང་བཅས་ར་དེ་ཚེ་ཞལ་འཛོམས་འབད་བའི་ནམ་དུས་ལུ་ཏེ་མི་50་དེ་ཅིག་མིན་འདུག་ཟེར་སེམས་ཕམ་སི་སི་ཨིན་པས་ལགས། ཏེ་ཨ་ནི་འབདཝ་ད་ཏེ་རུང་གཞུང་གིས་གོ་སྐབས་གནངམ་ད་ སྒེར་སྡེ་གི་ཁ་ཐུག་ལས་བཅའ་མར་གཏོགས་མི་མི་50་དེ་ཅིག་བ་ ཨ་ནེམ་ཅིག་གིས་མ་འོང་ལགས། ཐོ་བཀོད་འདི་མི་200་གིས་བཀོད་ནུག་ལགས། ཏེ་ད་ཡར་ལས་མར་ལུ་ཏེ་ད་རི་བིའུ་འདི་བསྒྱུར་བཅོས་ཨ་ནི་རི་བིའུ་འབད་ཟེར་བཀའ་རྒྱ་གནངམ་ད་ལུ་ཏེ་ང་བཅས་སྒེར་གྱི་ཚགས་ཁར་མ་ཚུད་པ་ཅིན་ཏེ་མ་འོངས་པ་ནང་ཏེ་ང་བཅས་ར་སྒེར་གྱི་ནང་ན་ར་སྟབས་མ་བདེཝ་མི་ཐོན་འོང་ཟེར། ཨིན་རུང་ར་ཏེ་དེ་ཚེ་ང་བཅས་ཀྱི་མི་ད་50་འོང་མི་འདི་ང་བཅས་ཡིག་ཚང་གི་ཧོངས་ལས་ཏེ་ལཱ་འབད་ཐངས་འདི་ཚུ་ག་ར་ང་བཅས་ར་ནང་ན་ཁ་སླབ་འབད་སྦེ་ནཱ་ཕར་བགོ་བཀྲམ་ག་དེ་སྦེ་འབད་ནི་ན་ཟེར་ང་བཅས་ཀྱིས་ཨ་ནི་བཟུམ་གྱི་ཏེ་ད་རང་ཧེ་མ་ཨ་ནི་བཟུམ་ལཱ་འབད་འབདཝ་མེད། ཡིག་ཚང་གིས་འབད་འབདཝ་མེད། རུང་གཞུང་ཐེངས་བཞི་ནང་ལུ་སྲིད་བྱུས་དང་ཁྲིམས་འདི་ཚུ་བཟོ་བཟོ་གི་ཏེ་ང་བཅས་ཀྱིས་ཟླཝ་ལྔ་དྲུག་ཅིག་ནང་ཏེ་བསྐྱར་ཞིབ་འབད་དགོ་པས། འབདཝ་ད་ལུ་ང་བཅས་གནམ་མེད་ས་མེད་དཀའ་ངལ་ཐོནམ་ཨིན་པས་ལགས། ག་ར་འདི་ཚུ་མ་པ་ཁྲིམས་དང་སྲིད་བྱུས་ཚུ་འདི་རང་སྒེར་སྡེ་དང་འབྲེལ་བ་ཡོད་མི་ཙང་ཙ་ར་ཨིན་སྨོ་ཟེར། ཨིན་ལགས། ཨ་ནི་ག་ར་ང་བཅས་ར་གི་ཨི་ཀོ་ནོ་མི་གི་ད་ཅི་ཁ་ཨིན་པས་ལགས། ལ་ལུ་འདི་ད་ང་བཅས་ར་རྒྱལ་ཁབ་ནང་ལུ་བཅའ་ཁྲིམས་འདི་གཅིག་སྦེ་སྒྲིག་གཞི་འདི་ལགས། Rules and Regulation ལྷན་ཁག་གཅིག་གི་འོག་ལས་བརྒྱད་བརྒྱད་དགུ་དགུ་ཡང་འདུག་ལགས། ལགས། ཏེ་ཨ་ནི་ལོ་རེའི་བར་ན་ད་རེས་གཞུང་གཅིག་འོང་ད་རུང་ནངས་པ་གནངས་ཚེ་གཞུང་གསརཔ་འོང་ཁོ་གིས་གསརཔ་བཟོ་ཨ་ནི་བཟུམ་གྱི་ཏེ་རོགས་སྒེར་འདི་ཚུ་ལཱ་འབདཝ་ད་སྟབས་མ་བདེཝ་ཐོནམ་ཨིན་མས་པ་ལགས། ལགས་ལགས། ཏེ་ཨ་ནི་གིས་སྦེ་ཏེ་ད་ད་ལྟོ་ར་འབད་རུང་ལགས། ད་ནཱ་གིས་གོ་སྐབས་ཅིག་གནང་སྦེ་སྦེ་ནཱ་ཕར་ལུ་ང་བཅས་ར་སྒེར་སྡེ་འདི་ཚུ་ཏེ་འབྲུག་ཚོང་དང་བཟོ་གྲྭ་ནང་བྱོན། ད་རེས་གཞུང་གིས་ཨ་ནི་བཟུམ་གོ་སྐབས་སྦོམ་གནངམ་ད་ལུ་ཏེ་ང་བཅས་ར་ཆ་ཁྱབ་ག་ར་ཏེ་གཅིག་ཁར་སྦེ་སྡོད་དེ་སྦེ་ཏེ་ཨ་ནི་ཟླཝ་དྲུག་གི་རིང་གུ་འདི་ང་ར་གི་རེ་བ་འདི་གཞུང་གི་ཧོངས་ལས་འདི་བསྟན་རྒྱས་ལྷན་ཁག་ཧོངས་ལས་འདི་ཏེ་ཟླཝ་གསུམ་གྱི་ནང་ན་ལུ་ག་ར་མཇུག་བསྡུ་ཟེར་དེ་སྦེ་བཀའ་རྒྱ་ལྷོད་ཅི་ལགས། ལགས། ཨིན་རུང་ང་གིས་ཏེ་དེ་སྦེ་མ་མཛད། འབད་མི་ཚུ་བཅའ་ཁྲིམས་ཨིན་པས་ཟེར། ཏེ་ད་ཅི་ནཱ་གིས་གསུངས་དོ་བཟུམ་སྦེ་118་འདི་ཨི་ཤུ་རྐྱངམ་ཅིག་འབད་ད་པ་ལགས། ཨི་ཤུ། ལགས། རེ་རེ་གཉིས་གཉིས་རྐྱངམ་ཅིག་ལགས། ཏེ་ཨ་ནི་འདི་ད་རེས་ག་ར་ཨ་ནི་ཀི་དེབ་སྦེ་ར་ཏེ་བལྟ་དགོཔ་སྦེ་འདུག། ཏེ་ང་བཅས་ནང་ལུ་ཁྲིམས་ཀྱི་ཁྱད་ཆོས་མེད། དཔལ་འབྱོར་གྱི་ཁྱད་ཆོས་མེད། ཨ་ནི་འབདཝ་ད་ལུ་ཏེ་འདི་ང་བཅས་ཀྱི་ང་བཅས་ར་སྒེར་གྱི་ཆ་རོགས་འདི་ཚུ་གིས་འོང་གདོང་ཁར་འོང་ཆ་རོགས་མ་འབད་བ་ཅིན་ཏེ་འདི་གསང་ནི་འདི་ཏེ་ལཱ་ཁག་འོང་། ཏེ་ལོག་སྟེ་གཞུང་གིས་གོ་སྐབས་སྦེ་མི་གནངམ་འོང་ཟེར་བའི་གི་རེ་བ་ཨིན། ཨིན་རུང་ང་བཅས་ཡིག་ཚང་གི་ཧོངས་ལས་ཏེ་ད་རེས་ང་བཅས་ཀྱི་400་དེ་ཅིག་ལགས། 400་དེ་ཅིག་ང་བཅས་ཀྱི་མི་དང་འཁྲིལ་ཏེ་སྦེ་ལགས། ཧིའུ་མེན་རི་སོར་སེས་མེད་འབདཝ་ད་ཁྱད་ཆོས་མེད་འབདཝ་ད་ལུ་ ཏེ་ད་རིས་ང་བཅས་ཀྱི་རུལསི་ཨེནཌ་རེ་གུ་ལེ་ཤཱན་རྐྱངམ་གཅིག་གུ་དཔའ་བཅམ་སྟེ་ཡོད་ལགས། ལགས། ག་ར་འདི་ང་བཅས་ཀྱིས་འབད་མི་ཚུགས་པས་ཟེར་ལགས། ལགས། བཀའ་དྲིན་ཆེ་ལགས། ད་ཅི་ཁག་གཉིས་སྦེ་ཞུ་དགོ་ནི་མས་ཟེར། གཅིག་འདི་ད་ཅི་118ནང་ལས་ཕན་ཐོགས་མི་གི་དཔེ་གཉིས་གསུམ་ཅིག་གསུངས་དེས་ཟེར། དེ་བཟུམ་སྦེ་ཡང་ལྷན་རྒྱས་གཞུང་ཚོགས་ནང་ཡོད་མི་གཉིས་གསུམ་ཅིག་ནང་ལས་དཔེ་སྦེ་གསུངས་དེས་ཟེར། གཅིག་འདི་ད་ལྟོ་955ཡོད་པའི་གི་ནང་ལས་སྒྲིག་གཞི་ལམ་ལུགས་ཨ་ནི་བཟུམ་ཚུ་ཨིན་ཟེར་མི་འདི་ལས་རིམ་གཟིགས་མི་ཚུ་གིས་མཁྱེན་ནི་མས། གཅིག་ཨ་ནི་གསུངས་གནང་ཟེར། གཅིག་ད་ཅི་ནཱ་ལས་གསུངས་དེས་པ་ལགས། ཁྲིམས་དྲག་ར་དྲག་པས་ཟེར། ཨ་ནི་ནཱ་སླབ་ལུགས་གཅིག་ལུ་གོ་ལུགས་གཉིས་སྦེ་འགྱོ་ནི་གི་ཉེན་ཁ་འདུག། ཨ་ནི་གི་དོགས་སེལ་ཅིག་གནང་བཀའ་དྲིན་བསྐྱང་གནང་ཟེར། ཁྲིམས་དྲག་ཟེརཝ་ད་ལུ་ཁྲིམས་ཀྱི་འགན་ཁུར་འདི་གཅིག་དྲག་དྲག་པས་ན་ཡང་ཅིན་ཁྲིམས་མང་མང་སྦེ་གི་ལོ་རྒྱུས་ཨིན་ན་ཅིག་ཨ་ནི་གཉིས་སྦེ། ལགས། ཨ་ནི་ཁྲིམས་ཟེར་མི་འདི་ང་ད་ནཱ་གིས་གསུངས་མི་འདི་གུ་ལན་སྦེ་ཞུ་བ་ཅིན་ལགས། ང་བཅས་ཀྱི་ས་ཁྲམ་གྱི་སྦེ་བཞག་ད་ལགས། ལེནཌ་ཨེཀཊ། ལགས། བཅའ་ཁྲིམས་འདི་གཅིག་ར་ཨིན་པས་ལགས། ཏེ་ལེནཌ་ཨེཀཊ་འདི་ཏེ་ད་2007གི་ལེནཌ་ཨེཀཊ་ཨིན་པས་ལགས། ཨ་ནི་གི་འོག་ལས་རུལསི་ཨེནཌ་རེ་གུ་ལེ་ཤཱན་བདུན་འདུག་ལགས། དེ་ལས་ད་གའིཌ་ལའིནསི་འབད་བ་ཅིན་ཏེ་ད་བཞི་འདུག་ལགས། ཨེག་ཛི་ཀིའུ་ཊིབ་ཨོར་ཌར་གཅིག་འདུག་ལགས། ལགས། བཅའ་ཁྲིམས་ཀྱི་འོག་ལས། ཨ་ནི་འབདཝ་ད་ང་བཅས་ར་ལཱ་འབདཝ་ད་སྟབས་མི་བདེ་ཟེར་ལགས། ད་ནཱ་གིས་གསུངས་མི་ང་བཅས་ར་955ནང་ལས་ཏེ་ག་ཅི་བཟུམ་ང་བཅས་ཀྱི་སྒེར་ལུ་ཏེ་ང་བཅས་ཀྱི་རུལསི་ཨེནཌ་རེ་གུ་ལེ་ཤཱན་རྐྱངམ་ཅིག་ནང་ད་ལྟོ་ང་གིས་དཔེ་དེ་སྦེ་ནཱ་གིས་གསུངས་དོ་བཟུམ་སྦེ་ང་ཞུ་གེ། ཊེཌ་རུལསི་ཨེནཌ་རུལསི་འདི་ང་བཅས་བསྒྱུར་བཅོས་འབད་དགོཔ་གནམ་མེད་ས་མེད་ཁག་ཆེ་ལགས། དེ་ལས་guidelines for issue of license ལགས། ང་བཅས་ར་ལག་ཁྱེར་འདི་ལེནམ་ད་ལུ་གི་གའིཌ་ལའིནསི་འདི་གནམ་མེད་ས་མེད་ཁག་ཆེ་ཟེར་ལགས། ཏེ་ད་གཅིག་འདི་ང་བཅས་ར་ད་རིས་ཚུན་ཚོད་ང་བཅས་ར་གི་དཔལ་འབྱོར་གྱི་ཊེཌ་ཀྱི་རུལསི་ཨེནཌ་རེ་གུ་ལེ་ཤཱན་ནང་ལུ་ང་བཅས་སྒེར་གྱི་ད་ཌིསི་ཊི་ལ་རི་བི་རུ་ཝ་རིསི་སླབ་མི་འོང་ལགས། ཏེ་ཨ་ནཱ་བཅའ་མར་གཏོགས་དགོ་པ་ཅིན་ཏེ་ང་བཅས་གཏོགས་མི་ཆོགཔ་སྦེ་ཡོདཔ་ཨིན་ལགས། ད་ལྟོ་འདི་ཨ་ནི་བེར་རྐྱངམ་ཅིག་ང་བཅས་ར་སྒེར་གྱིས་གཏོགས་ཆོགཔ་སྦེ། ད་མོའིསི་ཀྱི་འོག་ལས་རྐྱངམ་ཅིག་ང་བསྟན་གྱི་ལས་ཁུངས་ཀྱི་འོག་ལས་རྐྱངམ་ཅིག་ཞུ་ཡི། ལགས། ད་ཨ་ནི་བཟུམ་མའི་གོ་སྐབས་ཐོབ་འབད་བ་ཅིན་སྒེར་གྱི་ཧོངས་ལས་ཏེ་མ་དངུལ་རུང་ཕྱི་ཁ་ལས་འབག་འོང་ནི་ཨིན་མས་པ་ལགས། ཝིས་ཀི་བཟོ་ནི་ལོ་བོཌ་ཀ་བཟོ་ནི་ལོ་ཟེར་ཨ་ནི་འདི་ཚུ་ཡང་ད་ཡང་བསྐྱར་འབད་མ་དགོ་ག་ཟེར་བའི་གི་མོའིསི་ཀྱི་འོག་ལས་དཔེ་ཅིག་ཨ་ནི་ལགས། ད་ང་བཅས་ར་དངུལ་རྩིས་ལྷན་ཁག་གི་འོག་ལས་འབད་བ་ཅིན་ལགས། པི་པི་པི་ཟེར་སྨོ་ལགས། པབ་ལིཀ་པ་རའི་ཝེཊ་པཱཊ་ནར་ཤིབ་ཟེར། ཏེ་ཨ་ནི་གི་པོ་ལི་སི་འདུག་ལགས། ད་ལྟོ་ང་གིས་ནཱ་ལུ་པོ་ལི་སི་བཅའ་ཁྲིམས་ཀྱི་ལོ་རྒྱུས་འདི་ང་ནཱ་ལུ་ཞུ་ར་མ་ཞུ། ད་ཨ་ནི་པི་པི་པི་གི་པོ་ལི་སི་འདི་ད་ང་དཔེ་ཅིག་སྦེ་ཞུ་བ་ཅིན་ད་ལྟོ་ང་བཅས་ནཱ་འབྲུག་ལུ་འབད་ར་མ་འབད་རུང་ཨ་ནི་མཱལ་ཊི་ཀར་པར་ཀིང་ཟེར། ལགས། ཨ་ནི་གིས་ད་ལྟོ་ཁོང་ར་ནང་ན་ལུ་སྟབས་བདེཝ་མ་བདེཝ་གཞུང་དང་ཁོང་གི་བར་ན་སྟབས་མ་བདེཝ་སྦོམ་ཐོན་ཏེ་ཡོད་ཟེར་ལགས། གཉིས་པ་འདི་ང་བཅས་ར་ཨ་ནི་སི་ཊེན་ཌརཌ་བིཌ་ཌིང་ཌོ་ཀུ་མེནཊ་ཨ་ནི་པྲོ་ཀུར་མེནཊ་གི་ལགས། ཨ་ནི་ཅ་ལ་ཨ་ནི་པྲོ་ཀུར་མེནཊ་འབད་ནི་གི་ཏེ་ཨ་ནི་གི་གའིཌ་ལའིནསི་གི་སྟབས་མ་བདེཝ་ཡོད་ཟེར་ལགས། ཕའི་ནཱནསི་སྐོར་ལས་ཞུ་ཡི། ཏེ་གཅིག་འདི་ཧེ་མ་ང་བཅས་ར་གཞུང་གི་ཨ་ནི་ཕིསི་ཀཱལ་ཨིན་སེན་ཊིབ་ཟེར་ལགས། ད་ཨ་ནི་འདི་སཱན་སེཊ་ཀློསི་སླབ་མས་ལགས། ཨ་ནི་འདི་ད་2027་8ཚུན་ཚོད་འགྱོ་ནི་གི་དུས་ཚོད་ཡོད་ལགས། སེམས་ཤུགས་མཐུན་རྐྱེན་འདི། ཨོ་སེམས་ཤུགས་མཐུན་རྐྱེན་འདི། དེ་འབདཝ་ད་ད་རིས་ད་2026ལས་ཇི་ཨེསི་ཊི་འདི་ལག་ལེན་འཐབ་འབདཝ་ད་ད་ཨ་ནི་ནི་ག་དེ་སྦེ་རྟགས་ཐོན་ག་ཟེར་བའི་གི་ལོ་རྒྱུས་ཅིག་ལགས། གསུམ་པ་འདི་ཏེ་ང་བཅས་ར་ཨེསི་ཨོ་པི་ལགས། of ESP། ཨི་ཨེསི་པི་གི་བ་ཇེཊ་དང་ཏེ་བ་ཇེཊ་རི་ལིསི་དང་དེ་ལས་ཨེ་ཀའུན་ཊིང་ཊུ་2024ཟེར་ཨེསི་ཨོ་པི་ཅིག་ཡོད་ལགས། ཏེ་ཨ་ནི་འདི་ཚུ་ཡང་ད་ག་དེ་སྦེ་ང་བཅས་ཀྱིས་ནཱ་ཕར་བཅོ་ཁ་རྐྱབ་སྟེ་སྦེ་ཏེ་ནཱ་ཕར་ཕན་ཐོགས་སྦེ་བཟོ་ཚུགས་ག་ཟེར་ལགས། ད་མོའིཊ་ལགས་ང་བཅས་ཀྱི་Ministry of Infrastructure and Transport གི་འོག་ལས་འབད་བ་ཅིན་ཏེ་ང་བཅས་ཀྱི་ཨར་ཨེསི་ཊི་གི་རུལསི་ཨེནཌ་རེ་གུ་ལེ་ཤཱན་ལགས། ལགས། ད་ཨ་ནི་ང་བཅས་ཀྱིས་བཅོ་ཁ་རྐྱབ་དགོཔ། ཏེ་ཨེཀཊ་འདི་འབད་བ་ཅིན་1999གི་ཨེཀཊ་མས་ལགས། ད་དུས་ཚོད་རན་ཆི་ནུག་པ་ལགས། སོ་ཨ་ནི་བཟུམ་བཅོ་ཁ་རྐྱབ་དགོ་པས། དེ་ལས་Ministry of Agriculture and Livestock འབད་བ་ཅིན་ད་ང་བཅས་ར་ཀོ་མར་ཤཱལ་ཕར་མིང་འབད་དགོ་པ་ཅིན་ལིསི་ལེནཌ་གི་སྟབས་མ་བདེཝ་སྦོམ་འདུག་པ་ལགས། ལགས། ཚོང་པ་འདི་ཚུ་གིས་ང་བཅས་ར་food security and self sufficiency ཟེར་ཨེག་རི་ཀལ་ཅར་གྱི་ཏེ་ད་བཅའ་ཁྲིམས་ནང་ར་དེ་སྦེ་ར་ཡོད། ང་བཅས་ར་རང་མགོ་རང་འདྲོངས་ཟེར་ཨ་ནི་བཟུམ་བཟོ་དགོཔ་སྦེ་ཡོད། ལགས། དུས་ཚོད་དང་འཁྲིལཝ་ད་ཨ་ནེམ་ཅིག་སྦེ་བཞག་པ་ཅིན་བཀའ་དྲིན་ཆེ་ནི་མས་ཟེར། ལགས། མ་པ་ནཱ་ལས་འདི་གསུང་དགོཔ་ལེ་ཤ་ཡོདཔ་འོང་ལགས། ནཱ་སྒྲིག་གཞི་དང་ལམ་ལུགས་ར་གྱངས་ཁ་མ་ཆོདཔ་ཅིག་གདོང་ཁར་བཀལ་ཏེ་གི་སྦེ་འདུག་ཟེར། ཨིན་རུང་དུས་ཚོད་ཀྱི་རིམ་པ་དང་འཁྲིལ་ཅིག་ད་གཞུང་ལས་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་བར་འཛུལ་གྱི་ཐབས་ལམ་སྟོན་ཏེ་གི་སྦེ་ང་བཅས་ལུ་རྒྱབ་སྐྱོར་ཨ་ནེ་སྦེ་གནང་། ཏེ་ཁྱེད་ར་གི་སྟབས་མ་བདེཝ་ཚུ་ང་བཅས་ལུ་བསྐྱར་ཞིབ་འབད་དེ་གི་ཨ་ནེ་སྦེ་གནང་ཟེར་བཀའ་གནང་ནུག་པ་ལགས། ཏེ་ནཱ་འབྲུག་ཚོང་དང་བཟོ་གྲྭ་ཚོགས་སྡེ་སྲིད་འཛིན་གྱིས་གསུངམ་ཨིན་པས། ཏེ་སྒེར་སྡེ་གིས་གཞུང་ལས་གོ་སྐབས་གནང་རུང་ཡང་སྒེར་སྡེ་ཡོདཔ་ཅིག་སྒེར་སྡེ་གིས་ཐོ་བཀོད་འཆང་མི་འདི་འབད་བ་ཅིན་64000ལྷགཔ་ཅིག་འདུག་ཟེར། ཏེ་བཅའ་མར་གཏོགས་མི་འདི་གྱངས་ཁ་50བ་བརྒལ་མིན་འདུག་ཟེརཝ་ད་ལུ་བར་ན་ལུ་ཟམ་སྦེ་རྐྱབ་མི་འདི་འབྲུག་ཚོང་དང་བཟོ་གྲྭ་ཚོགས་སྡེ་ཨིན་ཟེར། སྲིད་འཛིན་གྱི་འགོ་འདྲེན་འཐབ་ཐངས་ཅིག་མོ་འགྱོ་འདྲས་ཟེར་གྱི་དོགས་པ་ཡང་ཆགས་དོ་འོང་ཟེར། ང་ར་འབད་རུང་དོགས་པ་ཨ་ནི་ཆགསཔ་མས་ཟེར། གཞན་འདི་རང་ལུ་གོ་སྐབས་ཨ་ནེ་སྦེ་ཐོབ་ད་སྟབས་མ་བདེཝ་འདི་ཚ་ངེས་སྟོན་ཏེ་ཨ་ནེ་སྦེ་ཡོད། དུས་ཚོད་ལས་ཨ་ནེ་སེལ་ཚུགས་པ་ཅིན་ང་བཅས་ཀྱིས་ཨ་ནེ་འབད་ནི་ཟེར་མི་ཅིག་སྒེར་སྡེ་གི་འགན་ཁུར་ཐེབས་འབག་དོ་བཟུམ་སྦེ་ཚོར་མས། འགོ་འདྲེན་འཐབ་ཐངས་ཅིག་མོ་འགྱོ་འདྲས་ཟེར། མ་པ་ང་བཅས་ཀྱི་ཧོངས་ལས་ཏེ་མཐུན་ཚོགས་24ཡོད་ལགས། ཏེ་ཁོང་24ལུ་ང་བཅས་ཧོངས་ལས་ཏེ་ཡི་གུ་འདི་ཚུ་ཟླཝ་གཅིག་གི་ཧེ་མ་ལས་ཕུལ་ཡི་ལགས། ཐོ་བཀོད་མཛད་ནུག། དེ་དང་བསྟུན་སྦེ་ཁོང་ར་གི་འཐུས་མི་འདི་ཚུ་ལས་ཏེ་ད་གནས་ཚུལ་འདི་ཁྱབ་བསྒྲགས་ཅིག་འབད་གནང་ད་གནམ་མེད་ས་མེད་ཁག་ཆེ་དྲགས་ཀྱི་འགན་ཁུར་ང་བཅས་ར་འབྲུག་ཚོང་དང་བཟོ་གྲྭ་ལུ་ཕོག་ཅི་ཨིན་ཟེར་ང་བཅས་ཧོངས་ལས་ཏེ་ད་ཁོང་ལུ་ཞུ་བ་དེ་སྦེ་ཕུལ། ཨིན་རུང་ར་ཏེ་ང་བཅས་ར་སྒེར་ནང་ལུ་ཏེ་རོགས་ལས་རང་ཁག་ཆེ་ཟེར་ཨ་ནི་སླབ་དོ་བཟུམ་སྦེ་ཏེ་ཁག་ཆེཝ་ད་ལུ་ཏེ་ད་ཨ་ནི་བཟུམ་ནང་རྒྱབ་སྐྱོར་འདི་ཐོན་མི་དཀོན་དྲགས་ཅིག་ཨིན་པས་ལགས། ཨ་ནི་འབད་ནི་འདི་གིས་ཏེ་ད་ང་བཅས་ཧོངས་ལས་ད་ག་དེ་དྲག་དྲག་ཅིག་ཏེ་རེ་བ་དང་རེ་ཞིག་འདི་ང་བཅས་ག་ཅི་བསྐྱེད་དོ་ཟེར་བ་ཅིན་ང་བཅས་རྒྱལ་ཁབ་ནང་ལུ་པོ་ལི་སི་ཟེར་སླབ་མས་ལགས། དེ་ལས་Act, Rules and Regulation, Guidelines, SOP, Executive Order ཟེར་འདུག་པ་ལགས། ད་ང་བཅས་ར་གིས་ད་རིས་ལཱ་འབད་ད་ང་ར་ཡུདཔ་ཅིག་ལོ་ལྔ་དེ་ཅིག་འབྲུག་ཚོང་དང་བཟོ་གྲྭ་ནང་ལུ་ཏེ་ཕྱག་ཞུ་ཡི། གཞུང་དང་འབྲེལ་བ་འཐབ་འབདཝ་ད་ལུ་ཏེ་དེ་ར་འདི་དགོཔ་མིན་ནུག་ཟེར་ང་ར་ཧོངས་ལས་དེ་སྦེ་མནོ་བསམ་བཏང་། ཏེ་ད་རིས་ང་བཅས་ཀྱིས་གཞུང་ལུ་ཏེ་ཞུ་བ་ག་དེ་སྦེ་ཕུལ་ནི་ཟེར་བ་ཅིན་ཨ་ནི་ག་ར་གཅིག་ཁར་རྒབ་སྟེ་སྦེ་ད་བཅའ་ཁྲིམས་ར་འདི་དཀྲོག་དགོཔ་མིན་ནུག་ལགས། ལགས། དེ་འདི་ཚོགས་ཁང་ནང་འགྱོ་དགོ་པའི་ལོ་རྒྱུས་ཨིན་པས། ལགས། ག་ར་རྒབ་ཞིནམ་ལས་Rules and Regulation ཏེ་900ནང་ལས་200དེ་ཅིག་ཏེ་གཞུང་ལུ་ཕུལ། གཞུང་གིས་མནོ་དེ་ནི་སྒྲུབ། ཚོང་དང་བཟོ་གྲྭ་གིས་མནོ་དེ་ནི་སྒྲུབ་སྦེ་ཏེ་ད་རིས་ང་བཅས་ཧོངས་ལས་པོརོ་པོསི་འདི་ཏེ་ད་ང་བཅས་ཁྱད་ཆོས་མེདཔ་ལས་བརྟེན་ཏེ་སྦེ་དུས་ཡུན་ཆུང་ཀུ་ཅིག་གི་ནང་ན་ཏེ་གཞུང་གིས་ཨ་ནི་རི་བིའུ་འབད་ད་སླབ་ད་ལུ་ཏེ་ང་བཅས་ལུ་ལྕོགས་གྲུབ་མེད་འབདཝ་ད་ཏེ་ང་བཅས་ཧོངས་ལས་ད་རིས་ང་བཅས་ཨ་ནི་བཟུམ་ཅིག་གུ་མནོ་བསམ་བཏང་སྟེ་ཡོད་ཟེར་ཞུ་ནི་ལགས། ལགས། ཅིག་ད་ན་ཧིང་དེ་ཅིག་ཁར་ནཱ་དང་གཅིག་ཁར་ར་དྲི་ལན་གྱི་གོ་སྐབས་ཅིག་ཞུ་འབདཝ་ད་ང་ཞུ་ཡི་པ་ལགས། The engine of the economy ཟེར་ང་བཅས་ར་སྒེར་སྡེ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཨིན་ཟེར། དཔལ་འབྱོར་གྱི་དོན་ལུ་འཕྲུལ་ཨམ་ཨིན་པས་ཟེར། ཨིན་རུང་ཡང་ད་རིས་ང་བཅས་ར་གི་རྒྱལ་ཁབ་ནང་སྒེར་སྡེ་གི་ཁ་ཐུག་ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་GDP ལུ་ལྷན་ཐབས་འདི་ཨིན་པ་ཅིན་ཡོདཔ་ཅིག་བརྒྱ་ཆ་40གི་འོག་ཅིག་ཨིན་པས་ཟེར། ནཱ་ལས་ཕར་ང་བཅས་དཔལ་འབྱོར་འདི་སྒྲིང་སྒྲིང་ར་བལྟ་དགོ་པ་ཅིན་སྒེར་སྡེ་གི་ཁ་ཐུག་ལས་འདི་ལུ་ལྷན་ཐབས་འདི་བརྒྱ་ཆ་60དང་70གི་བར་ན་དགོ་པས་ཟེརཝ་ད་ད་རིས་ཀྱི་ལཱ་འབད་ཐངས་དེ་ལས་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་གནས་སྐབས་འདྲ་མི་འདྲ་སྟོན། སྒེར་སྡེ་གི་ཕྱག་ལཱ་གནང་ཐངས་ཚུ་ལས་བརྟེན་དེ་ཚུ་དུམ་གྲ་ཅིག་ལེགས་ཤོམ་འགྱོ་འོང་ཟེར་མེན་པར་དེ་ཚུ་མ་འདྲཝ་ཅིག་སྦེ་ར་འགྱོ་འོང་ཟེར་ནཱ་གིས་བཀའ་དེ་སྦེ་གནང་ཡི་ཟེར། ད་རིས་ང་བཅས་ཨ་ནི་སྦེ་བལྟཝ་ད་ལུ་ད་རིས་ཀྱི་བར་ན་ཡང་ང་བཅས་ལུ་བློ་སྟོབས་ཅིག་ག་ཅི་མི་ཐོབ་པས་ཟེར་བ་ཅིན་སྒེར་སྡེ་འདི་ད་ལྟོ་ཡང་བདག་ཉལ་ས་བཞག་སྦེ་ར་ཡོད་ཟེར། ཨ་ནི་བཟུམ་མའི་གི་མཐོང་སྣང་འདི་ཚུ་ང་བཅས་ཀྱིས་མཇལཝ་ཨིན་པས་ཟེར། ཨ་ནི་འབདཝ་ད་ཁ་གིས་སླབ་མི་འདི་སོ་གིས་འཐུ་མ་ཚུགས་པའི་གི་དཀའ་ངལ་ལས་ཤར་དོ་འདྲས་ཟེར་ད་ལྟོ་ཡང་། ཨ་ནི་ནཱ་གིས་གསུངས་མི་འདི་མི་བདེན་ལགས། ཏེ་ནཱ་གིས་འདི་སྒེར་ལུ་གནམ་མེད་ས་མེད་ཏེ་ད་ཚོང་དང་བཟོ་གྲྭ་གིས་ལཱ་མ་འབདཝ་བཟུམ་སྦེ་དེ་སྦེ་གསུངམ་ཨིན་པས། དེ་སྦེ་རྩ་དང་པོ་ལས་མེན་ཟེར་ལགས། ན་ཧིང་ཞུ་མི་འདི་ད་རེས་དེ་སྦེ་ར་ཨིན་ལགས། ང་བཅས་ཀྱི་སྒེར་སྡེ་ནང་ལུ་ཏེ་ད་ཨ་ནི་རེ་གུ་ལེ་ཊོ་རི་པོརོ་སེསི་གི་ལཱ་འབད་ནི་གི་སྟབས་མ་བདེཝ་སྦོམ་ཐོན་ཏེ་ཡོད་ལགས་དང་པ། གཉིས་པ་ལུ་ཏེ་access to finance ཏེ་མ་དངུལ་ལེན་དགོ་པས་ལགས། མི་རྣམ་ཅོ་ཅིག་ཏེ་ཚོང་རྐྱབ་ནི་རིག་པ་གནམ་མེད་ས་མེད་མཁས་དྲགས་ཡོད་པའི་སྦེ་མ་དངུལ་ལེནམ་ད་ཏེ་ང་བཅས་བེངཀ་གི་ལམ་ལུགས་འདི་ནཱ་གིས་ག་དེམ་ཅིག་མཁྱེན། མདོ་དོན་མེད་པ་ཅིན་བུ་ལོན་མི་ཐོབ་ཟེར། ཏེ་ཨ་ནི་འབདཝ་ད་ད་རིས་ང་བཅས་ཀྱི་National Job Fair ཟེར་ཏེ་ལཱ་གཡོག་བཙུགས་ནི་གི་གོ་སྐབས་ནང་ལུ་ཡང་ཏེ་ང་བཅས་ཀྱི་སྒེར་གྱི་ཧོངས་ལས་ར་ཡོདཔ་ཅིག་སྟོང་ཕྲག་ཀ་ཀོ་ཅིག་ཏེ་དེ་སྦེ་ཐོན་ཡི་ཟེར་ལགས། ད་རིས་བཅའ་མར་གཏོགས་མི། བཅའ་མར་མེན་ལགས། ང་བཅས་ཀྱི་ལཱ་གཡོག་བྱིན་ནི་གི་ལགས། ལགས། ལཱ་གཡོག་གི་ས་སྟོང་། ལཱ་གཡོག་གི་ས་སྟོང་ང་བཅས་ཀྱི་སྒེར་གྱི་ཧོངས་ལས་ཏེ་ཨ་ནི་བཟུམ་འབད་དེ་ཡོད། དེ་འབདཝ་ད་ཏེ་ད་ང་བཅས་ར་རྒྱལ་ཁབ་ནང་ནི་ཁྲིམས་ར་མང་ནི་འདི་གིས་ང་བཅས་སྒེར་འདི་ད་ཡོདཔ་ཅིག་མང་ཤོས་ར་བུང་སྐམ་འདི་ལགས། ད་མདོ་སྟོད་ཡོད་རུང་བཙོང་། དེ་ནི་སྦེ་ཕྱི་ཁར་འགྱོ་ནི་ཟེར་ཨ་ནི་བཟུམ་གྱི་ལོ་རྒྱུས་གནམ་མེད་ས་མེད་འདྲཝ་མ་འདྲཝ་ཐོན་སྦེ་སྦེ་བུང་སྐམ་ཡི་ལོ་ཨིན་མས་ལགས། དེ་ནི་རང་ཡང་རོགས་ཀྱི་ས་གོ་ནང་འགྱོ་བལྟཝ་ད་ཏེ་ཁོང་ར་སྒེར་གྱི་ཧོངས་ལས་ཏེ་ད་སླབ་མི་འདི་ཚུ་ང་གིས་འདི་ཨིནམ་འདྲས་ཟེར་ད་ལས་ཨ་ནེམ་ཅིག་ཚོར་སྣང་ཤར་ཡི་ལགས། དེ་འབདཝ་ད་ང་བཅས་ཀྱི་འབྲུག་ཚོང་དང་བཟོ་གྲྭ་གིས་ལཱ་མ་འབདཝ་འདི་རྩ་དང་པོ་ལས་མེན། ད་ནཱ་བུ་གིས་ཏེ་ད་ འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཕྱག་ལཱ་མ་གནངམ་ལས་བརྟེན་ཏེ་གིས་སྦེ་ང་བཅས་ཀྱི་རེ་བ་འདི་འདྲོངས་མ་ཚུགས་ཟེར་མེན་ལགས། གོ་བ་འདི། ལགས། ད་འབྲུག་ཚོང་དང་བཟོ་གྲྭ་ཚོགས་སྡེ་གི་བར་ན་འཛུལ་ཏེ་གིས་སྦེ་སྒེར་སྡེ་གིས་ཕྱག་ལཱ་གནང་མི་དང་གཞུང་གི་བར་ན་ཏེ་བར་ན་གི་ལྷན་ཐབས་ཅིག་ཟམ་ཅིག་སྦེ་ཕྱག་སྒྲིང་སྒྲིང་མ་ཞུ་འདྲས་ཟེར་ང་ར་གི་དོགས་པ་འདི་ཨ་ནི། ཨིན་རུང་ཕྱག་མི་ཞུ་བས་ཟེར་ཏེ་ཐད་ཀྱི་ཉེས་ཀྱི་སྦེ་འདི་ང་བཅས་མི་ཞུ་ཟེར། ཨིན་རུང་གྲུབ་འབྲས་རྡོག་ཏོ་རེ་རེ་སྦེ་ག་ཅི་མཐོང་ནི་མེད་པའི་སྒང་ལས་དུམ་གྲ་རེ་ཞུ་དགོཔ་ཐོནམ་མས་ཟེར། ཨིན་རུང་ད་རེས་འདི་སྟབས་མ་བདེཝ་འདི་ར་སྒེར་སྡེ་ལུ་ཁྲིམས་དང་ལམ་ལུགས་སྲིད་བྱུས་ཚུ་བདེ་སྒྲིག་འབད་མ་ཚུགས་པའི་གི་སྟབས་མ་བདེཝ་འདི་ཨིནམ་འདྲཝ་ཅིག་འབད་བ་ཅིན་གཞུང་གིས་གོ་སྐབས་གནང་ནུག། ཏེ་ནཱ་ལས་ཕར་འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ཕྱག་ཞུ་བའི་སྒང་དུ་དེ་དང་བསྟུན་ཏེ་སྦེ་གི་གྲུབ་འབྲས་ཐོན་པའི་གི་རེ་བ་ཅིག་བསྐྱེད་དོ་ག་ཟེར། ལགས། མ་པ་ང་བཅས་ཀྱི་ཡོད་ས་གི་ཧོངས་ལས་འདི་ཏེ་ད་ནཱ་གིས་མཁྱེན་ལགས། ནཱ་བུ་གིས་འབྲུག་རྒྱང་བསྒྲགས་ལས་འཛིན་གྱི་རོགས་གོ་སྐབས་མང་རབས་ཅིག་གནང་ཡི་ལགས། ཏེ་ང་ར་ཧོངས་ལས་ག་དེ་དྲག་དྲག་ཏེ་རང་གིས་ལཱ་འབད་མི་འདི་རང་གི་ཏེ་ད་འཐུས་མི་འདི་ཚུ་ལུ་གོ་བ་བརྡ་སྤྲོད་འབད་ནི་གི་གོ་སྐབས་ནཱ་བུ་གིས་གནངམ་ཨིན་པས་ཟེར། ང་བཅས་ཧོངས་ལས་རྩ་འགེངས་ཏེ་ར་ཡོད། ནཱ་ཕར་ཡང་རྩ་འགེངས་ཏེ་ར་འབད་འོང་། དེ་འབདཝ་ད་ང་བཅས་འབྲུག་ཚོང་དང་བཟོ་གྲྭ་འདི་ཏེ་གནམ་མེད་ས་མེད་ཅིག་དབང་ཚད་ཅིག་མེད་འབདཝ་ད་ལུ་ཏེ་ག་ཅི་སྟབས་མ་བདེཝ་འབད་རུང་ཏེ་ད་གཞུང་འདི་ར་ར་ལས་འབད་བ་ལགས། ཏེ་གཞུང་འདི་གིས་རུང་ཨིན་པས་རུང་སྒེར་འདི་གནམ་མེད་ས་མེད་ཁག་ཆེ། ཏེ་ད་ཨིན་ཇིན་ཟེར་ད་ཅི་ནཱ་གིས་གསུངས་ཏེ་ཏེ་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ད་ལྟོ་ཨིན་ཇིན་ཨོཕ་ཨི་ཀོ་ནོ་མི་ཟེར་དེ་སྦེ་ནཱ་གིས་གསུངས་ཏེ་གཏན་འཁེལ་ཨིན་ལགས། དེ་འབདཝ་ད་ང་བཅས་ཀྱི་ཨིན་ཇིན་འདི་ང་ན་ཧིང་ནཱ་བུ་ལུ་ཞུ་ཡི། ཏེ་མར་ཁུ་མེད་པར་ང་བཅས་ཀྱི་ཏེ་ཨིན་ཇིན་འདི་ལགས་ལགས། དེ་སྦེ་ར་སྐྱིད་དེ་ཡོད། ད་ད་རིས་ང་བཅས་ག་ཏེ་གཟིགས་དགོཔ་མེད་ལགས། ཨིན་ཌི་ཡ་རྒྱལ་ཁབ་ནང་ལུ་ཏེ་རུང་ཡུ་པི་ཟེར་མི་རྒྱལ་ཁབ་ནང་ལུ་ཏེ་ད་ཁོང་གི་ཅིཕ་མི་ནིསི་ཊར་ཅིག་གིས་གནམ་མེད་ས་མེད་བསྒྱུར་བཅོས་འབག་འོང་དེ་ལགས། ཌ་བཱལ་ཨིན་ཇིན་ཟེར་ལགས། ད་ཨིན་ཇིན་རྐྱངམ་ཅིག་མེན་པར་མར་ཁུ་བླུག་ནི་མེད་ཚེ་ཌ་བཱལ་ཨིན་ཇིན་སྦེ་རོགས་ཀྱིས་བྱིན་ཏེ་སྦེ་ཏེ་ཁོང་གི་དཔལ་འབྱོར་འདི་གནམ་མེད་ས་མེད་ཡར་དྲག་ཡར་སོང་ནུག་ཟེར། ལགས། ཨ་ནི་ལགས། ཨ་ནི་བཟུམ་སྦེ་གཞུང་གིས་ནཱ་གིས་ང་བཅས་ལུ་གོ་སྐབས་ཐོབ་ད་ཨིན་ཏེ་གསུང་ནི་གི་གོ་སྐབས་མི་བྱིན་མས། ཏེ་ཨ་ནི་བཟུམ་གྱི་ཏེ་དགོངསམ་མ་ཁྲེལ་ལགས། ང་བཅས་ནི་ལས་རིམ་དུས་ཚོད་དང་འཁྲིལ་དགོ་ནི་འདི་གིས་དུམ་གྲ་ལས་འབད་དུམ་གྲ་ཅིག་བར་ན་ལས་བཀག་རྐྱབ་དགོཔ་རེ་ཐོནམ་མས་ཟེར། ཨིན་རུང་ཡང་ང་གོ་སྐབས་ཤུལ་ལས་ཞུ་སྟེ་གིས་སྦེ་ཕུལ་འོང་ལགས། ལགས། ད་མ་པ་ལས་སྒེར་སྡེ་གི་ཁ་ཐུག་ལས་ཚ་ཁ་མི་བཟོད་པས་ཟེར་ཏེ་ང་བཅས་ཞུ་ཐབས་ར་མི་རུང་ཟེར། སྒེར་སྡེ་གི་ཁ་ཐུག་ལས་མནོ་དོ་བཟུམ་ཅིག་མེད་དེ་འབད་རུང་ལྷན་ཐབས་དུམ་གྲ་རེ་འདི་འབྱུང་དོ་ཡོད་མི་ང་བཅས་ཤེས་ལགས། འབྲུག་ཚོང་དང་བཟོ་གྲྭ་ཚོགས་སྡེ་གིས་ང་བཅས་ཀྱི་རེ་བ་འདི་བསྐང་ཚུགསཔ་སྦེ་ཕྱག་ལཱ་གནང་མ་ཚུགས་མི་འདི་ཏེ་རྒྱབ་ཁུངས་ལེ་ཤ་ནཱ་ལས་གཤེགས་སོང་སྟེ་ང་བཅས་ཀྱིས་ཧ་གོ་ཟེར། ཨིན་རུང་ནཱ་ལས་ཕར་འདི་ཏེ་གོ་སྐབས་འདི་ལེ་ཤ་ཐོབ་སྟེ་གིས་འབད་ཅིག་ཞུ་དགོ་པས་ལགས། ཞུ་ཟེར། བཅུད་བསྡུ་སུ་ཅིག་སྦེ། ལགས་བཅུད་བསྡུ་སུ་ཅིག་སྦེ་ལགས། ད་རིས་ང་བཅས་ཀྱི་པར་ལི་མེནཊ་གི་ཨི་ཀོ་ནོ་མི་ཨེནཌ་ཕའི་ནཱནསི་ཀོ་མི་ཊི་གིས་ཏེ་ན་ཧིང་གནམ་བྱཱར་གྱི་ཚོགས་ཐེངས་མཇུག་བསྡུ་ཅིག་ཏེ་རུང་ཕར་རྫོང་ཁག་ཁལ་གཅིག་ནང་བྱོན། ག་ར་ཞིབ་འཚོལ་མཛད་དེ་ད་རིས་ཚོགས་ཁང་ནང་ལུ་ཞུ་བ་ཕུལ་འབདཝ་ད་ལུ་གནམ་མེད་ས་མེད་ཨ་ནི་ངེས་ཏིག་ཨིན་ཟེར་ཞུ་ནི་ལགས། སྒེར་སྡེ་གི་སྟབས་མ་བདེཝ་ཚུ། སྟབས་མ་བདེཝ་འདི་ཚུ་ལགས། ངེའི་ཧོ་ཊེལ་དང་ཊུ་རི་ཛམ་གྱི་སྟབས་མ་བདེཝ་འདི་ཏེ་ད་རུང་ངེས་ཏིག་སྦེ་ཡར་ཕུལ་ཡི་ཟེར། ཨིན་རུང་ཏེ་ད་དག་པ་ཅིག་གི་རྒྱབ་སྐྱོར་མེད་པས། ཏེ་དེ་འབདཝ་ད་ཨ་ནི་ངེས་ཏིག་ཨིན། ལགས། རྒྱབ་སྐྱོར་འབད་དགོཔ་ཁག་ཆེ་ཟེར་ཨ་ནི་ཞུ་ནི་ཅིག་ལགས། ལགས། ད་དམངས་གཙོའི་རིང་ལུགས་ནང་ལུ་རྒྱབ་སྐྱོར་ཡོདཔ་དང་མེད་པའི་གི་རིམ་པ་འདི་ཏེ་ཚོགས་ཁང་གི་ཁེ་དབང་སྦེ་བཞག་དགོ་ནི་མས་ཟེར། ཨིན་རུང་ནཱ་གིས་རྒྱབ་སྐྱོར་གནང་དགོ་པའི་གི་ཞུ་བ་ཕུལཝ་ཨིན་པས། འདི་གནམ་མེད་ས་མེད་བཀའ་དྲིན་ཆེ་ཟེར། ཏེ་ནཱ་ལས་ཕར་ནཱ་གིས་འཆར་གཞི་གི་རིམ་པ་ལེ་ཤ་ཕུལ་ཡི་ལགས། ང་ར་གི་ཁ་ཐུག་ལས་དུས་ཚོད་གང་ཕུལ་མ་ཚུགས། བྱོན་ར་ཟེར་ཞུ་སྦེ་སྦེ་དགོངསམ་མ་ཁྲེལ་ཟེར། ལགས། ནངས་པ་ལས་ནཱ་དུས་ཚོད་ཡོད་པ་ཅིན་ངེའི་ཁ་ཐུག་ལས་འདི་གོ་སྐབས་ཕུལ་ཆོག་ཆོག་སྦེ་ར་ཡོད་ཟེར། ལགས། བཀའ་དྲིན་ཆེ། ཏེ་གོ་བརྡ་སྤྲོད་ནི་ཨིན་རུང་གསོལ་འདེབས་ཞུ་དགོཔ་ཡོད་རུང་ང་གོ་སྐབས་འཕྲོ་མཐུད་དེ་གིས་སྦེ་ཕུལ་འོང་། ད་རིས་བྱོན་གནང་མི་ལུ་བཀའ་དྲིན་ཆེ། ལགས། ད་ལོག་ཤུལ་ལས་ཏེ་ཨ་ནི་བཟུམ་མའི་གི་སྒྲིག་གཞི་ལེ་ཤ་འདུག། འདི་ཚུ་བསྐྱར་ཞིབ་གནང་འབདཝ་ད་ནཱ་ལས་ཕར་དུས་དང་དུས་སུ་ལུ་ང་བཅས་གོ་སྐབས་དམིགས་བསལ་སྦེ་ཕུལ་འོང་ལགས། ལགས། བཀའ་དྲིན་ཆེ། བཀའ་དྲིན་ཆེ། ལགས། བཀའ་དྲིན་ཆེ། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ་ལགས། བི་ཌི་ཌི་ལྟ་བཤལ་ལས་སྡེ་གིས་སྤྱི་ཟླ་དང་པའི་སྤྱི་ཚེས་15ལས་རྡོ་རྗེ་གདན་དང་མཚོ་པདྨ་མཇལཝ་དང་འབྲེལ་གཞན་མི་གནས་ཁག་མང་རབས་ཅིག་ནང་འཁྱིད་ནི་དང་དེ་བཟུམ་སྦེ་བཱསི་དང་གནམ་གྲུ་གི་ཐོག་ལས་ནེ་པཱལ་གྱི་གནས་ཆེན་ཁག་མང་རབས་ཅིག་ནང་ལུ་གནས་སྐོར་འཁྱིད་ནི་ཟེར་མས། ལས་སྡེ་འདི་ལོ་ངོ་16གི་ཉམས་མྱོང་ཡོདཔ་མ་ཚད་ཞབས་ཏོག་ཚུ་ཡང་སྤུས་ཚད་དང་ལྡན་པའི་ཕུལ་དོ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱི་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་པི་ཊི་ཨི་དང་ཨའི་ཨི་ཨེལ་ཊི་ཨེསི་ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001797727དང་7717257དེ་ལས་tenzin.ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཚེ་གཅིག་ལུས་གཅིག་ལུ་སངས་རྒྱས་པའི་ཆེད་ཀུན་མཁྱེན་ཀློང་ཆེན་རབ་འབྱམས་ཀྱི་གསུང་དང་རོང་ཟོམ་མ་ཧཱ་པཎྜི་ཏའི་གསུང་ཚུ་ཡོདཔ་ད་ཀློང་ཆེན་མཛོད་བདུན་གྱི་བཀའ་སྲུང་མ་གཟའ་དམ་གསུམ་གྱིས་བྲིས་ཡོད་པའི་དཔེ་ཆ་འདི་ཚུ་རང་གི་ཁྱིམ་ནང་ལུ་བཞག་པ་ཅིན་མེ་སྲུང་འཁོར་ལོ་དང་མཇལ་ན་མཐོང་ཐོས་དྲན་རེག་ཏུ་འགྱུར་ནི་དེ་ལས་རང་གི་ལྷ་འདི་ཉམས་སུ་བླངས་ན་སངས་རྒྱས་ཚུགས་པའི་དཔེ་ཆ་ཚུ་ཨིནམ་ལས་ད་ལྟོ་དཔེ་ཆ་100ལྷག་ཙམ་ཅིག་ལས་མ་གཏོགས་མེདཔ་ལས་དད་ལྡན་མི་སེར་ཕོ་མོ་ཚུ་ཞེ་འདོད་ཡོད་མི་དང་གླུ་སྐྱེལ་ནི་དང་སྙན་དར་རེ་ཕུལ་འདོད་ཡོད་པ་ཅིན་གཤམ་གྱི་ཨང་གྲངས་ཚུ་ནང་ལུ་འབྲེལ་བ་མཛད་གནང་ཟེར་མས། འབྲུག་སྒོ་ནོར་གོང་འཕེལ་སྲིད་འཛིན་དང་སོ་ནམ་དང་སྒོ་ནོར་ལྷན་ཁག་གཉིས་མཉམ་འབྲེལ་གྱི་ཐོག་ནང་འཁོད་ལས་ཐོན་པའི་སྒོང་རྡོག་ཚུ་སྤྱི་ཟླ་12པའི་སྤྱི་ཚེས་23ལས་ཐིམ་ཕུག་ཀ་ཇ་ཁྲོམ་ནང་ལས་ཊེ་རེ་ལུ་དངུལ་ཀྲམ་430སྦེ་བཙོང་ནི་འགོ་བཙུགས་ཏེ་ཡོད་ཟེར་མས། དེ་ཡང་མི་མང་ཡོངས་ཀྱིས་ནང་འཁོད་ལས་ཐོན་པའི་སྒོང་རྡོག་ཚུ་གོང་ཚད་རན་ཏོག་ཏོ་དང་ག་ར་གིས་ཐོབ་ཚུགསཔ་སྦེ་བཟོ་ཐབས་ལུ་དམིགས་ཏེ་འགོ་བཙུགས་ཡི་ཟེར་མས། འབྲུག་མི་ན་གཞོན་ཚུ་གིས་ཝེབ་ལག་ལེན་འཐབ་ནི་དེ་ཡོངས་གྲགས་ཅན་ཅིག་སྦེ་གྱུར་ཏེ་འདུག། རྒྱལ་ཡོངས་འཕྲོད་བསྟེན་བརྟག་ཞིབ་ཀྱི་གྲུབ་འབྲས་དང་འཁྲིལ་བ་ཅིན་འབྲུག་མི་བརྒྱ་ཆ་གཉིས་ལྷག་ཅིག་གིས་ཨི་སི་ག་རེཊ་དེ་ལག་ལེན་འཐབ་དོ་ཡོདཔ་སྦེ་ཐོན་ཏེ་འདུག། ངའི་མིང་སྐྱིད་རྡོ་རྗེ་ཨིན། ཨ་ནི་ཝེབ་ལག་ལེན་འཐབ་སྦེ་ལོ་ལྔ་ཡར་སོ་ཡི། ང་ལོ་21ལང་ཡི། ཏེ་2020ལས་འགོ་བཙུགས་བཙུགསཔ་ཨིན། ད་ཨ་ནི་ཝེབ་ལག་ལེན་འཐབ་སྦེ་གནོད་པ་ག་ཅི་འདུག་ཟེར་བ་ཅིན་ཏམ་ཁུ་དང་ཕྱདཔ་ད་ནི་ཀོ་ཊིན་ཨ་ནི་ནང་མངམ་སྦེ་ཟེར་ཞུ་ནི་སྦེ་ཨིན་ལགས། ཝེ་པིང་འབད་ཞིནམ་ལས་ཧེ་མ་2019དང་20གི་བར་ན་ཡོད་ཅི་མི་ཧ་ལམ་ཤི་ཤི་གི་ལོ་རྒྱུས་ལགས། ཡོད་ཅི་མི་65དེ་ཅིག་སའིཌ་ཨི་ཕེཀཊ་ལས་བརྟེན་ཏེ་གིས་སྦེ་མི་ཤི་ཤི་གི་ཨ་ནི་སྦེ་ལོ་རྒྱུས་འདུག། དེ་མ་ཚད་ཝེ་པིང་དང་འདྲ་བའི་ནད་གཞི་ཡང་ཐོན་ཏེ་འདུག་ལགས། དཔེ་འབད་བ་ཅིན་ཝེ་པིང་གིས་ང་བཅས་ཀྱི་གཙོ་བོ་དེ་ར་ང་བཅས་གློ་ལུ་གནོད་སྐྱོན་རྐྱབ་མས། ཏེ་ད་ཨིང་སྐད་ནང་འབད་བ་ཅིན་ཨི་ཝ་ལི་ཟེར་ད་ནང་པ་ནད་གཞི་ཅིག་ར་འདུག་ལགས། E-cigarette or vaping associated lung injury ཟེར་མི་འདི་ང་བཅས་ར་ཝེ་པིང་གིས་སྦེ་ཧུབ་ཞིནམ་ལས་ཏེ་ནཱ་གློ་ཨིན་ན་སྐྱོན་རྐྱབ་ཞིནམ་ལས་གློ་མེདཔ་འགྱོ་འགྱོ་གི་ལོ་རྒྱུས་འདུག། ཏེ་ཝེ་པིང་ནང་ན་ལས་རྫས་སྦྱོར་འདི་ནི་ཀོ་ཊིན་ཟེར་མི་འདི། ཏེ་ཨ་ནི་འབད་ནི་འདི་གིས་ང་བཅས་ར་ཏེ་ཨིང་སྐད་ནང་འབད་བ་ཅིན་ཨེ་ཌིག་ཤཱན་ཟེར་སྨོ་ལགས། འདི་ལུ་ཨེ་ཌིག་ཤཱན་འགྱོ་ནི་འགྱོ་མི་འདི་ཝེ་པིང་ནང་ཡང་འགྱོ་མི་གི་ཉེན། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲལ་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་དེ་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། Kuzuzangpo, you're watching the English news on BBS with me, Kipchu. In the headlines. GMC signs 3-year MOU with global multi-stakeholder platform, the Fourth Sector Group, to advance a mindful economy. Habitat loss challenges black-necked crane conservation in Bumdeling as numbers continue to decline. And Bhutan eyes strong debut at inaugural SAFF Futsal Championship in Thailand. The Gelephu Mindfulness City, GMC, aims to create a supportive ecosystem for mindful business in collaboration with the Fourth Sector Group, or 4SG. 4SG is a global multi-stakeholder platform dedicated to advancing economic systems that prioritize human and ecological well-being. This partnership will support mindful businesses that emphasize social and environmental well-being alongside economic sustainability. For the collaboration, a 3-year MOU was signed today between GMC and 4SG. Under the agreement, 4SG will provide technical and strategic guidance to design a for-benefit economic ecosystem, such as the Belsung Pathways, to engage all sectors and stakeholders. The group will contribute expertise to build an innovation fund and finance mechanisms while also supporting capacity building and leadership development. They will also assist with policy and regulatory innovation within the GMC's special administrative region. GNH, over five decades ago, sort of pioneered the idea of a whole new model of development and new way to think about the objectives of development. GMC is now pioneering the manifestation of that, so taking it from philosophy all the way down to implementation on the ground in every aspect of how the system is structured. So that is a unique and significant opportunity, I think, not only for Bhutan's transformation, but for the world, to see that manifest at full scale within a country. He added that this partnership will build an environment for businesses that will continue for the benefit rather than profit. However, it will also involve financial benefit. The group will set up a representative office in Bhutan or GMC, staffed by local hires, to support long-term cooperation and coordinate visiting experts and global partners. Well, it's starting immediately. The MOU is a 3-year partnership, and within that, we're contemplating launching additional initiatives that sort of fit within that framework. But it's to start immediately. We're now actively looking to put a team together in Bhutan and set up offices in Thimphu and in Gelephu and start mobilizing international partnerships and put a team together outside. The signing of the agreement marks an important step in shaping GMC's emerging economic model, reinforcing Bhutan's commitment for a sustainable and inclusive development. With additional information from Devika Pradhan, this is Singye Dema for BBS News. Catch part one of our special three-part panel series exploring Bhutan's innovation ecosystem, how GMC, DHI, Pelsung and the Fourth Sector Group are shaping opportunities for Bhutan's youth, entrepreneurs and future economy, after the news. Now, contrary to public concerns about an extremely harsh winter, the National Centre for Hydrology and Meteorology, NCHM, says Bhutan is likely to experience a slightly warmer or milder winter this year compared to previous years. According to the centre's winter monsoon outlook, there will be warmer days and no extreme drop in nighttime temperature. However, that does not mean complete absence of cold weather. Our reporter Kinley Pida has more on this. According to the NCHM, last week's temperature across the country ranged from 6 to 26 degrees Celsius. The highest temperature was observed in Samtse and Sarpang with 26 degrees Celsius. The lowest was recorded in Gasa with 6 degrees Celsius. According to the NCHM, the temperature in the upcoming week is expected to slightly decrease compared to the previous week. The outlook highlights that major global climate agencies, including the World Meteorological Organization, the International Research Institute for Climate and Society, and the Copernicus Climate Change Service, indicate that winter days in Bhutan will be warmer than usual. This outlook is influenced by weak La Niña conditions over the Pacific Ocean. La Niña is a natural climate pattern that increases the chances of colder days and frost in some areas. However, if it is weak, there will be warm winter. However, the NCHM cautioned that a milder winter or slightly warmer winter does not mean the absence of cold weather. Bhutan's mountainous landscape can still lead to sudden cold spells, particularly in valleys where temperatures can sharply drop overnight. With camera person Chimi Rinzin, this is Kinley Bida for BBS News. Two men aged 27 and 31 died after drowning in Nera Amachu in Samdrup Jongkhar yesterday. Sources say the victims had gone for a riverside picnic with friends, but moved away from the picnic site and swam in the river when the accident occurred around noon. Their bodies were later recovered downstream and handed over to their families. Now, despite ongoing conservation efforts, the number of black-necked cranes arriving in Bumdeling in Trashiyangtse has declined over the past few years. Records show a steady decline in the number of cranes in Bumdeling since 2022. According to records maintained by Bumdeling Wildlife Sanctuary, 70 black-necked cranes were recorded in 2022. The numbers declined to 62 in the following year and 59 last year. It has further dropped to 49 this year, according to latest records. This riverbank in Bumdeling serves as a winter roosting site for the cranes. Ahead of the cranes' arrival each year, local community together with park officials clear bushes and ensure the roosting area is safe. A community group, Thungthung Kena Nyamsung Desen, with around 130 households from Bumdeling, was formed in 2015 to support conservation efforts. In addition to protecting the cranes, community members also contribute by providing supplementary feed and spreading it in the feeding areas. The black-necked cranes usually arrive in Bumdeling towards the end of October and migrate back in February. ཨ་ནི་ལོ་ལྔ་གི་ནང་ལས་ཚུར་ད་ད་ལྟོ་ཚུན་ཚོད་འདི་ཏེ་ད་ང་བཅས་ཁྲུང་ཁྲུང་སྡེ་ཚན། For almost five years, our group members have been collecting feed for the cranes. We have an internal agreement where each member provides around 3 to 4 kilograms of feed, which we then spread in the cranes' feeding areas during their stay. འཐུས་མི་རེ་རེ་ལས་ད་རེ་རེ་གསུམ་གསུམ་བསྡུ་སྟེ་གི་སྦེ། We do not allow people to move freely in the roosting area, and vehicle movement is strictly restricted. Earlier, we piled up boulders to prevent vehicles from entering their habitat, and now we have also placed notice boards along the way. Officials from Bumdeling Wildlife Sanctuary said the gradual decline in black-necked crane numbers is mainly due to the loss and degradation of feeding areas, particularly paddy fields, compared to the 1990s and early 2000s. They added that infrastructure development, increased human disturbance near feeding sites, and the impacts of climate change have further affected the habitat. Officials said that the cranes prefer Phobjikha Valley, which has extensive natural wetland compared to the largely man-made wetland in Bumdeling. Officials said more cranes may still arrive as the winter season continues. For Sonam Dargay in Trashiyangtse, this is Singye Dema, BBS News. To foster regional growth and promote equitable economic development, Samtse is hosting its first ever winter trade fair, drawing thousands of visitors over the past five days. The fair, which will end tomorrow, brought together nearly 60 exhibitors from Bhutan and India. Among the participants is the Aggregators Network of Chhukha, a regular exhibitor at such events. The network highlighted locally produced items such as honey, noodles, flour, pickles, and other value-added products, using the platform to expand market access and build business networks. Several Bhutanese stalls also showcase traditional bamboo and wooden products, earthen pots, and items made from recycled materials. According to the Bhutan Chamber of Commerce and Industry, trade fairs serve multiple purposes. ངོ་མ་ཚོང་གི་འགྲེམས་སྟོན་ཟེར་མི་འདི་ང་བཅས་ར་དང་པ་ར་ཏེ་ཕྱི་རྒྱལ་གྱི་ཚོང་པ་དང་ང་བཅས་ར་ནང་པ། The primary objective of a trade fair is to build strong networks with traders from outside Bhutan, from India, and within the country. Secondly, it serves as an important marketing platform for our business community. And for Samtse, in particular, it aims to bring vibrancy by developing the district as an economic hub and enhancing overall economic activities. ཨེཀ་ཊི་བི་ཊི་ཅིག་བཙུགས་ད་པ་ཅིན་ཏེ་ད་རྫོང་ཁག་as a whole ང་བཅས་ར་ཨི་ཀོ་ནོ་མིཀ་ཨེཀ་ཊི་བི་ཊི་ནང་ལུ་ཏེ་ཕན་ཐོགས་ནི་མས་ཟེར། བསམ་རྩེ་རྫོང་ཁག་ནང་ལུ་ད་རིས་ང་བཅས་ཀྱིས་ཨ་ནི་ཝིན་ཊར་ཊེཌ་ཕེར། This is the first winter trade fair in Samtse. Earlier, such events could not be organized as the presence of buyers is equally important. This time, we are taking advantage of the large number of people gathered in Samtse for the Peling Chhoekhor Wanglung. རྫོང་ཁག་ཐེམ་ཐེ་ཁ་ལས་ཕར་མི་འདི་ཚུ་ག་ར་འཛོམས། From handcrafted goods to homegrown enterprises, the trade fair is providing local entrepreneurs with a valuable platform to promote their products, connect with buyers, and strengthen cross-border trade ties. For Kinley Derma in Samtse, this is Kinzang Lhaden, BBS News. After a week-long educational exposure visit to Thailand, students and teachers under the Trongsa Penlop Inspire program returned to Bhutan yesterday. Led by Drukyul, the initiative aims to provide international exposure to students from remote and underprivileged schools across the country. The program, designed to empower youth through exposure beyond the classroom, involved 47 students and seven teachers this year. During the visit, participants engaged in structured learning and cultural exchange activities designed to build confidence, curiosity, and global awareness. The students interacted with peers at a local school, sharing classroom experiences and learning about different approaches to education, fostering empathy and cross-cultural understanding. The exposure extended beyond classrooms. Visits to zoological parks and marine learning centers introduced students to biodiversity and environmental conservation, while recreational and theme park visits encouraged creativity, imagination, and confidence in unfamiliar settings. The students were also exposed to the aviation sector, gaining first-hand insight into how air transport operates in Bhutan. With the participants back in the country, teachers who were part of the program said the experience reinforced the idea that opportunity is not defined by background. All the students here come from underprivileged family backgrounds. From those of us who have been on this trip, I want to tell all students who want to join this program next year that it is not a matter of whether you come from a rich family or a poor family. As long as you work hard, there are people who are willing to support you. དཔེ་ཆ་འདི་ར་རྩ་འགེངས་ཏེ་ལྷབ་པ་ཅིན་ཏེ་རང་ལུ་རྒྱབ་སྐྱོར་འབད་མི་ཏེ་ལེ་ཤ་ར་འདུག་ཟེར། Meanwhile, for the students, the journey was deeply personal, offering many of them their first experience beyond Bhutan and changing how they saw their place in the wider world. མཐའ་ཟུར་སློབ་གྲྭ་ཅིག་ནང་ལས་འོངམ་ཨིན་ཟེར་ཞུ་ནི་ཨིན། ས་དེ་ཏེ། I come from a remote school. Before going there, I had never heard of or imagined a place like that. When I got there, it felt like paradise to me. ག་བཟུམ་ཅིག་ཡོད་ག་ང་གིས་མཐོང་ཡང་མ་མཐོང་། མནོ་བསམ་ཡང་བཏང་མ་ཚུགས་ཟེར་ཞུ་ནི། In life, if we do not give in to hardship and keep pushing towards our goals and studying hard, there is nothing we cannot achieve. If we youth want opportunities like this, we have to keep in mind that success never ends and failure never exists. If we start believing that we are ready and step up, opportunities like this will open up to us. Now, as the students return home, they return not just with photographs and memories, but with confidence, widened worldviews, and the belief that their circumstances do not define their potential. For many of them, this journey has planted an enduring sense of possibility, one that Trongsa Penlop Inspire program hope will shape their aspirations long after the trip has ended. For Karma Samten Wangda in Paro, this is Kinley Bita for BBS News. And in sports, Bhutan will take part in the first ever SAFF Futsal Championship scheduled to be held in Thailand from January 14 to 26. A total of 14 men and 14 women will represent the country in the tournament. The players are undergoing intensive training as expectations build ahead of the inaugural tournament. As the tournament nears, both men and women players say they are prepared, confident and excited to make their mark on the regional stage. This tournament is a big step for the future of futsal in Bhutan. And we are very excited la. We are giving our best in every training session la. And as a captain, I want to keep my teammates motivated and give them encourage la. You have been preparing well, and we are hoping for a good result and overall a good experience. ང་བཅས་ག་ར་ཕུཊ་བོལ་གཅིག་ཁར་སྦེ་རྩེད་ནི་དེ་གིས། It's easy for us to Many of us have played together before, so communication comes easily and we understand one another as well. Because of this, our preparations have been going smoothly. As the first batch representing the country in this futsal tournament, we are optimistic about achieving positive results. Every player is capable and we hope to return home with the trophy. Expectation སླབ་རུང་ང་བཅས་ག་ར་ཊོ་ཕི་འབག་སྦེ་ཁྱིམ་ནང་འོང་ནི་སྦེ་ཨིན། ཏེ་ང་བཅས་སཱཕ་ཡང་ཕརསཊ་ཊའིམ། As we are participating in the SAFF Futsal Championship for the first time, we are hopeful of achieving good results. We are preparing thoroughly following the coach's plans. ད་ལྟོ་འདི་ལེགས་ཤོམ་སྦེ་འགྱོ་དོ། The coaches have expressed confidence in their respective squads ahead of the historic championship. Sethakon Chaichunta, the men's coach from Thailand, said the team is ready for the tournament. And now I very happy go to the head coach, the futsal Bhutan team. The player is the good basic and the good tactic, and now he know the position and the system play with tournament. Yeah, I think the better the future is a good team for in tournament. ཨ་ནི་ང་བཅས་ཕུཊ་སཱལ་དང་ཕུཊ་བོལ་སྐོར་ལས་ཞུ་བ་ཅིན་ནི་ཁྱད་པར་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ There is a significant difference between futsal and football, but the playing style is quite similar. As this is our first time participating, we selected players who have been playing for clubs rather than through an open selection. With around seven countries taking part in the championship, we are hopeful of finishing at least among the top three. གསུམ་པ་འདི་ཅིག་ནང་འདི་ཐོན་པའི་གི་རེ་བ་ཡོད་ཟེར་ཞུ་ནི་ལགས། Bhutan will join neighbors Sri Lanka, Pakistan, Bangladesh, India, and Nepal in the inaugural tournament. In the men's category, Bhutan will open their campaign against Sri Lanka, followed by matches against Pakistan, Bangladesh, India, Maldives, and Nepal. In the women's category, Bhutan will begin the tournament against Pakistan before facing Bangladesh, Sri Lanka, Maldives, India, and Nepal. The tournament will be played in the league format, with each team facing the other six only once. The team finishing at the top of the points table will be crowned champions. Namgay Wangdi for BBS News. A reminder of the headlines. GMC signs a 3-year MOU with global multi-stakeholder platform, the Fourth Sector Group, to advance mindful economy. Habitat loss challenges black-necked crane conservation in Phumdaling as numbers continue to decline. And Bhutan eyes strong debut at inaugural SAFF Futsal Championship in Thailand. In the weather forecast from the NCHM, mostly cloudy to cloudy weather with light rain or snow is expected over the high altitude areas over the country, with drop in temperature during the next 2 days. And on Wednesday, mostly cloudy weather is expected over the country. Gusty winds are likely in northern and western parts of the country during the next 3 days. And that's it from the newsroom today. You can get all our stories on our website, bbs.bt, and on social media accounts. Take care and see you soon. The price is transparent. The savings are real. That's the power of the 5% GST. As part of our ongoing commitment to improving customer experience, promoting the fair usage policy, TashiCell informs its valued customers that all existing old internet lease line plans provided over 4G and 5G CPE will be upgraded to the new internet lease line plans effective from 1st January 2026, as announced earlier this year. Therefore, customers are requested to visit their nearest TashiCell customer care center office to upgrade to their preferred new ILL plan within 31st of December 2025. However, customers who are unable to visit their customer care centers shall be auto-migrated to the closest matching plan based on current monthly rental by 1st of January 2026. To view the new ILL plans, please visit www.tashicell.com, and for assistance or further clarification, please call 7700 or visit your nearest TashiCell customer care center. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Karjatrom, Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedin, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Department of Surface Transport Regional Office in Lobesa informs the general public that the construction of water supply system for Tobesa and Barb Gewog under the Punakha Dzongkhag Administration is scheduled with effect from 25th of December 2025 till 9th of January 2026 at chainage in between 40 kilometer to 41 kilometer on Simtokha-Trashigang PNH. Therefore, the aforementioned road closure timing on the screen will be followed from Okolum. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the State Reserve Forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. Kuzuzangpo la and warm greetings to everyone joining us. My name is Sonam Wangdi. Well, innovation is at the heart of how the world moves forward today, from technology to entrepreneurship to the ways that communities solve their everyday problems. And for Bhutan as well, it is essential to build a robust innovation ecosystem that creates the right place for ideas, talent, and solutions to grow. And to discuss more on this, I am joined by Mr. Rabsal Dorji, Chief of Communications, Gelephu Mindfulness City Authority, and Hiraj Sabeti, the co-founder and CEO, the Fourth Sector Group, and Mr. Phub Dorji, the Interim Executive Director, Pelsung, and Mr. Ujjwal Deep Dahal, the CEO of DHI. Well, welcome to the show. And just to set the tone, briefly, what does innovation mean to Bhutan at this moment? So I can start. I think, first of all, thank you, Sonam, for inviting us. It's a pleasure to be here all the time. I think for me personally, innovation for Bhutan means, at this stage, finding our place in this 21st century, in this very rapidly changing ecosystem, and therefore being pragmatic, but also being resilient, being mindful, of course, but being adaptive to the changing ecosystems. And I think that's something that we value very much at the GMC, and in fact, it's part of our guiding foundational philosophy. So finding our place in this modern world is how I would briefly sum it up. Well, what about you, Hirad? Thank you so much, Sonam, and honored to be here on this panel. I think along the same lines as Rabsal, it feels to me like the core innovation is how do you bring the deeply rooted sort of cultural and spiritual values of Bhutan manifest into a modern, technologically complex, rapidly changing, globalized world. And that is a lot of innovation, a lot of scope for innovation. And so GMC is the exemplar of how to do that. And how do you see it, Phub? I get to go third, so I get to build on two preceding answers. But I think for me, innovation is, as Awu Rabsal said, finding our place in the 21st century and basing that on our cultural ethos, our history, our context, as Hirad has said. I think additionally, also recognizing that the situation is changing, but that we are in some vulnerable times. You know, climate change, there's a lot of these big, big problems around the world, and innovation, regardless of when it is happening, innovation has always been finding the most creative, the most elegant, the most efficient solutions to whatever problem is there, right? And so, within the context of what it means for Bhutan right now, It is to use that innovation, to use that problem solving for ever-changing circumstances, but always making sure that we're guided by our cultural values. And Ujjwal. Thank you. Thank you, Sonam, for having us here. I get the opportunity to build on all three of you. So, I mean, I look at innovation from all the knowledge, inventions, discoveries that humanity has done over the centuries, thousands of years. I think those knowledge, inventions, discoveries put to use is innovation. And Bhutan, as Hirat, you were mentioning, I think Bhutan, we have a unique opportunity to really reflect on our unique, you know, culture and values and see how that can add the put to use on the knowledge that is created by human. And that's where the opportunity lies for us. Just as a quick example, I mean, the knowledge of Newton's third law of motion, and I always mention this, like, is the knowledge, but to put to use to send a rocket is an innovation. Chairs have evolved over centuries, but there are still new chairs being designed, and that is innovation. So, a knowledge that is put to use. So, I think we have a lot of opportunity, and especially with GMC, with the agility in policy making and agility in rules and regulations, I think all of us have a wonderful opportunity to innovate and create a resilient economy for Bhutan. Well, thank you. And just to build on to whatever everyone's opinion, that it's finding a place, answers to some of the vulnerabilities that we're facing now. And it is that innovation is as knowledge and also, I think most importantly, a unique opportunity, as Ujjwal mentioned. And so building upon that, for Bhutan, so why innovation or why now? So Rabsel, if you could just share, so what is the core vision behind GMC's innovation ecosystem? As in, why is this partnership with the fourth sector group relevant at this moment? Thank you, Sonam. So I think that the GMC itself is an innovation ecosystem. It's being designed as a special administrative region. It's being built as a national platform for experimentation, for enterprise creation, and also as anticipatory governance. But what we're really building, I think, is this economic engine that is values-based, that is inclusive, that is regenerative, but one that we are looking at innovation that can open up these pathways to economic prosperity. And I think you can see this vision taking shape in many of these concrete innovation initiatives that we have in Bhutan already through the GMC, whether it is the Pelsung program, whether it is the adoption of digital assets in our strategic reserves, whether it is the TER token, or whether it is the types of global partnerships that we are building. But the GMC's culture and our approach is actually very innovative as well, because the way that we're building the GMC is like the way a startup would build a company. And what I mean by that is that we're very entrepreneurial in spirit, very adaptive in our design, and very resilient in our execution. And this kind of way of thinking, which is very inclusive and which is very agile, very innovation driven, is quite rare in government structures. And this is one of the reasons why the GMC is emerging not just as this physical city, but also as this living innovation ecosystem, this live innovation ecosystem that is evolving and that is adaptive as well. The Fourth Sector Group, of course, brings in decades of global experience in building these purpose-driven, for-benefit ecosystems. Their philosophy aligns very well with our values. And so we're very excited to partner with Mr. Hirad and with the Fourth Sector Group in co-creating what these enterprise pathways could look like, but also working with other players in the ecosystem, in the national ecosystem, in seeing what programs for capacity building we can have, so that I believe we can bring in these innovative structures that fit into our unique context instead of just trying to emulate or to try to model it on existing structures. I think it's very timely for us. It's a big opportunity for Bhutan and for GMC to be able to leapfrog into this new economic paradigm, but one that is rooted in our values, in our ethos, and in our identity. Well, as Rabsel mentioned, GMC in itself as an innovation that is inclusive and agile. So, Mr. Hirad, you have worked globally with governments and institutions. So, what made Bhutan and specifically GMC the right partner for FSG? And what did you see here that you did not see elsewhere? I love that question 'cause it goes to the heart of why I think what's happening in Bhutan is so special. Sort of just put in a box everything Rabsel just said. Excuse me. Just put in a box everything Rabsel just said and consider the context in which GMC is happening. So, Fub, you mentioned vulnerabilities that we're facing in Bhutan and the whole world. If you trace back the root cause of most of those vulnerabilities, you get to the architecture of the economic system. And it's one that predates all of our lifetimes. It's been around for a long time, and it was designed for a different set of objectives than mindfulness. And if you want to address those vulnerabilities in a systemic way, all the Band-Aid solutions that you see all over the world that are the dominant ways governments and actors respond are never gonna succeed. The SDGs are never gonna succeed in the way they're framed, because they are trying to use the system that created the vulnerabilities, that generates vulnerabilities as it scales, to solve the problems it's generating. It doesn't work. So we're in a kind of a vortex of increasing chaos and vulnerability that we can't spin out of. And more and more people are becoming aware of this globally. And so the way out of this thing is not by rearranging structures within it. This is an old legacy architecture. We have to innovate the structure itself. We have to innovate the fundamental structure of the economy in order to solve the problems the old structure is generating. So there is no country in the world that I'm aware of, and I've been doing this for decades, where a government official can say what Rabsel just said we're up to doing. You know, there's just not a more compelling proposition than a national government recognizing the need for an alternative development paradigm, having indelible commitment to that recognition, because it's deeply rooted in its cultural heritage and spiritual values. It is unshakable, the commitment. Having the legacy of innovating development paradigms by introducing GNH decades before anybody else was talking about alternatives to GDP. Having a very special position in the world, held in very high regard and loved by many people, because of its unique, its just special quality. And so there are a lot of allies who want to see this succeed. So not just in Bhutan, but in the world, because many, many people are awakened to the recognition that the fundamental architecture of the system is the problem. And we need to somehow find a way to transition out of it, but we're so path dependent on that architecture because it holds everything up that we're standing on. And so we're in this paradox that we can't get out of, even as we become more aware of it. And so the innovation in Bhutan is to solve that problem that the whole world needs solved. And it can only happen with a kind of agility, commitment to innovation, depth of awareness about the nature of change, you know, and all the other stuff, all the partners around the world and allies who want to see it succeed, its soft power and having already demonstrated this path. It's native to what Bhutan is trying to do. It's not some external idea being adopted or imposed. And as you mentioned, innovation rooted in cultural values. So when we think of it, I think Pelzang is one of the boldest institutional reforms that we have seen. And so if Phurbu, you could explain why was it created at this stage of Bhutan's development? I think Rabsel, Hirat have described building something that the world needs and building something that Bhutan needs. And His Majesty, at the launch of Pelzang, put it very succinctly. He said, "Everything we're building is for the youth." It's of course up to us to build that thing, but it's up to the youth to take it forward, right? So Pelzang has been created because I think it serves two main functions. The first thing is, in terms of the city that's being built, the mindfulness city, the concept that's being developed, right? The vision that exists. Now we are adding details to it, and I think finer details come when people live in the city, people learn to innovate in the city. And so, if we're building a mindfulness city, then any business, any fresh idea that comes out of the city, by definition, has to be mindful, right? That is going to be the ultimate test of whether the city is mindful. And so, Pelzang, by keeping our cohorts in Gelephu, making them innovate, trying to see what they come up with, I think it allows us to add details to this mindfulness innovation ecosystem that we're building. And, you know, that's what Pelzang does for GMC. And at the same time, what Pelzang does for itself is, the way I see Pelzang being shaped is, we're building GMC, we're building 10X Bhutan, DHI has the 10X strategy. There's a lot of ambitious goals all over Bhutan. And as these goals come in, I think a very important question that all of us young people have to ask is, you know, it sure would be great to get 10 times my salary from DHI in 10 years, but is my productivity tenfold? And how do you get to that 10X capacity, right? You get there not by, you know, working 10 times, right? There's only so many hours in the day. You get there by having good discipline so that you're always working, right? You always show up. Having the resilience that, you know, you try something, you fail, you go back and try again, right? Having that mindset, you know, you see a problem, your first instinct should not be, as I see a lot of the times on our social media, to write to, "Hey, concerned authority must take a look at this." Our first approach, as soon as we see a problem, should be, "I'm going to find a solution for it. And when I find a solution for it, I'm going to either monetize it," and then you become an entrepreneur, right? Or you build a governance tool around it, in which case you can work for GMCA or the royal government, right? And after that entrepreneurial mindset, I think Pelzang as an institution also gives Pelzungs the opportunity to sandbox ideas, right? Right now, as an entrepreneur, I can tell you, it's very expensive to fail in Bhutan, right? You take out a loan, you try to do something. If it doesn't work, then your credit rating gets hit, and then it becomes difficult to do anything after that, right? So Pelzang is going to be a sandbox opportunity where people can test out ideas. So even right now, we have two cohorts on the ground, and as they're testing out ideas, the mantra, the approach that we're taking is when they pitch to their partners, when they pitch to the GMC team, it should not be the first idea they pitch. It should be the 70th or the 80th idea, because in the 3 months they are there, they need to test out their ideas, fail continuously, and then still have the resilience to keep going, right? So that's how I see the function of Pelzang, right? Firstly, as Pelzungs, they're going to add details to the innovation ecosystem. Secondly, as an institution, this is what Pelzang is going to do. And at the end of it, what it's going to do is GMC on one side, 10X Bhutan on the other side, and the whole world on the third side, right, it's going to make sure that every young person in Bhutan is ready, has the capacity to get a job in GMC, to get a job in 10X DHI, and get a job in 10X Bhutan without requiring quotas or without requiring any special treatment. They're just that capable, and that's what Palsang does for the ecosystem as a whole. Thank you, Phurba. So we see Palsang as not just innovation for GMC, adding finer details, but also finding solutions, long-term solutions, and in a way a personal journey or a rite of passage for the Pelsups. And I'd like to mention or pick on the 10X concept that you just mentioned and take this to Ujjwal, because DHI has recently articulated an ambitious innovation strategy that as part of DHI 10X framework. So can you share how this innovation fits into DHI's long-term vision and what is the design of this innovation or this strategy looks like? Right. Thank you. Thank you, Sonam. I think when you talk about DHI 10X, we cannot not talk about GMC, the vision of His Majesty, the 21st Century Economic Roadmap, the present government's 10X GDP by 2050. Then comes DHI 10X, but more importantly, or as importantly, is the private sector, if I may say, or the entrepreneurial sector. So we can look at it from at least from four quadrants, fourth sector, four quadrants group, four quadrants from GMC's angle as an economic development pattern for Bhutan. So when we created and designed the DHI 10X strategy, and as Phurba, you rightly mentioned, 10X is not about 10 times the revenue alone. It is 10 times the leadership, 10 times the mindset, 10 times the aspiration that we do. So hope we can, you know, take the whole journey together to be 10 times better in 10 years, to create an economy that is resilient. But that's the idea. So if you look specifically at DHI's 10X strategy, we have three fundamental strategies in that. The first one is to, you know, look at our portfolio companies. DHI having invested in 25 different companies, we operate in so many various sectors. There is so much more we can do in efficiency innovation there, which I'll talk about later. The second important strategy for us is the investment strategy. As a investment arm of the Royal Government of Bhutan, we are mandated to invest on behalf of the government, and we actually have a very, if I may say, ambitious plan of $40 billion plus of investment strategy. We need to be really creative and innovative in terms of financing this kind of capital that we require. And of course, of the 40 billion investment strategy, 26 plus billion is only for hydropower and solar, 20 gigawatt of hydropower and solar. We really need to be creative and innovative to really look for efficient capital around the world, a good capital around the world to really build this energy base and build this investment strategy. But then to come to the innovation strategy that, Sonam, you talked about, and to build a bridge, you know, between and amongst all the different actors in this innovation ecosystem that we are trying to catalyze for everybody to participate to build a resilient economy. DHI's innovation strategy, we have brought together seven actors to work together. So the seven actors, when I talk about seven actors, these are, you know, academicians, very important. These are innovators, where Palsang really comes in. These are startup founders. So these three actors are very important to be brought into one congregation place, right? So, and then these are all global and local. We cannot innovate alone at the end of the day. So these three actors, we're trying to create an ecosystem where we can bring these three actors together. But we felt that just having these three actors are not enough. What are the other actors that needs to come in? Then we started experimenting 20, 30 different projects in our own capacity at DHI, which we have been doing for last 3 or 4 years, 5 years now. Out came the national digital identity on the vision of His Majesty, actually, that we are actually today the first sovereign government in the world to have a decentralized identity. It came out of this, you know, brewing innovation ecosystem that we create. But that's not enough, because we want our national startups and startups from around the world to come in and work with us together, which is happening with Hirad now joining us through GMC channel. We also created the Super Fab Lab, and with MIT, and we are doing a bunch of research in whether it's the voxel robotics project there, or the training of AI and ML there, or cutting a piece of 1 feet by 1 feet metal at sub-mm degree precision. So that kind of fabrication space is available there. And then finally, of course, the variable of creating a financing platform. Phub, you were mentioning that's very expensive to fail in Bhutan. So we require a innovation fund. So the ecosystem of DHI also conceptualizes a multi-channel innovation fund, where we should have a lot of philanthropic donations, grant channel to really catalyze pre-seeding of ideas and seeding of ideas before we go into venture capital financing. And so that's the other instrument that we need to co-create together to ensure that we have more innovative ideas being pushed at the grassroots, so that eventually we can have venture capitalists, we can have mergers and acquisition, we can have IPOs. We eventually need to go there, but we need to start today to start creating this innovative model. Probably the last thing I will mention in DHI's innovation strategy, but trying to build, trying to co-create an ecosystem together for all of us to come into that ecosystem to create good solutions for the future and for benefit. I think we are also starting a DHI Innovate Accelerator within DHI. We bring in the experience of all the established companies, but we also bring in the experience of the innovation strategy together. Build a safe environment where you can test and fail. So this is exactly where PELSUPs come in. I mean, Bhutan Power Corporation or DGPC or Bhutan Telecom has a lot of operational experience. There's a lot to innovate to build next generation products there, which should go out of Bhutan. And hopefully the DHI Innovate Accelerator becomes that vehicle to collaborate together within DHI and with Fourth Sector Group, with GMC, with PELSUPs, all of us together to innovate for the industry, for benefit, to build innovation as a pillar of Bhutanese economy. Largely Bhutanese economy, we'll talk about hydropower, agriculture, tourism. I think it's time that with this conversation happening, with Hirad joining us, with GMC being the instrument of innovation in a certain way, I think we are poised to build innovation as a pillar of Bhutanese economy. And I'm very excited to see what we can do together. The price is transparent. The savings are real. That's the power of the 5% GST. As part of our ongoing commitment to improving customer experience, promoting the fair usage policy, TashiCell informs its valued customers that all existing old internet lease line plans provided over 4G and 5G CPE will be upgraded to the new internet lease line plans effective from 1st January 2026, as announced earlier this year. Therefore, customers are requested to visit their nearest TashiCell customer care center office to upgrade to their preferred new ILL plan within 31st of December 2025. However, customers who are unable to visit their customer care centers shall be auto-migrated to the closest matching plan based on current monthly rental by 1st of January 2026. To view the new ILL plans, please visit www.tashicell.com, and for assistance or further clarification, please call 7700 or visit your nearest TashiCell customer care center. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Karjatrom, Thimphu at ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedin, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Department of Surface Transport Regional Office in Lobesa informs the general public that the construction of water supply system for Tobesa and Barp Gewog under the Punakha Dzongkhag administration is scheduled with effect from 25th of December 2025 till 9th of January 2026 at chainage in between 40 kilometer to 41 kilometer on Simtokha Trashigang PNH. Therefore, the aforementioned road closure timing on the screen will be followed from Okolum. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. Kuzuzangpo, you're watching the English news on BBS with me, Kipchu. In the headlines, GMC signs 3-year MOU with global multi-stakeholder platform, the Fourth Sector Group, to advance a mindful economy. Habitat loss challenges black-necked crane conservation in Bumdeling as numbers continue to decline. And Bhutan eyes strong debut at inaugural SAFF Futsal Championship in Thailand. The Gelephu Mindfulness City, GMC, aims to create a supportive ecosystem for mindful business in collaboration with the Fourth Sector Group, or 4SG. 4SG is a global multi-stakeholder platform dedicated to advancing economic systems that prioritize human and ecological well-being. This partnership will support mindful businesses that emphasize social and environmental well-being alongside economic sustainability. For the collaboration, a 3-year MOU was signed today between GMC and 4SG. Under the agreement, 4SG will provide technical and strategic guidance to design a for-benefit economic ecosystem, such as the Belsung Pathways, to engage all sectors and stakeholders. The group will contribute expertise to build an innovation fund and finance mechanisms, while also supporting capacity building and leadership development. They will also assist with policy and regulatory innovation within the GMC's special administrative region. G&H, over five decades ago, sort of pioneered the idea of a whole new model of development and new way to think about the objectives of development. GMC is now pioneering the manifestation of that, so taking it from philosophy all the way down to implementation on the ground in every aspect of how the system is structured. So that is a unique and significant opportunity, I think, not only for Bhutan's transformation, but for the world to see that manifest at full scale within a country. He added that this partnership will build an environment for businesses that will continue for the benefit rather than profit. However, it will also involve financial benefit. The group will set up a representative office in Bhutan, or GMC, staffed by local hires to support long-term cooperation and coordinate visiting experts and global partners. Well, it's starting immediately. The MOU is a 3-year partnership, and within that, we're contemplating launching additional initiatives that sort of fit within that framework. But it's to start immediately. We're now actively looking to put a team together in Bhutan and set up offices in Thimphu and in Gelephu and start mobilizing international partnerships and put a team together outside. The signing of the agreement marks an important step in shaping GMC's emerging economic model, reinforcing Bhutan's commitment for a sustainable and inclusive development. With additional information from Devika Pradhan, this is Singye Dema for BBS News. Catch part one of our special three-part panel series exploring Bhutan's innovation ecosystem, how GMC, DHI, Belsung and the Fourth Sector Group are shaping opportunities for Bhutan's youth, entrepreneurs and future economy, after the news. Now, contrary to public concerns about an extremely harsh winter, the National Centre for Hydrology and Meteorology, NCHM, says Bhutan is likely to experience a slightly warmer or milder winter this year compared to previous years. According to the centre's winter monsoon outlook, there will be warmer days and no extreme drop in nighttime temperature. However, that does not mean complete absence of cold weather. Our reporter Kinley Pida has more on this. According to the NCHM, last week's temperature across the country ranged from 6 to 26 degrees Celsius. The highest temperature was observed in Samtse and Sarpang with 26 degrees Celsius. The lowest was recorded in Gasa with 6 degrees Celsius. According to the NCHM, the temperature in the upcoming week is expected to slightly decrease compared to the previous week. The outlook highlights that major global climate agencies, including the World Meteorological Organization, the International Research Institute for Climate and Society, and the Copernicus Climate Change Service, indicate that winter days in Bhutan will be warmer than usual. This outlook is influenced by weak La Niña conditions over the Pacific Ocean. La Niña is a natural climate pattern that increases the chances of colder days and frost in some areas. However, if it is weak, there will be warm winter. However, the NCHM cautioned that a milder winter or slightly warmer winter does not mean the absence of cold weather. Bhutan's mountainous landscape can still lead to sudden cold spells, particularly in valleys where temperatures can sharply drop overnight. With camera person Chimi Rinzin, this is Kinley Bidha for BBS News. Two men aged 27 and 31 died after drowning in Nera Amachu in Samdrup Jongkhar yesterday. Sources say the victims had gone for a riverside picnic with friends, but moved away from the picnic site and swam in the river when the accident occurred around noon. Their bodies were later recovered downstream and handed over to their families. Now, despite ongoing conservation efforts, the number of black-necked cranes arriving in Phumdeling in Trashiyangtse has declined over the past few years. Records show a steady decline in the number of cranes in Phumdeling since 2022. According to records maintained by Phumdeling Wildlife Sanctuary, 70 black-necked cranes were recorded in 2022. The numbers declined to 62 in the following year and 59 last year. It has further dropped to 49 this year, according to latest records. This riverbank in Phumdeling serves as a winter roosting site for the cranes. Ahead of the cranes' arrival each year, local community together with park officials clear bushes and ensure the roosting area is safe. A community group, Thungthung Kena Nyamsung Desen, with around 130 households from Phumdeling, was formed in 2015 to support conservation efforts. In addition to protecting the cranes, community members also contribute by providing supplementary feed and spreading it in the feeding areas. The black-necked cranes usually arrive in Phumdeling towards the end of October and migrate back in February. For almost 5 years, our group members have been collecting feed for the cranes. We have an internal agreement where each member provides around 3 to 4 kilograms of feed, which we then spread in the cranes' feeding areas during their stay. འཐུས་མི་རེ་རེ་ལས་ད་རེ་རེ་གསུམ་གསུམ་བསྡུ་སྟེ་གི་སྦེ། We do not allow people to move freely in the roosting area, and vehicle movement is strictly restricted. Earlier, we piled up boulders to prevent vehicles from entering their habitat. And now we have also placed notice boards along the way. Officials from Phumdeling Wildlife Sanctuary said the gradual decline in black-necked crane numbers is mainly due to the loss and degradation of feeding areas, particularly paddy fields, compared to the 1990s and early 2000s. They added that infrastructure development, increased human disturbance near feeding sites, and the impacts of climate change have further affected the habitat. Officials said that the cranes prefer Phobjikha Valley, which has extensive natural wetland compared to the largely man-made wetland in Phumdeling. Officials said more cranes may still arrive as the winter season continues. For Sonam Dargay in Trashiyangtse, this is Singye Dema, BBS News. To foster regional growth and promote equitable economic development, Samtse is hosting its first ever winter trade fair, drawing thousands of visitors over the past 5 days. The fair, which will end tomorrow, brought together nearly 60 exhibitors from Bhutan and India. Among the participants is the Aggregators Network of Chhukha, a regular exhibitor at such events. The network highlighted locally produced items such as honey, noodles, flour, pickles, and other value-added products, using the platform to expand market access and build business networks. Several Bhutanese stalls also showcase traditional bamboo and wooden products, earthen pots, and items made from recycled materials. According to the Bhutan Chamber of Commerce and Industry, trade fairs serve multiple purposes. ངོ་མ་ཚོང་གི་འགྲེམས་སྟོན་ཟེར་མི་འདི་ང་བཅས་ར་དང་པ་ར་ཏེ་ཕྱི་རྒྱལ་གྱི་ཚོང་པ་དང་ང་བཅས་ར་ནང་པ་ The primary objective of a trade fair is to build strong networks with traders from outside Bhutan, from India, and within the country. Secondly, it serves as an important marketing platform for our business community. And for Samtse, in particular, it aims to bring vibrancy by developing the district as an economic hub and enhancing overall economic activities. Activity ཅིག་བཙུགས་ད་པ་ཅིན་ཏེ་ད་རྫོང་ཁག་as a whole ང་བཅས་ར་ཨི་ཀོ་ནོ་མིག་ཨེག་ཊི་བི་ཊི་ནང་ལུ་ཏེ་ཕན་ཐོགས་ནི་མས་ཟེར། བསམ་རྩེ་རྫོང་ཁག་ནང་ལུ་ད་རེས་ང་བཅས་ཀྱིས་ཨ་ནི་ཝིན་ཊར་ཊེཌ་ཕེར། This is the first winter trade fair in Samtse. Earlier, such events could not be organized as the presence of buyers is equally important. This time, we are taking advantage of the large number of people gathered in Samtse for the Peling Chokhor Wangloom. བཙུགས་འབདཝ་ད་ལུ་ཏེ་མི་རྫོང་ཁག་ཐེམ་ཐེ་ཁ་ལས་ཕར་མི་འདི་ཚུ་ག་ར་འཛོམས། From handcrafted goods to homegrown enterprises, the trade fair is providing local entrepreneurs with a valuable platform to promote their products, connect with buyers, and strengthen cross-border trade ties. For Kinley Derma in Samtse, this is Kinzang Lhaden, BBS News. After a week-long educational exposure visit to Thailand, students and teachers under the Trongsa Penlop Inspire program returned to Bhutan yesterday. Led by Druk Yange, the initiative aims to provide international exposure to students from remote and underprivileged schools across the country. The program, designed to empower youth through exposure beyond the classroom, involved 47 students and seven teachers this year. During the visit, participants engaged in structured learning and cultural exchange activities designed to build confidence, curiosity, and global awareness. The students interacted with peers at a local school, sharing classroom experiences and learning about different approaches to education, fostering empathy and cross-cultural understanding. The exposure extended beyond classrooms. Visits to zoological parks and marine learning centers introduced students to biodiversity and environmental conservation, while recreational and theme park visits encouraged creativity, imagination, and confidence in unfamiliar settings. The students were also exposed to the aviation sector, gaining first-hand insight into how air transport operates in Bhutan. With the participants back in the country, teachers who were part of the program said the experience reinforced the idea that opportunity is not defined by background. All the students here come from underprivileged family backgrounds. From those of us who have been on this trip, I want to tell all students who want to join this program next year that it is not a matter of whether you come from a rich family or a poor family. As long as you work hard, there are people who are willing to support you. དཔེ་ཆ་འདི་ར་རྩ་འགེངས་འདི་ལྷག་པ་ཅིན་འདི་རང་ལུ་རྒྱབ་སྐྱོར་འབད་མི་དེ་ལེ་ཤ་ར་འདུག་ཟེར། Meanwhile, for the students, the journey was deeply personal, offering many of them their first experience beyond Bhutan and changing how they saw their place in the wider world. མཐའ་ཟུར་སློབ་གྲྭ་ཅིག་ནང་ལས་འོངམ་ཨིན་ཟེར་ཞུ་ནི་ཨིན། ས་དེ་ཏེ། I come from a remote school. Before going there, I had never heard of or imagined a place like that. When I got there, it felt like paradise to me. ག་བཟུམ་ཅིག་ཡོད་ག་ང་གིས་མཐོང་ཡང་མ་མཐོང་། མནོ་བསམ་ཡང་བཏང་མ་ཚུགས་ཟེར་ཞུ་ནི། ནམ་ར་འབད་རུང་རང་མ་འདྲོག་པར། In life, if we do not give in to hardship and keep pushing towards our goals and studying hard, there is nothing we cannot achieve. ལཱ་ག་ཅི་འབད་རུང་འབད་ཚུགས་ནི་མས། དེ་བཟུམ་མའི་གོ་སྐབས་ཐོབ་དགོ་པ་ཅིན་ང་ If we youth want opportunities like this, we have to keep in mind that success never ends and failure never exists. If we start believing that we are ready and step up, opportunities like this will open up to us. ནང་ལུ་ང་བཅས་བཅའ་མར་གཏོགས་ནི་ཐོབ་པས་ཟེར་ཞུ་ནི་ཨིན་ལགས། Now, as the students return home, they return not just with photographs and memories, but with confidence, widened worldviews, and the belief that their circumstances do not define their potential. For many of them, this journey has planted an enduring sense of possibility, one that Trongsa Penlop Inspire program hope will shape their aspirations long after the trip has ended. For Karma Samten Wangda in Paro, this is Kinley Bita for BBS News. And in sports, Bhutan will take part in the first ever SAFF Futsal Championship scheduled to be held in Thailand from January 14 to 26. A total of 14 men and 14 women will represent the country in the tournament. The players are undergoing intensive training as expectations build ahead of the inaugural tournament. As the tournament nears, both men and women players say they are prepared, confident and excited to make their mark on the regional stage. This tournament is a big step for the future of futsal in Bhutan. And we are very excited la. We are giving our best in every training session la. And as a captain, I want to keep my teammates motivated and give them encourage la. You have been preparing well, and we are hoping for a good result and overall a good experience. ང་བཅས་ག་ར་ཕུཊ་བོལ་གཅིག་ཁར་སྦེ་རྩེད་ནི་འདི་གིས། It's easy for us to Many of us have played together before, so communication comes easily and we understand one another as well. Because of this, our preparations have been going smoothly. As the first batch representing the country in this futsal tournament, we are optimistic about achieving positive results. Every player is capable and we hope to return home with the trophy. Expectation སླབ་རུང་ང་བཅས་ག་ར་ཊོ་ཕི་འབག་སྦེ་ཁྱིམ་ནང་འོང་ནི་སྦེ་ཨིན། ཏེ་ང་བཅས་སཱཕ་ཡང་ first time. As we are participating in the SAFF Futsal Championship for the first time, we are hopeful of achieving good results. We are preparing thoroughly following the coach's plans. ད་ལྟོ་འདི་ལེགས་ཤོམ་སྦེ་འགྱོ་དོ། The coaches have expressed confidence in their respective squads ahead of the historic championship. Sethakon Chaichunta, the men's coach from Thailand, said the team is ready for the tournament. And now I very happy go to the head coach, the futsal Bhutan team. The player is the good basic and the good tactic, and now he know the position and the system play with tournament. Yeah, I think that better the future is a good team for in tournament. ཨ་ནི་ང་བཅས་ཕུཊ་སཱལ་དང་ཕུཊ་བོལ་སྐོར་ལས་ཞུ་བ་ཅིན་ནི་ཁྱད་པར་འདི་གནམ་མེད་ས་མེད་ཡོད་ཟེར་ཞུ་ནི་ལགས། དེ་འབདཝ་ད་ལུ་ There is a significant difference between futsal and football, but the playing style is quite similar. As this is our first time participating, we selected players who have been playing for clubs rather than through an open selection. With around seven countries taking part in the championship, we are hopeful of finishing at least among the top three. གསུམ་པ་འདི་ཅིག་ནང་འདི་ཐོན་པའི་གི་རེ་བ་ཡོད་ཟེར་ཞུ་ནི་ལགས། Bhutan will join neighbors Sri Lanka, Pakistan, Bangladesh, India, and Nepal in the inaugural tournament. In the men's category, Bhutan will open their campaign against Sri Lanka, followed by matches against Pakistan, Bangladesh, India, Maldives, and Nepal. In the women's category, Bhutan will begin the tournament against Pakistan before facing Bangladesh, Sri Lanka, Maldives, India and Nepal. The tournament will be played in the league format, with each team facing the other six only once. The team finishing at the top of the points table will be crowned champions. Namgay Wangdi for BBS News. A reminder of the headlines. GMC signs a 3-year MOU with global multi-stakeholder platform, the Fourth Sector Group, to advance mindful economy. Habitat loss challenges black-necked crane conservation in Phuntsholing as numbers continue to decline. And Bhutan eyes strong debut at inaugural SAFF Futsal Championship in Thailand. In the weather forecast from the NCHM, mostly cloudy to cloudy weather with light rain or snow is expected over the high altitude areas over the country, with drop in temperature during the next 2 days. And on Wednesday, mostly cloudy weather is expected over the country. Gusty winds are likely in northern and western parts of the country during the next 3 days. And that's it from the newsroom today. You can get all our stories on our website, bbs.bt, and on social media accounts. Take care and see you soon. The price is transparent. The savings are real. That's the power of the 5% GST. As part of our ongoing commitment to improving customer experience, promoting the fair usage policy, TashiCell informs its valued customers that all existing old internet lease line plans provided over 4G and 5G CPE will be upgraded to the new internet lease line plans effective from 1st January 2026, as announced earlier this year. Therefore, customers are requested to visit their nearest TashiCell customer care center office to upgrade to their preferred new ILL plan within 31st of December 2025. However, customers who are unable to visit their customer care centers shall be auto-migrated to the closest matching plan based on current monthly rental by 1st of January 2026. To view the new ILL plans, please visit www.tashicell.com, and for assistance or further clarification, please call 7700 or visit your nearest TashiCell customer care center. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Kajatrom, Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m., and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Dzedin, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be opened on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Department of Surface Transport Regional Office in Lobesa informs the general public that the construction of water supply system for Tobesa and Barb Gewog under the Punakha Dzongkhag administration is scheduled with effect from 25th of December 2025 till 9th of January 2026 at chainage in between 40 kilometer to 41 kilometer on Simtokha Trashigang PNH. Therefore, the aforementioned road closure timing on your screen will be followed from Okolum. The Department of Forest and Park Services informs the general public that with the onset of the winter season, the risk of forest fires from burning activities is extremely high. All individuals are therefore urged to exercise the utmost caution when engaging in any form of burning. Please be reminded that setting fire in the state reserve forest land is an offence under Section 193 of the Forest and Nature Conservation Act and shall be liable as follows: a fine of ngultrum 50,000 for setting a forest fire and 200 ngultrums per acre for area damage. Restoration costs for damages of ngultrum 100 per tree and ngultrum 50 per pole, and suppression cost of ngultrum 15,000 per day. The department seeks the cooperation of all citizens in preventing forest fires and protecting our forests, communities, and national resources. Your caution keeps our forests safe. A very warm welcome to Bhutan This Week, our weekly news magazine program with me, Namgay Dem. Our top stories this week. Their Majesties the King and Gyaltsuen conferred honorary doctoral degrees by Chulalongkorn University in Thailand on Monday. Co-CEOs share vision for Gelephu Mindfulness City. And Bhutan's public debt declined to nearly 303 billion ngultrum in September, mainly due to a drop in domestic debt. Their Majesties the King and Gyaltsuen were conferred honorary doctoral degrees by Chulalongkorn University, Thailand, at a ceremony held at Chulalongkorn University in Bangkok on Monday. His Majesty was awarded the Doctor of Philosophy in International Development Studies in recognition of visionary leadership in advancing peace, inclusive development, good governance, youth empowerment, and innovative national initiatives, as well as in strengthening international engagement and Bhutan-Thailand relations. Her Majesty was conferred the Doctor of Philosophy in Sociology and Anthropology in recognition of distinguished service in promoting social well-being, environmental conservation, public health and mental well-being, inclusion of persons with disabilities, and grassroots economic development. Founded in 1917, Chulalongkorn University is Thailand's oldest and leading institution of higher learning, with a long tradition of academic excellence and close educational ties with Bhutan. During their visit, Their Majesties took part in the conferment ceremony, attended academic and cultural programs, and later visited King Chulalongkorn Memorial Hospital, marking an important moment in the enduring friendship between Bhutan and Thailand. Applause for them. So please go ahead. This is Kipchu for BBS News. To deepen spiritual and cultural ties, the Central Monastic Body of Bhutan and the Vietnam Buddhist Sangha signed a Memorandum of Understanding on formation of Bhutan-Vietnam Sangha Friendship Association recently at Punakha Dzong. The two sides will focus on cooperation in areas of monastic exchange, organizing joint religious ceremonies, academic seminars, conferences and cultural pilgrimage, academic advancement and international participation. Monastic institutions in the two countries will appoint designated focal persons or liaison officers to manage coordination and communication efforts. Funding and logistics for each specific project or event will be determined through mutual agreement on a case-by-case basis. Now, the two institutions, the Central Monastic Body and the Vietnam Buddhist Sangha, have ever enjoyed the good and dynamic relationship for over more than two decades. And the two institutions have exchanged religious activities, collaborations in terms of cultural collaboration, education, technology, and communication. Now, however, in the absence of proper guidelines, terms of reference, the two institutions, though able to organize exchange, but could not receive proper attention and support from the government and concerned agencies or authority. Now, with the signing of MOU and with the launch of this Bhutan-Vietnam Friendship Association, the two institutions, for the benefit of their country, people and religion, would be able to enjoy a seamless attention and support from the government, and also the two institutions would be able to receive the timely intervention from the concerned authority or the concerned agencies. Gelephu Mindfulness City is more than just a project. It is a vision for Bhutan's future. In the wake of His Majesty the King's National Day Address, this story explores insights from the co-CEOs of the Gelephu Mindfulness City Authority on how the city aims to transform both lives and landscapes. Gelephu Mindfulness City seeks to grow into a dynamic economic hub by fostering a supportive business environment and meaningful incentives. It will be developed as a mindfulness city, promoting sustainable and ethical businesses rooted in Buddhist values, reflecting Bhutan's unique identity. The co-CEOs shared their enthusiasm working for Gelephu Mindfulness City. Love, dedication, discipline. I think these three words summarize, first, the foundation of strength for our confidence that we can build this city. It reflects the purpose of why we wanted to build this city. I think it's His Majesty's love for the people, and this city is for Bhutanese, not just for this generation, but for generations to come. When we look at GMC as a city, it is one step above sustainability that I so used to deal with. It's about mindfulness. If such a blessed environment that Bhutan has, already a zero or negative carbon nation to start off with, excellent track record, set apart from all the other projects that I have done. During the 118th National Day, His Majesty shared that more than 50 international companies had expressed interest, with 28 applications approved and 33 currently under review. From data centers to logistics to even some of this. I just came from a discussion about education. There are two major international investors trying to set up schools and campuses in our Gelephu. So there are multifaceted investment coming on, golf courses, the tourist hotels, and so on. He further said that priority is being given to positioning Bhutanese businesses in Gelephu while ensuring a balanced and complementary role for international investors as well. Additionally, more than 8,000 people have signed up for the upcoming fourth round volunteer engagement in GMC. Everybody picking up the wood, clearing up the vegetations, removing the stones and so on and so forth, carrying all the huge logs, sawing away, and so on and so forth. All this work could have been done by contractors, you know, it could have been done by them, but doing it ourselves is a next level. It's a commitment, it's a personal signature on the project. He added that members of the Bhutanese diaspora, as well as foreigners, have shown interest in coming forward to participate in the volunteer program. His Majesty, in his National Day address, expressed that despite 94% of land within GMC being state-owned, land is his biggest worry. That model that right now the HM, His Majesty, has put together in consultation with all the experts that in this space, we are putting in assuring that the ultimate ownership of the land stays with Bhutan and its people. And that is essential, so that the prices don't run ahead of development, prices are controlled. Gelephu Mindfulness City embodies mindful growth and sustainable development, balancing Bhutanese values with international investment and engaging the community to create a lasting legacy for generations. Kinzang Lhaden, BBS News. The country's economy continues to grow, but the pace of expansion is slowing, driven by weaker performance in the industrial sector. National Statistic Bureau's third quarterly gross domestic product report for this year shows that the real GDP grew by 5.31% year-on-year, down from the growth recorded during the same period last year. At current market prices, the size of the economy is estimated at over 88 billion ngultrum, representing an increase of over 7.6 billion ngultrum compared to the third quarter last year. According to the report, the slowdown was led by the industry sector, where growth fell to 3.07%, down from 8.26% last year. The industry sector's gross value stood at over 32 billion ngultrum, and its share of the economy declined to 37.11%. NSB notes that the weaker outcome was driven partly by lower performance in the electricity sector, which remains a key pillar of industrial activity. In contrast, the primary sector, which includes agriculture, forestry, and livestock, grew by 5.30%, nearly doubling its growth rate from last year. Its gross value reached over 12.5 billion ngultrum, and it now accounts for 14.17% of total GDP. The tertiary sector or services continues to be the backbone of the economy, contributing the largest share of GDP at 48.71%. The sector recorded a growth rate of 6.92%, with a gross value of over 43 billion ngultrum. However, even this dominant sector showed signs of cooling as growth slowed by 2.56% compared to the same quarter last year, despite steady activity in hotels, restaurants, finance, and transport. While Bhutan's economy remains on a growth path, The latest data highlights a loss of momentum. The performance of the GDP will now depend on whether industrial activity, particularly electricity generation, can recover in the final quarter of the year. Namgay Dem for BBS News. Bhutan's public debt stood at nearly 303 billion ngultrum as of September this year, marking a decline of more than 1 billion ngultrum compared to June this year. According to the Finance Ministry's Public Debt Situation Report, the reduction mainly resulted from a fall in domestic debt. Of the total public debt, external debt accounts for over 280 billion ngultrum, while domestic debt stands at nearly 22 billion ngultrum. Domestic debt fell by more than 11%, or over 2.7 billion ngultrum, in September. It now makes up just over 7% of the total public debt and includes short-term loans from the Royal Monetary Authority and government bonds. However, external debt rose slightly by 0.5%, an increase of nearly 1.5 billion ngultrum. Government borrowings account for almost 95% of total external debt, amounting to more than 265.8 billion ngultrum, largely from budgetary and hydropower loans. Corporate debt stands at about 2%, or nearly 5 billion ngultrum, and refers to money borrowed by public corporations. The standby credit facility from India, a pre-approved loan available when needed, totals 10 billion ngultrum. More than 60% of the country's external debt comes from hydropower projects. Despite the high level of public debt, the report states that the overall risk as manageable. According to the report, most hydropower and concessional loans have long repayment periods, low or fixed interest rates, and secured revenues, which help reduce financial risks. Kinzang Lhaden, BBS News. Differences between bank and government land valuations mean rural landowners often get smaller loans when using land as collateral. Since they pay taxes based on government rates, many want banks to use the same valuation. Presenting its review report, the National Assembly's Economic and Finance Committee stressed the need for consistent land valuation to make borrowing more transparent and accessible for the Bhutanese. The Economic and Finance Committee said that the Finance Ministry's power valuations are used mainly for administrative purposes such as taxation and land compensation. The banks, however, provide land valuation based on credit risk assessment. They focus on how easily and quickly a land which is on collateral can be sold without losing much value. This difference in power and bank valuation has often affected landowners in rural areas from getting loans equal to what they expect. ས་སའི་ཚོང་འབྲེལ་ཤུགས་མེདཔ་དང་བཙོང་མ་ཚུགས་པའི་དངུལ་འགྱུར་གྱི་གོང་ཚད་མཐོ་དྲགས། Due to the weak land markets and high rates of unsold pledged collateral, BDBL continues to use a conservative 2017 valuation method. Power's methodology, while detailed, is not designed for this risk-based lending context, creating a mismatch that restricts rural borrowing capacity. སྐྱིན་འགྲུལ་གྱི་ལྕོགས་གྲུབ་ལུ་མ་མཐུན་པའི་བཀག་ཆ་འབདཝ་ཨིན་མས་ཞུ་ནི། The Financial Institutions Association of Bhutan has introduced a common land base rate to harmonize land valuations mainly for urban and semi-urban areas. However, challenges persist in rural areas where land is harder to sell, prompting banks to assign lower values for lending. The committee said standardized rates improve consistency, but banks must retain flexibility to assess lending risks accurately. Additionally, the committee found that urban commercial loans and rural agricultural loans interest rates differ across banks. This has led to unfair and unclear lending decision. སྐྱིན་འགྲུལ་གྱི་ཚད་གཞི་དམའ་ཤོས་ཨེམ་ཨེལ་ཨར་གྱི་གཞི་རྟེན་ཅིག While the minimum lending rate provides a baseline, inherent risk differentials, example between urban commercial loans and rural agricultural loans, variations of interest rates will persist. Therefore, dispersion of credit is unjustified and not transparent, resulting in limited access to credit. ལས་དྲང་བདེན་མེད་པའི་ཆད་སྦྱིན་མར་ཕབ་འབདཝ་ཨིན་མས་ཟེར་ཞུ་ནི། Today, banks set interest rates based on operating costs, credit risks, and their strategic focus on different borrowers. Although the Royal Monetary Authority has revised minimum lending rate to improve consistency, the committee recommends improving transparency in communicating rate decision by the banks. With additional information from Kinzang Lhaden, this is Kezang Chophel for BBS News. From textbooks to toys, educators are finding simple yet powerful ways to make science, technology, and mathematics learning come alive. At a two-day international conference in Thimphu, teachers and education experts shared how hands-on teaching materials and everyday resources can help students better understand STEM concepts in the classroom. These are not toys from a playroom, but teaching tools designed to help learners of all ages understand science, technology, and mathematics in a more engaging way. Here we have a simple disc. It's a simple CD which is connected to a fidget spinner, which used to be very popular some time ago. And using this simple device, we can show a concept which is taught very widely in physics. So right now, if we try to balance this CD on the table, as you can expect, it's going to fall. But if we spin the fidget spinner and then place it, we can see that it does not topple over. It maintains this. And the reason this is happening is this is called the gyroscopic effect. Displayed at the two-day International Conference on Science, Technology and Mathematics Education that began in Thimphu yesterday, the colorful puzzles, games, and hands-on learning materials developed by the Center for Creative Learning at IIT Gandhinagar, India, reflected a growing shift in how educators approach teaching in a rapidly changing world. Speakers at the conference said teachers must explore alternative teaching approaches instead of relying solely on textbooks to create lasting learning experiences. Textbooks are the most read books by children. It should not be like that. Textbook is just another way of, you know, knowing something about it. And the focus right now is so much on just the textbook and the examples in the textbook and the questions and the answers and the exercises, that there is so much outside that can make students interested, engaged, and also understand is just completely missed. Despite the increasing use of digital tools, online classes, and handouts in schools, some educators noted that playful learning resources such as toys and puzzles are still not widely used. Oftentimes, as a teacher, I think we forget that there are teaching learning materials that are just existing in and around us. We're trying to go and do mostly online search, at the same time try to purchase materials and at the same time construct materials to use as teaching learning materials. However, for me, often I try to leverage on the natural resources that is in and around us. Especially it aligns to my subject because I mostly deal with plants. Some of the teaching materials I use is I take from the lab usually, and sometimes things that are available around us. Suppose I teach electrochemistry and I want to teach about rusting, I would take nails in the class. Chemistry as a fun subject, so they make lot of teaching learning materials la. The conference brought together students from colleges and schools, STEM faculty from Samtse College of Education, researchers, scholars, representatives from national agencies, as well as international delegates. As education continues to evolve, educators say blending textbooks with hands-on learning could help classrooms keep pace with changing times. This is Kinley Bita for BBS News. 47 students from schools across Bhutan departed for Bangkok on Monday as part of the third batch of the Trongsa Penlop Inspire program. The program is an initiative aimed at inspiring underprivileged but academically promising students through overseas educational exposure. For many of these Class 8 students, this is their first time traveling outside their district, their first flight, and their first direct exposure to life beyond Bhutan. The group includes students from underprivileged backgrounds as well as those who excel academically. This year, Drukair also selected students from institutions such as Wangsel Institute for the Deaf and Happy Homes, which support children with disabilities. For 15-year-old Tandin Karma Lhazin, stepping onto an aircraft opens the door to new experiences beyond Bhutan. ང་ཕར་འགྱོ་བའི་ཉིནམ་འདི་ལུ་དེ་ལས་ཆ་རོགས་མ་འདྲཝ་ལེ་ཤ་དང་གཅིག་ཁར་ཕྱད་ཚུགས་ནིའི་གོ་སྐབས་ཐོབ་ནི་མས། When I go to Bangkok, I know I'll meet new friends and experience life in a big city. When I return, I hope to bring back what I learn, compare it with our ways in Bhutan, and share those experiences with youth like me. ཏེ་ཁྱད་པར་ཅིག་འདི་གིས་སྦེ་ང་གིས་ཁོང་ལུ་ཏེ་གོ་བ་བརྡ་སྤྲོད་འདི་ཚུ་སྤྲོད་ཚུགས་ནི་གི་ཏེ་ཉམས་མྱོང་ཅིག་ཐོབ་ཚུགས་ནི་མས་ཟེར་ཞུ་ནི་ཨིན། Accompanied by seven teachers and Drukair escort staff, the students will explore Bangkok and take part in cultural and educational visits. ད་ལྟོ་གོ་སྐབས་ཅིག་ཐོབ་ཅི་ཟེར་མནོ་སྦེ་ད་ང་གིས་མར་ཐའི་ལེནཌ་ལུ་འགྱོ་མ་གི་སློབ་གྲྭ་ཚུ་ནང་ཕར་གཟིགས་སྐོར་གནང་བའི་སྐབས། We will have the opportunity to visit schools in Thailand and learn from experts there. I hope to gain new knowledge and skills that will help me teach my students better and broaden their learning experience. ཏེ་སློབ་ཕྲུག་འདི་ཚུ་གི་རྒྱུད་ལུ་ཡོན་ཏན་འདི་ད་ལྟོ་ལྷག་སྦེ་ཡར་རྒྱས་ག་དེ་སྦེ་བཏང་ནི་ཨིན་ན་གི་ཐབས་ལམ་འདི་ཚུ་ལག་ལེན་འཐབ་ནི་ད། ཡ་གི་མར་སྡོད་པའི་གི་ནམ་དུས་ནང་ལུ་ཏེ་ I am excited to share my experiences in Bangkok with my friends and family when I return. I am traveling to a place even my parents have never been to, and that gives me a strong sense of achievement. It feels like I am fulfilling my parents' aspirations for me. ང་གནམ་མེད་ས་མེད་ཏེ་སེམས་དགའ་བ་ཅིག་མ་ཚད་གནམ་མེད་ས་མེད་དཔའ་ཉམས་སྐྱེས་ཏེ་འོང་མས་ཟེར་ཞུ་ནི་ལགས། ང་དང་ངེའི་ཆ་རོགས་ཚུ་དང་མར་འགྱོ་ནི་གི་དོན་ལུ་གནམ་མེད་ས་མེད་ཚ་ལང་ཡི། My friends and I are very excited about this trip. I want to learn how people live there and bring those experiences back home. I hope it will broaden my understanding of the world, and I feel blessed to be part of this opportunity. བཅའ་མར་གཏོགས་ནི་ཐོབ་སྦེ་གནམ་མེད་ས་མེད་སྐལ་བ་བཟང་ནུག་ལགས། TPIP was launched in 2018 as an educational outreach initiative of Drukair, evolving from the Trongsa Penlop Rolling Trophy annual golf tournament. After two batches in 2018 and 2019, yesterday's departure marked the third batch of the program. So basically, with TPIP, what we intend to do is that, number one, it should be at a national level, covering all 20 dzongkhags. And then we should target the youth of the country. So for that reason, we have decided that we will sponsor two students from every dzongkhags, one boy and a girl, for gender equality. He added that Drukair views the program not as a trip, but as an investment in Bhutan's future. It's a learning experience. Going to a new country is not only seeing the physical part of the city, but also to learn and immerse in the culture. So overall, we want the students to be more confident, open their horizons, and also the aspirations, what they want to be in the future. As the students boarded the aircraft, for Tandin and for dozens with her, the flight is more than just a trip to Bangkok. What awaits them in Bangkok may last only days, but the confidence and aspirations gained could shape a lifetime. For Karma Samten Wangda in Paro, this is Sangay Chezom for BBS News. This is all we have for you this week. Thank you for watching. The price is transparent. The savings are real. That's the power of the 5% GST. As part of our ongoing commitment to improving customer experience, promoting the fair usage policy, TashiCell informs its valued customers that all existing old internet lease line plans provided over 4G and 5G CPE will be upgraded to the new internet lease line plans effective from 1st January 2026, as announced earlier this year. Therefore, customers are requested to visit their nearest TashiCell customer care center office to upgrade to their preferred new ILL plan within 31st of December 2025. However, customers who are unable to visit their customer care centers shall be auto-migrated to the closest matching plan based on current monthly rental by 1st of January 2026. To view the new ILL plans, please visit www.tashicell.com, and for assistance or further clarification, please call 7700 or visit your nearest TashiCell customer care center. The Bhutan Livestock Development Corporation Limited, in collaboration with the Ministry of Agriculture and Livestock, are selling locally produced eggs at Karjatrom, Thimphu at Ngultrum 430 per tray starting 23rd of December 2025 until stocks last. This initiative aims to make local eggs more affordable and accessible to the general public. The Bhutan Broadcasting Service is pleased to invite sealed quotations from eligible firms for the supply of transmission equipment. The complete set of bidding documents can be purchased from the procurement section during office hours. The bids must be submitted within 8th of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. The Longchen Committee is pleased to announce that more than 100 sacred texts authored by the great Dzogchen masters Kunkhyen Longchen Rabjam and Rongzom Mahapandita, including the revered Longchen Zedin, are currently available. Devotees who wish to receive these sacred texts or make offerings are kindly requested to contact the numbers displayed on your screen. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Bhutan Broadcasting Service would like to re-invite sealed quotation from eligible firms for the supply of annual spare parts, repair and maintenance of office pool vehicle. The complete set of bidding documents can be purchased from the procurement section during office hours. The bids must be submitted within 1st of January 2026 before 10:30 a.m. and it will be open on the same day at 11 a.m. For further clarification, please contact the procurement section at 02322600 during office hours or visit www.bbs.bt. ས་ཚན་29པ་རྩོད་དཔོན་ཡོངས་ཁྱབ། དང་པ་རྩོད་དཔོན་ཡོངས་ཁྱབ་ཀྱི་ཡིག་ཚང་ཅིག་ཡོད་དགོ་མི་དེ་རང་སྐྱོང་ཅན་ཨིནམ་ད་དེ་གིས་གཞུང་གི་དབང་ཁྱབ་དང་དབང་འཛིན་གྱི་ནང་འཁོད་ལས་བྱུང་བའི་ཁག་འགན་ཚུ་དང་ཡིག་ཚང་དེ་ལུ་སྤྲོད་དེ་ཡོད་པའི་ཁྲིམས་ཀྱི་གནད་དོན་གཞན་ཚུ་བསྟར་སྤྱོད་གྲུབ་དགོ། གཉིས་པ། བློན་ཆེན་གྱི་གྲོས་འདེབས་ཐོག་འབྲུག་རྒྱལ་པོ་མཆོག་གི་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལུ་ཁྱད་ལྡན་ཁྲིམས་ཀྱི་མཁས་མཆོག་ཅིག་རྩོད་དཔོན་ཡོངས་ཁྱབ་སྦེ་བསྐོ་བཞག་གནང་ནི། གསུམ་པ། རྩོད་དཔོན་ཡོངས་ཁྱབ་དེ་ཁྲིམས་དོན་འགོ་དཔོན་གཙོ་བོ་འབད་ནི་དེ་གིས་གཞུང་གི་ཁྲིམས་དོན་འགོ་དཔོན་དང་ཁྲིམས་དོན་གྱི་སྐུ་ཚབ་ཨིན། བཞི་པ། རྩོད་དཔོན་ཡོངས་ཁྱབ་ཀྱིས་ཁོའམ་མོ་རའི་འགན་ཁུར་སྒྲུབ་པའི་སྐབས་ཁྲིམས་དོན་ཡོངས་ཀྱི་འདུན་ས་ལུ་བཅར་ནི་ཐོབ་དབང་ཡོད། ལྔ་པ། རྩོད་དཔོན་ཡོངས་ཁྱབ་ལུ་རྩོད་གཞི་གང་རུང་ཅིག་གི་བཤེར་རྟོག་ཡང་ན་འགོ་བཙུགས་ནི་ཕྱིར་བཏོན་ནི་ཚུ་ཁྲིམས་དང་འཁྲིལ་ཏེ་འབད་ནི་དབང་ཚད་ཡོད། དྲུག་པ། རྩོད་དཔོན་ཡོངས་ཁྱབ་ལུ་ཁྲིམས་དོན་གྱི་དྲི་བ་གང་རུང་ཅིག་གི་སྐོར་ལས་སྤྱི་ཚོགས་ནང་ངོ་བཅར་དང་བསམ་འཆར་བརྗོད་ནི་ཐོབ་དབང་ཡོད། བདུན་པ། རྩོད་དཔོན་ཡོངས་ཁྱབ་ཀྱིས་འབྲུག་རྒྱལ་པོ་མཆོག་དང་བློན་ཆེན་ལུ་ལོ་ལྟར་སྙན་ཞུ་ཅིག་ཕུལ་དགོ། བརྒྱད་པ། རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩོད་དཔོན་ཡོངས་ཁྱབ་ཀྱི་བཅའ་ཁྲིམས་དང་འཁྲིལ་ཏེ་བྱ་སྒོ་སྒྲུབ་དགོ། མི་དབང་ཡབ་སྲས་གཉིས་ཀྱི་དབུ་བཞུགས་ཐོག་རྫོང་ཁ་མཐའ་ཡས་མེད་པར་ཞབས་ཀྱིས་བསྐོར། མི་སེར་ཀུན་དང་གྲོས་བསྟུན་མཛད་གནང་སྟེ། རྣམ་པར་དག་པའི་རྩ་ཁྲིམས་བཏོན་གནང་ཡོད། རྩ་ཚན་30པ་དངུལ་ཕོགས་ལྷན་ཚོགས། དང་པ། དངུལ་ཕོགས་ལྷན་ཚོགས་ཅིག་ཡོད་དགོ་མི་དེ་